པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་ཕྱི་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་བླམ་གསརཔ་གསུམ་དང་དབུ་འཛིན་འོགམ་ཅིག་བསྐོ་བཞག་གནང་ནུག། ཏེ་ཁོང་ཆ་ཁྱབ་ལུ་ལེགས་དར་དེ་ད་ས་དྲོ་པ་སྤུ་ན་ཁ་རྫོང་ནང་གནང་ཡོདཔ་ཨིན་མས། སྤ་རོ་ལས་སྐྱེས་ལོ་35་ལང་མི་བསོད་ནམས་བཀྲ་ཤིས་དེ་སྤུ་ན་ཁ་རྫོང་ཁག་སྟོད་ཝང་རྒེད་འོག་ནང་ཡོད་པའི་རྟ་མི་འདམ་ཆུ་ཐང་ཅིག་གི་བླམ་སྦེ་ལེགས་དར་གནང་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་13་ལས་དགེ་སློང་ནང་འཛུལ་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཁོ་གིས་མཁས་གྲུབ་གཉིས་ལྡན་གྱི་བླམ་ལེ་ཤ་ཅིག་ལས་ཆོས་དང་གདམས་ངག་ཚུ་ཞུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་རྟ་མགོ་ངེས་དོན་དགའ་ཚལ་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་མི་སྟོབས་ལྷན་ཚོགས་ནང་ལས་རིམ་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་སྤུ་ན་ཁ་ལས་སྐྱེས་ལོ་38་ལང་མི་པདྨ་གིས་ཆུ་ཁ་ལུ་ཡོད་པའི་སྤ་ས་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གི་བླམ་སྦེ་ཕྱག་ཞུ་ནི་ཨིན་མས། ཏེ་ཁོ་གིས་ལོ་ན་ཆུང་ཀུའི་སྒང་ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་དགེ་སློང་སྦེ་འཛུལ་བའི་ཤུལ་ལུ་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ཁོ་གིས་མཁས་གྲུབ་གཉིས་ལྡན་གྱི་བླམ་མང་རབས་ཅིག་ལས་ཆོས་དང་གདམས་ངག་ཚུ་ཞུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤ་རོ་ལུ་ཡོད་པའི་གསེར་ལུང་དགོན་འཛིན་གྲྭ་ཚང་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་ལས་ཨིན་མི་ཚེ་རིང་རྡོ་རྗེ་དེ་སྤ་རོ་ལུ་ཡོད་པའི་གསེར་ལུང་དགོན་འཛིན་གྲྭ་ཚང་གི་བླམ་སྦེ་བསྐོ་བཞག་གནང་ནུག། ཏེ་ཁོ་གིས་སྤྱི་ལོ་2003་ལུ་དགེ་སློང་ནང་འཛུལ་ཞིནམ་ལས་ནང་པའི་ཤེས་ཡོན་ཚུ་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཁོ་གིས་མཁས་གྲུབ་གཉིས་ལྡན་གྱི་བླམ་ཚུ་ལས་ཆོས་དང་གདམས་ངག་ཚུ་ཞུ་ཡོདཔ་མ་ཚད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གསེར་ལུང་དགོན་འཛིན་གྲྭ་ཚང་ནང་ལེགས་སྦྱར་བ་སྦེ་ཕྱག་ཞུ་ནུག། དེ་དང་གཅིག་ཁར་དབང་འདུས་ཕོ་བྲང་ལས་ཨིན་མི་ཕྱག་རྡོར་དབང་འདུས་དེ་སྤ་རོ་ལུ་ཡོད་པའི་གསེར་ལུང་དགོན་འཛིན་གྲྭ་ཚང་གི་དབུ་འཛིན་འོགམ་སྦེ་ལེགས་དར་གནང་ཡོདཔ་ཨིན་མས། ཁོ་གིས་སྐྱེས་ལོ་14་ལས་དགེ་སློང་ནང་འཛུལ་ཞིནམ་ལས་ནང་པའི་ཤེས་ཡོན་དེ་ཁོ་ཐང་རིན་ཆེན་གླིང་བཤད་གྲྭ་དང་རྒྱ་གར་ལུ་ཡོད་པའི་རྫོང་སར་བཤད་གྲྭ་ནང་ལས་མཐར་འཁྱོལ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གསེར་ལུང་དགོན་འཛིན་གྲྭ་ཚང་ནང་ཤེས་ཡོན་སློབ་སྟོན་པ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཞི་རྡོ་རྗེ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་གཡུས་ས་ནང་ཝ་རོང་དང་དེ་ལས་ར་གླིང་སྤྱི་འོག་ཚུ་ནང་ལུ་སོ་ནམ་ཞིང་ལམ་ཚུ་ཉམས་བཅོས་འབད་དེ་ཏེ་རྩི་འདམ་ཚུ་བླུགས་དོ་ཡོདཔ་ལས་སོ་ནམ་པ་ཚུ་སེམས་དགའ་སྟེ་འདུག། ཏེ་ལམ་འདི་གིས་མི་སེར་ཚུ་ལུ་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ཏེ་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ཁྱིམ་གུང་པ་250་ལྷགཔ་ཅིག་གི་དོན་ལས་མཇུག་པ་ར་འདམ་དང་ཐལཝ་གིས་གང་ཡོད་པའི་ལམ་ཚུ་བདའ་སྟེ་རྒྱུན་འགྲུལ་འཐབ་དགོཔ་མི་ཐོན་ནི་ཨིན་མས། དེ་ཡང་ལམ་ཀི་ལོ་མི་ཊར་5་འབད་མི་སོ་ནམ་ཞིང་ལམ་འདི་ཉམས་བཅོས་འབད་བའི་བསྒང་ཡོད་མི་དང་བསྟུན་ད་ལྟོ་ཚུན་ཚོད་ཀི་ལོ་མི་ཊར་1་ནང་རྩི་འདམ་བླུག་ནི་དང་ཆུའི་གཡུར་བ་བསལ་ནི་གི་ལཱ་ཚུ་ཡུདཔ་ཅིག་མཇུག་བསྡུ་སྟེ་འདུག། ཏེ་ལམ་དེ་གིས་སོ་ནམ་པ་ཚུ་ལུ་ས་ཀ་དང་ཆུམ་དེ་ལས་རྡོག་མ་དང་ཚོད་བསྲེ་ཚུ་ཚོང་འབྲེལ་འཐབ་ནི་ནང་ཕན་ཐོགས་ནི་ཨིན་མས། ལམ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགསཔ་ཨིན། ཏེ་གནམ་བྱཱར་ལུ་ལམ་འདི་མེདཔ་ཐོན་ནི་ཡོད་རུང་ད་རེས་རྩི་འདམ་ཚུ་བླུགས་ཡོདཔ་ལས་རྒྱུན་འགྲུལ་འཐབ་ནི་ནང་ཕན་ཐོགས་ནི་མས། ད་རེས་ལམ་འདི་ཐལ་ཁོག་ཁོག་སྦེ་ཡོདཔ་མ་ཚད་གནམ་བྱཱར་ལུ་འབད་བ་ཅིན་འདམ་ཁོག་ཁོག་ལུ་འགྱོཝ་མས། ཏེ་ལམ་འདི་ཉམས་བཅོས་འབད་ཚར་བའི་སྒང་ལས་ཁྲོམ་དང་གཡུས་ཚན་གྱི་བར་ན་ཅ་ཆས་ཚུ་སྐྱེལ་འདྲེན་འབད་ནི་འདི་སྟབས་བདེ་ཏོག་ཏོ་འགྱོ་ནི་མས། གནམ་བྱཱར་ལུ་ལམ་གྱི་གནས་སྟངས་འདི་སྐྱོ་སུ་ཐལཝ་མས། ཨིན་རུང་ད་རེས་རྩི་འདམ་ཚུ་བླུགས་ཡོདཔ་ལས་སྟབས་བདེ་ནི་མས། ཧེ་མ་འབད་བ་ཅིན་ལམ་གྱི་གནས་སྟངས་འདི་སྐྱོ་སུ་སྦེ་ཡོད་པའི་ཁར་ཉམས་བཅོས་འབད་རུང་ར་ཆརཔ་གིས་ཕྱགས་བདའ་ནི་ཡོད། ཨིན་རུང་ད་རེས་ཆུའི་གཡུར་བ་ཚུ་ལེགས་ཤོམ་སྦེ་ར་བསལ་དོ་ཡོདཔ་མ་ཚད་རྩི་འདམ་ཚུ་བླུགས་དོ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་མས། པདྨ་ཐང་རྒཔོ་དང་འཁྲིལཝ་ད་ཉམས་བཅོས་ཀྱི་ལཱ་ག་ར་ཤུལ་མའི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ལམ་དེ་གིས་སོ་ནམ་པ་ཚུ་ལུ་ནམ་དུས་བཞི་གི་རིང་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་དང་འཚོ་བའི་གནས་སྟངས་ཡར་དྲག་གཏང་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་11པའི་25གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་26གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་རིམ་གྲོ་འབད་ནི་དེ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་1དང་སྐར་མ་37ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་གའི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུག་འཕྲོད་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་1785-1672དང་སྐལ་བཟང་དབང་མོ་དང་གཅིག་ཁར་17622432དེ་ལས་ཀརྨ་ཉི་མ་དང་གཅིག་ཁར་77674924དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་དེ་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། BDT ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, The University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1་ནང་འགྱོ་ནི་དང་ཡང་ན་ཀླད་ཀོར་2341335་དང་77173575་དེ་ལས་tenzin-ecpf@gmail.com་དང་www.tenzinecpf.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21་གི་ཕྱི་རུ་ཆུ་ཚོད་5་གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com་ནང་ལུ་བཏང་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་20་ཚུན་ཕར་འགྱངས་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111་དང་ཐད་ཀར་ཨང་112་དེ་ལས་གློག་འཕྲིན་ཁ་བྱང་ surjaman@rma.org.bt་དང་ugyenl@rma.org.bt་ནང་ལུ་འབྲེལ་བ་འཐབ་གནང་ཟེར་མས། དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་རིགས་2026་ལོའི་དོན་ལུ་རང་ཆས་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433་གི་ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་དགྲ་མེད་རྩེ་ལས་སྐྱེས་ལོ་32་ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་བདེ་ཆེན་དབང་འདུས་འདི་སྤྱི་ལོ་2025་མཇུག་བསྡུ་ཁམས་ལུ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་ཨོ་པོ་ཟི་ཊིབ་དང་ཨེ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21་ལས་60་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་175807་དང་17328636་གི་ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་20་ཚུན་ཕར་འགྱངས་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111་དང་ཐད་ཀར་ཨང་112་དེ་ལས་གློག་འཕྲིན་ཁ་བྱང་surjaman@rma.org.bt་དང་ugyenl@rma.org.bt་ནང་ལུ་འབྲེལ་བ་འཐབ་གནང་ཟེར་མས། དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་རིགས་2026་ལོའི་དོན་ལུ་རང་ཆས་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433་གི་ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་དགྲ་མེད་རྩེ་ལས་སྐྱེས་ལོ་32་ཁྲག་འདི་ཨེ་པོ་ཟི་ཊིབ་འབད་མི་ངོམ་བདེ་ཆེན་དབང་འདུས་འདི་སྤྱི་ལོ་2025མཇུག་བསྡུ་ཁམས་ལུ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་དང་ཨེ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17580710 དང་17328636གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་པི་ཊི་ཨི་དེ་ལས་ཨའི་ལེཊསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་ཨེ་ཌིཐ་ཀོ་ཝན་ཡུ་ནི་ཝར་སི་ཊི། མར་ཌོག་ཡུ་ནི་ཝར་སི་ཊི། The University of Adelaide། Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335 དང་77172757 དེ་ལས་བསྟན་འཛིན་ecpf@gmail.com དང་www.tenzin-ecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317 དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་ག་གི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུགས་སྤྲོའི་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་17850167དང་སྐལ་བཟང་དབང་མོ་དང་གཅིག་ཁར་17622432དེ་ལས་ཀརྨ་ཉི་མ་དང་གཅིག་ཁར་77674924དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་གནས་ཉེན་སྲུང་འབད་གནང་ཟེར་མས། རྩ་ བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད། ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ནང་འཕྲུལ་རིག་གོང་འཕེལ་གྱི་འགྲོས་དང་བསྟུན་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ལ་ལུ་གིས་ཧུང་སྒོམ་ས་ལ་ལུ་གིས་ཕཊ་སྒོམ་ནི་འདི་གིས་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཡང་ཚར་གཅིག་བ་ཚར་གཅིག་གདོང་ལེན་ཅན་ཅིག་སྦེ་ཐོནམ་ཨིནམ་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། དཔྱེ་འབདན་ང་བཅས་ར་མི་སྡེ་བརྡ་བརྒྱུད་ཟེརཝ་འབད་ནི་མིན་འདུག། གློག་རིག་དང་ཡོངས་འབྲེལ་ཚུ་ནང་ལུ་འདྲཝ་མ་འདྲ་བའི་གི་རྣམ་པ་ཚུལ་མིན་གྱི་ལག་ལེན་ཨིན་པས། ཁྲིམས་འགལ་གྱི་བྱ་ངན་ཨིན་པས། གཡོ་སྒྱུ་དང་མགུ་སྐོར་ཚུ་ཉིནམ་གཅིག་བ་ཉིནམ་གཅིག་ཚར་གཅིག་བ་ཚར་གཅིག་འདྲ་མི་འདྲ་སྦེ་ཐོན་པའི་སྒང་ལས་དེ་དང་བསྟུན་ཏེ་སྦེ་གི་གདོང་ལེན་འབད་ནི་འདི་ང་བཅས་ར་མི་སྡེ་གི་ཉེན་སྲུང་ཟེརཝ་འབད་ནི་མིན་འདུག། སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་མི་གི་གཙུག་སྡེ་འགན་ཁུར་ཅན་འདི་རྒྱལ་གཞུང་འབྲུག་གི་འགག་སྡེ་ཨིནམ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་ནང་ལུ་སྐུ་མགྲོན་ར་འབད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་དམག་སྤྱི་པ་སངས་རྡོ་རྗེ་ང་ར་དང་གཅིག་ཁར་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་དམག་སྤྱི་གི་ཁ་ཐུག་ལས་མི་སྡེ་ལུ་ཕན་པའི་གི་ལམ་སྟོན་དང་བསླབ་བྱ་ཚུ་ས་གོ་ཐེམ་ཐེ་ཁ་ལས་ཕར་གནང་བ་གིས་མ་ཚད་འཕྲལ་འཕྲལ་ར་ང་བཅས་རྒྱང་བསྒྲགས་ཀྱི་ཐོག་ལས་དེ་བཟུམ་མའི་གི་གོ་བརྡ་གི་ལས་རིམ་དམིགས་བསལ་སྦེ་ར་ཏེ་ཞལ་གྱིས་བཞེས་གནང་སྟེ་གིས་སྦེ་ང་བཅས་ལུ་དེ་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ཅི་ན་ཧིང་གཞེས་ཧིང་ཅིག་ཁ་ལས་ར་ནཱ་དམག་སྤྱི་དང་གཅིག་ཁར་འབྲེལ་བ་འཐབ་དྲི་ལན་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཨོན་ལའིན་སི་ཀེམ་ཟེར་སླབ་མི་ལགས། ད་རེས་ནངས་པ་འབདན་གློག་རིག་གི་ཐོག་ལས་སྦེ་ཁྲིམས་འགལ་གྱི་བྱ་ངན་འདྲཝ་མ་འདྲཝ་འཐབ་མི་ཚུ་ད་ད་རེས་ར་འབད་རུང་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཐང་ཐིག་ཅིག་ས་ཅིག་སྦེ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནེ་འབདཝ་ད་ཁྲིམས་སྲུང་གི་ཁ་ཐུག་ལས་གནས་སྟངས་འདི་ཚུ་ག་དེ་སྦེ་གཟིགས་དོ་ག་ཟེར། དེ་ལས་གནས་སྟངས་འདི་དང་བསྟུན་ཏེ་སྦེ་གི་གདོང་ལེན་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ད་རེས་སྐབས་ཅིག་མང་ཤོས་ཅིག་ར་ག་ཅི་ལས་ཐོན་དོ་ཟེར་བ་ཅིན་འབད་བ་ཅིན་ཏེ་ཧེ་མ་ར་Australian dollar, US dollar exchange བཙོང་ནི་བཙོང་མི་དང་ཉོ་མི་གི་བར་ན་གི་སྟབས་མ་བདེཝ་ལེ་ཤ་ཐོན་དོ་ལགས། བཙོང་མི་དང་ཉོ་མི་གི་བར་ན་ལུ་ད་བཙོང་མི་འདི་ཕར་ཕྱི་གི་རྒྱལ་ཁབ་ལས་མས། མང་ཤོས་ཅིག་ར་ད་ཕར་ཨོསི་ཊེ་ལི་ཡ་ལས་ར་ཨིན་མས། ང་བཅས་ཀྱིས་ད་ལྟོ་ལེ་ཤ་སྦེ་བརྟག་ཞིབ་འཐབ་འཐབཝ་ད་ལུ་ཕར་ལས་ཨོསི་ཊེ་ལི་ཡན་ཌོ་ལར་བཙོང་ནི་ཡོད། ཡུ་ཨེསི་ཌོ་ལར་བཙོང་ནི་ཡོད་ཟེར་སླབ་སྟེ་གིས་སྦེ་ཉོ་མི་ཡང་འདུག། བཙོང་མི་གིས་ཏེ་བཙོང་ནི་ཡོད་ཟེར་སླབ་སྟེ་གིས་སྦེ་དེ་སྦེ་འབད། དེ་ལས་ང་བཅས་རའི་གི་འབྲུག་པའི་མི་འདི་ཚུ་གིས་ད་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་ཏི་རུ་ཨ་ནེམ་ཅིག་ད་ཨ་ནེམ་ཅིག་བཙུགས་ཟེར་སླབ་སྦེ་ཏི་རུ་ཕར་བཏང་། ཏེ་ལོག་ཌོ་ལར་བཏང་ནི་མེད། ཏེ་མི་འདི་དགའ་སོ་མེདཔ་འགྱོ། ཏེ་ཨ་ནི་བཟུམ་མའི་སྟབས་མ་བདེཝ་ཐོན་མི་ལེ་ཤ་ཡོད་ཟེར་ཞུ་ནི་ཨིན། དང་པ། གཉིས་པ་འདི་ད་ཀྲིབ་ཊོ་ཀ་རེན་སི་ཟེར་མི་ཀྲིབ་ཊོ་ཀ་རེན་སི་གི་སྟབས་བདེཝ་མ་བདེཝ་ཡང་ཐོན་དོ། ད་འདི་ནང་ཡང་ཅོག་ར་འཐད། ཀྲིབ་ཊོ་ཀ་རེན་སི་གི་འབད་རུང་ར་མི་ཅིག་མི་ངོམ་ཅིག་གིས་ད་ང་ཀྲིབ་ཊོ་ཀ་རེན་སི་བཙོང་ནི་ཡོད། ཏེ་ཉོ་མི་ཡོད་པ་ཅིན་ཟེར། ཏེ་འདི་དང་གཅིག་ཁར་ལུ་ད་མི་སེར་ང་བཅས་མི་སེར་ག་གིས་གོ་ཡི་མ་ཤེས་མི་འདི་ཚུ་གིས་ཏི་རུ་བཙུགས། ཏི་རུ་བཙུགས་ཚརཝ་ཅིག་ད་དེ་སྦེ་བཙོང་མི་ཡོད་ཟེར་མི་འདི་གིས་ཏེ་དགའ་སོ་མགུ་སོ་མེད་པར་རོགས་ཏི་རུ་འདི་འབག་སྦེ་ཡར་སོཔ་མས། གསུམ་པ་ད་ང་བཅས་ཀྱི་ཁྱིམ་གྱི་སྐྱིད་ར་གི་སྐོར་ལས་ house rent advertisement། ཁྱིམ་རོགས་ཁྱིམ་སྟོངམ་ཅིག་ག་ཏེ་གུ་ད་ལུ་ཕར་འགྱོ་ཅི་འབད་བ་ཅིན་མི་ངོམ་ཅིག་གིས་ད་ཁྱིམ་འདི་ང་གི་ཨིན། ད་ཁྱིམ་འདི་སྟོངམ་ཡོད། ཏེ་དེ་ལས་ཁྱིམ་ནང་སྡོད་མི་ཡོད་པ་ཅིན་ཟེར་སླབ། དེ་ལས་ཨེཌ་ཝཱནསི་ལེན། ཌི་པོ་ཟིཊ་འདི་ཚུ་ལེན། ཨེཌ་ཝཱནསི་འདི་ཚུ་ལེན། མི་མང་ཤོས་ཅིག་ལས་ཏེ་དེ་ལས་ཏི་རུ་ཨ་ནི་སྦེ་ལེན་སྦེ་དེ་ལས་ད་རུང་དགའ་སོ་མགུ་སོ་མེད་པར་འགྱོ། ཏེ་མི་སེར་ཏི་རུ་བཙུགས་མི་འདི་ཚུ་དཀའ་ངལ་ཐོན། ཏེ་དེ་དང་གཅིག་ཁར་ཏེ་ཁྲིམས་སྲུང་ལུ་སྙན་ཞུ་འབད། གཅིག་ཨ་ནི་འདུག་ཟེར། ཨ་ནི་ཚུ་ག་ར་སེམས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། དེ་ལས་གཅིག་འདི་ investment opportunity། ཡ། ད་ཁྱོད་ཏི་རུ་ཨ་ནེམ་ཅིག་བཙུགས་ཤིག། ཏི་རུ་སྟོང་ཕྲག་10་བཙུགས། ང་སྟོང་ཕྲག་20་བཟོ་བྱིན་གེ། 20་བཙུགས། 40་བཟོ་བྱིན་གེ་ཟེར་སླབ། ཨ་ནི་བཟུམ་སྦེ་ཨོ་ཕར་བྱིན་མས། ཏེ་ང་བཅས་མི་འདི་ཚུ་གིས་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་བཙུགས། ཏེ་དེ་ལས་རོགས་ཀྱིས་ཏི་རུ་མང་ཤོས་ཅིག་བཙུགས་ཚར་བའི་སྒང་ལས་ད་རུང་མི་འདི་དགའ་སོ་མགུ་སོ་མེད་པར་འགྱོ། ཏེ་དེ་ལས་རང་གིས་ཏི་རུ་མ་ཐོབ། དེ་ལས་ཁྲིམས་སྲུང་ལུ་སྙན་ཞུ། གཅིག་འདི་ལོ་ཊ་རི་པ་རའིཛ། ད་ཁྱོད་ཀྱིས་ལོ་ཊ་རི་པ་རའིཛ་ཐོབ་ཆི་ནུག། ལོ་ཊ་རི་པ་རའིཛ་ཐོབ་མི་ནང་ལུ་ད་ལོ་ཊ་རི་པ་རའིཛ་འདི་ལེན་ནི་གི་དོན་ལས་ཁྱོད་ཀྱིས་ཏི་རུ་ཨ་ནི་བཏང་ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས་ཟེར་སླབ་སྟེ་གིས་སྦེ་ད་རུང་མི་ངོམ་འདི་ཨ་ནི་བཟུམ་སྦེ་མགུ་སྐོར་རྐྱབ། ཏེ་ད་རུང་ཏི་རུ་མང་ཤོས་ཅིག་བཙུགས་ཚརཝ་ཅིག་དེ་ལས་མི་དགའ་སོ་མགུ་སོ་མེད། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད། ཏེ་དེ་ལས་ཨོན་ལའིན་ཤོ་པིང་ཟེར། ད་མང་སུ་ཅིག་འདུག། ཨོན་ལའིན་ཤོ་པིང་མ་འདྲཝ་མ་འདྲཝ་འདུག། ཏེ་དེ་ལས་ཨོན་ལའིན་ཤོ་པིང་ནང་ལུ་ད་དཔེ་མ་ཤེས་པ་ཅིན་ང་བཅས་ནང་ལུ་ཅ་ལ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཨེཌ་ཝར་ཊའིཛ་འབདཝ་མས་ཁོང་གིས། ཨེཌ་ཝར་ཊའིཛ་ཨོན་ལའིན་ནང་ག་ཅི་ཐོབ་པས་སྨོ་ལགས། ཨེཌ་ཝར་ཊའིཛ་འབདཝ་མས། གདན་མལ་ཆ་སྒྲོམ་ཕི་རིཇ་འདྲཝ་མ་འདྲཝ་ཨ་ནི་ཐོབ་ཨ་ནི་ཐོབ་ཨ་ནི་ཐོབ། གོང་ཨ་ནེམ་ཅིག་ཨ་ནེམ་ཅིག་ཨ་ནེམ་ཅིག། ང་བཅས་ཀྱིས་ཁྱོད་ཧོམ་ཌེ་ལི་ཝ་རི་ཁྱིམ་ནང་བསྐྱལ་བྱིན་གེ། ཏི་རུ་ཨ་ནེམ་ཅིག་ཏེ་ཨེཌ་ཝཱནསི་ཨ་ནེམ་ཅིག་གནང་ད་ང་བཅས་ཁྱིམ་ནང་བསྐྱལ་གེ་ཟེར་སླབ། ཏེ་ཨ་ནི་བཟུམ་སྦེ་འབད་ད་རུང་ཏི་རུ་འདི་ཕར་བཙུགས་ཚརཝ་ཅིག་ཏེ་དེ་ལས་མི་འདི་ག་སོང་གུ་སོང་མེད་སོང་འཚོལ་མ་ཐོབ། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད་ད་རུང་ཏེ་འདི་ཚུ་ག་ཅི་འཛེམ་དགོ་པས། དེ་ལས་OTP ཤེ་རིང་། OTP ཤེ་རིང་འདི་དང་ལོ་ཊི་རི་པ་རའིསི་འདི་ཅོག་ར་འཐད་ད། ད་དོན་དག་ག་ཡང་མེད་པར་ཁྱོད་ཀྱིས་OTP འདི་ང་ལུ་གནང་ད། ད་ཁྱོད་ཡང་ལོ་ཊི་རི་པ་རའིསི་ཝིན་འབད་ནུག། ཡང་ཁྱོད་ལུ་ཐོབ་ལམ་ཨ་ནེམ་ཅིག་འདུག། ཁྱོད་ལུ་གིཕཊ་ཨ་ནེམ་ཅིག་འདུག། ཁྱོད་ལུ་ཅ་ལ་ཨ་ནེམ་ཅིག་བསྐྱལ་དགོ་པས། ཨ་ནཱ་འཁྲིལ་ཏེ་ཁྱོད་OTP ཤེར་འབད་ད་པ་ཅིན་ང་ཁྱོད་ལུ་བཏང་གེ་ཟེར་སླབ། ད་OTP འདི་ཤེར་འབད་ཚརཝ་ཅིག་ཨ་ནི་མི་OTP ལེན་མི་འདི་གིས་OTP འདི་གི་ཐུརུ་ལས་སྦེ་ཨའི་ཌེན་ཊི་ཀཱཌ་དང་འདི་ཚུ་ག་ཡང་ནམ་བར་འདི་ཁོང་ལུ་སྤྲོད་ཚརཝ་ཅིག་ཁོང་གིས་ཏེ་ངེ་གི་ཨེ་ཀའུནཊ་ནང་འཛུལ་ཏེ་གི་སྦེ་ངེ་གི་ཏི་རུ་བཏོན། ཏེ་འདི་དང་འཁྲིལ་འཁྲིལ་གྱི་སྙན་ཞུ་ད་རུང་པུ་ལིསི་ནང་ལུ། ཏེ་དེ་ལས་མི་འདི་ག་སོང་གུ་སོང་མེདཔ་ཐལ། ཏེ་ཨ་ནི་བཟུམ་འདི་ཚུ་ད་མང་ཤོས་ཅིག་ར་ད་རེས་སྐབས་ཅིག་ད་ང་བཅས་ཨོན་ལའིན་སི་ཀེམ་ཟེར་མི་འདི་ཨ་ནི་བཟུམ་ཚུ་ནང་ལུ་འབདཝ་མས། མི་ངོམ་འདི་ཚུ་གིས། ཏེ་མི་ངོམ་བཀྲ་མ་ཤིསཔ་འདི་ཚུ་བྱ་ངན་འབད་མི་ཚུ་གིས་ཁྲིམས་འགལ་གྱི་ལཱ་འབད་མི་ཚུ་གིས་མང་ཤོས་ཅིག་ར་ཨ་ནི་བཟུམ་ནི་འབདཝ་མས། ལགས། ཅིག་ཁྲིམས་སྲུང་གི་ཁ་ཐུག་ལས་ད་ཉམས་རྒུདཔ་འདི་ཚུ་གི་སྙན་ཞུ་འབད་ལོག་ཞིབ་དཔྱད་ཀྱི་ས་གོ་ནང་འགྱོ། ཏེ་ཉམས་རྒུདཔ་ཚུ་དང་འབྲེལ་བ་རེ་འཐབ་འབདཝ་ད་ལུ་ཁོང་གིས་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འདྲས་ཟེར། ད་ཧ་གོ་ནི་གི་ཐད་ཁར་ཡོད་པ་ཅིན་ཧ་འདི་ནང་ཐད་ར་གོ་རན་ཅི་ཟེར། ད་དམག་སྤྱི་ཁྱོད་ར་གིས་དབུ་གཙོས་ཏེ་གི་སྦེ་ལེ་ཤ་གོ་བརྡ་གི་ལས་རིམ་སློབ་གྲྭ་ནང་ལས་ཕར་འབད་ནི་མིན་འདུག། ཤེས་ཡོན་གཙུག་སྡེ་ཁག་ལས་ཕར་དེ་བཟུམ་སྦེ་མི་སྡེ་ནང་ལས་ཕར་ལེ་ཤ་འགོ་འདྲེན་འཐབ་པ་གིས་མ་ཚད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཨ་ནི་བཟུམ་མའི་གི་གོ་བརྡ་གི་ལས་རིམ་ནང་གཙོ་བོ་བཏོན་ཏེ་གི་སྦེ་ར་ཕྱག་ཞུ་དོ་ཟེར། ཨིན་རུང་ཡང་ཞིབ་དཔྱད་འབདཝ་ད་ལུ་ཨ་ནི་ཉམས་རྒུདཔ་འདི་ཚུ་ཏེ་ཁེབ་ས་གི་དབང་ལུ་ཐལ་ཏེ་གི་སྦེ་ར་འབད་དོ་ག། ཡང་ཅིན་ཧ་ར་མ་གོ་བར་འབད་དོ་ག་གི་གནས་སྟངས་ཅིག་ག་དེ་སྦེ་བྱུངམ་མས་ག་ཟེར་ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཁྲིམས་སྲུང་གཙོ་ཁང་གི་ཁ་ཐུག་ལས་ང་ར་གིས་འགོ་འདྲེན་འཐབ་སྟེ་གི་སྦེ་ང་བཅས་ཀྱི་ཆ་འོག་དང་སྡེ་ཚན་འདི་ཚུ་གི་ཁ་ཐུག་ལས་རོགས་མར་ཆ་འོག་འགོ་དང་སྡེ་ཚན་འགོ་དཔོན་འདི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཨིན། སི་ཀུལ་གྱི་སློབ་ཕྲུག་ལུ་མི་སེར་ལུ་མི་སེར་ཡོངས་ལུ་འདྲཝ་མ་འདྲཝ་སྡེ་ཚན་ལུ་ད་ང་བཅས་གོ་བ་བརྡ་སྤྲོད་སྤེལ་མི་གྲངས་སུ་ཚུད་མི་ལས་མ་ཚུད་མི་མངམ་འདུག། གཅིག་འདི་གཅིག་ལ་ལུ་ཅིག་ཚུད་མི་འདི་ཚུ་གིས་ཧ་གོཝ་མས། ཧ་གོ་སྟེ་གི་སྦེ་ཏེ་འཛེམ་མས་རོགས། ད་མ་ཚུད་མི་ལེ་ཤ་འདུག། ལ་ལུ་ཅིག་ནི་ཨ་ནི་ཨིན་མས། ལ་ལུ་ཅིག་ཧ་མ་གོ་མ་ཤེས་མ་མཐོང་། ལ་ལུ་ཅིག་ཤེས་ཏེ་མཐོང་སྟེ་གི་སྦེ་ར་ད་ང་བཅས་སྟབས་བདེ་ཏོག་ཏོ་འཁྲིལ་ཏེ་གི་སྦེ་ད་ཏི་རུ་ཅིག་བཟོ་ཐབས་ཅིག་ཡོད་པ་ཅིན་ཡང་ཏི་རུ་ཅིག་ཐོབ་ལམ་ཅིག་ཡོད་པ་ཅིན་ཏེ་བཟོ་ད་གེ་འབད་ད་གེ་མནོ་སྟེ་གི་སྦེ་འབདཝ་མ་གཏོགས་ཅིག་ཏེ་འདི་ནང་ལུ་ཏེ་དོན་དག་འདི་ང་གིས་གནམ་མེད་ས་མེད་མ་མཐོང་ཟེར་ཞུ་ནི་ཨིན། ད་མི་སེར་ལ་ལུ་ཅིག་ཤེས་མི་ཡང་འདུག་མ་ཤེས་མི་ཡང་འདུག། ཤེས་མི་འདི་ཚུ་གིས་དེ་སྦེ་འབདཝ་ད་འདི་ང་བཅས་ར་ཧ་ལས་མས། མ་ཤེས་མི་གིས་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་རྩོད་གཞི་ཞིབ་དཔྱད་རྐྱབ་ད་ལུ་དྲི་བ་མ་བཏུབ་བཏུབ་སྦེ་དྲིས་ད་དོ། ག་དེ་སྦེ་ཚུད་སོཔ་སྨོ། ག་དེ་སྦེ་འགོ་བཙུགས་ཅི། ག་དེ་སྦེ་ཁྱོད་ཏི་རུ་དེ་སྦེ་བཙུགས་དགོཔ་བྱུང་སོཔ་སྨོ། ག་ཅི་ལས་བརྟེན་ཏེ་གི་སྦེ་མི་འདི་ཁྱོད་ངོ་ཤེསཔ་ཨིན་ན། མི་ངོ་ཤེས་ཏེ་བཙུགས་སོཔ་སྨོ། ད་མི་འདི་ལུ་ག་ཅི་སྦེ་ཁྱོད་ཀྱིས་དེ་ཚུན་ཚོད་བློ་གཏད་དེ་གི་སྦེ་བདེན་འཛིན་རིག་སྟེ་གི་སྦེ་དེ་སྦེ་འབད་དགོཔ་ཐལ་སོཔ་སྨོ། ཟེར་མི་འདི་ཚུ་གུ་དྲི་བའི་སྒང་ལས་འདི་དང་འཁྲིལ་འཁྲིལ་གྱི་ཧིང་སངས་ས་ཅིག་ལན་ཐོབ་ར་མི་ཐོབ་པས། ལན་མ་ཐོབ་པའི་སྒང་ལས་ད་ང་བཅས་ཀྱིས་ལོག་ཅི་ལོག་ཅི་སླབ་མི་འདི་མི་གོངམ་ང་བཅས་ར་རེ་རེ་བཞིན་དུ་གི་འགན་ཁུར། འགན་ཁུར་འདི་འབག། འགན་ཁུར་འདི་འབགཔ་ད་ལུ་དབྱེ་བ་མ་བཏུབ་བཏུབ་སྦེ་རྐྱབ་ནི་འདི་ལཱ་འདི་ཨིནམ་ཨིན་ན་མེནམ་ཨིན་ན་ཁྲིམས་འགལ་གྱི་ལཱ་ཨིན་ན་མེན་ན་བརྟག་ཞིབ་རྐྱབ་སྟེ་གི་སྦེ་ཨིནམ་མེནམ་བརྟག་ཞིབ་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཏེ་ང་བཅས་ར་གི་བདེན་པ་འདི་ཚུ་ང་བཅས་ར་གི་འགན་ཁུར་འབག་སྟེ་གི་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་བཟུམ་འདི་སྟབས་མ་བདེཝ་འདི་ཐོན་ར་མི་ཐོན་མནོཝ་མས། གཅིག་འདི་ཊིཀ་ཊོཀ་ནང་ཨིན་པས་ཟེར། སྡེ་ཚན་བཟོ་སྟེ་གི་སྦེ་ཚུལ་མིན་གྱི་གནས་སྟངས་ལེ་ཤ་ཅིག་ཨིན་པས་ཟེར། འདི་ཚུ་གི་ཐད་ཁར་ལྷོད་རུང་ཡང་ང་བཅས་ཀྱིས་འདི་མི་སྡེ་ནང་ལུ་སྟབས་མ་བདེཝ་ཅིག་འདི་གིས་ར་བཟོ་དོ་ཟེར་གྱི་ས་ཆ་འབག་མི་མི་ཤེསཔ་མཐོངམ་ཚུ་གིས་ལེ་ཤ་ཤེས་ནི་འདུག། ང་བཅས་ཀྱིས་ཨ་ནི་སྦེ་བལྟ་སྟེ་གི་སྦེ་འབད་རུང་ང་བཅས་ཀྱིས་འདི་ཚུ་ས་གོ་ལང་དགོ་པའི་གི་གནས་སྟངས་ཅིག་སྦེ་ར་མཇལཝ་མས་ཟེར། ཨ་ནི་གི་ཐད་ཁར་ལྷོད་རུང་ཁྲིམས་སྲུང་གི་ཁ་ཐུག་ལས་གནས་སྟངས་ཅིག་ག་དེ་སྦེ་གཟིགས་དོ་ག། ད་ང་བཅས་མི་སྡེ་བརྡ་བརྒྱུད་འདི་ང་བཅས་ར་མི་སེར་གྱི་རང་དབང་མས། ད་ It's a right མས་སྨོ། རང་གི་རང་དབང་ཨིན་མས། རང་གིས་ལག་ལེན་འཐབ་ཆོག་པས། འབད་ཆོག་པས། བཅའ་ཆོག་པས། དེ་ནང་ང་བཅས་ག་ཡང་ཞུ་ནི་མེད། དེ་འབདཝ་ད་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། མ་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། ང་བཅས་ཀྱིས་ཁྲིམས་དང་འཁྲིལ་འཁྲིལཝ་གི་ལག་ལེན་འཐབ་བཞག་སོངམ་འདྲཝ་ཅིག་འབད་བ་ཅིན་ག་ཅི་ཡང་ཞུ་དགོཔ་མིན་འདུག་ལགས། ཁྲིམས་ལས་འགལ་ཏེ་གི་སྦེ་ལག་ལེན་འཐབ་བཞག་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་འགལ་ཨིན། ཏེ་སྟབས་མ་བདེཝ་འདུག་ཟེར་ཞུ་ནི་ཨིན། མི་ངོམ་རང་ལུ་ཏེ་ཉེན་ཁ་ཕོག། ད་འདི་ནང་ལུ་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་གིས་ཊིཀ་ཊོཀ་ནང་ལུ་ཐོན་སྦེ་ཏེ་ང་བཅས་རའི་རྫོང་ཁག་གི་ཐོག་ལས་སྦེ་ཁ་བཏང་མི། ལུང་ཕྱོགས་ཀྱི་ཐོག་ལས་སྦེ་ཁ་བཏང་མི། ཤར་ཕྱོགས་ལོ་སྔ་ལོགས་ལོ་ལྷོ་མཚམས་ལོ་ཟེར་ཨ་ནི་བཟུམ་སྦེ་ལོ་རྒྱུས་རེ་སླབ་མི་འདུག། ཊིཀ་ཊོཀ་ནང་ཐོན་སྦེ། ཏེ་འདི་ཚུ་མ་ཆོག་པའི་གི་ལཱ་ཨིན། མ་རུང་བའི་གི་ལཱ་ཨིན། ང་བཅས་རྒྱལ་ཁབ་ཆུང་ཀུ་འདི་ནང་ལུ་མི་རློབས་ཟེར་རུང་གནམ་མེད་ས་མེད་མེད། རྫོང་ཁག་ཟེར་རུང་ཡང་ཁལ་གཅིག་ར་ཨིན་མས་ཟེར། འདི་ཚུ་ག་ར་འཆམ་ཏོག་ཏོ་སྦེ་སྡོད་དགོ་ཟེར། ཏེ་མི་རེ་རེ་གཉིས་གཉིས་ཀྱིས་མི་རེ་རེ་གཉིས་གཉིས་ཀྱིས་འདི་བཟུམ་སྦེ་ཊིཀ་ཊོཀ་ནང་ལུ་ཐོན་པའི་སྒང་ལས་མི་ག་ར་སྤྲོ་དཔ་མས། མི་ག་ར་གིས་ཐུགས་སྤྲོ་དཔ་མས། མི་ག་ར་དེ་ལས་འདྲཝ་མ་འདྲཝ་མནོ་བསམ་བཏང་ནི་འགོ་བཙུགས་དཔ་མས། ཏེ་ཨ་ནི་འབདཝ་ད་ལུ་ཁྲིམས་འགལ་གྱི་ལཱ་ཨིན། དེ་སྦེ་ཟེར་མ་ད་དེ་འབད་མི་ཆོག། ཏེ་ང་བཅས་ཀྱིས་འཛིན་བཟུང་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཕོགཔ་ངེས་ཏིག་ཨིན་ཟེར་ཞུ་ནི་ཨིན། ཏེ་དེ་ལས་ཅིག་ཨ་ནི་མས། གླུ་འདྲཝ་མ་འདྲཝ་ཨ་ནི་བཟུམ་སྦེ་ཁ་བཏང་མི། དོན་དག་ག་ཡང་མེད་པར་ཊིཀ་ཊོཀ་ནང་ལུ། གཉིས་པ་འདི་ད་ང་བཅས་ཀྱིས་སླབ་དོ་བཟུམ་ཅིག་འབད་བ་ཅིན་སྙན་ཞུ་ཉོག་བཤད་བརྡུང་ས་ས་གོ་སྙན་ཞུ་འབད་ས་ས་གོ་ཅིག་སྦེ་ཁོང་གིས་ལེན་དོ་མེན་ན་མནོ་བའི་དོགས་པ་ཨིན། ཊིཀ་ཊོཀ་ནང་ལུ་ད་མི་ངོམ་ང་ར་གིས་སྟབས་མ་བདེཝ་འདི་ནང་ལུ་བཤདཔ་མས། སྙན་ཞུ་རེ་ཉོག་བཤད་རེ་ཨིན་འདི་ནང་ལུ་བཤདཔ་མས། ཏེ་འདི་བཤད་ས་ས་གོ་ཨིན་ན། འདི་བཤད་ས་ས་གོ་ཨིན་ན། འདི་ནང་ལུ་བཤད་དགོ་མི་རྒྱུ་མཚན་འདི་ག་ཅི་ཨིན་ན། དོན་དག་ག་ཅི་སྨོ། དོན་དག་ཅིག་ཡོདཔ་འོང་། དོན་དག་ག་ཅི་སྨོ་དེ་སྦེ་བཤད་དགོ་མི་འདི། བཤད་ས་ས་གོ་ཡོད་པ་ཏེ། སྙན་ཞུ་དང་ཉོག་བཤད་བཤད་ས་ས་གོ་ཡོད། དང་པ་ར་ཁྲིམས་འགལ་གྱི་འབདན་ཁྲིམས་སྲུང་ཨིན་མས། ཏེ་དེ་ལས་ལས་སྡེ་དང་ལས་ཁུངས་འདྲཝ་མ་འདྲཝ་ལེ་ཤ་ཡོད། ཏེ་ཉོག་བཤད་དང་སྙན་ཞུ་འབད་ས་ས་གོ་རྩོད་གཞི་དང་འཁྲིལ་ཏེ་གི་སྦེ། ཏེ་འདི་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་སྙན་ཞུ་འབད་ཉོག་བཤད་བཀལ་ཏེ་གི་སྦེ་འབད་དེ་གི་སྦེ་ཏེ་དེ་ལས་རུང་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་འཁྲིལ་གྱི་ཞིབ་དཔྱད་འབད་འོང་། འབྲས་བུ་ཐོན་འོང་། ཏེ་དོན་དག་ག་ཡང་མེད་པའི་གི་ཊིཀ་ཊོཀ་ནང་ལུ་དེ་སྦེ་ཐོན་ཏེ་གི་སྦེ་འདྲཝ་མ་འདྲཝ་གི་ཉོག་བཤད་བརྡུང་འདྲཝ་མ་འདྲཝ་གི་གཏམ་སླབ་འདྲཝ་མ་འདྲཝ་གི་ལོ་རྒྱུས་སླབ་ད་དུ་ཏེ་འདི་ཁྱོད་འབད་རུང་ང་འབད་རུང་མནོ་བསམ་ཐེབས་ཅིག་བཏང་དགོཔ་མས། མི་དེ་སྦེ་ཐོན་ཏེ་གི་སྦེ་སླབ་མི་འདི་ཚུ་འབད་རུང་མནོ་བསམ་ཐེབས་ཅིག་བཏང་དགོཔ་འདུག། དེ་སྦེ་ཟེར་མ་ད་ཟེར་སླབ་ནི། རང་གི་སྟབས་མ་བདེཝ་ཨིན། སྟབས་མ་བདེཝ་སེལ་ས་ས་གོ་ཡོད། ས་གོ་འདི་ནང་ར་འགྱོ་སྟེ་གི་སྦེ་སེལ་ནི་མས། ས་གོ་ནང་འགྱོ་སྟེ་གི་སྦེ་སེལཝ་ད་ལུ་སེལ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་ས་གོ་ཁག་ལེ་ཤ་ཡོད། ཏེ་ཨ་ནི་ཚུ་ལུ་ཞུ་ནི་ར་མས། ཏེ་དེ་ཊིཀ་ཊོཀ་ནང་ལུ་ར་དེ་སྦེ་ཏེ་བཤད་པ་རྐྱབ་དགོཔ་མིན་འདུག་ཟེར་ཞུ་ནི་སྦེ། སེམས་ནང་ཟེར་ནངས་པ་གནངས་ཚེ་རང་ལུ་ཐོ་ཕོག། རང་ལུ་ཉེན་ཁ་ཕོག། རང་ལུ་ཁྲིམས་འགལ་གྱི་ཏེ་སྟབས་མ་བདེཝ་ཐོན་པའི་སྒང་ལས་ཏེ་རང་མགུ་ཕོག་པའི་སྒང་ལས་ཏེ་ལཱ་ཁག་བཏང་འོང་ཟེར། ཏེ་གཅིག་འདི་ད་ཨ་ནི་གཅིག་འདི་ཨ་ནི་མས། ད་ཨ་ནི་གི་ཐོག་ལས་སྦེ་ཏེ་སེག་ཤུ་ཨལ་ཧེ་རེསི་མེནཊ་ཟེར་སླབ་སྟེ་གི་སྦེ་ཌའི་རེཀཊ་ཨ་ནི་བཟུམ་སྦེ་སྐོར་ལས་ཡང་ཉོག་བཤད་བརྡུང་། ཏེ་སྙན་ཞུ་འབད་མི་འདུག། ཏེ་འདི་ཚུ་ཡང་ཅོག་ར་འཐད་ད་ཅི་ཞུ་དོ་བཟུམ་སྦེ། གཅིག་འདི་ད་ང་བཅས་ཀྱི་ཨ་ནཱ་ལུ་ཊིཀ་ཊོཀ་ནང་ལུ་སྡེ་ཚན་བཟོ་གུ་རུབ་བཟོ་རྩེདམོ་རྩེཝ་མས། ཁོང་ར་གེམ་རྩེཝ་མས། དེ་ལས་གེམ་རྩེདམོ་རྩེཝ་ད་ལུ་ཁྲིམས་བཀལཝ་མས། གཅིག་གིས་གཅིག་ལུ། ད་ཁྲིམས་འདྲཝ་མ་འདྲཝ་གུ་འདྲ་སི་སི། ད་ང་བཅས་ཀྱི་ཡང་སྐད་ནང་འབད་བ་ཅིན་ indecent, you know, acts, indecent acts, illegal ཨིན་ཨ་ནི་ཚུ་ག་ར། ཏེ་ཨ་ནི་བཟུམ་སྦེ་འདྲཝ་མ་འདྲཝ་འབད་ནི་འདུག། ཏེ་ང་བཅས་འདི་ཧ་མི་གོ། ད་ཁྱོད་དང་ང་མཇལཝ་ད་ལུ་ཨ་ནི་བཟུམ་སྦེ་གཟིགསཔ་ད་ལུ་ག་ཅི་ཧ་གོ་ཡི། ག་ཅི་ལུ་མནོ་ནི་སྨོ། ག་ཅི་འབདཝ་མས་ཟེར་མནོ་སྨོ། ག་ཅི་སྦེ་འབད་ཨིན་ན་ཟེར་མནོ་སྨོ། ཏེ་འདི་ག་ཅི་སྦེ་འབད་དགོཔ་ཨིན་ན། ད་ཨ་ནི་འབད་མི་འདི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ཐུགས་ཞིབ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། འདི་འབད་དེ་གི་སྦེ་ཕན་པ་ག་ལུ་འདུག། མི་ངོམ་ཁོ་ར་ལུ་ཡོདཔ་ཨིན་ན། ཕར་ལོགམ་འདི་ལུ་ཡོདཔ་ཨིན་ན། ང་བཅས་རའི་གི་རྒྱལ་ཁབ་ལུ་ཡོདཔ་ཨིན་ན། ཏེ་ག་ལུ་ཡོདཔ་ཨིན་ན་འདི་འབད་དེ་གི་སྦེ། ཏེ་འདི་ཐུགས་ཞིབ་ལེགས་ཤོམ་སྦེ་གནང་ཞིནམ་ད་འདི་མ་མཛད་པར་འཛེམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། དེ་སྦེ་མཛད་མ་ད་ཟེར་འདི་ཚུ་ག་ར་ཁྲིམས་འགལ་གྱི་ལཱ་བྱ་བ་ངན་པ་གི་ལཱ་ཨིན་ཟེར། ལགས། འཕྲོ་མཐུད་དེ་ར་འདི་གུ་ར་ཞུ་དགོ་པས་ཟེར། ད་ད་རིས་ནངས་པ་འབདན་ཡོངས་འབྲེལ་གྱི་མཐུན་རྐྱེན་མི་ག་ར་གིས་སྤྱོད་ས་ཡོངས་གྲགས་ཅན་འདི་ར་ཊིཀ་ཊོཀ་འདི་ར་ཨིན་པས་ཟེར། ཏེ་ནཱ་ལས་གསུང་མི་འདི་ག་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་གནས་སྟངས་དེ་སྦེ་ར་མཇལཝ་མས་ཟེར། ཨིནམ་ད་ལུ་ཊིཀ་ཊོཀ་ནང་ལུ་ཨ་ནི་བཟུམ་མའི་གི་གནས་སྟངས་ཚུལ་མིན་གྱི་ཁྲིམས་འགལ་གྱི་བྱ་ངན་མགོ་སྐོར་ལེ་ཤ་ཕི་ནང་ལུ་རྣམ་པ་སྣ་ཚོགས་སྦེ་མཐོང་འབདཝ་ད་ལུ་ཕི་ནང་ལས་ཉོགས་བཤད་བཀོད་མི་ར་ཁྲིམས་སྲུང་གི་ས་གོ་ནང་མ་འོང་པར་མ་འོང་ཚུན་ཚོད་ར་ཁྲིམས་སྲུང་གི་ཕི་གནས་སྟངས་ཚུ་མཐོང་མི་ཚུ་ཞིབ་དཔྱད་འབད་ནི་ཡོད་ག་ཟེར། ཏེ་ཁྱེད་ཨ་ནི་སྦེ་འབད་དེ་མེན་ན་ཟེར། ཉོགས་བཤད་མ་ལྷོད་པའི་གི་ཧེ་མ་ལས་ར་ཁྲིམས་སྲུང་གི་ཁ་ཐུག་ལས་འགན་ཁུར་ཐེབས་ཅིག་ག་ཅི་བསྣམ་དོ་ག་ཟེར་མི་ཅིག། ད་ཧེ་མ་ར་ང་བཅས་ཀྱི་ཁྲིམས་སྲུང་གི་འདི་སྙན་ཞུ་དང་འཁྲིལ་ཏེ་གི་སྦེ་ལཱ་འབད་དགོ་ལགས། ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་ལཱ་གི་སྙན་ཞུ་ཅིག་འབད་མི་དགོ། མ་པ་ལ་ལུ་ཅིག་འདི་སྙན་ཞུ་འབད་མི་ཡང་མི་དགོ། སྙན་ཞུ་འབད་མི་མེད་པར་ཡང་ང་བཅས་འབད་ཚུགས། ཞིབ་དཔྱད་འབད་ཚུགས་ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ལུ་སྙན་ཞུ་མ་ལྷོདཔ་ཚུན་ཚོད་མི་མཐོང་པས་ལགས། ང་བཅས་ཀྱིས་སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་ཚུ་ལེ་ཤ་ཅིག་ར་མི་མཐོང་པས་ང་བཅས་ཀྱིས། བཊ་ང་བཅས་ཀྱིས་མཐོང་མི་འདི་ཚུ་ང་བཅས་ཀྱིས་མཐོང་མི་འདི་ཚུ་ག་ར་ལྟ་རྟོག་འབད་དོ་ལགས། ལྟ་རྟོག་འབད་དེ་གི་སྦེ་ཨིནམ་སྦེ་ཐོན་ཏེ་གི་སྦེ་ད་ཟུན་ཆེབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཞིབ་དཔྱད་རྐྱབ་སྟེ་གི་སྦེ་ཁྲིམས་འགལ་དང་འཁྲིལ་འཁྲིལ་བའི་གི་ང་བཅས་ལཱ་འབད་ར་འབད་འོང་ཟེར་ཞུ་ནི་སྦེ་ཨིན། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་མི་མཐོང་པས། མཐོང་མི་འདི་ཚུ་ང་བཅས་ཀྱིས་ཁྲིམས་ལུགས་དང་འཁྲིལ་ཏེ་གི་སྦེ་ལཱ་འབད་ནི། ཏེ་མ་མཐོང་མི་འདི་ཚུ་འབད་རུང་ད་ང་བཅས་ལྟ་རྟོག་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་སའི་བར་ཡུ་ནིཊ་གི་ཁ་ཐུག་ལས་ལྟ་རྟོག་འབད་ནི་འགོ་བཙུགས་ཅི། ཏེ་ཨ་ནི་འགོ་བཙུགསཔ་ད་ལུ་ད་ག་གིས་ར་འབད་རུང་ར་དེ་བཟུམ་གྱི་བྱ་བ་ངན་པ་འདི་སེམས་འདི་གིས་སྦེ་འབད་ན་དེ་སྦེ་སེམས་མ་ད་ལྟ་རྟོག་འབད་དོ། ཏེ་ལྟ་མ་དོན་དག་ག་ཡང་མེད་པར་ར་ནང་དོག་ས་ཚུད་ནི་གི་ཉེན་ཁ་འདུག། ང་བཅས་ཁ་ཐུག་ལས་འདི་ག་ཡང་ནང་དོག་ས་མ་ཚུད་ནི་གི་འཆར་གཞི་ཨིན། ང་བཅས་ཀྱིས་གོ་བ་བརྡ་སྤྲོད་ལས་རིམ་འབད་མི་འདི་ར་ག་ཡང་ར་གོ་བ་བརྡ་སྤྲོད་ནང་ཚུད་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་གི་སྦེ་གོ་བ་བརྡ་སྤྲོད་སྤེལ་མ་བཏུབ་ཅིག་ང་བཅས་ལུ་ཁེབ་ས་གཞན་ག་ཡང་མེད། ཏེ་ང་བཅས་ཁ་ཐུག་ལས་འདི་ག་ཡང་ར་སྟབས་མ་བདེཝ་ནང་ཚུད་མ་བཅུག་ཟེར། ད་སྟབས་མ་བདེ་ད་རང་མི་གོམ་རེ་རེ་གིས་ཧ་གོ་སྟེ་གི་སྦེ་ཕྱག་ལཱ་མ་གནང་པར་སྦེ་ཏེ་དེ་བཟུམ་སྦེ་སྟབས་མ་བདེཝ་ནང་ཚུད་སོང་པ་ཅིན་ང་བཅས་ཁྲིམས་འགལ་དང་ཁྲིམས་ལུགས་དང་འཁྲིལ་ཏེ་གི་སྦེ་ལཱ་འབད་དེ་གི་སྦེ་ཏེ་ང་བཅས་དམ་དྲག་ར་བཏང་ནི་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ནཱ་ལས་བཀའ་གནང་མི་སྦེ་ཨོན་ལའིན་གེམ་བླིང་འདི་གནམ་མེད་ས་མེད་ཤུགས་ཐལ་དོ་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་དེ་བཟུམ་མའི་གི་བྱེལཝ་ལེ་ཤ་ཐོན་ཏེ་གི་སྦེ་འཛིན་བཟུང་ཡང་འབད་ལ་ལུ་ཁྲིམས་ཡང་ཕོག་སྟེ་གི་སྦེ་འདུག་ཟེར། ཨིན་རུང་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོཝ་ད་ལུ་ཚར་གཅིག་བ་ཚར་གཅིག་ཨ་ནི་བཟུམ་མའི་གི་རྩེདམོ་རྩེ་ནི་གི་རིགས་འདྲཝ་མ་འདྲཝ་ཐོན། ཏེ་ཨ་ནི་སྦེ་ཐོན་པའི་སྒང་ལས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་ད་ཁྲིམས་སྲུང་གིས་འགན་ཁུར་མ་མཛད་ཟེར་ཞུ་ནི་མེད། མཛདཔ་ལས་བརྟེན་ཏེ་གི་སྦེ་ད་རེས་བྱ་ངན་འབད་མི་ཚུ་དོ་དམ་གྱི་འོག་ལུ་ལ་ལུ་བཙོན་ཁང་ནང་ལས་ཕར་ཡོད་མི་འདི་གྲུབ་འབྲས་སྦེ་བརྩི་དགོ་པས་ཟེར། ཨིན་རུང་ད་རུང་ཐེབས་སྦེ་མཛད་དགོ་པས། ཨ་ནི་བཟུམ་མའི་གི་མི་ཤེསཔ་མཐོངམ་ཚུ་གིས་རེ་བ་རེ་ཆེ་བསྐྱེད་མི་ང་བཅས་ར་གིས་བལྟ་སྟེ་འབད་རུང་གེམ་བླིང་ཟེར་རྒྱན་རྣོ་རྣོ་ཅིག་བཞག་དེ་ལས་ཐེམ་ཐད་ཁ་ལས་ཕར་རང་ལས་བརྟེན་ཏེ་གི་སྦེ་མི་ངོམ་བཀྲ་མ་ཤིསཔ་ཅིག་རེ་རེ་གཉིས་གཉིས་ལས་བརྟེན་ཏེ་གི་སྦེ་རང་གི་ཕམ་སྤུན་ཆ་གཉེན་ཉེཝ་ཚུ་དེ་ནང་ལུ་སྟབས་མ་བདེཝ་ཚུད་སའི་གི་གནས་སྟངས་ཡང་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་ཁྲིམས་སྲུང་གི་ཁ་ཐུག་ལས་ཁྲིམས་དང་ཁྲིམས་ལས་ལྷག་སྟེ་གི་སྦེ་ང་བཅས་ལྟ་རྟོག་འབད་ནི་ཨིན་ཟེར། ལྟ་རྟོག་འབད་བ་གིས་མ་ཚད་བདའ་ཟུན་པ་ཅིན་དེ་ཡངས་ཆག་ག་ནི་ཡང་མེད་པར་ང་བཅས་ཀྱིས་དམ་དམ་སྦེ་ར་ཕྱག་ཞུ་ནི་ཨིན་ཟེར་མི་ཅིག་ཡོད་ག་ཟེར། ཨོན་ལའིན་གེམ་བླིང་གི་ཐད་ཁར་ལྷོདཔ་ད་ད་ང་བཅས་ལོ་གཅིག་ལོ་གཅིག་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ད་རུང་ཡང་Department of Law and Order, Home Ministry གི་ཁ་ཐུག་ལས་ཡང་ཧེ་མ་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ང་བཅས་ཁྲིམས་སྲུང་གི་ཁ་ཐུག་ལས་འཕྲོ་མཐུད་དེ་གི་སྦེ་ར་སྤེལཝ་སྤེལ་ས་ཨིན། ག་དེ་སྦེ་ག་དེམ་ཅིག་འབད་རུང་ར་ད་མི་སེར་གྱིས་ཨོན་ལའིན་གེམ་བླིང་དེ་སྦེ་རྩེ་མི་འདི་ཚུ་གིས་ཉན་ཁུངས་མིན་འདུག། ད་ཨ་ནི་གནམ་མེད་ས་མེད་སྟབས་མ་བདེཝ་ཅིག་མས། ང་བཅས་ར་ཁྲེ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 ་ཧ་མ་གོ་བས། ག་ཅི་ཨིན་ན་སྨོ་མནོ་སྟེ་གི་སྦེ། ད་ང་བཅས་མི་སེར་འདི་ཚུ་མི་ར་ཨིན་ན་སྨོ། ད་མི་འབད་བ་ཅིན་འདི་ཧ་གོ་དགོཔ་ཅིག་མས། ག་ཅི་སྦེ་ཧ་མ་གོ་ཨིན་ན་སྨོ་ཟེར་བའི་གི་ང་བཅས་ར་དོགས་པ་ཆགསཔ་མས། ཏེ་ཨིན་ད་ར་འབད་ཅི་རུང་འདི་ཚུ་ག་ཡི་ཏི་རུ་ལས་བཏོན་ཏེ་གི་མས། ཏེ་ཏི་རུ་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག། ཏི་རུ་ཅིག་དགོ་པའི་གི་ཐབས་ཤེས་གནས་སྐབས་ཅིག་གི་ཐོག་ལས་སྦེ་འབད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་མས། ཨིན་ཡང་དེ་སྦེ་ར་ཨིན་མས་ཟེར་ཞུ་ནི་སྦེ་ཨིན། ད་རིས་སྐབས་ཅིག་མང་ཤོས་ཅིག་ར་ནཱ་གིས་ཐུགས་ཁར་བསྣམ་དགོཔ་ནཱ་གིས་ཧ་གོ་དགོཔ་འདི་མང་ཤོས་ཅིག་ར་ད་ཨོན་ལའིན་གེམ་བླིང་ནང་ག་ཅི་ག་ཅི་མི་སེར་འདི་ཚུ་གིས་དེ་སྦེ་གེམ་བླིང་འབད་མི་འདི་ཚུ་གིས་ག་ཅི་རྩེཝ་སྨོ་ཟེར་བ་ཅིན་ཌའིསི་མས། ཤོ་ཌའིསི་ཨིན་མས་ག་ལགས། ནམ་བར་ཚུ་བཞག་ནམ་བར་རྩི་དེ་ལས་ཌའིསི་ཟེར་མི་འདི་མས། དང་པ་ར་ཌའིསི། མི་གུ་རུབ་བཟོ། མི་གུ་རུབ་བཟོ། དེ་ལས་གུ་རུབ་མང་ཡང་བཟོཝ་ཅིག་ནཱ་བཙུགས་བཞག། དེ་ལས་ཌའིསི་ཤོ་འདི་ཨ་ནི་སྦེ་བཀོ་སྦེ་ཤོ་ལྔ་དྲུག་དེ་ཅིག་ཨ་ནི་སྦེ་བཀོ་ཅི། ཏེ་ཨ་ནི་ལས་ཤོ་ག་མངམ་ནམ་བར་ག་མངམ་ཐོན་མི་འདི་མི་20་དེ་ཅིག་ཡོད་པ་ཅིན་མི་20་དེ་ཅིག་ལས་ད་མི་20་གིས་མི་ཏི་རུ་སྟོང་ཕྲག་རེ་སྟོང་ཕྲག་གཉིས་གསུམ་གསུམ་རེ་སྟོང་ཕྲག་རེ་རེ་བཙུགས་མི་འབདཝ་འདྲཝ་ཅིག་འབད་བ་ཅིན་ད་སྟོང་ཕྲག་རེ་བཙུགས་པ་ཅིན་ཐོབ་ལོ་ནི་ཌ་བཱལ་མས། སྟོང་ཕྲག་གཉིས་ཐོབ་ནི་མས། ཆུ་རྒྱལ་སོང་པ་ཅིན་སྟོང་ཕྲག་གཉིས། ད་སྟོང་ཕྲག་20་བཙུགས་ད་པ་ཅིན་མི་20་ནང་ལས་སྟོང་ཕྲག་20་བཙུགས་ད་པ་ཅིན་ཐོབ་མི་མི་གཅིག་མས། ཁྱོད་སྟོང་ཕྲག་གཅིག་བཙུགས་མི་འདི་ཁྱོད་སྟོང་ཕྲག་གཉིས་ཐོབ་མས། སྟོང་ཕྲག་18་འདི་ཨོར་ག་ནའིཛ་འདི་གི་ལག་པར་ཨིན་མས། གཅིག་ཨ་ནི་ཨ་ནི་སྦེ་བརྩིཝ་མས་ཟེར། གཉིས་འདི་ཝིལ་ཨོཕ་ཕོར་ཅུན་ཟེར། ཧ་ལ་ཨ་ནི་སྦེ་མེ་ལ་རྐྱབ་ས་ལུ་དེ་ནང་ཁིར་ཁིར་གི་མི་འདི་ཅོག་ར་འཐད་ལགས། ཌའིསི་དང་ཨ་ནི་ཡང་ད་རུང་མི་གུ་རུབ་བཟོ། ཏེ་དེ་ལས་ཌའིསི་གིས་དེ་ལས་ཨ་ནི་ཏི་རུ་བཙུགས་བཅུག། དེ་ལས་དེ་ཡང་ཌ་བཱལ་ཨོར་ཊི་པཱལ་ཝཊ་ཨེ་ཝར་སྨོ། ཌ་བཱལ་འབད་རུང་ཡང་ཊི་པཱལ་འབད་རུང་མི་20་ཡོདཔ་ཅིག་ཨི་ཝན་ཊི་པཱལ་1000་གི་ཊི་པཱལ་འབད་བ་ཅིན་3000་མས་ཏེ། 17,000་ལུསཔ་མས་ཏེ། ཏེ་གཅིག་ཨ་ནི་མང་ཤོས་ཅིག་ར་ཨ་ནི་འབདཝ་མས། ཨོན་ལའིན་ནང་ལུ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་ཝཊསི་ཨེཔ་ཊེ་ལི་གརམ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་བྱིན། ང་གིས་ཝཊསི་ཨེཔ་ནམ་བར་བྱིན། ངེ་གི་ཝཊསི་ཨེཔ་ནམ་བར་འདི་ནང་ལུ་དེ་ལས་ཊིམ་འདི་ཚུ་འཛུལ་ཤིག་ཟེར་སླབ་སྦེ་ག་ར་ཁྱོད་ངེའི་ཝཊསི་ཨེཔ་ནམ་བར་འདི་ཕར་ཨེཌ་རྐྱབ་ཅི། དེ་ལས་ཝཊསི་ཨེཔ་ནང་འགྱོ་ཅི། ཏེ་དེ་ལས་ཁྱོད་ཨ་ནཱ་ལུ་འཛུལ་ཚུགས་པས། ཏེ་ག་ར་ཨ་ནི་སྦེ་འཛུལ་བཅུགཔ་མས་ཁོང་གིས། ཏེ་ཨ་ནི་སྦེ་འཛུལ་སྦེ་རྩེདམོ་འདི་དེ་སྦེ་རྩེཝ་མས། གཅིག་འདི་གསུམ་པ་འདི་ལ་གའོ་ལ་གའོ་ཟེར་མི་འདི། ད་མིང་ཡང་ལ་གའོ་ལ་གའོ་ཨིན་མས། ཏེ་ང་བཅས་ཨ་ནི་ཇན་ཌ་ལོ་མུ་ཀུཊ་ལོ་ཟེར་མི་ཨ་ནི་བཟུམ་འདུག་མེན་ན་ལགས། ཤོ་བཟུམ་སྦེ་ར། ཏེ་དེ་ལས་ཨ་ནི་ཤོ་འདི་ཡང་ད་ཏེ་10་བརྒྱད་དགུ་10་སྦེ་བཙུགས་ཏེ་འདུག། དེ་ཡང་ཅོག་ར་འཐད་མི་གུ་རུབ་བཟོ། དེ་ལས་ཨ་ནི་ཁོང་གིས་ཨ་ནི་མར་ཤོ་བཟུམ་སྦེ་དེམ་འབདཝ་ཅིག་ཨ་ནི་ཇན་ཌ་མངམ་ཐོན་ཡང་མུ་ཀུཊ་ཟེར་མི་མངམ་ཐོན། ད་ཏེ་ཨ་ནི་ཚུ་ག་མངམ་ཐོན་མི་འདི་གིས་རྒྱལ་ཐོབ་མས། འདི་ལུ་གཞན་ག་ཡང་ཕར་སྤྲོད་མི་མས། ཏེ་ཨ་ནི་བཟུམ་གེམ་འདི་ཏི་རུ་200་ལས་འགོ་བཙུགས་ཏེ་གི་སྦེ་ལེ་ཝེལ་འདི་ཏི་རུ་2000་ལས་ཕར་འགྱོཝ་མས། ཏེ་ལེ་ཝེལ་ད་ལེ་ཝེལ་འདི་རང་གི་འབག་ཁུངས་དང་འཁྲིལ་ཏེ་མས་པ་ཨོར་ག་ནའི་ཛར་གྱི། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ལེ་ཤ་ཐོན་གི་ཨ་ནི་རྩིཝ་རྩི་ས་སྡོདཔ་མས། ད་ལྟོ་ཚུན་ཚོད་ང་བཅས་ཀྱིས་ད་སྙན་ཞུ་འབད་འབདཝ་ད་ང་བཅས་པོ་ལིསི་གི་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ངོ་སྤྲོད་འབད་འབདཝ་ང་བཅས་ཀྱིས་བརྟག་ཞིབ་རྐྱབ་སྟེ་སྦེ་ངོས་འཛིན་འབད་འབདཝ་26་དེ་ཅིག་ཡོད་ད་རེས། 26་དེ་ཅིག་འདི་ང་བཅས་ཀྱིས་དང་ཅ་འབོ་ཞིནམ་ད་ངག་བརྗོད་ལེན་ཝར་ནིང་བྱིན་བཏང་ཡི། དེ་ལས་ཕར་ད་ཟེར་མ་ད་ཟེར། དེ་ལས་ཕར་ད་ཟེར་བ་ཅིན་ད་ང་བཅས་ཁྱོད་ཁྲིམས་བཀལ་ནི་ཨིན་ཟེར། ད་དེ་ལས་ཕར་ད་ད་རེས་ལས་འགོ་བཙུགས་ཏེ་གི་སྦེ་དེ་ལས་ཕར་ད་ད་ང་བཅས་ཝར་ནིང་མི་བྱིན་ལགས། ཝར་ནིང་མང་ཤོས་ཅིག་ར་བྱིན། ད་ཝར་ནིང་མི་བྱིན། ད་ག་དེ་བཟུམ་སྦེ་བྱ་བ་ངན་པ་འབད་མི་འདི་འཛིན་བཟུང་འབད་དོ་དམ་ལུ་བཙུགས་ཁྲིམས་ཁང་ནང་བཏང་། ཏེ་རོགས་ཁྲིམས་ཕོགཔ་འདི་དང་འཁྲིལ་ཏེ་གི་སྦེ་ཁྲིམས་ར་བཀལ་ནི། ད་ག་ར་གིས་མི་སེར་ག་ར་གིས་ཏེ་གོ་བ་ལེན་དགོཔ་ཁག་ཆེ། ཁག་ཆེ་ཤོས་ར་དེ་བཟུམ་སྦེ་བྱ་བ་ངན་པ་གི་ལཱ་ཁྲིམས་འགལ་གྱི་ལཱ་འབད་མི་འདི་ཚུ་གིས་གོ་བ་ལེན་དགོཔ་འདི་ཁག་ཆེ། ཏེ་ང་བཅས་ང་ད་རུང་ལོག་སྟེ་ཞུ་གེ་ལགས། ང་བཅས་ནཱ་ལུ་འཛིན་བཟུང་འབད་དོ་དམ་འོག་ལུ་བཙུགས་ནི་གི་སྤྲོ་བ་ང་བཅས་མེད། ང་བཅས་ར་ནཱ་རྒྱལ་ཁབ་ནང་མི་རློབས་ཉུང་པོ་འཛུལ་ས་ག་ར་བཙུགས་ཏེ་གི་སྦེ་བཞག་ནི་གི་ང་བཅས་འཆར་གཞི་མེན། དེ་འབདཝ་ད་ག་དེ་དྲག་དྲག་ཁྲིམས་འགལ་གྱི་ལཱ་འབད་མ་ད་ཟེར་བའི་གི་འབད་མ་ད་པར་ང་བཅས་རྒྱལ་ཁབ་ཡར་རྒྱས་བཏང་ནི་གི་གོང་འཕེལ་བཏང་ནི་གི་ཕྱག་ལཱ་མཛད་གནང་ཟེར་བའི་གི་གནས་སྐབས་ཨིན་ལགས། ལགས། གསུངས་ཏེ་བཀའ་དྲིན་ཆེ། ད་ཁྲིམས་སྲུང་གི་ཁ་ཐུག་ལས་ཧེ་མ་ལས་ཉེན་བརྡ་འབད་མི་ཉེན་བརྡ་འབད་འབདཝ་ཡོད་ཟེར། ད་ལས་ཕར་ཉེན་བརྡ་གི་སྲོལ་འདི་མེད་པར་ཞིནམ་ལས་བདའ་ཟུན་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་གནས་སྟངས་གུ་ཐུག་ནི་ཨིན་པས་ཟེར། དེ་དང་བསྟུན་པ་ཅིན་དེ་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཨིན་ཟེར་དེ་སྦེ་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་དེ་སྦེ་ར་མཛད་དགོཔ་འདུག་ཟེར་ཞུ་ནི་ལགས། ཨོན་ལའིན་སི་ཀེམ་འདི་ཚུ་ག་ར་ཨོན་ལའིན་གྱི་ཁྲིམས་འགལ་གྱི་ལཱ་འབད་དོ་བ་ལགས། མི་སྡེ་བརྡ་བརྒྱུད་ནང་ལུ་ཨོན་ལའིན་གྱི་ཁྲིམས་འགལ་གྱི་ལཱ། ཨོན་ལའིན་ནང་འབད་མི་ཚུ་འདི་སྤྱིར་བཏང་ལུ་གནམ་མེད་ས་མེད་དཀའ་ངལ་ཡོད། སྤྱིར་བཏང་ལུ་སྟབས་མ་བདེཝ་ཡོད། གཅིག་ནང་སྤྱིར་བཏང་ལུ་དཀའ་ངལ་ཡོད། འཛིན་བཟུང་འབད་བ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བདའ་མ་ཟུན་ནི་ཡང་མེད། བདའ་ཟུན་མི་ཟུན་མི་ར་ཡོད། བདའ་མ་ཟུན་མི་མ་ཟུན་མི་ར་ཡོད། བདའ་མ་ཟུན་མི་འདི་ཚུ་ང་བཅས་བདའཝ་བདའ་ས་ར་སྡོད། བདའ་ཟུན་མི་འདི་ཚུ་ང་བཅས་དམ་དྲག་ཅིག་ར་འགྱོ་ནི། ད་ཌིཔ་ཕེཀ་གི་ཐད་དུ་ག་ལྷོདཔ་ད་AI གི་ཁ་ཐུག་ལས་ཀྱི་AI རི་ལེ་ཊེཌ་གི་ཨ་ནི་སྟབས་མ་བདེཝ་འདི་ཨ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི། ད་AI འདི་རོགས་ག་ཅི་འབད་དེ་གི་སྦེ་ག་ཅི་འབད་དེ་གི་སྦེ་བང་སྦོམ་སྨོ་འཛམ་གླིང་ནང་ལུ་ རོགས་ཨེ་ཨའི་བཟོ་མི་འདི་ཚུ་གིས་ཨེ་ཨའི་འདི་ང་བཅས་འཛམ་གླིང་གི་མི་སེར་དང་འཛམ་གླིང་གི་མི་སེར་དང་རྒྱལ་ཁབ་ལུ་ཕན་མི་གི་ཐོག་ལས་སྦེ་འབག་འོངམ་ཨིན། ཏེ་ཨ་ནི་འབག་འོང་ནི་གི་སྦེ་འབད་ཚར་ཞིནམ་ད་ད་ཕན་མི་གི་ལཱ་འདི་འབད་ནི་འདི་འདི་གིས་གནམ་མེད་ས་མེད་ཕན་ཐོགས། ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་ད་འདི་ད་ང་ཨེ་ཨའི་གི་ད་ཊེཀ་ནི་ཀལ་གྱི་ཨེགསི་པརཊ་ཡང་མེན། ང་ཏེ་མཁས་མཆོག་ཡང་མེན། ཨིན་རུང་འབད་རུང་ང་བཅས་ཨ་ནི་སྦེ་རོགས་མི་སྡེ་བརྡ་བརྒྱུད་ནང་ལས་ཕར་མཇལཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཧ་གོཝ་མས། ཏེ་འདི་ང་བཅས་རའི་གི་རྒྱལ་ཁབ་ད་རྒྱལ་ཁབ་འདྲཝ་མ་འདྲཝ་ནང་ལས་ཕར་གནམ་མེད་ས་མེད་ཤུགས་བཏོན་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་འཆར་གཞི་འདི་ཚུ་སྒྲིག་སྟེ་འབད་དེ་རོགས་ཡར་རྒྱས་འགྱོ་སྟེ་ད་ང་བཅས་ནཱ་ད་ལྟོ་ང་བཅས་ནཱ་ཡར་ཐོན་ཏེ་སོང་སྟེ་ཐོན་མི་འདི་མ་པ་ང་བཅས་རའི་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཡང་གནང་དོ་རོགས་གནང་མི་འདི་ཚུ་གིས། འདི་འབདཝ་ད་མི་བྱ་བ་ངན་པ་འབད་མི་འདི་ཚུ་གིས་ཏེ་སྟབས་མ་བདེཝ་ཨ་ནི་སྦེ་བཟོ་དོ་ཡོདཔ་མས། ཏེ་དེ་སྦེ་བཟོ་མི་འདི་བ་འདི་ད་ལཱ་ལེགས་ཤོམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས། ཏེ་ང་བཅས་རའི་རྒྱལ་ཁབ་ལུ་ཕན་མི་ལཱ་ཅིག། ད་རྒྱལ་ཁབ་ལུ་ཕན་མི་ལཱ་མེན་པར་ཏེ་བྱ་བ་ངན་པ་ཨ་ནི་སྦེ་འབད་དེ་གིས་སྦེ་གཅིག་གིས་གཅིག་ཏེ་བང་བཙོང་གཅིག་གིས་གཅིག་བཙུགས་འཐམ་ཚུད་ཏེ་གཅིག་གིས་གཅིག་དབང་བཙོང་བང་བཙོང་ཨ་ནི་སྦེ་སྡོད་ཡོདཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདུག་ཟེར་ཞུ་ནི་སྦེ། ད་ཨེ་ཨའི་གི་སྟབས་མ་བདེཝ་གཉིས་འདུག་འདི་ནང་ལུ། གཅིག་འདི་AI generated nude pictures ཟེར་སླབ་ཨིན་ལགས། AI generated, AI གི་ཐུརུ་ལུ་རོགས་AI is such a mechanism, is such a machine, AI related གི་ཨ་ནི་འབདཝ་ད་ལུ་ཏེ་རོགས་ཨ་ནཱ་ལུ་ཁོང་གིས་མི་ངོམ་འདི་ཚུ་གི་པར་འདི་ཚུ་འདྲཝ་མ་འདྲཝ་བཟོ་ཚུགས་པས། ཁྱོད་ཀྱི་གཟུགས་ཁ་ལུ་པར་མ་འདྲཝ་ཅིག་མགུ་ཏོ་མ་འདྲཝ་ཅིག་བཙུགས་ཚུགས་པས། གཟུགས་མ་འདྲཝ་ཅིག་བཀལ་ཚུགས་པས། AI གི་ཨ་ནི་ཇེ་ནེ་རེ་ཊེཌ་ནིའུཌ་པིག་ཅར་ཟེར་མི་འདི་གུ་ཨ་ནི་བཟུམ་སྦེ་འབད་དེ་གིས་སྦེ་ད་རོགས་བུམོ་ངོམ་ཅིག་གིས་མོ་ར་གི་མགུ་ཏོ་འདི་འཐུ་ཞིནམ་ད་གཞན་སོ་སོ་གི་རྒྱལ་ཅིག་གི་མགུ་ཏོ་གུ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཧེ་རེསི་འབདཝ་མས། ཌི་ཕེམ་འབདཝ་མས། བེལེཀ་མེལ་འབདཝ་མས། ཏེ་ཨ་ནི་ཅིག་ཨ་ནི་འབདཝ་མས། ཨ་ནི་བཟུམ་རྩོད་གཞི་ཅིག་ཡོད་ང་བཅས། དེ་རྩོད་གཞི་འདི་ང་བཅས་མི་ངོམ་འདི་ད་བཟུམ་ཅིག་རྩོད་གཞི་ཡར་བཏང་སྟེ་ཡོད། ད་ལྟོ་OAG ནང་ལུ། ཏེ་རྩོད་གཞི་ད་ལྟོ་འབད་བའི་སྒང་ར་ཨིན། ད་རུང་ཅིག་འོང་སྟེ་ཡོད། ད་ལྟོ་རྩོད་གཞི་གཉིས་ཐོན་ཡི། ཐིམ་ཕུག་སེན་ཊྲལ་པོ་ལིསི་སི་ཊེ་ཤཱན་ནང་ལུ་ད་རུང་ཨ་ནི་བཟུམ་སྦེ་ར་འབད་མི། གཅིག་ཨ་ནི་མས། གཉིས་འདི་ད་ང་བཟུམ་སྦེ་བཟོ་ཞིནམ་ད་ང་ད་ལྟོ་BBS ལུ་གསུང་གྲོས་ཕུལ་དོ་སྨོ་ལགས། ད་ཨ་ནི་བཟུམ་སྦེ་AI གི་AI generated voice recording ཟེར་སླབ་དོ་བཟུམ་སྦེ་audio recordings, voice recording ཟེར་སླབ་དོ་བཟུམ་སྦེ་ད་ང་གིས་ཨ་ནི་སྦེ་སླབ་མི་འདི་ད་ལྟོ་ག་ཅི་ཨིན་ན་ནཱ་གིས་མཁྱེན། ད་ང་གིས་ཨ་ནི་གུ་ར་ད་ཁོང་གི་AI གི་ཨ་ནི་རོགས་ཊེཀ་ནོ་ལོ་ཇི་འདི་གིས་འབད་ཞིནམ་ད་ད་ཨ་ནཱ་ལུ་མ་འདྲཝ་མ་འདྲཝ་སླབ་ཚུགས། ང་གིས་མ་འདྲཝ་མ་འདྲཝ་སླབ་བཟོ་ཚུགས། ལུ་ཨིན་མི་གིས་མེན་པར་མེན་མི་གིས་སླབ་བཟོ་ཚུགས། མེན་མི་གིས་ཨིན་མི་སླབ་བཟོ་ཚུགས། ཏེ་ཨ་ནི་གཉིས་འདུག། ད་ལྟོ་སྟབས་མ་བདེཝ་དཀའ་ངལ་འདི། ད་མི་AI གི་ལག་ལེན་འཐབ་སྟེ་གིས་སྦེ་ལཱ་འབད་མི་འདི་ཚུ་གིས་ཨ་ནི་བཟུམ་སྦེ་ད་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་ཨ་ནི་བཟུམ་སྦེ་བྱ་བ་ངན་པ་འབདཝ་མས། ཏེ་འདི་འདི་མ་དང་ཕུ་ལས་མ་རུང་བའི་ལཱ་ཨིན། འདི་འདི་མ་དང་ཕུ་ལས་ཁྲིམས་འགལ་གྱི་ལཱ་ཨིན། ད་བཟུང་བཟུང་ས་ཡོད་ང་བཅས། ད་ལྟོ་འདི་ཀེསི་གཉིས་སྦེ་མ་ཐོན། ད་འདི་ལས་ཕར་ད་མངམ་ཐོན་ནི་ཉེན་ཁ་འདུག། ད་ང་བཅས་མི་སེར་ཡོངས་ཀྱིས་འཛེམ་དགོཔ་ཁག་ཆེ། མི་སེར་ཡོངས་དྲན་པ་བསྟེན་དགོཔ་ཁག་ཆེ། མི་སེར་ཡོངས་ཀྱིས་ཏེ་རང་རང་གི་འགན་ཁུར་འབག་སྟེ་གིས་སྦེ་འདི་གིས་འདི་བཟུམ་མའི་བྱ་བ་ངན་པ་ནང་ལུ་ཚུད་མ་ཚུགས་ནི་གི་ཁག་ཆེ། ཏེ་ཨ་ནི་ར་ཁག་ཆེ། ཏེ་མི་བྱ་བ་ངན་པ་འབད་མི་འདི་ཚུ་འབད་རུང་ར་འདི་བཟུམ་གྱི་ལག་ལེན་འཐབ་མི་འདི་ཚུ་འབད་རུང་ར་མནོ་བསམ་ཐེབས་ཅིག་ར་བཏང་སྟེ་སྦེ་དེ་སྦེ་ཟེར་མ་ད། ང་བཅས་ར་གི་མི་དེ་སྦེ་མེདཔ་བཏང་མ་ད་ཟེར་ཞུ་ནི་ཨིན། ད་ང་ལས་ལོགས་སུ་སྦེ་མི་ཞུ་ལགས། ཅིག་ཨ་ནི་ད་རེས་ཀྱི་གནས་སྟངས་ཚུ་མཇལཝ་ད་ལུ་ཉམས་རྒུདཔ་ཚུ་ལུ་བསླབ་བྱ་དང་ལམ་སྟོན་ཅིག་ནཱ་ཏེ་ར་ཁག་ཆེ་ཟེར། རྒྱལ་ཁབ་ཨམ་ཅིག་གནམ་ལངས་ཐེམ་ཐད་ཁར་ལས་ཕར་གོ་བརྡ་ཤེས་ཡོན་གྱི་རིམ་པ་ཚུ་མ་འདྲཝ་སྦེ་ཐོབ་སྟེ་འབད་རུང་ང་ཉམས་རྒུདཔ་ཨིན་ཟེར་ཉོགས་བཤད་བཀོད་པར་འོང་འབད་མི་ཚུ་ལུ་བསླབ་བྱ་དང་ལམ་སྟོན་རེ་ཁག་ཆེ་ནི་མས་ཟེར། ཉོགས་བཤད་བཀོད་པར་མ་འོང་པ་ད་རེས་ལས་རིམ་གཟིགས་མི་ཚུ་ཡང་མ་འོང་པ་ནང་ཉམས་རྒུདཔ་སྦེ་འོང་ནི་གི་ཉེན་ཁ་རེ་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་གཡོ་སྒྱུ་དང་མགུ་སྐོར་འོག་ལུ་མ་ཚུད་པར་རང་གིས་རང་དྲནམ་བཟུང་སྟེ་གིས་སྦེ་འགན་ཁུར་དང་ཚ་གྱང་ཐེབས་སྦེ་འབག་སྟེ་གིས་སྦེ་དེ་ལུ་འཛུལ་མ་ད་ཟེར། དྲནམ་བཏོན་གནང་ཟེར་མི་གི་བསླབ་བྱ་དང་ལམ་སྟོན་ཅིག། ད་ང་བཅས་རའི་ཁྲིམས་སྲུང་གི་གཙོ་ཁང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཁ་ཐུག་ལས་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་བཏང་སྟེ་གིས་སྦེ་ད་ང་བཅས་མི་སེར་ལུ་མི་སྡེ་ལུ་རྒྱལ་ཁབ་ལུ་ཕན་པ་ཅིག་མནོ་སྟེ་གིས་སྦེ་ཕན་པའི་གི་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་རྒྱབ་སྐྱོར་འདི་ད་ང་བཅས་གོ་བ་བརྡ་སྤྲོད་ལས་རིམ་སྤེལཝ་སྤེལ་ས་ཨིན། མི་སེར་གྱི་རྒྱབ་སྐྱོར་འདི་ད་ཨ་ནི་བཟུམ་སྦེ་བྱ་བ་ངན་པ་གི་ལཱ་ནང་ལུ་ཚུད་མ་སོང་། འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་པ་འབད་མི་ང་བཅས་རྐྱངམ་ཅིག་མེན། ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་ལྟ་རྟོག་འབད་མི་ཨིན་པས། ད་ཨ་ནི་བཟུམ་འབད་མི་ཡོད་དེ་གིས་སྦེ་མཁྱེན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྙན་ཞུ་འབད་གནང་། ང་བཅས་ཁྲིམས་འགལ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་གེ། ཏེ་དེ་ལས་མི་སེར་འདི་ཚུ་ག་ར་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ནཱ་ཏེ་མི་སྡེ་ལུ་སྟབས་མ་བདེཝ་བཟོ་བཅུག་ནི་མེན་པར་མི་སེར་རེ་རེ་གཉིས་གཉིས་ང་བཅས་མི་སྡེ་སྟབས་མ་བདེཝ་བཟོ་མི་འདི་ཚུ་ང་བཅས་ཀྱིས་དམ་བཏགས་ཏེ་གིས་སྦེ་ང་བཅས་མི་སྡེ་འདི་སྟབས་བདེ་ཏོག་ཏོ་སྦེ་བཟོ་བཞག་ནི་གི་འཆར་གཞི་ཨིན་ཟེར་ཞུ་ནི་དང་པ། གཉིས་པ་ལྷོདཔ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཕྱག་ལཱ་སྦོམ་ག་དེ་སྦེ་གནང་དོ་ཁྱོད་ར་གིས་ག་ར་གིས་ང་བཅས་ར་མཁྱེན་ས་ཨིན། མཁྱེན་ས་ཨིན། མི་དབང་ཞབས་ཁོ་ར་མཆོག་སྐུ་འོ་བརྒྱལ་ཕྱག་ལཱ་མང་བཟོཝ་ཅིག་གནང་སྟེ་གིས་སྦེ་ཏེ་ད་རིས་ང་བཅས་མར་ཇི་ཨེམ་སི་ཟེར་ཏེ་མར་དགེ་ལེགས་ཕུག་ལུ་ཕྱག་ལཱ་འདི་བཟུམ་སྦོམ་གནང་བའི་སྒང་ཨིན། ཕྱག་ལཱ་འདི་བཟུམ་གནངམ་ད་ལུ་ད་ང་བཅས་མི་སེར་རེ་རེ་གཉིས་གཉིས་ཀྱིས་སྟབས་བདེཝ་མ་བདེཝ་ཨ་ནི་ཁྱོམ་ཁྱིམ་སྟོནམ་ད་ལུ་གནམ་མེད་ས་མེད་ཏེ་ཐོ་ཕོག་ནི་གི་དང་བར་ཆད་ཕོག་ནི་གི་ཉེན་ཁ་འདུག། ཏེ་དེ་སྦེ་མཛད་མ་ད་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ལུ་ཕན་མི་གི་གོང་འཕེལ་གྱི་ཕྱག་ལཱ་འདི་བཟུམ་སྦོམ་ཞབས་ཁོ་ར་ཐུགས་ཚ་གྱང་བཞེས་ཏེ་གིས་སྦེ་ཐུགས་ཚ་གྱང་བཞེས་ཏེ་གིས་སྦེ་ཕྱག་ལཱ་འདི་བཟུམ་གནངམ་ད་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་རོགས་རམ་འབད་གེ། ཕྱག་ཞུ་གེ། རྒྱབ་སྐྱོར་དང་རོགས་རམ་ཟེར་རུང་ར་རང་རེ་རེ་བཞིན་དུ་གིས་འགན་ཁུར་འདི་ཧྲིལ་བུམ་སྦེ་འབག་སྟེ་གིས་སྦེ་ཏེ་དེ་ལས་ང་བཅས་ར་མི་སྡེ་འདི་ནང་ལུ་ཁྲིམས་འགལ་དང་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་བཟོ་གེ་ཟེར་བའི་གི་ང་རའི་ཁ་ཐུག་ལས་གསོལ་འདེབས་ཨིན། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་ང་བཅས་རའི་གོ་བ་བརྡ་སྤྲོད་དང་འཁྲིལ་ཏེ་གིས་སྦེ་རྒྱབ་སྐྱོར་ར་ཧྲིལ་བུམ་སྦེ་གནང་སྟེ་ཡོད། ད་རུང་འདི་ལས་ཕར་ད་དེ་ལས་ཐེབས་ཅིག་ར་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ང་བཅས་རའི་ཁ་ཐུག་ལས་འབད་རུང་རྩ་འགེངས་ཕྱག་ཞུ་གེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བསླབ་བྱ་མ་བཏུབ་བཏུབ་སྦེ་གནང་ཡི་ཟེར་ཁྲིམས་སྲུང་གི་རེ་བ་དང་འཁྲིལ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ད་རིས་བ་ལྷགཔ་སྦེ་ད་རིས་བ་དྲགཔ་སྦེ་དུས་ཚོད་དང་བསྟུན་ཏེ་གིས་སྦེ་ཕྱག་ལཱ་གནང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་20་ཚུན་ཕར་འགྱངས་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111 དང་ཐད་ཀར་ཨང་112 དེ་ལས་གློག་འཕྲིན་ཁ་བྱང་surjaman@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་རིགས་2026ལོའི་དོན་ལུ་རང་ཆས་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433གི་ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་དགྲ་མེད་རྩེ་ལས་སྐྱེས་ལོ་32ཁྲག་འདི་ཨེ་པོ་ཟི་ཊིབ་འབད་མི་ངོམ་བདེ་ཆེན་དབང་འདུས་འདི་སྤྱི་ལོ་2025མཇུག་བསྡུ་ཁམས་ལུ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་དང་ཨེ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17580710 དང་17328636གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE དེ་ལས་ཨའི་ཨེལསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་ཨེ་ཌིཐ་ཀོ་ཝན་ཡུ་ནི་ཝར་སི་ཊི། མུར་ཌོག་ཡུ་ནི་ཝར་སི་ཊི། The University of Adelaide། Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335 དང་77172757 དེ་ལས་tenzin.ecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱུ་ཆེན་གསེར་གྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317 དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གིས་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་གའི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུགས་སྤྲོའི་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་17850167དང་སྐལ་བཟང་དབང་མོ་དང་གཅིག་ཁར་17622432དེ་ལས་ཀརྨ་ཉི་མ་དང་གཅིག་ཁར་77674924དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ཐེངས་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བླམ་གསརཔ་གསུམ་དང་ཏེ་དབུ་འཛིན་འོགམ་ཅིག་བསྐོ་བཞག་གནང་ཡི། མོང་སྒར་རྫོང་ཁག་ཡངས་པ་རི་འདི་ཏེ་གསེར་ཉ་དང་འབྲེལ་བའི་གི་རྩེདམོ་རྩེ་ས་དང་མཐའ་འཁོར་དང་མཐུན་པའི་ལྟ་བཤལ་གྱི་ས་གོ་ཅིག་སྦེ་འོང་ནི་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་བླམ་གསརཔ་གསུམ་དང་དབུ་འཛིན་འོགམ་ཅིག་བསྐོ་བཞག་གནང་ནུག། ཏེ་ཁོང་ཆ་ཁྱབ་ལུ་ལེགས་དར་འདི་ཡང་ད་ས་དྲོ་པ་སྤུ་ན་ཁ་རྫོང་ནང་གནང་ཡོདཔ་ཨིན་མས། སྤ་རོ་ལས་སྐྱེས་ལོ་35ལང་མི་བསོད་ནམས་བཀྲ་ཤིས་འདི་སྤུ་ན་ཁ་རྫོང་ཁག་སྟོད་ཝང་རྒེད་འོག་ནང་ཡོད་པའི་རྟ་མི་འདམ་ཆུ་ཐང་རྗེ་གི་བླམ་སྦེ་ལེགས་དར་གནང་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་13ལས་དགེ་སློང་ནང་འཛུལ་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཁོ་གིས་མཁས་གྲུབ་གཉིས་ལྡན་གྱི་བླམ་ལེ་ཤ་ཅིག་ལས་ཆོས་དང་གདམས་ངག་ཚུ་ཞུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་རྟ་མགོ་ངེས་དོན་དགའ་ཚལ་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་མི་སྟོབས་ལྷན་ཚོགས་ནང་ལས་རིམ་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་སྤུ་ན་ཁ་ལས་སྐྱེས་ལོ་38ལང་མི་པདྨ་གིས་ཆུ་ཁ་ལུ་ཡོད་པའི་པ་ས་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གི་བླམ་སྦེ་ཕྱག་ཞུ་ནི་ཨིན་མས། ཏེ་ཁོ་གིས་ལོ་ན་ཆུང་ཀུའི་སྒང་ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་དགེ་སློང་སྦེ་འཛུལ་བའི་ཤུལ་ལུ་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ཁོ་གིས་མཁས་གྲུབ་གཉིས་ལྡན་གྱི་བླམ་མང་རབས་ཅིག་ལས་ཆོས་དང་གདམས་ངག་ཚུ་ཞུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤ་རོ་ལུ་ཡོད་པའི་གསེར་ལུང་དགོན་འཛིན་གྲྭ་ཚང་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་ལས་ཨིན་མི་ཚེ་རིང་རྡོ་རྗེ་འདི་སྤ་རོ་ལུ་ཡོད་པའི་གསེར་ལུང་དགོན་འཛིན་གྲྭ་ཚང་གི་བླམ་སྦེ་བསྐོ་བཞག་གནང་ནུག། ཏེ་ཁོ་གིས་སྤྱི་ལོ་2003ལུ་དགེ་སློང་ནང་འཛུལ་ཞིནམ་ལས་ནང་པའི་ཤེས་ཡོན་ཚུ་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཁོ་གིས་མཁས་གྲུབ་གཉིས་ལྡན་གྱི་བླམ་ཚུ་ལས་ཆོས་དང་གདམས་ངག་ཚུ་ཞུ་ཡོདཔ་མ་ཚད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གསེར་ལུང་དགོན་འཛིན་གྲྭ་ཚང་ནང་ལེགས་སྦྱར་བ་སྦེ་ཕྱག་ཞུ་ནུག། དེ་དང་གཅིག་ཁར་དབང་འདུས་ཕོ་བྲང་ལས་ཨིན་མི་ཕྱག་རྡོར་དབང་འདུས་འདི་སྤ་རོ་ལུ་ཡོད་པའི་གསེར་ལུང་དགོན་འཛིན་གྲྭ་ཚང་གི་དབུ་འཛིན་འོགམ་སྦེ་ལེགས་དར་གནང་ཡོདཔ་ཨིན་མས། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཞིནམ་ལས་ནང་པའི་ཤེས་ཡོན་འདི་ཁོ་ཐང་རིན་ཆེན་གླིང་བཤད་གྲྭ་དང་རྒྱ་གར་ལུ་ཡོད་པའི་རྫོང་སར་བཤད་གྲྭ་ནང་ལས་མཐར་འཁྱོལ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གསེར་ལུང་དགོན་འཛིན་གྲྭ་ཚང་ནང་ཤེས་ཡོན་སློབ་སྟོན་པ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་ཕུལཝ་ཨིན། མོང་སྒར་རྫོང་ཁག་དགོངས་འདུས་རྒེད་འོག་ནང་ལུ་ཡོད་པའི་ཏེ་ས་གནས་ཡངས་པ་རི་འདི་ལྟ་བཤལཔ་འོང་ས་གི་ས་གོ་ཅིག་ལུ་འགྱུར་ནི་ཨིནམ་ལས་ཏེ་ཤར་ཕྱོགས་ཁ་ཐུག་ལུ་ལྟ་བཤལཔ་ཡར་དྲག་གཏང་ནི་ལུ་ཕན་ཐོགས་ནི་ཨིན་པས། ཏེ་མོང་སྒར་ལུ་ཡོད་པའི་ནགས་ཚལ་སྡེ་ཚན་ཡིག་ཚང་གིས་གསེར་ཉ་དང་འབྲེལ་བའི་གི་རྩེདམོ་རྩེ་ནི་གི་སྤྲོ་བ་ཡོད་མི་ཚུ་གི་དོན་ལས་སྐྱེ་ལྡན་རྒན་ཁྱིམ་ཚུ་རྐྱབ་སྟེ་ཡོདཔ་ཨིན་མས། དེ་མ་ཚད་མ་འོངས་པའི་ནང་ལུ་ཏེ་ས་གོ་འདི་མཐའ་འཁོར་དང་མཐུན་པའི་ལྟ་བཤལཔ་འོང་སའི་ས་གོ་ཅིག་སྦེ་བཟོ་ནིའི་འཆར་གཞི་ཡང་ཡོདཔ་ཨིན་མས། ད་རེས་ཡངས་པ་རི་ལུ་གྲངས་མེད་ཆུ་གི་རྩ་བར་སྐྱེ་ལྡན་རྒན་ཁྱིམ་བདུན་རྐྱབ་སྟེ་ཡོདཔ་ད་དེ་ནང་བཞེས་སྒོ་བཟའ་སའི་ཁང་མིག་དང་ཕྱི་རུ་མེ་ཕུ་སྟེ་སྤྲོ་བ་སྟོན་སའི་མཐུན་རྐྱེན་ཚུ་ཡོདཔ་ཨིན་མས། ཏེ་མི་ཚུ་གིས་ཀུ་རི་གོང་རི་ལས་འགོ་བཙུགས་ཏེ་གཞལམ་སྒང་པན་སྦང་ཚུན་ཚོད་ར་གྲུ་ནང་སྦེ་གསེར་ཉ་ཚུ་བཟུང་ཡི་ར་ལོག་ཆུ་ནང་བཏང་སྟེ་རྩེདམོ་ཚུ་རྩེ་ཚུགས་ནི་ཨིནམ་མ་ཚད་སྐྱེ་ལྡན་རི་ནག་ཚུ་ཡང་བལྟ་ཚུགས་ནི་ཨིན་མས། ཀུ་རི་གོང་རི་འཛོམས་ས་ལས་སྦེ་ཏེ་ནཱ་ཡངས་པ་རི་ཚུན་ཚོད་ཏེ་ས་གོ་ས་གོ་ནང་ལས་ཕར་ཉ་བཟུང་ཉ་པར་བཏབ་དེ་ལས་བཏང་སྦེ་སྦེ་ཉིནམ་གཅིག་འདི་དེ་སྦེ་འགོར་ནི་མས། དེ་ལས་ཡངས་པ་རི་ལས་སྦེ་ཏེ་མར་གཞལམ་སྒང་གི་ས་གོ་ཟར་དཀརཔོ་ལ་ཚུན་ཚོད་འབདཝ་ད་ལུ་ཏེ་ཉིནམ་གཉིས་པམ་འདི་དེ་སྦེ་དེ་ལས་ཉིནམ་གསུམ་པམ་འདི་ཟར་དཀརཔོ་ལ་ལས་སྦེ་དེ་ལས་མར་པན་སྦང་ཚུན་ཚོད་འབདཝ་ད་ལུ་ནཱ་ལས་ང་བཅས་ཀྱི་ལས་རིམ་སྤྱིར་བཏང་ལུ་ཉིནམ་གསུམ་འགོར་ནི་མས་ཞུ་ནི་ལགས། ཏེ་ན་ཧིང་པདྨ་དགའ་ཚལ་ལུ་སྦེ་འགོ་འདྲེན་འཐབ་མི་ཆུ་བཤལ་རྐྱབ་ནི་གི་དུས་སྟོན་གྱི་སྐབས་ལུ་སྒོ་འབྱེད་འབད་མི་སྐྱེ་ལྡན་རྒན་ཁྱིམ་ཚུ་གིས་ས་གནས་ཀྱི་མི་ཚུ་ལུ་ལཱ་གཡོག་གི་གོ་སྐབས་ཚུ་བྱིན་ཏེ་དཔལ་འབྱོར་ཡར་དྲག་གཏང་ནི་ནང་ཕན་ཐོགས་ཏེ་འདུག། ཏེ་མཐུན་རྐྱེན་འདི་ཡང་ཡངས་པ་རི་ལས་འཐུས་མི་བདུན་འབད་མི་སྡེ་ཚན་གཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་ན་ཧིང་སྤྱི་ཟླ་དགུ་པ་ལས་ཚུར་ལྟ་བཤལཔ་100ལྷགཔ་ཅིག་ལུ་ཞབས་ཏོག་ཚུ་བྱིན་ནུག། མ་གཞི་མི་མང་ཤོས་ཅིག་ར་ཉི་མའི་ལྟོ་བཟའ་ནི་གི་དོན་ལས་མཐུན་རྐྱེན་འདི་ནང་འོང་དོ་ཡོདཔ་ད་ཕྱི་རུ་ཞག་སྡོད་མི་ཡང་འོང་དོ་ཡོདཔ་མ་ཚད་ལྟ་བཤལཔ་དག་པ་ཅིག་ཡང་འོང་དོ་ཡོདཔ་ཨིན་མས། ཧའུསི་ཀིཔ་པིང་གི་ད་ལྟོ་ཊེ་ནིང་འདི་མ་ཐོབ་ལགས། དེ་འབདཝ་ད་ངེའི་ཆ་རོགས་ངེའི་ཧའུསི་ཀིཔ་པིང་གི་ཊེ་ནིང་འདི་ཝན་གཅིག་ཁར་ང་ཆ་རོགས་སྦེ་ཡར་ཚུད་རུབ་སྦེ་འབད་དོ་ལགས། ཆ་རོགས་སྦེ། དེ་ལས་ནཱ་ཀི་ཅན་གྱི་ལཱ་འདི་ཚུ་ཡར་ཚུད་རུབ་འདུག། ཧེ་མ་འབད་བ་ཅིན་ག་རི་གཅིག་དང་གཉིས་ལས་ཀྱི་འགྱོ་ནི་མེད། ཉིནམ་གཅིག་ལུ་ལགས། ང་ག་རི་ལམ་སྦོ་ལོགས་ཁར་ཨིན་ལགས་ང་ཨིན་ཞིནམ། ཏེ་ད་ལྟོ་འབད་བ་ཅིན་འདི་ཧ་ལམ་ཅིག་ད་ལྟོ་ར་ཤུགས་ཏོ་ད་ལྟོ་ར་ཐལ་འགྱོ་ས་ས་སྦེ་ཧ་ལམ་ཅིག་ཉིནམ་གཅིག་ལུ་ག་དེམ་ཅིག་མེད་རུང་ཡོངས་ཤོར་རུང་ག་རི་ཁལ་ཁ་ཁུ་ཅིག་ཨིན་པ་ཅིན་30-40འདི་ཉིནམ་གཅིག་ལུ་ལམ་ཨ་ནི་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་སོང་ཚུགས་པས་ཟེར་ཞུ་ནི་ལགས། བྱང་ནང་གོང་གསལ་ལགས། དེ་གི་ནང་འཁོད་ནང་ལས་ཧེ་མ་འོང་ནི་མེད། ད་རེས་ནངས་པ་འདི་ཨེ་མ་ཨིན། ཏེ་ཨེ་མ་དང་ནཱ་ཕར་སོང་དགོཔ་ད་ལུ་འདི་ང་བཅས་ཡང་བར་ནང་ལས་ར་ཨིན་ཟེར། གཞན་ཁ་ལས་སྐད་ཅིག་གང་ཡང་འབག་འོང་ནི་མེད་ཟེར། ཨ་ནི་བཟུམ་ཅིག་ཡང་ང་བཅས་ནཱ་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ངེ་འབད་བ་ཅིན་ནཱ་ཤིང་གི་སྦོམ་སྦེ་ཤིང་ལ་ཟེར་འགྲོ་ས་ཅིག་སྦེ་ཡོདཔ་ད་ལུ་ད་ང་བཅས་མི་རྒྱུན་རིང་འཐབ་ཡང་གནམ་མེད་ས་མེད་འགྲོ་ས་ཅིག་ཨིན་ཞུ་ནི་ལགས། ད་ལས་འགུལ་ད་ཨི་ཀོ་ལོ་ཇི་ཆ་སྦེ་ད་ང་བཅས་ནཱ་ཡང་བུ་རི་གཡུས་ཁ་ལགས། ད་སྒོམ་བསོད་ནམས་ཅན་ཚུ་ཞབས་བཅགས་ཏེ་བྱིན་རླབས་དེ་ཐོག་ཁ་ལུ་ལགས། ཚོང་འབྲེལ་ཅིག་འབད་རུང་ཡང་ལགས། ད་ས་གོ་སོ་སོ་ནང་འབག་མ་དགོ་པར་ལགས། ད་ང་བཅས་ནཱ་ད་ནཱ་རང་བཙོང་ནི་གི་གོ་སྐབས་ཐོབ་པས་ཞུ་ནི་ལགས། ཏེ་སྐྱེ་ལྡན་རྒུན་ཆུམ་འདི་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལས་འཛིན་སྐྱོང་གི་ལམ་སྟོན་ཅིག་བཟོ་བའི་ཤུལ་མ་སྒེར་གྱི་ཚོང་ལཱ་འབད་མི་ཅིག་ལུ་རྩིས་སྤྲོད་ནི་ཨིན་མས། ཚོང་འབྲེལ་འཐབ་ད་ལུ་ཏེ་ནཱ་མི་སྡེ་གིས་འབད་བ་ཅིན་ཏེ་ཕྱི་གླིངཔ་དང་ཏེ་འབྲེལ་བ་མེདཔ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ནཱ་ལུ་ལྟ་བཤལ་པ་འདི་ཚུ་འཁྱིད་མི་ཚུགས་པས། དེ་ལས་ཅིག་འདི་ནཱ་སྤུས་ཚད་ཅན་སྦེ་བཞག་མི་ཚུགས་ནི་མས། ཏེ་ཨ་ནི་ད་ལྟོ་སྒེར་ལུ་སྤྲོད་ད་པ་ཅིན་དང་པ་ཟེརཝ་ད་སྤུས་ཚད་ཅན་སྦེ་བཞག་ནི་མས། ཏེ་གཉིས་པ་ཟེརཝ་ད་ལུ་ཏེ་ཚོང་འབྲེལ་ཡང་ཏེ་ཁོང་རྒྱ་ཆེཝ་སྦེ་ད་རེས་ཉམས་མྱོང་ཅན་ཏེ་ག་ཅི་ལོ་ལེགས་ཤོམ་སྦེ་འབད་ཚུགས་ནི་གི་ཨིནམ་ལས་བརྟེན་ཏེ་གིས་སྦེ་ཏེ་སྒེར་ལུ་སྤྲོད་དགོ་མི་གི་འདི་ཨིན་ཞུ་ནི་ལགས། སྒེར་གྱི་ནང་ལུ་ཏེ་འགོ་འདྲེན་འཐབ་ནི་གི་དོན་ལས་བྱིན་རུང་ར་ཏེ་ལོ་དག་པ་ཅིག་དེ་ཅིག་བྱིན་སྦེ་གིས་སྦེ་ཏེ་ཨ་ནཱ་ལས་བརྟེན་རུང་ནཱ་ནང་འཁོད་ནང་ཡོད་མི་ན་གཞོན་འདི་ཚུ་ཡང་ཉམས་མྱོང་འདི་ཚུ་ཐོབ། དེ་ལས་འདི་ནང་ལས་ཡོན་ཏན་འདི་ཚུ་ཐོབ་སྟེ་གིས་སྦེ་ཏེ་ཁོང་ར་གིས་རང་མགོ་རང་འདྲོངས་སྦེ་ར་ཏེ་འགོ་འདྲེན་འཐབ་ཚུགས་འོང་ཟེར། ཏེ་ཨ་ནི་གི་ཡང་ཁེ་ཕན་ཅིག་འབྱུང་ནི་མས་ཟེར། ཡོན་ཏན་འདི་ཅིག་ཤེས་མཁན་གྱི་ད་སྒེར་གྱི་ནང་བྱིན་ད་པ་ཅིན་ཏེ་རོགས་ནཱ་ལུ་ད་རིལ་བུ་སྦེ་ཐོབ་ནི་བ་ཕྱེད་ཀ་ལས་ཕྱེད་བཅའ་སྒོ་རྐྱབ་པ་ཅིན་ཏེ་མི་སྡེ་ནང་ལུ་ཡང་ཏེ་ཕན་ཐོགས་ནི་གི་ཡང་ཏེ་ཡང་ཅིག་མ་ཕབ་འབྱུང་འོང་ཟེར། ད་རུང་ས་གནས་འདི་ནང་མགྱོགས་པ་ར་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་རིམ་ཡང་འོང་ནི་ཨིན་མས། འདི་དང་གཅིག་ཁར་ཉ་བཟུང་ནི་གི་ལམ་སྟོན་པ་ཚུ་ལུ་ཁོང་རའི་རིག་རྩལ་དང་ཞབས་ཏོག་གི་སྤུས་ཚད་ཚུ་ཡར་དྲག་བཏང་ནི་གི་དོན་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། འདི་མ་ཚད་ས་གནས་ཀྱི་མི་ཚུ་གིས་ཡང་འོང་འབབ་ཐེབས་བཟོ་ནི་གི་དོན་ལས་རྒྱལ་སྤྱིའི་སྐྱེ་བ་བཟུམ་གྱི་ནང་འཁོད་ཀྱི་ཐོན་སྐྱེད་ཚུ་ཡར་དྲག་བཏང་ནི་ཨིན་མས། ཏེ་ཐབས་ལམ་འདི་ལས་བརྟེན་ལྟ་བཤལཔ་ཚུ་ལོངས་སྤྱོད་འདྲ་མཉམ་སྦེ་ཡར་དྲག་བཏང་ནི་གིས་མ་དོ་བར་ས་གནས་ཀྱི་མི་སེར་ཚུ་ཡུན་བརྟན་དང་ལྡན་པའི་འོང་འབབ་ཀྱི་ཐོན་ཁུངས་ཅིག་སྦེ་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་གཡུས་ཚན་ནང་ཝ་རོང་དང་ཏེ་ར་གླིང་སྤྱི་འོག་ཚུ་ནང་ལུ་སོ་ནམ་ཞིང་ལམ་ཚུ་ཉམས་བཅོས་འབད་དེ་རྩི་འདམ་ཚུ་བླུག་དོ་ཡོདཔ་ལས་སོ་ནམ་པ་ཚུ་སེམས་དགའ་སྟེ་འདུག། ཏེ་ལམ་འདི་གིས་མི་སེར་ཚུ་ལུ་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ཏེ་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ཁྱིམ་གུང་པ་250ལྷགཔ་ཅིག་གི་དོན་ལས་མཇུག་པ་ར་འདམ་དང་ཐལཝ་གིས་གང་ཡོད་པའི་ལམ་ཚུ་བདའ་སྟེ་རྒྱུན་འགྲུལ་འཐབ་དགོཔ་མི་ཐོན་ནི་ཨིན་མས། དེ་ཡང་ལམ་ཀི་ལོ་མི་ཊར་5འབད་མི་སོ་ནམ་ཞིང་ལམ་འདི་ཉམས་བཅོས་འབད་བའི་བསྒང་ཡོད་མི་དང་བསྟུན་ད་ལྟོ་ཚུན་ཚོད་ཀི་ལོ་མི་ཊར་1ནང་རྩི་འདམ་བླུག་ནི་དང་ཆུའི་གཡུར་བ་བསལ་ནི་གི་ལཱ་ཚུ་ཡུདཔ་ཅིག་མཇུག་བསྡུ་སྟེ་འདུག། ཏེ་ལམ་དེ་གིས་སོ་ནམ་པ་ཚུ་ལུ་ས་དཀར་དང་ཆུམ་དེ་ལས་རྡོག་མ་དང་ཚོད་བསྲེ་ཚུ་ཚོང་འབྲེལ་འཐབ་ནི་ནང་ཕན་ཐོགས་ནི་ཨིན་མས། ལམ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགསཔ་ཨིན། ཏེ་གནམ་བྱཱར་ལུ་ལམ་འདི་མེདཔ་ཐལ་ནི་ཡོད་རུང་ད་རེས་རྩི་འདམ་ཚུ་བླུགས་ཡོདཔ་ལས་རྒྱུན་འགྲུལ་འཐབ་ནི་ནང་ཕན་ཐོགས་ནི་མས། ད་རེས་ལམ་འདི་ཐལཝ་ཁོག་ཁོག་སྦེ་ཡོདཔ་མ་ཚད་གནམ་བྱཱར་ལུ་འབད་བ་ཅིན་འདམ་ཁོག་ཁོག་ལུ་འགྱོཝ་མས། ཏེ་ལམ་འདི་ཉམས་བཅོས་འབད་ཚར་བའི་སྒང་ལས་ཁྲོམ་དང་གཡུས་ཚན་གྱི་བར་ན་ཅ་ཆས་ཚུ་སྐྱེལ་འདྲེན་འབད་ནི་འདི་སྟབས་བདེ་ཏོག་ཏོ་འགྱོ་ནི་མས། གནམ་བྱཱར་ལུ་ལམ་གྱི་གནས་སྟངས་འདི་སྐྱོ་སུ་ཐལཝ་མས། ཨིན་རུང་ད་རེས་རྩི་འདམ་ཚུ་བླུགས་ཡོདཔ་ལས་སྟབས་བདེ་ནི་མས། ཧེ་མ་འབད་བ་ཅིན་ལམ་གྱི་གནས་སྟངས་འདི་སྐྱོ་སུ་སྦེ་ཡོད་པའི་ཁར་ཉམས་བཅོས་འབད་རུང་ར་ཆབ་ཀྱིས་ཕྱགས་ད་ནི་ཡོད། ཨིན་རུང་ད་རེས་ཆུའི་གཡུར་བ་ཚུ་ལེགས་ཤོམ་སྦེ་ར་བསལ་དོ་ཡོདཔ་མ་ཚད་རྩི་འདམ་ཚུ་བླུགས་དོ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་མས། པདྨ་ཐང་རྒཔོ་དང་འཁྲིལཝ་ད་ཉམས་བཅོས་ཀྱི་ལཱ་ག་ར་ཤུལ་མའི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ལམ་དེ་གིས་སོ་ནམ་པ་ཚུ་ལུ་ནམ་དུས་བཞི་གི་རིང་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་དང་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བླམ་གསརཔ་གསུམ་དང་དབུ་འཛིན་འོགམ་ཅིག་བསྐོ་བཞག་གནང་ཡི། མོང་སྒར་རྫོང་ཁག་ཡངས་པ་རི་འདི་ཏེ་གསེར་ཉ་དང་འབྲེལ་བའི་གི་རྩེདམོ་རྩེ་ས་དང་མཐའ་འཁོར་དང་མཐུན་པའི་ལྟ་བཤལཔ་འོང་སའི་གི་ས་གོ་ཅིག་སྦེ་འོང་ནི་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་11པའི་25གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཏེ་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་26གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བྱེད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་ཁང་བཟའ་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་གའི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུག་འཕྲོད་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་1785 དང་སྐལ་བཟང་དབང་མོ་དང་གཅིག་ཁར་17622432 དེ་ལས་ཀརྨ་ཉི་མ་དང་གཅིག་ཁར་77674924 དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317 དང་17112449 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་སྤྱི་ལོ་2026 སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་པི་ཊི་ཨི་དེ་ལས་ཨའི་ཨེལ་ཊི་སི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་ཨེ་ཌིཐ་ཀོ་ཝན་ཡུ་ནི་ཝར་སི་ཊི། མུར་ཌོག་ཡུ་ནི་ཝར་སི་ཊི། The University of Adelaide། Charles Darwin University ཚུ་གིས་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1ནང་འགྱོ་ནི་དང་ཡང་ན་ཀླད་ཀོར་2341335 དང་771727དེ་ལས་tenzin-ecpf@gmail.com དང་www.tenzin-ecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་20ཚུན་ཕར་འགྱངས་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་surjaman@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་རིགས་2026ལོའི་དོན་ལུ་རང་ཆས་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433གི་ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་དགྲ་མེད་རྩེ་ལས་སྐྱེས་ལོ་32ཁྲག་དེ་ཨེ་པོ་སི་ཊིབ་འབད་མི་ངོམ་བདེ་ཆེན་དབང་འདུས་འདི་སྤྱི་ལོ་2025མཇུག་བསྡུ་ཁམས་ལུ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་སི་ཊིབ་དང་ཨེ་པོ་སི་ཊིབ་འབད་བའི་ཁར་སྐྱེས་ལོ་21ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17580700དང་17328636གི་ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་20ཚུན་ཕར་འགྱངས་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་surjaman@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་རིགས་2026ལོའི་དོན་ལུ་རང་ཆས་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433གི་ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་དགྲ་མེད་རྩེ་ལས་སྐྱེས་ལོ་32ཁྲག་དེ་ཨེ་པོ་སི་ཊིབ་འབད་མི་ངོམ་བདེ་ཆེན་དབང་འདུས་འདི་སྤྱི་ལོ་2025མཇུག་བསྡུ་ཁམས་ལུ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་སི་ཊིབ་དང་ཨེ་པོ་སི་ཊིབ་འབད་བའི་ཁར་སྐྱེས་ལོ་21ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 17580710 དང་17328636གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་50%མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, the University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77172757དེ་ལས་tenzin.ecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317 དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་ག་གི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུགས་སྤྲོའི་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་17850167དང་སྐལ་བཟང་དབང་མོ་དང་གཅིག་ཁར་17622432དེ་ལས་ཀརྨ་ཉི་མ་དང་གཅིག་ཁར་77674924དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཞུ་གེ་ཟེར་ཞུ་ནི་ལགས། ད་དེ་ཡང་ད་རིས་སྤྱི་ཟླ་དང་པའི་གི་སྤྱི་ཚེས་1་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འགོ་བཙུགས་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ཏེ་མི་མང་གིས་དེ་ནང་ལུ་ཏེ་ལ་ལུ་གིས་ཧ་གོ་ལ་ལུ་གིས་ཧ་མ་གོ་མི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་པའི་གི་ནམ་དུས་ལུ་ད་འདི་ཚུ་ང་བཅས་ར་ཏེ་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་ཁ་ཐུག་ལས་འདི་ཚུ་མགུ་འཐོམ་སྟེ་གི་སྦེ་ཏེ་དེ་ནང་ལུ་ཏེ་ལེ་ཤ་ར་འདུག། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་འདི་ཚུ་ང་བཅས་ཀྱིས་ད་རིས་ཏེ་དོགས་པ་ཡོད་མི་འདི་ཚུ་ང་བཅས་ཀྱིས་དོགས་སེལ་འདི་ཚུ་ཏེ་ད་རིས་ནཱ་ཕུལ་ཏེ་གི་སྦེ་ཞུ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འོང་འབབ་དང་ཅ་དམ་ལས་ཁུངས་དང་ལས་ཏེ་ལས་འགུལ་སྤྱི་ཁྱབ་ཏེ་ཀུན་བཟང་འཕྲིན་ལས་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་ད་རིས་སྤྱིར་བཏང་འདི་ནང་ལུ་ངོ་མ་སྦེ་མར་ཏེ་ཚོང་ཁང་ནང་ལུ་ང་བཅས་ཀྱིས་འགྱོ་སྟེ་ཚོང་བཙོང་མི་དང་ཚོང་ཉོ་མི་འདི་ཚུ་གི་ཁ་ཐུག་ལས་དཀའ་ངལ་ག་ཅི་ཐོན་མི་ན་དེ་དོགས་སེལ་འདི་ཚུ་ང་བཅས་ཀྱིས་ནཱ་ལས་མར་ཏེ་བསྡུ་ལེན་འབད་དེ་གི་སྦེ་ཏེ་འདི་ཚུ་ད་རིས་ནཱ་ཏེ་དྲི་བ་འདི་ཚུ་བཀོད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ད་GST ཟེར་ད་Goods and Services Tax འདི་ཨིན་མས་ལགས། ཅ་ཆས་དང་ཞབས་ཏོག་གི་ཁྲལ་འདི་ཨིན་མས། ད་འདི་ག་དེམ་ཅིག་ལུ་ཏེ་ང་བཅས་ཀྱིས་ཧ་གོ་ནི་ན་སྔོན་མ་ཡོད་མི་གི་ད་ཁྲལ་འདི་ཚུ་ལས་ད་རིས་མ་འདྲཝ་ཅིག་ད་GST འདི་ག་ཅི་བཟུམ་ཅིག་ཡོད་ག་ཟེར་མི་ཅིག་ལགས། ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་ལུ་ང་བཅས་ཁྲལ་གྱི་གཞི་བསྒྱུར་གྱི་ལས་རིམ་གསརཔ་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཞུ་མི་ཏེ་ཨིང་སྐད་ནང་འབད་བ་ཅིན་GST ཟེར། ད་ང་བཅས་ཀྱི་GST གི་ལས་རིམ་གསརཔ་ཏེ་ད་མི་སེར་ལུ་གོ་བ་བརྡ་སྤྲོད་གནང་ནི་གི་དོན་ལུ་ཏེ་ནཱ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ད་སྐལ་བཟང་གི་དྲི་བ་གི་ལན་འདི་ཐད་ཀར་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ཀྱི་GST ཟེར་མི་འདི་ཏེ་སྤྱོད་ཁྲལ་ཟེར་ཧ་གོ་ཟེར་ཞུ་ནི་ལགས། ལགས་ལགས། ད་སྤྱོད་ཁྲལ་ཟེར་ཞུ་བའི་སྒང་ལས་ཏེ་ད་ཅ་ཆས་དང་ཞབས་ཏོག་སྤྱོད་མི་ག་ཨིན་ན་ཨ་ནི་གུ་ཕོག་མི་གི་ཨ་ནི་ལུ་ཕོག་མི་གི་ཁྲལ་ཅིག་ལུ་ཏེ་ཨ་ནི་ཧ་གོ་དགོ་ཟེར་ཞུ་ནི་ལགས། སྤྱོད་ཁྲལ་ཟེར་ཧ་གོ་དགོ་ཟེར་ཞུ་ནི། ཏེ་ད་འདི་སྒང་འབད་བ་ཅིན་ང་བཅས་ཀྱི་བཙོང་ཁྲལ་ཟེར་འདི་ཏེ་ལགས། བཙོང་ཁྲལ་ཟེར་མི་འདི་ཏེ་ང་བཅས་ཀྱིས་ཚོང་བཙོངམ་ད་ལུ་ད་བཙོང་པའི་སྐབས་ལུ་ཏེ་ཅ་ཆས་དང་ཞབས་ཏོག་སྤྱོད་མི་ལས་ལེན་མི་གི་ཁྲལ་ཅིག་ལུ་བཙོང་ཁྲལ་ཟེར་དེ་ནུག་པ་ལགས། ལགས། ཏེ་ད་རེས་ང་བཅས་ཀྱི་གཞི་བསྒྱུར་གྱི་ལས་རིམ་འདི་ཚུ་ལཱ་གནམ་མེད་ས་མེད་སྦོམ་སྦེ་འབད་ད་ལག་ལེན་འཐབ་སྟེ་འོངམ་ད་ལུ་ཏེ་ད་མི་མང་ཆེ་ཤོས་ཅིག་གི་སེམས་ཁ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཏེ་ད་ང་བཅས་ཀྱི་ཧེ་མ་ཡོད་ར་མེད་མི་གི་ཁྲལ་གསརཔ་ཅིག་གནམ་མེད་ས་མེད་ཏེ་ཨ་ནི་བཟུམ་ཅིག་འབག་འོངམ་བཟུམ་གྱི་རྣམ་རྟོག་ལངས་ཏེ་གི་སྦེ་ཨ་ནི་སྦེ་ཞུ་ནུག་ཟེར་ཞུ་ནི་ལགས། ཏེ་དེ་སྦེ་མེན་ཟེར། ཏེ་ཧེ་མ་ཡང་ང་བཅས་ཁྲལ་བཏབ་སྟེ་གི་ར་སྡོད་ཡི་ཟེར་ཞུ་ནི་ལགས། ཧེ་མ་འདི་ཁྲལ་ག་ཅི་བཏབ་ཅི་ཟེར་བ་ཅིན་ང་བཅས་ཀྱིས་བཙོང་ཁྲལ་ཟེར་མི་ཅིག་ང་བཅས་བཏབ་བཏབ་ས་ར་སྡོད་ཡི་ཟེར་ཞུ་ནི། ཏེ་ང་བཅས་ཀྱིས་ཚོང་ཉོ་བའི་སྐབས་ལུ་ཚོང་ཁང་ནང་འགྱོཝ་ད་ལུ་ཏེ་ཚོང་པ་འབད་རུང་འབྱོར་བདག་དང་འབྱོར་འཛིན་འདི་ཚུ་བྱིན་ནི་གི་སྲོལ་མིན་འདུག། ཏེ་ཚོང་ཉོ་མི་ཨིན་རུང་ཏེ་ང་གིས་ཁྲལ་ག་དེམ་ཅིག་བཏབ་ཅི་ཟེར་འདི་ཤེས་དགོ་པའི་གི་སྲོལ་མིན་འདུག་ལགས། ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་གསརཔ་རྩ་ལས་མེན། ཏེ་གཞི་བསྒྱུར་གྱི་སྦེ་གཞི་བསྒྱུར་གྱི་ཐོག་ལས་སྦེ་ཏེ་གནམ་མེད་ས་མེད་འཇོན་ཐང་ཅན་ཏེ་དྭངས་གསལ་ཅན་ཅིག་སྦེ་དགོ་པའི་གི་དྭངས་གསལ་ཅན་གྱི་ཁྲལ་ཅིག་དགོ་པས་ཟེར་འབག་འོངམ་ད་ལུ་ཏེ་ཨ་ནི་སྦེ་ཨིན། ཏེ་ཧེ་མ་ཡང་ང་བཅས་ཁྲལ་བཏབ་སྟེ་ར་སྡོད་ཡི། ད་ལྟོ་འབདཝ་ད་ཨ་ནི་འདི་བཙོང་ཁྲལ་འདི་ད་GST འོང་མི་གི་ཉིནམ་ལས་འགོ་བཟུང་སྟེ་ཏེ་ཆག་མེད་ཨིན་ཟེར་ཞུ་ནི། ལགས། ཏེ་འདི་གི་ཚབ་མ་ལུ་ཏེ་GST འོང་ཡི་ཟེར་ཨ་ནི་ཅིག་དང་པ་ར་དོགས་སེལ་ཨ་ནི་ཅིག་ཞུ་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ལྟོ་ནཱ་གིས་ཨ་ནི་གསུངས་པའི་འབདཝ་ད་ལུ་ད་ང་བཅས་ར་སྔོན་མ་ཡང་ང་བཅས་ཀྱིས་ད་ཏེ་ཁྲལ་འདི་མ་བཏབ་སྟེ་མེན་ཟེར། ཁྲལ་འདི་བཏབ་བཏབ་ས་ར་སྡོད་ཡི། དེ་འབདཝ་ད་ལུ་མི་གི་ཚོར་སྣང་ལུ་ཏེ་ཁྲལ་བཏབ་དོ་བཟུམ་མ་ཚོར་བས་པ་ལགས། ད་ད་རིས་འབད་བའི་སྒང་ལས་GST འདི་ང་བཅས་ར་གི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་པའི་སྒང་ལས་ད་ཚོང་བཙོང་མི་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་མར་ཏེ་ཁོ་ར་གི་ཚོང་གི་འབྱོར་བདག་ནང་ལུ་ཏེ་ཐད་རི་བ་རི་སྦེ་བཀལ་ཏེ་གི་སྦེ་འོང་དགོཔ་ཨིན་ཟེར། ད་ཨ་ནི་འབདཝ་ད་ལུ་སྔོན་མ་གི་ནང་ལུ་འདི་ད་ཁྲལ་འདི་སྤྲོད་དེ་ར་སྡོད་ཡི། དེ་འབདཝ་ད་ལུ་མི་གིས་མ་ཤེས་ཟེརཝ་ད་ལུ་ག་དེ་སྦེ་ཨིན་ན་ཨ་ནི་ཅིག་ཧིང་སངས་ས་སྦེ་ཅིག་གསུང་ཚུགས་པ་ཅིན་ཟེར། ལགས་སོ། ད་ཨ་ནི་སྦེ་ཨིན་ལགས། ད་ཧེ་མ་མ་ཤེས་ཟེར་སླབ་རུང་ད་ང་བཅས་མི་ལུ་བདེན་པ་ཡོད་ཟེར་ཞུ་ནི། ལགས། ཏེ་འདི་སྒང་ལུ་བཙོང་ཁྲལ་ཟེར་ང་བཅས་ཀྱིས་ད་གཞན་དང་གཞན་བཟུམ་ཅིག་འབད་བ་ཅིན་ང་བཅས་ཀྱིས་བཙོང་ཁྲལ་ཟེར་སླབ་པའི་སྐབས་ལུ་ཏེ་ཁྲལ་འདི་བཙོང་སའི་གི་ས་གོ་ནང་ལས་ལེན་དགོ་པའི་གི་ཁྲལ་ཅིག་ཨིན་པས་ཟེར་ཞུ་ནི། ཏེ་ཨིན་རུང་ད་ཁྲལ་ལས་བརྟེན་ཏེ་གི་སྦེ་ང་བཅས་ཀྱི་ད་གོང་ཚད་ཀྱི་གནས་གོང་འདི་ཚུ་གནམ་མེད་ས་མེད་ཡར་ཕར་འགྱོ་ནི་གི་ཉེན་ཁ་འདུག་ཟེར་གཞུང་གིས་མཁྱེན་ནི་འདི་གིས་འདི་སྒང་གི་གཞུང་འདི་ཚུ་གིས་ག་ར་གིས་ང་བཅས་ཀྱི་ཅ་ཆས་དང་ཅ་ཆས་མང་ཤོས་ཅིག་ང་བཅས་ཀྱི་ཏེ་ད་བཙོང་ཁྲལ་འདི་ང་བཅས་ཀྱིས་ ད་འཛུལ་སྒོ་ནང་ལུ་ར་བཏབ་སྟེ་གི་སྦེ་པོའིནཊ་ཨོཕ་ཨེན་ཊི་རི་ནང་ལུ་བཏབ་སྟེ་གི་ཏེ་མར་ཨ་ནི་འབདཝ་ད་ལུ་རོགས་ཚོང་རྐྱབ་མི་འདི་ཚུ་གིས་རྐྱངམ་ཅིག་ཤེས་ཟེར་ཞུ་ནི། ཁྲལ་བཏབ་དོ་ཟེར། ལགས། ཏེ་ད་ང་བཅས་ཀྱི་འཛུལ་སྒོ་ནང་ལུ་ད་ཕུན་ཚོགས་གླིང་ལས་འབད་བ་ཅིན་ཚོང་སྟོན་མི་འབད་བ་ཅིན་ཏེ་ཕུན་ཚོགས་གླིང་ལུ་བཏབ་འབད་ཞིནམ་ལས་འདི་དེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ལགས། ཏེ་ད་མཱལ་ཊི་ཨ་ནི་སི་ཊེཇ་གཅིག་ནང་ལུ་མཇུག་བསྡུ་བའི་གི་ཁྲལ་ཅིག་མས་པ་ལགས། ཏེ་ཨ་ནི་འབདཝ་ད་ལུ་མི་མང་ཤོས་ཅིག་གིས་མ་མཁྱེན་མི་འདི་ཨ་ནི་ཨིན་ཟེར་ཞུ་ནི། ལགས། ཏེ་ཡ་ད་ཚོང་མར་ལས་བཏོན་སྦེ་འབག་འོང་ཞིནམ་ལས་དེ་ལས་ང་བཅས་ཐིམ་ཕུག་བཟུམ་ཅིག་ནང་ལུ་ཕར་ལྷོད་སྦེ་བཙོངམ་ད་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་ཏེ་ད་འབྱོར་རྟ་བྱིན་ནི་གི་སྲོལ་མིན་འདུག། དེ་ལས་མི་གིས་འབད་རུང་ཏེ་འབྱོར་རྟ་འབག་ཤོག་ཟེར་སླབ་ནི་གི་སྲོལ་མ་སྡོད་པས། གནམ་མེད་ས་མེད་སྡོད་ནི་འདི་སྡོད་ནུག། དེ་འབདཝ་ད་ཨ་ནེམ་ཅིག་དར་ཁྱབ་མེད་ནི་འདི་གིས་ཏེ་ད་ལྟོ་མི་སེར་འདི་ཚུ་ཨ་ཙི་ཅིག་ད་སྦེ་ང་བཅས་ལས་རིམ་གསརཔ་ནང་འཛུལ་བའི་སྒང་ལས་ཚོང་པ་ཨིན་རུང་ཏེ་འབྱོར་རྟ་ཉོ་མི་ལུ་འབྱོར་རྟ་སྤྲོད་དགོ། ཅིག་ཉོ་མི་གིས་ཨིན་རུང་འབྱོར་རྟ་འདི་ཚུ་ཀྲིག་ཀྲི་ཀྲིག་ཀྲི་སྦེ་ལེན་གནང་ཟེར་སླབ་ད་ལུ་ཅིག་ཨ་ནི་གིས་ཏེ་ཨ་ཙི་ཅིག་གཞི་བསྒྱུར་གྱི་ལས་རིམ་གསརཔ་ཅིག་འབདཝ་ད་ལུ་ལགས། ཅིག་མི་ཨ་ནི་གིས་རྣམ་རྟོག་ལངམ་མས། ཏེ་འདི་འདི་གཞི་བསྒྱུར་ལེགས་ཤོམ་ཨིན། ཏེ་ང་བཅས་ག་ར་རྣམ་རྟོག་ལང་དགོཔ་མེད། ད་ལས་ཕར་ད་ང་བཅས་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ད་དྭངས་གསལ་ཅན་དང་འཇོན་ཐང་ཅན་བཟོ་དགོ་པ་ཅིན་འགྱོ་སའི་གི་ལམ་འདི་ཨ་ནཱ་ལས་ར་ཨིན་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དེ་བ་འཕྲོ་མཐུད་དེ་ཅིག་ད་ད་རིས་ང་བཅས་ར་ཁྲོམ་ཁ་ལུ་ད་ཚོང་ཉོ་མི་དང་དེ་ལས་ཚོང་བཙོང་མི་འདི་ཚུ་གི་བར་ན་ལུ་ད་ང་བཅས་ར་གི་སྟབས་མ་བདེཝ་ཧ་མ་གོ་མི་འདི་ཏེ་ངོ་མ་ཅིག་ག་ཅི་མས་ཟེར་བ་ཅིན་ད་ཐོ་བཀོད་ཀྱི་ལམ་ལུགས་འདི་ཨིན་མས་ཟེར་ཞུ་ནི་ལགས། ད་ཐོ་བཀོད་ཟེརཝ་ད་ལུ་ད་རིས་ཚོང་བཙོང་མི་འདི་ཚུ་ད་ང་བཅས་ར་གི་ཏེ་མ་དངུལ་ཏེ་ས་ཡ་5་ལས་ལྷག་སྟེ་གི་སྦེ་ད་འབུམ་50་ལས་ལྷག་སྟེ་གི་སྦེ་ཚོང་རྐྱབ་མི་འདི་ཚུ་གིས་རྐྱངམ་ཅིག་ད་རིས་ཐོ་བཀོད་འབད། དེ་ལས་ང་བཅས་ར་གི་ཇི་ཨེསི་ཊི་འདི་ལགས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཆོག་ཟེར་ཏེ་དེ་སྦེ་བཀོད་དེ་གི་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མི་འདི་ཚུ་གི་ཁ་ཐུག་ལས་འདི་ག་དེ་སྦེ་ཏེ་ཕར་ཚོང་པ་འདི་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་བཀལ་ཆོགཔ་མ་ཆོགཔ་འདི་ཚུ་ག་དེ་སྦེ་ཤེས་ནི་ཨིན་ན། དེ་གི་བྱ་རིམ་འདི་ཚུ་ཐོ་བཀོད་འབད་ནི་གི་ལམ་ལུགས་འདི་ཚུ་ཡང་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཅིག། ལགས་སོ། ད་ཐོ་བཀོད་སྒྲུབ་ཐངས་ཀྱི་ཐད་ཁར་ལྷོདཔ་ད་ལུ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ཐོ་བཀོད་སྒྲུབ་དགོ་པའི་གི་ཚད་གཞི་འདི་ང་བཅས་ཁྲིམས་ཀྱིས་ར་འོང་དགོ་ཟེར་ཞུ་ནི། ལགས། ཏེ་ས་ཡ་5་ལས་ལྷག་སྟེ་གི་སྦེ་ཚོང་རྐྱབ་མི་ཡོད་པ་ཅིན་ཐོ་བཀོད་སྒྲུབ་དགོ་ཟེར་མི་འདི་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ལྟར་དུ་ཨིན་ཟེར་ཞུ་ནི། ལགས། འདི་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱི་ད་ལྟོ་གི་ཐོ་བཀོད་ང་བཅས་ཐོ་བཀོད་ཀྱི་ལམ་ལུགས་འདི་ག་དེ་སྦེ་ལག་ལེན་འཐབ་ཅི་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ད་ལྟོ་ང་བཅས་ག་ར་གིས་མཁྱེན། ད་ཁྲིམས་གསརཔ་ཨིན་མས། ལམ་ལུགས་གསརཔ་ཨིན་མས། ང་བཅས་འགོ་ཐོག་དང་པ་ང་བཅས་ནཱ་འབྲུག་རྒྱལ་ཁབ་ནང་བསྟར་སྤྱོད་འབདཝ་མས། ཏེ་ད་འགོ་བཙུགས་སའི་གི་ཏེ་ས་གོ་ཅིག་དགོ་པས་པ་སྨོ་ལགས། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་ཟེར་ཞུ་ནི་ལགས། ཏེ་ཐོ་བཀོད་འདི་ས་ཡ་5་ལས་ལྷག་པའི་གི་ཚོང་རྐྱབ་མི་ཡོད་པ་ཅིན་ཏེ་ཅ་ཆས་འབད་རུང་འདྲ་ཞབས་ཏོག་གི་ཨ་ནི་ཚོང་རྐྱབ་མི་འབད་རུང་འདྲ་ག་ར་ཐོ་བཀོད་སྒྲུབ་དགོ་ཟེར་ཞུ་ནི། ལགས། ཏེ་ཐོ་བཀོད་སྒྲུབ་ཐབས་ལུ་ད་ང་བཅས་ཀྱིས་ད་རིང་ལུགས་འདི་ཚུ་ཡང་གསརཔ་སྦེ་བཟོ་ཡི། ཏེ་ཨ་ནི་བཟུམ་འབདཝ་ད་ལུ་ག་ར་གསརཔ་སྦེ་འོངམ་ད་ལུ་ཏེ་ང་བཅས་ཀྱིས་མི་སེར་ལུ་བཞག་ད་འདྲཝ་ཅིག་ཨ་ཙི་ཅིག་མགུ་འཐོམ་ནི་མས་ཟེར། ཏེ་དེ་འགོ་འདི་ང་བཅས་ར་གིས་ར་བཙུགས་ཡི་ཟེར་ཞུ་ནི། ལགས། ཏེ་ང་བཅས་ཀྱིས་འགོ་འདི་ག་དེ་སྦེ་བཙུགས་ཡི་ཟེར་ཞུ་བ་ཅིན་ཏེ་ས་ཡ་5་ལས་ལྷག་པའི་གི་ཚོང་འདི་ཚོང་གི་ཚོང་རྐྱབ་མི་ཨ་ནི་ཨ་ནི་ཨིན་པས་ཟེར་ཤེས་ཚུགས་ནི་གི་དོན་ལུ་ང་བཅས་ཀྱིས་ག་ཏེ་འགྱོ་ཡི་ཟེར་བ་ཅིན་ང་བཅས་ཀྱིས་གནམ་སྤྱི་ལོ་2024་གི་ལགས། ཏེ་ཁྲལ་གྱི་གསལ་སྟོན་འབད་མི་གི་ཌེ་ཊ་ནང་ལུ་ཏེ་ཨ་ནི་སྦེ་བལྟཝ་ད་ལུ་ཏེ་ང་བཅས་ཀྱི་འབྲུག་མི་ཚོང་ཅ་ཆས་དང་ཞབས་ཏོག་གི་ད་ཚོང་རྐྱབ་མི་ཟེར་ཞུ་དགོ་སྨོ་ལགས། ད་ལགས། ཚོང་རྐྱབ་མི་ག་ར་ཨ་ནི་ནང་ཌེ་ཊ་ཡོད་ལགས་ང་བཅས་འབད་ས། ལགས། ཏེ་ཨ་ནི་འབདཝ་ད་ལུ་སྤྱི་ལོ་2024་གི་ནང་ལུ་ཏེ་ཁྱོད་ར་གི་གསལ་སྟོན་འབད་མི་ནང་ལུ་ཁྱོད་ར་ཚོང་གི་གནས་གོང་འདི་ཏེ་ས་ཡ་5་ལས་ལྷག་སྟེ་གི་ཡོད་པ་ཅིན་ལགས། ཁོང་གི་ཌེ་ཊ་འདི་ང་བཅས་ཁོང་གི་འདི་ཌི་ཊེལ་འདི་ང་བཅས་ཀྱི་ཌེ་ཊ་ནང་ཌའི་རེཀཊ་མའི་གི་རེཊ་འབད་བཞག་ཡི་ཟེར་ལགས། སྤོ་སོར་འབད་བཞག་ཡི་ཟེར་ཞུ་ནི། ལགས། ཏེ་ད་ཨ་ནི་བཞག་ཞིནམ་ལས་དེ་ལས་ང་བཅས་ཀྱི་སིསི་ཊམ་གསརཔ་འོངམ་ད་ལུ་ད་ཨ་ནི་འདི་ད་ལག་ལེན་འཐབ་བཅུགཔ་བཟོ་ནི་གི་དོན་ལུ་ཏེ་ཚོང་པ་ཁོང་ར་གིས་ཏེ་ཨ་ནི་ཁོང་ར་གི་ཨ་ནི་ཐོ་བཀོད་སྒྲུབ་མི་གི་ཊི་པི་ཨེན་ནམ་བར་གསརཔ་འདི་ཏེ་ཨེག་ཊི་ཝེ་ཤཱན་འབད་དགོ་ལགས། ལགས། ཏེ་ཨ་ནི་ཨེག་ཊི་ཝེ་ཤཱན་འབདཝ་ད་ལུ་ད་ཁོང་གི་བིཌསི་ནང་ང་བཅས་ཀྱི་སིསི་ཊམ་གསརཔ་འདི་བིཌསི་ཟེར་སླབ་ཨིན། ཏེ་བིཌསི་གི་ནང་ལུ་ཁོང་ར་གི་ད་ཡུ་ཛར་དང་ག་གི་ཁྲལ་གྱི་ཏེ་ལཱ་འདི་ཚུ་ག་གིས་འབད་ནི་ཨིན་ན། ཀམ་པ་ནི་འབད་བ་ཅིན་ག་གིས་འབད་ནི་ཨིན་ན། ཚོང་པ་འབད་བ་ཅིན་འདི་ད་ང་བཅས་ད་ཀམ་པ་ནི་ཟེར་མི་འདི་ཚུ་རོགས་ད་ག་ར་འདི་ཏིག་ཏིག་འདུག། ཏེ་ང་བཅས་ར་གཙོ་བོ་ར་ང་བཅས་ར་ད་ཨ་ནི་བཟུམ་གྱི་ང་བཅས་སོལ་པོ་རོ་པ་རའི་ཊར་ཤིབ་ལུ་ད་ཨ་ནི་བཟུམ་སྦེ་འབད་བ་ཅིན་འདི་ད་ཕེ་མི་ལི་གིས་རན་འབད་མི་གི་ཏེ་ད་བིཛ་ནེསི་འདི་ཚུ་འབད་བ་ཅིན་ཏེ་ད་ཁྲལ་གྱི་ལཱ་འདི་ཚུ་ག་གིས་འབད་ནི་སྨོ། ཨ་པ་གིས་འབད་ནི་སྨོ། ཨ་ཅོ་གིས་འབད་ནི་སྨོ། ཨ་ཞིམ་གྱིས་ཨ་ནི་ག་འབད་མི་གི་ཨི་མེལ་ཡུ་ཛར་ཨེ་ཀའུནཊ་ཀི་རི་ཨེཊ་འབད་དེ་གིས་སྦེ་ལགས། ཏེ་ཨ་ནི་ཨེག་ཊི་ཝེ་ཤཱན་འབད་དགོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ས་ཡ་5་ལས་ལྷག་སྟེ་གི་ཐོ་བཀོད་འབད་མི་འབད་དགོཔ་འདི་ང་བཅས་ཀྱིས་དུས་ཚོད་ཅིག་ཁར་བལྟཝ་ད་ལུ་ང་བཅས་4400་དེ་ཅིག་སྡོད་ཡི་ཟེར་ཞུ་ནི། ལགས། ཏེ་4400་ལུ་ང་བཅས་ཀྱིས་ཊི་པི་ཨེན་གསརཔ་ཡང་ཕུལ་ཚར་ཡི། དེ་ལས་ཨི་མེལ་ནང་འཁོད་ནང་ལུ་ཨེག་ཊི་ཝེ་ཤཱན་འབད་ནི་གི་ལམ་ལུགས་འདི་ཚུ་ག་དེ་སྦེ་ཨིན་ན་འདི་ ད་ང་བཅས་ཀྱིས་ག་ར་ཁོང་ལུ་ཏེ་ད་བསླབ་བྱ་དང་ག་ར་ཏེ་ད་ཨ་ནི་སྦེ་ང་བཅས་ཀྱིས་ཕུལ་ཚར་ཡི་ཟེར་ཞུ་ནི། ཏེ་མང་ཆེ་ཤོས་ཅིག་ཏེ་ཨེག་ཊི་བེ་ཤཱན་འབད་ཚར་ནུག། ཏེ་ལ་ལུ་ཅིག་འབད་མ་ཚར་མི་འདི་ཚུ་ང་བཅས་དང་གཅིག་ཁར་འབྲེལ་བ་འཐབ་འཐབ་ས་ར་ཡོད། ཏེ་ཨ་ནི་སྦེ་ཏེ་ཐོ་བཀོད་སྒྲུབ་ཐངས་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས། དེ་ལས་གཅིག་ཨ་ནི་ཡོད་ལགས། ཐོ་བཀོད་ནང་ལུ་གཅིག་དང་འདོད་ཀྱི་ཐོག་ལས་ཐོ་བཀོད་སྒྲུབ་མི། ལགས། ད་ང་བཅས་ས་ཡ་ལྔ་འདི་མ་ལྷོད། ཨིན་རུང་ང་ཚོང་འདི་ཆམ་ཆིམ་ཅིག་རྐྱབ་ཡི། ཏེ་ང་ཡང་ཇི་ཨེསི་ཊི་གི་ལམ་ལུགས་ནང་ལུ་འཛུལ་ཏེ་གི་སྦེ་ང་ཡང་གཞུང་ལུ་ཁྲལ་བསྡུ་ལེན་འབད་དེ་གི་སྦེ་ཕུལ་དགོ། ཏེ་ང་ར་གིས་བཏབ་མི་གི་ཁྲལ་འདི་ཚུ་ང་ར་ཕབ་ཆ་ལེན་དགོ། ཏེ་ད་བཙོང་པའི་སྐབས་ལུ་ལེན་མི་འདི་ཕབ་ཆ་ད་ང་ར་ཕབ་ཆ་ལེན་འབད་ཞིནམ་ལས་གཞུང་ལུ་ཕུལ་དགོ་མི་ཁྲལ་འདི་ང་ཡང་གཞུང་ལུ་ཕུལ་མི་གི་གྲལ་ཁར་འཛུལ་དགོ་ཟེར། ཏེ་དང་འདོད་ཀྱི་ཐོག་ལས་ཐོ་བཀོད་སྒྲུབ་དགོ་པ་ཅིན་ཏེ་ཁྱོད་ཀྱི་ཚོང་འདི་ད་ལྟོ་ང་བཅས་ཀྱི་ད་སྒྲིག་གཞི་ནང་ལུ་སྦེ་ཨིན། ལགས། ཏེ་ས་ཡ་ཕྱེད་དང་གསུམ། ས་ཡ་ཕྱེད་དང་གསུམ་ཡོད་པ་ཅིན་ཁྱོད་ར་དང་འདོད་ཀྱི་ཐོག་ལས་སྦེ་ཏེ་ང་བཅས་དང་གཅིག་ཁར་ཐོ་བཀོད་འབད་རུང་ཡང་ཏེ་འབད་ནི་གི་ལགས། ལམ་ལུགས་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཐོ་བཀོད་འདི་འབད་ཚར་ཞིནམ་ལས་དེ་ལས་ཏེ་ད་རིས་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་དེ་ལས་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཆོག་ཟེར་ཏེ་ཚོང་པ་ག་འབད་མི་འདི་ལུ་ཏེ་དེ་ནང་ལུ་ཆོག་ཐམ་འདི་ཚུ་སྤྲོད་ནི་ཨིན་ན་ལགས། འདི་ཚུ་དེ་ལས་ཁོང་ཚོང་བཙོང་མི་སྒང་ལས་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་ང་བཅས་ར་ཚོང་ཉོ་མི་འདི་ཚུ་ལུ་བཀལ་བའི་གི་སྐབས་ལུ་ཁོང་གི་ཁ་ཐུག་ལུ་འདི་ང་བཅས་ར་གི་ད་ཆོག་ཐམ་འདི་ག་ར་གདོང་ཁར་བསྟན་སྦེ་ར་ཏེ་འདི་ཚུ་མཛད་དགོཔ་ཨིན་ན་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། ལགས་སྐལ་བཟང་ད་ཅི་ཨ་ནི་ཞུ་བརྗེད་སོཔ་མས། ཨིན་ལགས། ད་ང་བཅས་ཀྱི་ད་ཅི་ད་བིཌསི་གི་སིསི་ཊེམ་ནང་ལུ་ཏེ་རང་རང་སོ་གི་ཐོ་བཀོད་གྲུབ་ཚར་ཞིནམ་ལས་ཏེ་མཇུག་ལུ་ར་ཏེ་ཨ་ནི་སར་ཊི་ཕི་ཀེཊ་ཅིག་ཐོབ་ཟེར་ཞུ་ནི་ལགས། ལགས། Registration Confirmation Certificate ཟེར་སླབ་མས། ལགས། ཏེ་ཨ་ནི་འདི་ཏེ་ཨ་ནི་སར་ཊི་ཕི་ཀེཊ་ཐོབ་ཚརཝ་ད་ལུ་ཏེ་ད་ང་བཅས་ཀྱི་ཐོ་བཀོད་ཀྱི་ཏེ་ལམ་ལུགས་མཇུག་ཨིན་ཟེར་ཞུ་ནི། ད་ཨ་ནི་ཐོབ་པའི་སྒང་ལས་ད་ང་ཅ་ཆས་དང་ཞབས་ཏོག་གི་རིང་ལུགས་ནང་ལུ་ང་ཅ་ཆས་དང་ཞབས་ཏོག་བསྡུ་ལེན་འབད་མི་གི་ཚོང་པ་ཅིག་སྦེ་ཏེ་གྲུབ་ཅི་ཟེར། ལགས། ཏེ་ཨ་ནི་སར་ཊི་ཕི་ཀེཊ་འདི་ཏེ་སིསི་ཊེམ་གྱིས་ར་ཨི་ཤུ་འབད་འོང་ལགས། ཌི་ཨར་སི་ནང་འོང་དགོཔ་ཡང་མེད། ལགས། ཁོང་ར་ཐོ་བཀོད་གྲུབ་སྟེ་འགྱོ་བའི་སྐབས་ལུ་སིསི་ཊེམ་གྱིས་ར་ཨ་ནི་ཁོང་ར་ལུ་གནང་འོང་ཟེར་ཞུ་ནི། ལགས། ལགས། ཏེ་ཡར་ཌི་ཨར་སི་ནང་འོང་ཌི་ཇི་དང་མཇལ་དགོ་པས་ལོ། སྤྱི་ཞབས་དང་མཇལ་དགོ་པས་ལོ། ས་ཡིག་རྐྱབ་དགོ་པས་ལོ་ཟེར་ག་ཅི་ཡང་མེད་ལགས། ང་བཅས་ཀྱི་ང་བཅས་དཔལ་ལྡན་འབྲུག་པ་ཕྱོགས་ལས་རྣམ་རྒྱལ་ཟེར་ང་བཅས་འོང་འབབ་དང་ཅ་དམ་གྱི་དང་ང་བཅས་དཔལ་གཞུང་གི་ལོ་གོ་འདི་ཚུ་ཡང་འདི་ནང་བཙུགས་ཏེ་ར་ཡོད། ཏེ་ཨ་ནི་འདི་ཁོང་ར་ཏེ་པི་རིནཊ་འབད་སྦེ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱི་འདོད་དོན་བཟུམ་སྦེ་ཞུ་ཡི་ལགས། ཏེ་ཨ་ནི་འདི་སར་ཊི་ཕི་ཀེཊ་འདི་ཁྱོད་ར་པི་རིནཊ་འབད་ཕེརེམ་ཅིག་སྒྲིག་སྦེ་ཏེ་ཅིག་ཁྱོད་ར་གི་ཚོང་ཁང་ནང་ལུ་ཏེ་རོགས་ཚོང་ཉོ་བར་འོང་མི་འདི་ཚུ་གི་གདོང་ཁར་མཐོངམ་སྦེ་བཞག་ཟེར། ཏེ་ཁྱོད་སྤྱོད་ཁྲལ་འདི་ཚུ་དང་ང་བཅས་ཀྱི་ཇི་ཨེསི་ཊི་བསྡུཝ་ད་ལུ་ཏེ་རོགས་ཀྱིས་ཏེ་གནམ་མེད་ས་མེད་འཛུལ་དགོཔ་ཡང་མི་ཐོན་ནི་མས་སྨོ་ལགས། མི་ཐོན་ལགས། ཟེར། ལགས། ནི་མེན་པ་ཅིན་ཏེ་ཨ་ནི་སྦེ་བལྟཝ་ད་ལུ་ང་བཅས་མི་ཤེས་ཁ་དམ་ཅིག་མེན་འདི་མི་ཤེས་སྨོ་ལགས། ལགས། ཨ་ནི་འབད་ནི་འདི་གིས་མི་གིས་མི་ཤེས་ཟེར་ཞུ་ནི་ལགས། ལགས། ཏེ་མི་གིས་མ་ཤེསཔ་ད་ར་ཁྱོད་ང་ལུ་ཁྲལ་བཀལཝ་མས་ལོ་ཡར་ལོ་མར་ལོ་སྟབས་བདེཝ་མ་བདེཝ་ཐོན་འོང་། ཏེ་ཨ་ནི་འབད་ནི་འདི་ང་བཅས་ཀྱིས་ཏེ་ཨ་ནི་སྦེ་ར་ཞུ་ཡི་ཟེར་ཞུ་ནི་ལགས། ལགས། ཏེ་དེ་སྦེ་ར་མཛད་གནང་ཟེར་ཨིན་ལགས། ཚོང་པ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ལགས། ཨ་ནི་སྦེ་མཛད་པ་ཅིན་ཏེ་མི་ལུ་ཡང་དྭངས་གསལ་སྦེ་འགྱོ་འོང་ལགས། ཏེ་མི་གིས་ཁྲལ་བཏབ་ནི་འདི་ཏེ་གཞུང་གི་ཁྲིམས་དང་འཁྲིལ་ཏེ་གིས་བཏབ་མས། ཏེ་ཕར་དང་ཚུར་རོགས་ཚོང་པའི་གི་བཟའ་ནི་གི་ཏི་རུ་ཡང་མེན་པས། གཞུང་གི་ཁྲལ་ཨིན་མས། ཏེ་ཨ་ནི་སྦེ་མཛད་པ་ཅིན་ཏེ་ལེགས་ཤོམ་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས་ལགས། ད་ཁག་ཆེ་བའི་གི་གཏམ་ཡང་ཆ་ར་ཨིན་མས་ལགས། ཏེ་ད་རིས་ང་བཅས་ར་ཏེ་ཚོང་འདི་ཚུ་བཙོང་པའི་གི་སྐབས་ལུ་ཏེ་དང་པ་དང་པ་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚོང་པ་གི་ཁ་ཐུག་ལས་བཀལ་ནི་ཨིན་ཟེར་བ་ཅིན་ཏེ་དང་པ་ཐོ་བཀོད་འབད་དགོ་པས། ཐོ་བཀོད་འབད་ནི་གི་དོན་ལས་འབད་བ་ཅིན་ཏེ་ང་བཅས་ར་གི་ཏེ་ཚོང་གི་འོང་འབབ་ཏེ་ལོ་གཅིག་ལོ་རེ་རེ་ནང་ལུ་ཏེ་ས་ཡ་ལྔ་འབུམ་50་ཨིན་མས་ལགས། ལྷག་སྟེ་གིས་སྦེ་དགོ་པས་ཟེར། དེ་ལས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་འདི་ནང་ལུ་ཏེ་ཆོག་ཐམ་འདི་ཚུ་སྤྲོད་ཞིནམ་ལས་ཚུར་དེ་ལས་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ཆོག་ཐམ་འདི་ཏེ་ང་བཅས་ར་གི་ཚོང་བཙོང་ས་གི་ས་ཁོངས་ཀྱི་གདོང་ཁར་ར་ཏེ་བཞག་འདྲཝ་ཅིག་འབད་བ་ཅིན་ཏེ་ཚོང་ཉོ་མི་གི་ཁ་ཐུག་ལས་འདི་ནང་ལུ་ཏེ་ཉོག་བཤད་ག་ནི་ཡང་མི་ཐོན་ནི་མས་པ་ལགས། ཕྲང་ཕྲང་ས་འདི་གུ་བལྟཝ་ཅིག་ར་དེ་ལས་ཏེ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཆོག་པའི་གི་ཚོང་ཁང་ཅིག་ཨིན་མས་ཟེར་མི་འདི་ཚུ་གིས་ཚོང་ཉོ་མི་འདི་ཚུ་གི་ཁ་ཐུག་ལས་ཤེས་ནི་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཚོང་བཙོང་མི་གི་ཁ་ཐུག་ལས་མཛད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ཐོ་བཀོད་གྲུབ་མི་འདི་ཚུ་གི་དོན་ལས་འབད་བ་ཅིན་ད་འདི་ཅ་ཆས་དང་ཞབས་ཏོག་གི་ཁྲལ་བཀལ་ཆོགཔ་ཨིན་མས། ད་ང་བཅས་ར་གི་ཐོ་བཀོད་མ་གྲུབ་མི་འདི་ཚུ་ད་ང་བཅས་ར་གི་ཚོང་གི་འོང་འབབ་འདི་ལོ་ལྟར་བཞིན་དུ་ཏེ་ས་ཡ་ལྔ་ལས་འོག་འགྱོ་ཨིན་པ་ཅིན་ད་འདི་ནང་ལུ་ཏེ་ང་བཅས་ར་ཁོང་གི་ཁ་ཐུག་ལས་ཏེ་ག་ཅི་ཟེར་ནུག་ཟེར་བ་ཅིན་ད་རིས་ཏེ་ཅིག་ཧ་མ་གོ་ཨིན་ན་ཡང་ཞུ་དོ་བ་ཨིན་ན་ང་བཅས་ཀྱིས་རྩ་ལས་ར་ཞུ་མི་ཤེས་པས་ཟེར་ཞུ་ནི་ལགས། ཚོང་པ་ཡོད་རེ་ཡོད་ཚད་ཅིག་གིས་ད་རིས་ཚོང་ཅིག་ཉོ་བར་འགྱོ་བའི་སྒང་ལས་ད་ད་རིས་ང་བཅས་ར་ཇི་ཨེསི་ཊི་འདི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་ཡི་ཟེར་གོ་ཅི་ར་ག་ར་གིས་འདི་བཀལ་དཔ་མས་ཟེར། ཏེ་ད་ནཱ་བུ་གི་ཁ་ཐུག་ལས་ཚོང་ཁང་ནང་འགྱོ་སྦེ་འབད་དེ་འབད་ཞུ་རུང་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། ད་ང་བཅས་ཀྱི་ལམ་ལུགས་དང་ད་ང་བཅས་ཀྱི་ཁྲིམས་ཀྱི་ལམ་ལུགས་དང་འཁྲིལཝ་ད་ལུ་ཏེ་ཐོ་བཀོད་གྲུབ་མི་གིས་རྐྱངམ་ཅིག་བསྡུ་ཆོག་པའི་གི་ཁྲལ་ཅིག་ཨིན་ཟེར་ཞུ་ནི། ལགས། ཏེ་གཅིག་ལས་འབད་བ་ཅིན་ཨ་ཙི་ཅིག་ཧ་ལས་སི་སི་ཅིག་ཨིན་མས་ཟེར་ཞུ་ནི་ལགས། ལགས། འདི་ག་ང་བཅས་ཀྱི་བཙོང་ཁྲལ་གྱི་རིང་ལུགས་ནང་ལུ་སྡོདཔ་ད་ལུ་ལགས། ཏེ་བཙོང་ཁྲལ་འདི་བསྡུ་གནང་ཟེར་ད་ང་བཅས་སྨོ་ལགས་ཚོང་རྐྱབ་མི་འདི་ཚུ་ལུ་ཁྱེད་བཙོང་ཁྲལ་བསྡུ་ནི་གི་འོས་འབབ་ཡོད་མི་འདི་ཚུ་གདོང་ཁར་ཤོག་ཟེར། ཏེ་བཙོང་ཁྲལ་བསྡུ་སྦེ་ཁྱེད་ཀྱིས་ཏེ་གཞུང་ལུ་ཕུལ་གནང་ཟེར། གནམ་མེད་ས་མེད་ལཱ་ཁག་ཡོད་ལགས་ནི། གནམ་མེད་ས་མེད་ལཱ་ཁག་རྐྱབ་ཅི། ཏེ་ད་ལྟོ་ང་བཅས་ཇི་ཨེསི་ཊི་འོངམ་ཅིག་ཉིནམ་དང་པམ་འདི་ནང་ར་ང་བཅས་ཚོང་པ་རྡོག་མ་བཙོང་མི་ལས་འགོ་བཙུགས་ཏེ་གིས་ཅ་ཆས་ཇི་ཨེསི་ཊི་བསྡུ་ལེན་འབད་མས་སླབ་ད་ལུ་ཏེ་གནམ་མེད་ས་མེད་ཏེ་ད་མི་འདི་ཚུ་ས་ལངས་ཏེ་སྡོད་དེ་གིས་སྦེ་ཏེ་སྨོ་ལགས། འདི་ལུ་དང་ལེན་དང་ངོས་ལེན་ཡོད་པའི་གི་རྟགས་མཚན་ཅིག་བསྟན་ཡི་ཟེར། ཏེ་ང་བཅས་ད་དངུལ་རྩིས་ལྷན་ཁག་ནང་ལུ་ཕྱག་ཞུ་མི་དང་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལུ་ཕྱག་ཞུ་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་གཅིག་ལས་འབད་བ་ཅིན་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ལགས། ཏེ་འདི་འབདཝ་ད་ད་ང་ཨ་ནི་ད་ང་བཅས་ཚོང་པ་ཨ་ནི་མ་མཁྱེནམ་ཡོད་མི་འདི་ཚུ་ལུ་ད་ང་གིས་ཞུ་བ་འདི་ལགས། ཏེ་དེ་སྦེ་ད་ལྟོ་ཏེ་ཐོ་བཀོད་གྲུབ་གྲུབ་མེད་པ་ཅིན་འདི་རྩ་ལས་ར་མཛད་མ་གནང་ཟེར། འདི་མཛད་ནི་གི་འོས་འབབ་ར་མེད་ཟེར་ཞུ་ནི་ལགས། ལགས། ཏེ་ནཱ་བུ་གིས་ཁྲལ་སྦེ་ཟེར་བསྡུ་ད་སྦེ་ཏེ་གཞུང་ལུ་ག་དེ་སྦེ་ཕུལ་ནི་སྨོ་ལགས། ལགས། ཨ་ནི་ཁྲལ་འདི། ཐོ་བཀོད་མེད་པའི་སྒང་ལས་ཏེ་འདི་ནང་ལུ་ཕུལ་ནི་གི་གཞུང་ལུ་ད་ཅ་ཆས་དང་ཞབས་ཏོག་གི་ཁྲལ་ད་ང་བཅས་ར་ཚོང་ཉོ་མི་ལས་ཏེ་ཕར་བསྡུ་སྟེ་གིས་སྦེ་ཕར་གཞུང་ལུ་སྤྲོད་ནི་གི་ས་གོ་ར་མེད་སྨོ་ཤིག་ལགས། མེད་ལགས། ལགས། ག་ཅི་སྨོ་ཟེར་བ་ཅིན་ཁོང་ཐོ་བཀོད་མ་གྲུབ་པ་ཅིན་ད་ང་བཅས་ཀྱི་ད་ལྟོ་གི་རིང་ལུགས་འདི་ག་ཅི་ལེགས་ཤོམ་ཡོདཔ་སྨོ་ཟེར་བ་ཅིན་ད་ཁྲལ་གྱི་བཏབ་ནི་བསྡུ་ལེན་འབད་ནི་ཨ་ནི་ད་ང་བཅས་གསལ་སྟོན་འབད་ནི་ག་ར་ཡོངས་འབྲེལ་གྱི་ཐོག་ལུ་འབད་དགོ་པའི་ལཱ་ཅིག་ཨིན་ལགས། ལགས། ཏེ་ཡོངས་འབྲེལ་གྱི་ཐོག་ལུ་འབད་དགོ་པའི་ལཱ་ཅིག་སྦེ་ཁོང་ཐོ་བཀོད་ར་མ་གྲུབ་པའི་སྒང་ལས་ཁོང་གིས་བསྡུ་བསྡུ་གི་ཏི་རུ་འདི་གཞུང་ལུ་ག་དེ་ཕུལ་ནི་ཏེ། ལགས། ཏེ་འདི་ཨ་ནི་འབདཝ་ད་ལུ་ཏེ་འདི་གནམ་མེད་ས་མེད་ཏེ་ད་ང་བཅས་ཀྱི་མགུ་རྙོག་དྲ་གི་ལཱ་ཅིག་བྱུང་ཟེར། ཏེ་ད་ལྟོ་མ་ཤེས་པར་འབད་འབདཝ་མས། ཏེ་གནམ་མེད་ས་མེད་ཁྱད་མིན་འདུག། ང་བཅས་ཁ་ཐུག་ལས་འབད་བ་ཅིན་འདི་འབདཝ་ད་ལུ་ང་བཅས་ཀྱི་ད་ཊེན་སི་ཤཱན་གྱི་ད་ཨ་ནི་ལམ་ལུགས་དང་འཁྲིལཝ་ད་ལུ་ད་ལྟོ་ང་བཅས་ཁྲལ་རིང་ལུགས་རྙིངམ་ནང་ལས་གསརཔ་ནང་འཛུལ་སྦེ་ཏེ་ཞག་བཞི་ལྔ་དེ་ཅིག་བ་གིས་མ་འགྱོ། ལགས། ཏེ་འདི་ནང་ལུ་ང་བཅས་ཀྱི་ད་བསླབ་བྱ་དང་ལམ་སྟོན་འདི་ཚུ་གནང་ནི་གི་ལས་རིམ་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་ཨ་ནི་བཟུམ་སྦེ་ཁྲལ་བསྡུ་བསྡུཝ་ཡོད་པ་ཅིན་ལགས། དང་པ་དང་པ་འདི་ར་ང་བཅས་ཚོང་པ་འདི་ཚུ་ལུ་ང་བཅས་ཀྱིས་ཞུ་བ་འདི་ག་ཅི་སྨོ་ཟེར་བ་ཅིན་རོགས་མི་ནང་ལས་ཁྲལ་བསྡུ་བསྡུཝ་ཡོད་པ་ཅིན་ཐོ་བཀོད་མ་གྲུབ་ལས་ཁྱོད་ཀྱིས་མི་གི་ནང་ལས་ཁྲལ་བསྡུ་བསྡུཝ་ཡོད་པ་ཅིན་ཨ་ནི་ཁྲལ་འདི་རོགས་མི་ལུ་ར་ལོག་སྟེ་ར་སྤྲོད་དགོ་ཟེར་ང་བཅས་ཀྱི་ཁ་ཐུག་ལས་ལགས། ཅིག་ང་བཅས་ཨ་ནི་ཞུ་ནི་ལགས། ཏེ་ང་བཅས་ཀྱིས་ཐོན་འོང་ལགས། ང་བཅས་ད་འདི་ནང་ལུ་ད་ཨ་ནི་ཉེས་ཁྲིམས་འདི་ཚུ་ཡོད་ག་ལགས། ཏེ་ད་རིས་ང་བཅས་ར་ད་ཐོ་བཀོད་གྲུབ་མི་འདི་ཚུ་ཁ་ཐུག་ལས་འབད་བ་ཅིན་ད་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་དགོ་པས། ཡོད་ལགས། ཐོ་བཀོད་མ་གྲུབ་མི་གིས་འབད་དེ་འབད་ཞུ་ད་རིས་ཚོང་པ་ཆ་ཁྱབ་ཀྱིས་ད་ང་བཅས་ར་གིས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཏེ་ར་ད་འོང་མས་ཟེར། ད་འབདཝ་ད་ལུ་འདི་ལུ་ཉེས་བྱ་ཡོད་ག་ཟེར་མི་ཅིག་ཉེས་ཁྲིམས་ཡོད་ག་ཟེར་མི་ཅིག་ལགས། ཨིན་ལགས། སྐལ་བཟང་། ང་ད་ལྟོ་ང་བཅས་གཞི་བསྒྱུར་གྱི་ལས་རིམ་གནམ་མེད་ས་མེད་གསརཔ་སྒོ་འབྱེད་རྟེན་འབྲེལ་ལེགས་ཤོམ་མཛད་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ང་ཁྲིམས་བཀལ་ནི་གི་བློ་མི་སླབ་ཟེར་ཨིན་ལགས། ལགས། ལགས། གོ་ཧེ་མ་ར་ང་བཅས་ར་གི་ཚོང་པ་དང་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་ར་ཕུལ་དགོ་པས་ཟེར། ལགས། ཨ་ནི་བཟུམ་འབདཝ་ད་ལུ་ཏེ་ད་ང་ད་ཅི་གི་རྒྱུ་ཨ་ནི་འཕྲོ་མཐུད་སྦེ་ཞུ་བ་ཅིན་ལགས། ལགས། ཏེ་ཁྲལ་གྱི་ཁྲལ་བསྡུ་བསྡུཝ་ཡོད་པ་ཅིན་ཏེ་རྩ་འགེངས་ཏེ་གིས་སྦེ་རོགས་ཚོང་ཁྲལ་བསྡུ་ག་གི་ནང་ལས་བསྡུ་ཡི་ཨ་ནི་ལོག་སྤྲོད་གནང་ཟེར། ལགས། ཏེ་ལོག་སྤྲོད་མ་ཚུགས་པའི་གི་གནས་རེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉེ་འདབས་ཀྱི་ལུང་ཕྱོགས་དང་ཡིག་ཚང་ཅ་དམ་ཡིག་ཚང་ནང་ལུ་འགྱོ་སྟེ་གིས་སྦེ་ཏེ་ཨ་ནི་ཏི་རུ་འདི་གཞུང་ལུ་ཕུལ་ཡི་ཟེར། ལགས། ང་བཅས་ཀྱི་གཞུང་གི་བང་མཛོད་ནང་ལུ་ང་བཅས་ཀྱིས་ལེན་གེ་ཟེར། ལགས། ཏེ་དང་པམ་འདི་རོགས་ཁྲལ་བཏབ་མི་ག་ཨིན་མས་ཁོ་གི་ཏི་རུ་ཨིན་མས་ཁོ་ལུ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཨ་ནི་འདི་བཏུབ་ར་མི་བཏུབ། ཏེ་ད་ལྟོ་འདི་ང་བཅས་ཀྱིས་ད་ཊེན་སི་ཤཱན་ནང་འབད་འབདན་ཏེ་ང་བཅས་གོ་བ་བརྡ་སྤྲོད་ཏེ་ང་བཅས་ཀྱིས་གཅིག་གཅིག་ལུ་ཆ་རོགས་འབད་ནི་གི་ལས་རིམ་ཨིན། ཏེ་ནངས་པ་གནངས་ཚེ་གཅིག་ཁ་ལས་ང་བཅས་ཀྱི་ཊེན་སི་ཤཱན་གྱི་ཏེ་ད་ཨ་ནི་ལས་རིམ་འདི་ཚུ་མཇུག་བསྡུ་བའི་སྒང་ལས་ཏེ་ཉེས་བྱ་ཡང་ཕོག་ཉེས་ཁྲིམས་ཡང་ཕོག་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་དེ་སྦེ་མཛད་མ་གནང་། ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ང་གིས་ཨ་ནེམ་ཅིག་ཕོག་ལོ་ཟེར་ཞུ་དགོ་པས་མེད། ཏེ་ང་བཅས་ཀྱི་ལམ་ལུགས་དང་འདི་ཚུ་ག་ར་ང་བཅས་ཡོངས་འབྲེལ་གྱི་ཐོག་ཁ་ལུ་ཏེ་ནཱ་བཙུགས་ཏེ་ཡོད། ཕབ་ལེན་མཛད་སྦེ་ཏེ་ང་བཅས་ཀྱི་སྒྲིག་གཞི་ལམ་ལུགས་ཏེ་ཁྲིམས་འདི་ཚུ་བཅའ་ཁྲིམས་འདི་ཚུ་ནཱ་བུ་གིས་ད་ང་བཅས་ཚོང་པ་དང་མི་སེར་མི་མང་གི་ཏེ་ཁ་ཐུག་ལས་ཕབ་ལེན་མཛད་དེ་གིས་སྦེ་ཏེ་ཨ་ཙི་རེ་འོང་འབབ་དང་ཅ་དམ་ལས་ཁུངས་དངུལ་རྩིས་ལྷན་ཁག་ལུ་རྐྱངམ་ཅིག་བཞག་མ་གནང་ཟེར་ཞུ་ནི། ལགས། ཏེ་ནཱ་བུ་གིས་ཨ་ཙི་རེ་ཁྱིམ་ལཱ་རེ་མཛད་གནང་། ནཱ་བུ་གིས་ཨ་ཙི་རེ་ཕར་དང་ཚུར་བཤད་སྦྱང་རེ་མཛད་གནང་ཟེར་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཨ་ནེམ་ཅིག་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ལོག་སྟེ་ར་ཚར་ཅིག་ད་ལས་རིམ་གཟིགས་མི་འདི་ཚུ་ལུ་ཏེ་ཞུ་དགོ་པས་ཞུ་ནི་ལགས། ཏེ་ད་རིས་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ཁོང་ཏེ་འོང་འབབ་དང་ཅ་དམ་ལས་ཁུངས་དང་གཅིག་ཁར་ལུ་ཏེ་ཚོང་པ་ཆ་ཁྱབ་ཀྱིས་འདི་ནང་ལུ་ང་བཅས་ར་གི་ཐོ་བཀོད་འདི་མཛད། དེ་ལས་ཆོག་ཐམ་འདི་ཚུ་ཐོབ་པའི་སྒང་ལས་རྐྱངམ་ཅིག་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་གནང་ཟེར། ཚོང་པ་ག་ཨིན་མི་ག་ར་གི་ཁ་ཐུག་ལས་འདི་ནང་ལུ་ཏེ་ཁྲལ་འདི་བཀལ་མ་གནང་ཟེར། ཏེ་ག་དེམ་ཅིག་སྦེ་ཏེ་ད་རིས་ཨ་ནི་བཟུམ་མའི་གི་ཏེ་ཐོ་བཀོད་མ་མཛད་མི་འདི་ཚུ་གི་ཁ་ཐུག་ལས་ཁྲལ་འདི་ཚུ་བཀལ་འདྲཝ་ཅིག་འབད་བ་ཅིན་མ་པ་ད་རིས་ཏེ་ང་བཅས་ར་གི་ནཱ་ཏེ་ཁྲལ་གྱི་འདི་ནང་ལུ་ཏེ་ད་རིས་ཇི་ཨེསི་ཊི་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ འགོ་བཙུགསཔ་ཨིན་མས། ཏེ་ཨ་ནི་འབདཝ་ད་ལུ་ཉེས་བྱ་དང་ཉེས་ཁྲིམས་གུ་ཤུགས་གནམ་མེད་ས་མེད་མི་བཏོན་ཟེར། ད་ལྟོ་འགོ་དང་པ་ཏེ་མི་འདི་ཚུ་གིས་ཧ་གོ་ནི་འདི་ཁག་ཆེ་ཟེར། ཨིན་རུང་ཏེ་འདི་ནང་ལུ་ཏེ་མི་འདི་ཚུ་གིས་ཧ་གོ་ཡི་གོ་ཡི་ར་དོ་རུང་འདི་བཟུམ་ཅིག་མཛད་པ་ཅིན་དེ་ལས་ཁོང་གི་ཁ་ཐུག་ལས་ཉེས་བྱ་དང་ཉེས་ཁྲིམས་འདི་ཚུ་ཐོན་འོང་ཟེར་ཏེ་དེ་སྦེ་ར་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཧ་གོ་དགོཔ་འདི་ཧིང་སངས་ས་འདུག་ལགས། ཆོག་ཐམ་ཡོད་མི་འདི་ཚུ་གི་ཁ་ཐུག་ལས་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འདི་ནང་ལུ་བཀལ་གནང་ཟེར། ཆོག་ཐམ་ད་རེས་ཏེ་མ་ཐོབ་མི་འདི་ཚུ་གི་དོན་ལས་འབད་བ་ཅིན་འདི་ཚུ་ཏེ་ག་དགའཝ་སྦེ་དེ་སྦེ་བཀལ་མ་གནང་ཟེར་ཞུ་བ་འདི་དེ་སྦེ་ར་འབདཝ་ཨིན་མས་ཟེར་ཞུ་ནི་ལགས། ད་སྐལ་བཟང་། ཨོང་ལགས། ཅིག་ཨ་ནི་ང་གིས་དོགས་སེལ་ཅིག་ཨ་ནི་ཞུ་དགོཔ་འདུག་ལགས། ད་ང་བཅས་ཀྱིས་ད་ང་བཅས་བློ་སླབ་ད་ལུ་ད་ཚོང་པ་ཚོང་པ་ཚོང་པ་ཟེར་ར་འགྱོཝ་མས་པ་ལགས། ལགས། ཏེ་ཚོང་པ་རྐྱངམ་ཅིག་མེན་ཟེར་ཞུ་ནི་ལགས། ཚོང་པ་དང་མི་རྐྱང་། ལགས། ད་གང་རུང་ང་བཅས་ཀྱིས་ད་ཚོང་པ་གིས་འདི་སྦེ་ཟེར་ང་བཅས་ཀྱིས་ད་མིག་མཐོང་ལག་བཟུང་གིས་འབད་རུང་ཅ་ཆས་དང་ཅ་ནམ་འདི་ཚུ་ཉོ་སྟེ་གིས་ཚོང་རྐྱབ་ད་ང་བཅས་ད་ཟེར་མས་སྨོ་ལགས། ལགས། ཏེ་ད་རེས་ནངས་པ་ང་བཅས་ཨ་ནི་སྦེ་བལྟ་བ་ཅིན་ང་བཅས་ཐིམ་ཕུག་ལུང་པ་བཟུམ་ཅིག་ཆ་བཞག་པ་ཅིན་ལགས། ལགས། ཁྱིམ་གྱི་སྦྱིན་བདག་གནམ་མེད་ས་མེད་ཡོད་ལགས། ལགས། རེན་ཊལ་སར་བི་སེས་པྲོ་བའིཌ་འབད་མི། ཞབས་ཏོག། ཞབས་ཏོག་གི་ཁྲལ། ལགས། ད་ཨ་ནི་འབདཝ་ད་ལུ་ད་ཚོང་རྐྱབ་སྟེ་འདི་ལའི་སེནསི་འཆང་སྟེ་འདི་ཚོང་འདི་མི་རྐྱབ་པས་ལགས། ལགས། ད་ཞབས་ཏོག་གུ་ང་ད་མ་འཕྲོ་མཐུད་དེ་ར་ཞུ་འོང་ཟེར་ཨིན་ལགས། ད་ཨ་ནི་འབདཝ་ད་ད་ལྟོ་ཐོ་བཀོད་ཀྱི་ནང་ལུ་ཨ་ཙི་ཅིག་ད་འཕྲོ་མཐུད་དེ་ཅིག་ཞུ་ནི་དོ་རུང་ཨིན་ལགས། ད་འདི་ག་ཅི་སྨོ་ཟེར་བ་ཅིན་ཏེ་ད་རེས་ས་ཡ་ལྔ་ལས་ལྷག་སྟེ་གིས་སྦེ་ཚོང་ད་འདི་ནང་ལུ་འབབ་ཁུངས་ཡོད་མི་འདི་ཚུ་གིས་འདི་ཐོ་བཀོད་འབད་དགོཔ་ཟེར་ཏེ་གཞུང་གི་ཁ་ཐུག་ལས་འདི་དེ་སྦེ་ཨིན་མས། ད་ཨ་ནི་འབདཝ་ད་ལུ་ད་ད་ལྟོ་ད་ང་བཅས་ར་གི་འབབ་ཁུངས་ས་ཡ་ལྔ་མེད་དེ་འབད་ཟེར་རུང་ད་ལ་ལུ་ཏེ་འདི་ནང་ལུ་ཚོང་རྐྱབ་རྐྱབ་ཅིག་ར་ང་བཅས་ར་གི་ཏེ་འབབ་ཁུངས་འདི་ས་ཡ་ལྔ་གུ་ལྷོད་པའི་སྒང་ལས་དོ་རུང་ཁོང་འདི་ཚུ་གིས་ཐོ་བཀོད་ཅིག་ད་མ་འབད་བར་སྡོད་པ་ཅིན་ཏེ་ང་གིས་ད་ཕར་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཚུགས་པས། ཏེ་ང་གིས་བཟའ་ཚུགས་ནི་མས་ཟེར་མནོ་བསམ་བཏང་ནི་མས་པ་ལགས། ཏེ་ག་དེམ་ཅིག་སྦེ་ཐོ་བཀོད་འདི་མ་འབད་བར་སྡོདཔ་འདྲཝ་ཅིག་འབད་བ་ཅིན་འདི་གཞུང་གིས་བདག་འཛིན་ག་ཟེར་མི་ཅིག་ལགས། འདི་ལུ་ག་ཅི་གསུང་ནི་ཡོད་ག་ཟེར་མི་ཅིག་ལགས། སློབ་དཔོན་སྐལ་བཟང་གནམ་མེད་ས་མེད་ལེགས་ཤོམ་ཨིན། ཨ་ནི་ང་བཅས་མི་སེར་གྱིས་མཁྱེན་དགོ་ཟེར་ཞུ་ནི་ལགས། ལགས། ད་ང་བཅས་དབྱིན་ཟླ་དང་པའི་གི་དབྱིན་ཚེས་1་ལུ་ང་བཅས་ཀྱིས་རིང་ལུགས་གསརཔ་འདི་སྒོ་འབྱེད་མཛད་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ཏེ་མི་གི་ཁ་ཐུག་ལས་ངོས་ལེན་གནམ་མེད་ས་མེད་ལེགས་ཤོམ་བྱུང་ཡི། ལགས། ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་གནམ་མེད་ས་མེད་ག་ཅི་ཡང་མ་བྱུང་། ཏེ་གནམ་མེད་ས་མེད་ལེགས་ཤོམ་བྱུང་ཡི་ཟེར་ཞུ་ནི། ཨིནམ་ད་ལུ་ད་ང་བཅས་ཀྱིས་ཏ་རིག་2་ལུ་ཏ་རིག་2་དང་3་གྱི་བར་ན་ལུ་ཏེ་ང་དང་ང་གི་ཆ་རོགས་འདི་ཚུ་ཏེ་བསྟར་སྤྱོད་འདི་ག་དེ་སྦེ་འབད་མི་ག་ཟེར་ཨ་ནི་ཏེ་ང་བཅས་ཁྲོམ་ཁ་ལས་ཕར་བལྟ་བར་འགྱོཝ་ད་ལུ་བློ་སླབ་ས་གོ་ཡི་ལགས་ང་གིས། ལགས། ཏེ་ང་བཅས་ཏེ་ས་ཡ་ལྔ་ཡོདཔ་ད་ལུ་དེ་འབདཝ་ད་ང་བཅས་ནེམ་བཏབ་མི་འདི་མར་སྒོ་ར་ནང་ལུ་ད་ཕུན་ཚོགས་གླིང་ལས་ཕར་ཨ་ནི་བཟུམ་སྦེ་པོའིནཊ་ཨོཕ་ཨེན་ཊི་ནང་ལས་ཕར་བཏབ་འབད་ཞིནམ་ལས་ཏེ་བསྡུ་ནི་འདི་ང་བཅས་མ་བསྡུ་མི་བསྡུ་ཏེ་ང་བཅས་ཐོ་བཀོད་མི་འབད་ཟེར་སླབ་མི་ལེ་ཤ་ཐོན་མས་པ་ལགས། ལགས། ཏེ་དེ་འབདཝ་ད་ངེའི་ཁ་ཐུག་ལས་འབད་བ་ཅིན་དེ་སྦེ་ཟེར་མ་གནང་ཟེར་ཞུ་ནི་ཨིན་ལགས། ད་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ལགས། ད་ཡོངས་འབྲེལ་གྱི་ཐོག་ལས་འབད་དགོ་པའི་ལཱ་ཨིན་ག་ར། ཏེ་ནཱ་ད་ཨ་ནི་སྦེ་ཐུགས་བསམ་བཞེས་མི་ཡོད་པ་ཅིན་དགེ་བ་ཨིན། ཏེ་ལགས། ང་བཅས་ཀྱི་ཁ་ཐུག་ལས་ག་དེ་སྦེ་ཡོད་ཟེར་བ་ཅིན་ལགས། ད་ཨ་ནི་མི་གིས་ཨ་ཙི་ཙི་གོ་བ་ལེགས་ཤོམ་ཅིག་མ་ཐོབ་པའི་གི་གནས་ཚུལ་བཟུམ་ཅིག་ཡར་སོ་ནུག། ཏེ་ནཱ་སློབ་དཔོན་སྐལ་བཟང་བཟུམ་སྦེ་འབད་བ་ཅིན་ད་སློབ་དཔོན་སྐལ་ཐུགས་བསམ་བཞེས་མི་འདི་སློབ་དཔོན་སྐལ་བཟང་བཟུམ་སྦེ་ལགས་ཆ་བཞག་པ་ཅིན་ལགས། ད་ང་ད་ཐོ་བཀོད་མི་འབད་ཟེར་ཞུ་དགོཔ་ཅིག་འབད་བ་ཅིན་ལགས། ཁྱོད་ད་ཨ་རྟག་ར་ཚོང་རྐྱབ་ཞུ་མི་ཅིག་མས། ལགས། ཏེ་ཅ་ལ་བཟོ་སྐྲུན་འབད་མི་འབད་དེ་འབད་རུང་ཁྱོད་ཅ་ལ་འདི་ད་ཚོང་གི་ལཱ་འདི་འབད་ར་འབད་དགོ་སྨོ་ལགས། ལགས། ཏེ་ད་ང་བཅས་ཀྱིས་ད་བ་ཛར་ལས་ཕར་འགྱོ་སྦེ་ཧོལ་སེལ་རི་ཊེལ་བཟུམ་ཅིག་འབད་དེ་འབད་རུང་ཁྱོད་ཅ་ལ་ཁྱོད་ར་གིས་བཟོ་མ་ཤེས་མ་བཟོ་མི་ཨིན་པ་ཅིན་འདི་ཁྱོད་རོགས་ནང་ལས་ཉོ་ར་ཉོ་དགོ་ལགས། ལགས། ནང་འདྲེན་འབད་དགོ། དེ་ལས་ང་བཅས་ཀྱི་ཧོལ་སེ་ལར་སྦོམ་སྦོམ་ནང་ལས་ཁྱོད་ཀྱིས་ཅ་ལ་ཧོལ་སེལ་ནང་ལུ་ལེན་ཏེ་གིས་སྦེ་བཙོང་དགོ། དེ་འབདཝ་ད་ལུ་ཧོལ་སེལ་ལར་ལེན་མི་འདི་ཚུ་ཁྱོད་ཀྱིས་ད་མི་བདག་པོ་ལེ་ཤ་ཅིག་ནང་ལས་ལེན་དགོ་སྨོ་ལགས། ང་བཅས་ནཱ་འབད་བ་ཅིན་ཨོམ་མི་སོ་སོ་ནང་ལས་ལེན་མས། དེ་ལས་ཁབ་ཟས་མི་སོ་སོ་ནང་ལས་ལེན་མས། ལགས། ཆང་སོ་སོ་ནང་ལས་ལེན་མས། ཁབ་ཟས་ཆང་ཨོམ་བཙོང་མི་ག་ར་GST ཐོ་བཀོད་གྲུབ་སྟེ་གིས་སྦེ་ཏེ་གསལ་སྟོན་འབད་མི་ཚོང་པ་ཨིན་པ་ཅིན། ལགས། ཏེ་ཁྱོད་ཀྱིས་ང་བཅས་ལུ་ཐོ་བཀོད་གྲུབ་ར་མི་དགོ་ལགས། ཁྱོད་ཀྱིས་ང་བཅས་འབད་ཐོ་བཀོད་འོང་ར་མི་དགོ་ལགས། ཁྱོད་ཨ་ནི་ཟུར་ཟུར་སྦེ་སྡོད། ཏེ་ནི་གི་ས་གོ་ར་ སྡོད་རུང་ཁྱོད་ར་གི་ཁུར་ཤིང་ལགས། ལགས། དེ་འབདཝ་ད་ང་བཅས་ཀྱིས་འདི་ཁྱོད་ཀྱི་ཌི་ཊེལ་འདི་ག་ཏེ་ལས་ཐོབ་ཟེར་བ་ཅིན་ཨ་ནི་ཁོང་འདི་ཚུ་ནང་ལས་ཐོབ་ལགས། ལགས། ཁོང་གི་ནང་ལས་ཁྱོད་ཀྱི་ཚོང་གི་ང་བཅས་ཀྱི་ཌི་ཊེལ་ག་ར་ཁྱོད་ཀྱི་ནང་ཊརན་ཨོ་ཝར་འདི་ཚུ་ནང་ལས་ཐོབ་ཚུགས། ཨ་ནི་འབད་བའི་སྒང་ལས་ཏེ་ཁྱོད་ཐོ་བཀོད་མ་གྲུབ་སྟེ་འབད་དེ་འབད་རུང་ང་བཅས་ཀྱིས་ཁྲིམས་དང་འཁྲིལ་ཏེ་གིས་སྦེ་ཁྱོད་ང་བཅས་ཀྱིས་ར་ཐོ་བཀོད་འབད་བཏང་། རང་བཞིན་གྱིས་སྦེ་གྲུབ་འགྱོ་ནི་མས་སྨོ་ལགས། ང་བཅས་ཀྱིས་ཁྲིམས་ཀྱི་ཁ་ཐུག་ལས་ང་བཅས་ཀྱིས་ཐོ་བཀོད་འབད་བཏང་། ཏེ་ང་བཅས་ཁྱོད་ར་གིས་འབད་བ་ཅིན་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན། ཏེ་ང་བཅས་ད་གཞུང་གི་ཁ་ཐུག་ལས་འབད་འོང་པའི་སྒང་ལས་ཏེ་ད་ཉེས་བྱ་དང་ཉེས་ཆད་འདི་ཚུ་དང་གཅིག་ཁར་སྦེ་ལགས། ཏེ་ཨ་ནི་སྦེ་ཐོན་འོང་ཟེར། ལགས། ཏེ་ཨ་ནི་སྦེ་ཏེ་ད་ད་རིས་ད་ང་བཅས་ཀྱི་ཚོང་རྐྱབ་ཞུ་མི་ག་ར་ལུ་ཏེ་ད་ལ་ལུ་ཨ་ནི་བཟུམ་ཐུགས་བསམ་རེ་ཐུགས་འཆར་རེ་ཡོད་པ་ཅིན་ལགས། ཏེ་དེ་སྦེ་མཛདཔ་ན་དེ་སྦེ་མཛད་མ་ད། ཏེ་ད་ལྟོ་ང་བཅས་འགོ་བཙུགསཔ་ཅིག་ཨིན། ཏེ་ཁྱོད་ར་གི་ཉེ་འདབས་ཀྱི་ལུང་ཕྱོགས་ཡིག་ཚང་ནང་ལུ་ཕར་བྱོན་ཏེ་གི་སྦེ་ཏེ་ཐོ་བཀོད་ག་དེ་དྲག་དྲག་ཅིག་མཛད་གནང་ཟེར་ཞུ་ནི་ལགས། ལགས། ཏེ་གནམ་མེད་ས་མེད་མེད་པར་འབག་ཤོག་ཤི་བ་ལོང་ཤོག་གི་ཁྲལ་མེན་ཟེར་ང་ལོག་ཅི་ལོག་ཅི་ར་ཞུ་དོ། ང་བཅས་ཀྱིས་ལམ་ལུགས་ལེགས་ཤོམ་བཟོ་དགོཔ་ཟེར་དམིགས་ཏེ་གི་སྦེ་ཏེ་ད་ལྟོ་ཨ་ནི་གཞི་བསྒྱུར་གྱི་ལས་རིམ་འདི་ཚུ་འབད་དགོ་མི་ཨ་ནི་ལས་བརྟེན་ཏེ་ཨིན། ཏེ་རང་ཚོང་རྐྱབ་མི་ཨིན་པ་ཅིན་ལམ་ལུགས་འདི་ར་ཏེ་བདག་འཛིན་འབད་བ་ཅིན་ནི་ག་ར་ལུ་ལེགས་ཤོམ་ཁེ་ཕན་ཨ་ནི་འོང་ཟེར་ཨ་ནེམ་ཅིག་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ལགས་སོ། ད་ད་ལྟོ་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་རིས་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ཏེ་འགོ་བཙུགས་ཞིནམ་ལས་ཚུར་ཏེ་ད་རིས་སྤྱིར་བཏང་ང་བཅས་ར་ཏེ་ཁྲོམ་ཁ་ལུ་ཏེ་ཚོང་ཉོ་མི་དང་ཏེ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་དཀའ་ངལ་འདི་ཚུ་ག་ཅི་ར་བྱུངམ་ཨིན་ན། ཏེ་སྤྱི་ངོ་མ་ང་བཅས་ར་ཏེ་ཐོ་བཀོད་འདི་ཚུ་གྲུབ། དེ་ལས་ཏེ་ང་བཅས་ར་གི་ཆོག་ཐམ་འདི་ཚུ་གསལ་སྟོན་འབད་དགོ་པའི་གི་སྐོར་ལས་ཏེ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་ཚོང་ཉོ་མི་གི་ཁ་ཐུག་ལས་འབད་རུང་ཏེ་འདི་ཚུ་ཏེ་ང་བཅས་ར་གི་ཚོང་ག་ར་ཚོང་རྐྱབ་མི་འདི་ཚུ་གིས་ཏེ་ང་བཅས་ར་ཚོང་ཉོ་འགྱོ་བའི་གི་སྐབས་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་བཀལ་ཆོག་མ་ཆོག་འདི་ཚུ་ཧ་གོ་སྟེ་གི་དོན་ལས་ཏེ་ཐོ་བཀོད་ཀྱི་རིམ་པ་འདི་ཚུ་ང་བཅས་ཀྱིས་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི་ལགས། ད་ལྟ་མ་ང་བཅས་ཀྱི་ཏེ་ལས་རིམ་འཕྲོ་མཐུད་དེ་ནང་ར་ད་ཏེ་ཆུ་ཚོད་8དང་སྐར་མ་30ལུ་ལོག་སྟེ་འཕྲོ་མཐུད་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ད་འཁོར་ལམ་ཟེར་ཏེ་དེ་སྦེ་ཞུ་ཡི་མས་ལགས་ཞུ་ནི་ལགས། ཇི་ཨེསི་ཊི་གི་སའི་ཀལ་འདི་མས་ལགས། འདི་ཚུ་ཚོང་ང་བཅས་ར་བུང་ཚོང་རྐྱབ་མི་འདུག། དེ་ལས་ཚོང་ཏེ་བར་ན་ལུ་ཚོང་བཙོང་མི་མས་ལགས། རི་ཊེ་ལར་ཨིན་མས། དེ་ལས་ཚོང་ང་བཅས་ར་ཏེ་ཉོ་མི་ཀོན་ཛུ་མར་འདི་ཚུ་ཨིན་མས་ལགས། འདི་ཚུ་གི་བར་ན་ཡང་ཏེ་སྟབས་བདེཝ་མ་བདེཝ་ཏེ་ད་ཧ་གོ་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འཕྲོ་མཐུད་དེ་ཏེ་འདི་ཚུ་ཕུལ་འོང་ཟེར་ཞུ་ནི། ད་ལྟོ་གི་ནང་ལུ་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་20ཚུན་ཕར་འགྱངས་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་20དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323་111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་surjaman@rma.org.bt དང་ugyanl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་རིགས་2026ལོའི་དོན་ལུ་རང་ཆས་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433གི་ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་དགྲ་མེད་རྩེ་ལས་སྐྱེས་ལོ་32ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བདེ་ཆེན་དབང་འདུས་འདི་སྤྱི་ལོ་2025མཇུག་བསྡུ་ཁམས་ལུ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་དང་ཨེ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1758་7100དང་17328636གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་པི་ཊི་ཨི་དེ་ལས་ཨའི་ཨེལ་ཊི་སི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་ཨེ་ཌིཐ་ཀོ་ཝན་ཡུ་ནི་ཝར་སི་ཊི། མུར་ཌོག་ཡུ་ནི་ཝར་སི་ཊི། The University of Adelaide། Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77172757དེ་ལས་བསྟན་འཛིན་ecpf@gmail.com དང་www.tenzin-ecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་བཅུ་ཐམ་སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་ཁལ་གཅིག་སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319 ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14་ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་གའི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུགས་སྤྲོའི་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་1785-0167་དང་སྐལ་བཟང་དབང་མོ་དང་གཅིག་ཁར་17622432་དེ་ལས་ཀརྨ་ཉི་མ་དང་གཅིག་ཁར་77674924་དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ཐེངས་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་21་གི་ཕྱི་རུ་ཆུ་ཚོད་5་གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com་ནང་ལུ་བཏང་གནང་ཟེར་ཞུ་ནི། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་གནས་ཉེན་སྲུང་འབད་གནང་ཟེར་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝའེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བླམ་གསརཔ་གསུམ་དང་དབུ་འཛིན་འོགམ་ཅིག་ལུ་ལེགས་དར་གནང་ནུག། ལྷོ་ཨེ་ཤི་ཡ་གི་རྒྱལ་ཁབ་ལྔ་གིས་ཏེ་ཨེ་ཨའི་གི་འཕྲུལ་རིག་གཞུང་སྐྱོང་གཞི་བཀོད་གུ་ལུ་མཉམ་འབྲེལ་འབད་དོ་ཡོདཔ་ཨིན་མས། མོང་སྒར་རྫོང་ཁག་ཡངས་པ་རི་འདི་ཏེ་གསེར་ཉ་དང་འབྲེལ་བའི་གི་རྩེདམོ་རྩེ་ས་དང་མཐའ་འཁོར་དང་མཐུན་པའི་ལྟ་བཤལ་གྱི་ས་གོ་ཅིག་སྦེ་འོང་ནི་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཏེ་བླམ་གསརཔ་གསུམ་དང་དབུ་འཛིན་འོགམ་ཅིག་བསྐོ་བཞག་གནང་ནུག། ཏེ་ཁོང་ཆ་ཁྱབ་ལུ་ལེགས་དར་འདི་ཡང་ད་ས་དྲོ་པ་སྤུ་ན་ཁ་རྫོང་ནང་གནང་ཡོདཔ་ཨིན་མས། སྤ་རོ་ལས་སྐྱེས་ལོ་35ལང་མི་བསོད་ནམས་བཀྲ་ཤིས་འདི་སྤུ་ན་ཁ་རྫོང་ཁག་སྟོད་ཝང་རྒེད་འོག་ནང་ཡོད་པའི་རྟ་མི་འདམ་ཆུ་ཐང་རྗེ་གི་བླམ་སྦེ་ལེགས་དར་གནང་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་13ལས་དགེ་སློང་ནང་འཛུལ་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཁོ་གིས་མཁས་གྲུབ་གཉིས་ལྡན་གྱི་བླམ་ལེ་ཤ་ཅིག་ལས་ཆོས་དང་གདམས་ངག་ཚུ་ཞུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་རྟ་མགོ་ངེས་དོན་དགའ་ཚལ་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་མི་སྟོབས་ལྷན་ཚོགས་ནང་ལས་རིམ་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་སྤུ་ན་ཁ་ལས་སྐྱེས་ལོ་38ལང་མི་པདྨ་གིས་ཆུ་ཁ་ལུ་ཡོད་པའི་པ་ས་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་བརྒྱུད་འཛིན་གྲྭ་ཚང་གི་བླམ་སྦེ་ཕྱག་ཞུ་ནི་ཨིན་མས། ཏེ་ཁོ་གིས་ལོ་ན་ཆུང་ཀུའི་སྒང་ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་དགེ་སློང་སྦེ་འཛུལ་བའི་ཤུལ་ལུ་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ཁོ་གིས་མཁས་གྲུབ་གཉིས་ལྡན་གྱི་བླམ་མང་རབས་ཅིག་ལས་ཆོས་དང་གདམས་ངག་ཚུ་ཞུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤ་རོ་ལུ་ཡོད་པའི་གསེར་ལུང་བརྒྱུད་འཛིན་གྲྭ་ཚང་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་ལས་ཨིན་མི་ཚེ་རིང་རྡོ་རྗེ་འདི་སྤ་རོ་ལུ་ཡོད་པའི་གསེར་ལུང་བརྒྱུད་འཛིན་གྲྭ་ཚང་གི་བླམ་སྦེ་བསྐོ་བཞག་གནང་ནུག། ཏེ་ཁོ་གིས་སྤྱི་ལོ་2003ལུ་དགེ་སློང་ནང་འཛུལ་ཞིནམ་ལས་ནང་པའི་ཤེས་ཡོན་ཚུ་རྟ་མགོ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཁོ་གིས་མཁས་གྲུབ་གཉིས་ལྡན་གྱི་བླམ་ཚུ་ལས་ཆོས་དང་གདམས་ངག་ཚུ་ཞུ་ཡོདཔ་མ་ཚད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གསེར་ལུང་བརྒྱུད་འཛིན་གྲྭ་ཚང་ནང་ལེགས་སྦྱར་བ་སྦེ་ཕྱག་ཞུ་ནུག། དེ་དང་གཅིག་ཁར་དབང་འདུས་ཕོ་བྲང་ལས་ཨིན་མི་ཕྱག་རྡོར་དབང་འདུས་འདི་སྤ་རོ་ལུ་ཡོད་པའི་གསེར་ལུང་བརྒྱུད་འཛིན་གྲྭ་ཚང་གི་དབུ་འཛིན་འོགམ་སྦེ་ལེགས་དར་གནང་ཡོདཔ་ཨིན་མས། ཁོ་གིས་སྐྱེས་ལོ་14ལས་དགེ་སློང་ནང་འཛུལ་ཞིནམ་ལས་ནང་པའི་ཤེས་ཡོན་འདི་ཁོ་ཐང་རིན་ཆེན་གླིང་བཤད་གྲྭ་དང་རྒྱ་གར་ལུ་ཡོད་པའི་རྫོང་སར་བཤད་གྲྭ་ནང་ལས་མཐར་འཁྱོལ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གསེར་ལུང་བརྒྱུད་འཛིན་གྲྭ་ཚང་ནང་ཤེས་ཡོན་སློབ་སྟོན་པ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་ཕུལཝ་ཨིན། འཛམ་གླིང་ནང་འཕྲུལ་རིག་གི་གཞུང་སྐྱོང་གནས་ཚད་འདི་ཏེ་མཐོ་སུ་གུ་ལྷོད་དེ་ཡོད་མི་དང་བསྟུན་ཏེ་གཞུང་ཚུ་གིས་མི་མང་ཞབས་ཏོག་དང་སྲིད་བྱུས་བརྩམ་ནི་ཚུ་ཡར་དྲག་གཏང་ནི་གི་དོན་ལས་ཨེ་ཨའི་གི་འཕྲུལ་རིག་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་བཅོས་མའི་བློ་རིག་འདི་ཚུལ་མཐུན་སྦེ་ལག་ལེན་འཐབ་ནི་གི་དོན་ལས་ཁེ་ན་ཌ་གི་ཨིན་ཌོ་པེ་སི་ཕིག་འབྲེལ་གཏོགས་ལས་རིམ་གྱིས་འབྲུག་རྒྱལ་ཁབ་བརྩིས་ཏེ་ལྷོ་ཨེ་ཤི་ཡ་གི་རྒྱལ་ཁབ་ལྔ་ནང་ལུ་ཏེ་བཅོས་མའི་བློ་རིག་གོང་འཕེལ་ལུ་ཏེ་ལམ་སྟོན་འབད་ནི་གི་དོན་ལས་གཞུང་འབྲེལ་ཡིག་ཆ་ཅིག་བཟོ་ཡི་བཀང་འདུག། Data centers, they take a lot of energy. Unless it is used by environmental ཁེ་ན་ཌ་གི་ཨིན་ཌོ་པེ་སི་ཕིག་འབྲེལ་གཏོགས་ལས་རིམ་གྱིས་འགོ་འདྲེན་འཐབ་མི་འབྲེལ་གཏོགས་ལས་རིམ་འདི་ནང་གཞུང་གི་འགོ་དཔོན་དང་སྲིད་བྱུས་བཟོ་མི་དེ་ལས་ཤེས་ཡོན་བྱིན་མི་15དེ་ཅིག་གིས་བཅའ་མར་གཏོགས་ཡོདཔ་ཨིན། གྲོས་བསྟུན་ཞལ་འཛོམས་འདི་ཡང་བཅོས་རིག་ལག་ལེན་འཐབ་ནི་དང་ཡོངས་འབྲེལ་གྱི་ཉེན་སྲུང་ལུ་གཙོ་བོ་བཏོན་ཡོདཔ་ཨིན་མས། འདི་ཡང་ལྷོ་ཨེ་ཤི་ཡ་ལུང་ཕྱོགས་ནང་འཁོད་ལུ་གཞུང་སྐྱོང་ལམ་ལུགས་ཚུ་སྒྲིང་སྒྲིང་བཟོ་ནི་དང་ཤེས་རིག་ཡར་དྲག་གཏང་ནི་དེ་ལས་ལུང་ཕྱོགས་མཉམ་འབྲེལ་ཡར་དྲག་གཏང་ནི་གི་དོན་ལུ་ཨིན་མས། ཏེ་ལས་རིམ་འདི་གིས་བཅོས་རིག་གཞུང་སྐྱོང་དང་ཌི་ཇི་ཊལ་མཐུན་འབྲེལ་གྱི་ཐད་ཁར་ཨིན་ཌོ་པེ་སི་ཕིག་མཉམ་འབྲེལ་ཡར་དྲག་གཏང་ནི་ནང་དམིགས་གཏད་བསྐྱེདཔ་ཨིན་མས། འདི་གིས་མ་འོངས་པའི་བཅོས་རིག་གི་སྲིད་བྱུས་ཚུ་ལུ་ལམ་སྟོན་འབད་ནི་དང་ལུང་ཕྱོགས་ནང་འཁོད་ལུ་ཡུན་བརྟན་གྱི་བཅོས་རིག་གི་གཞུང་སྐྱོང་ལྕོགས་གྲུབ་ཡར་དྲག་འབད་ནི་གི་དོན་ལུ་ལྷོ་ཨེ་ཤི་ཡ་ལུ་གཙོ་བོ་བཏོན་པའི་ཡིག་ཆ་བཟོ་ནི་གི་དམིགས་ཡུལ་ཡང་བསྐྱེདཔ་ཨིན་མས། I think it's an opportunity to share and to learn from each other. Canada is ཨ་ནི་འདི་བསམ་འཆར་བརྗེ་སོར་འབད་ནི་གི་གོ་སྐབས་བཟངམ་ཅིག་སྦེ་མཐོང་ཅི། ཏེ་ཀེ་ན་ཌ་འདི་བཅོས་རིག་དང་གཞུང་སྐྱོང་གི་ཐད་ཁར་འགོ་ཁྲིདཔ་བཟུམ་ཅིག་སྦེ་བརྩི་དོ་ཡོདཔ་ཨིན་མས། དེ་མ་ཚད་འབྲུག་རྒྱལ་ཁབ་ལུ་འབད་བ་ཅིན་དྲན་ཤེས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟེ་བ་འདི་གིས་དེང་སང་དང་ལམ་སྲོལ་གཉིས་མཉམ་སྡེབ་འབད་དེ་ཡོདཔ་ལས་ང་ར་འབད་རུང་འབྲུག་རྒྱལ་ཁབ་ལས་ལེ་ཤ་ཅིག་ར་ལྷབ་དགོཔ་ཡོད་ཟེར་ར་མནོ་དོ། As we enter this new world, but you also have a traditional perspective. Step by step, we are trying to create the frameworks for རིམ་པ་བཞིན་དུ་འབྲུག་རྒྱལ་ཁབ་ཀྱི་དོན་ལས་བཅོས་རིག་གི་གཞི་བཀོད་དང་དགའ་སྐྱིད་དཔལ་འཛོམས་དང་མཐུན་པའི་གཞི་བཀོད་ཅིག་བཟོ་ནི་གི་བར་ཁྱམས་དོ། དེ་ཡང་བཅོས་རིག་ལས་བརྟེན་པའི་ལམ་ལུགས་ཀྱི་དོན་ལས་ལག་ལེན་འཐབ་དགོ་ནི་ཨིནམ་ད་དེ་ཡང་འབྲུག་པའི་ལམ་སྲོལ་དང་བརྩི་མཐོང་བདག་འཛིན་འབད་ནི་ནང་ལྷན་ཐབས་འབད་ཚུགས་ནི་དེ་གིས་ཨིན། ཏེ་ལས་རིམ་འདི་གིས་གོ་སྐབས་མ་འདྲཝ་ལེ་ཤ་ཅིག་ར་བཟོ་ཚུགས་པའི་རེ་བ་ཡོད། This is protect the values of Bhutan and the culture and the well-being. དེ་མ་ཚད་འགོ་འདྲེན་པ་ཚུ་གིས་གཞུང་སྐྱོང་ནང་བཅོས་རིག་གི་ལྕོགས་གྲུབ་ཡར་དྲག་གཏང་ནིའི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། ཏེ་དེ་ནང་བཅའ་མར་གཏོགས་མི་ཚུ་ཡང་སྲིད་བྱུས་བཟོ་མི་གཙུག་སྡེ་དང་ཞི་བའི་མི་སྡེ་ལས་ཚོགས་དེ་ལས་ཤེས་རིག་གཙུག་སྡེ་ཚུ་གི་ངོ་ཚབ་ཚུ་ཨིན་མས། ལས་རིམ་འདི་ནང་གཞུང་སྐྱོང་དང་ཤེས་རིག་ནང་ལུ་བཅོས་མའི་བློ་རིག་འདི་ལག་ལེན་དངོས་བསྟར་དང་ཀུན་སྤྱོད་དང་ལྡན་པའི་ལག་ལེན་འཐབ་སྟངས་ཚུ་གི་སྐོར་ལས་བཤད་དེ་ཡོདཔ་ཨིན། ཏེ་ལུང་ཕྱོགས་ལས་རིམ་འདི་གིས་ལྷོ་ཨེ་ཤི་ཡ་གི་རྒྱལ་ཁབ་ལྔ་ནང་ལུ་ཁྱབ་སྟེ་ཡོདཔ་ད་ད་རེས་འབད་བ་ཅིན་བང་ལ་དེཤ་དང་འབྲུག་རྒྱལ་ཁབ་ཚུ་ནང་ལས་རིམ་ཚུ་འགོ་འདྲེན་འཐབ་ཚར་ཏེ་ཡོདཔ་ཨིན་མས། དེ་གི་ཤུལ་ལས་རྒྱ་གར་དང་བལ་པོ་དེ་ལས་ཤྲི་ལང་ཀ་ལུ་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་མཐའ་ཟུར་གཡུས་ཚན་ཚུ་ནང་ལས་ཕར་དུས་དང་ཕུ་ལས་ཡོད་པའི་ས་གནས་ཀྱི་དུས་སྟོན་ཚུ་གིས་ལམ་སྲོལ་ཉམས་སྲུང་འབད་ནི་དང་ཏེ་མི་སྡེའི་འབྲེལ་བ་ཚུ་ཡར་དྲག་གཏང་ནི་ལུ་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་དར་དཀར་ན་རྫོང་ཁག་ལ་རྒྱབ་རྒེད་འོག་རྟ་ལྕེ་དང་ཏེ་མཐའ་ཚ་གཡུས་ཚན་ཚུ་ནང་ལུ་གཏན་འཇགས་ཀྱི་སོ་གྱི་ཅིག་མེད་མི་ལུ་བརྟེན་ཏེ་སྦེ་ཏེ་ལོ་ཟླ་ཟེར་མི་ཉིནམ་གསུམ་གྱི་དུས་སྟོན་འདི་བརྩི་སྲུང་འབད་ནི་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ལུ་གཏན་འཇགས་ཀྱི་མཐུན་རྐྱེན་ཅིག་ཡོད་པ་ཅིན་དུས་སྟོན་འདི་སྟབས་བདེ་ཏོག་ཏོ་སྦེ་བརྩི་སྲུང་འབད་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ཧེ་མའི་ལོ་20་དེ་ཅིག་གི་རིང་ལོ་ཟླ་གི་དུས་སྟོན་འདི་ས་གནས་འདི་ནང་རྟ་ལྕེབ་ཕྱུག་པའི་ཁྱིམ་ཟེར་སླབ་མི་ཨ་ནི་ཐོག་གཉིས་འབད་མི་རང་ལུགས་ཀྱི་ཁྱིམ་འདི་ནང་བརྩི་སྲུང་འབད་ནུག། ཨིན་རུང་ཁྱིམ་གྱི་གནས་སྟངས་འདི་སྐྱོ་སུ་ཐལ་མི་ལུ་བརྟེན་ཉེན་སྲུང་གི་ཚ་གྱང་ཡོདཔ་ལས་དུས་སྟོན་གྱི་ས་གོ་འདི་ཉེ་འདབས་ལུ་ཡོད་པའི་སྤང་ཐང་ཅིག་ནང་སྤོ་ཡོདཔ་ཨིན་མས། དེ་གིས་སྦེ་ས་གོ་འདི་ནང་ཚུལ་མཐུན་གྱི་ཁང་མིག་ཅིག་མེདཔ་ལས་མི་ཚུ་གིས་དུས་སྟོན་འདི་ཡང་གུར་དང་པར་ཤིང་ཚུ་ལག་ལེན་འཐབ་སྟེ་གནས་སྐབས་ཀྱི་བཟོ་བཀོད་ཚུ་རྐྱབ་མི་ནང་བརྩི་སྲུང་འབད་དགོཔ་ཐོན་ཏེ་འདུག། ཏེ་གནས་སྐབས་ཀྱི་བཟོ་བཀོད་ཚུ་ཡང་དུས་སྟོན་འདི་མཇུག་མ་བསྡུ་ཚུན་ཚོད་མགྱོན་ཁྱིམ་དང་ངལ་འཚོ་ས་དེ་ལས་མཐའ་ས་ལས་འོང་མི་རྒས་ཤོས་ཚུ་ཕྱི་རུ་ཞག་ཉལ་སའི་མཐུན་རྐྱེན་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ས་གནས་ཀྱི་མི་ཚུ་དང་འཁྲིལཝ་ད་ལོ་ཨ་རྟག་ར་གནས་སྐབས་ཀྱི་ཁྱིམ་ཚུ་རྐྱབ་ནི་འདི་ལཱ་ཁག་བཏངམ་མས་ཟེར་བཤད་ཅི། དེ་མ་ཚད་དུས་སྟོན་འདི་དྲོ་པ་ཆུ་ཚོད་5་ལས་འགོ་བཙུགས་ཏེ་ཕྱི་རུ་ཕྱི་ཕྱི་ར་འགོ་འདྲེན་འཐབ་དོ་ཡོདཔ་ལས་གནམ་བསིལ་དྲགས་ནང་ལས་ཕར་ཧེང་སྐལ་ར་སྟབས་མ་བདེཝ་ཐོནམ་མས་ཟེར་ཨིན་མས། ད་རུང་བཞེས་སྒོ་ཚུ་ཡང་གནས་སྐབས་ཀྱི་ཐབ་ཚང་ཚུ་ནང་འབད་དགོ་དོ་ཡོདཔ་ལས་ཐབ་ཚངཔ་ཚུ་གིས་བཤད་མི་ནང་གཙང་སྦྲ་ཚུ་སྟོན་ནི་འདི་གདོང་ལེན་བྱུངམ་མས་ཟེར་ཨིན་མས། ཏེ་མི་ཚུ་དང་འཁྲིལ་བ་ཅིན་དེ་བཟུམ་གྱི་སྟབས་མ་བདེཝ་ཚུ་ག་བཟུམ་ཅིག་ར་ཡོད་རུང་དུས་སྟོན་འདི་འགོ་འདྲེན་མ་འཐབ་པ་ཅིན་མི་བཏུབ་ཟེར་བཤད་ཅི། དེ་དང་གཅིག་ཁར་མི་ཚུ་གིས་བཤད་མི་ནང་གནད་དོན་འདི་ས་གནས་གཞུང་གི་འགོ་ཁྲིདཔ་ཚུ་ལུ་སྙན་ཞུ་འབད་ཡི་ཟེར་ཨིན་མས། ཡང་དཀར་མེ་ཕུལ་ས་ཅིག་མེད་སྨོ་ཤིག་ལགས། ཡང་ག་ཅི་ཅིག་ཕར་གསོལ་ཁ་དེ་ཟེར་ཅིག་ག་ཅི་མེད་པས། གསོལ་ཁ་དེ་འབདཝ་ད་ཕར་ར་འགྱོ་ཡི་ལགས། ཏེ་ད་ཕར་ཁོང་གི་ཁྱིམ་འདི་འཐུས་ཤོར་བས་པས། ད་ཕར་ཡོད་ས་མེད་ས་ག་ནི་སྦེ་སྦེ་སྦེ་ཨ་ནི་འབད་ནི་འདི་གིས་ང་བཅས་ལུ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་ཡོད་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ར་ཆ་ཁྱབ་འདི་ཚ་ཁ་ཚུ་ག་ཅི་མིན་ནུག། ནཱ་ཐབ་རེ་ཡོད་པའི་འབད་བ་ཅིན་ཏེ་ད་ནཱ་གཞུང་གི་ག་ཅི་ལོ་ང་བཅས་ར་ནཱ་ལོ་ཟླ་ཟེར་ང་བཅས་ནཱ་བརྩི་སྲུང་འབད་སྡོད་ས་གི་ད་སྡོད་ཁྱིམ་ཅིག་མགྱོན་ཁྱིམ་ཅིག་ད་གནམ་མེད་ས་མེད་སྦོམ་ཅིག་མེད་རུང་ཡོདཔ་ཅིག་ད་མི་གྲངས་ལས་འབད་བཅད་པ་ཅིན་ད་ཡོདཔ་ཅིག་མི་གྲངས་100་200་དེ་ཅིག་ཤོང་མི་གི་མགྱོན་ཁྱིམ་ཅིག་ད་དེ་ལས་ང་བཅས་ར་ཆབ་གསང་ཅིག། ཏེ་ང་བཅས་མི་སེར་ག་ར་འདི་ནང་ཕར་སྤང་ནང་ལས་ཕར་ཏེ་ད་ལྟོ་ཨ་ནེམ་ཅིག་ཏེ་ད་འུབ་ཅིག་འཐབ་སྤང་ནང་ལས་ཕར་ཏེ་ཏིག་པ་སྤུ་མ་ཨ་བུ་ཁྱིམ་སྦེ་སྡོད་དགོཔ་འདི་ཏེ་ད་ང་བཅས་ར་ག་ར་མི་སེར་རྣམ་ཅོ་སྦེ། ཏེ་སྤྱི་འོག་ཚོགས་པ་གིས་སླབ་མི་ནང་གནད་དོན་འདི་ན་ཧིང་ལ་རྒྱ་རྒེད་འོག་བདག་སྐྱོང་དང་གཅིག་ཁར་གྲོས་བསྡུར་འབད་ཡི་ཟེར་ཨིན་མས། ཨིན་རུང་གཏན་འཇགས་ཀྱི་བཟོ་བཀོད་རྐྱབ་ནི་འདི་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཕྱིས་སོ་ཡི་ཟེར་བཤད་ཅི། དེ་གིས་སྦེ་ཚོགས་པ་གིས་བཤད་མི་ནང་ལས་འགུལ་འདི་ཤུལ་མའི་རྩིས་ལོ་ནང་བཙུགས་ཏེ་ཡོད་ཟེར་ཨིན་མས། ཏེ་དར་དཀར་ན་རྫོང་ཁག་ནང་གཞན་མི་མི་སྡེ་དག་པ་ཅིག་བཟུམ་སྦེ་ར་ བརྟག་དཔྱད་དང་དག་ས་གཡུས་ཚན་ཚུ་གིས་ཡང་མི་སྡེ་ནང་ཞི་བདེ་དང་དགའ་སྐྱིད་འབྱུང་སྟེ་ལོ་ཐོག་ཚུ་ལེགས་ཤོམ་སྦེ་བསྡུ་ཚུགས་ནི་གི་དོན་ལས་ས་གནས་ཀྱི་ཆོས་སྐྱོང་སྲུང་མ་ཚུ་ལུ་གསོལ་ཁ་དང་གཏང་རག་བཟུམ་ཅིག་སྦེ་ལོ་ཟླ་གི་དུས་སྟོན་འདི་ལོ་ལྟར་བཞིན་དུ་ར་བརྩི་སྲུང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ཁང་དམར་སྤྱི་འོག་ནང་ལུ་ཞིང་ཆུ་ལངམ་སྦེ་ར་ཐོབ་མི་ལུ་བརྟེན་ཏེ་སྦེ་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་དང་ཏེ་སོ་ནམ་གྱི་ལཱ་ཚུ་འབད་ནི་ལུ་ལྷན་ཐབས་སྦོམ་སྦེ་ར་བྱུང་སྟེ་འདུག། ཏེ་ཧེ་མ་འབད་བ་ཅིན་ས་གནས་འདི་ཁར་ལུ་ཏེ་ཞིང་ཆུ་མ་ལངམ་པའི་དཀའ་ངལ་ལས་བརྟེན་ཏེ་སོ་ནམ་གྱི་ལཱ་འབད་ནི་འདི་ཏེ་ལཱ་ཁག་ཅིག་སྦེ་ཡོད་རུང་ཏེ་ད་རེས་གནས་སྟངས་འདི་ཡར་དྲག་སོང་སྟེ་ཡོདཔ་ཨིན་མས། ཧེ་མ་འབད་བ་ཅིན་ཁང་དམར་སྤྱི་འོག་ནང་ཆུ་མ་ལངམ་པའི་དཀའ་ངལ་འདི་སྦོམ་སྦེ་ར་བྱུང་ནུག། དེ་མ་ཚད་ཡུལ་མི་ཚུ་གིས་འཐུང་ཆུ་དང་ཉིན་ལྟར་གྱི་ལཱ་འབད་ནི་གི་དོན་ལུ་ཡང་ཆུ་ལང་མ་ཚུགསཔ་ཨིནམ་མ་ཚད་སོ་ནམ་ཞིང་ལཱ་ཚུ་ཡང་འབད་མ་ཚུགས་པའི་གནས་སྟངས་ཡང་ཤར་ནུག། དེ་ལས་བརྟེན་ཚོད་བསྲེ་དང་གཞན་མི་སོ་ནམ་གྱི་ཐོན་ཤུགས་ཡང་དེ་ཅིག་ར་བཏོན་མ་ཚུགསཔ་ལས་ཞིང་མང་ཤོས་ར་སྟོངམ་སྦེ་ལུས་སོ་ནུག། ཨིན་རུང་ཟླཝ་དག་པ་ཅིག་གི་ཧེ་མ་དངུལ་ཀྲམ་ས་ཡ་18་དེ་ཅིག་གནས་པའི་ཆུ་བཀྲམ་སྤེལ་གྱི་ལས་འགུལ་གཞི་བཙུགས་འབད་མི་དེ་གིས་ཁྱིམ་གུང་པ་80་དེ་ཅིག་ལུ་ཕན་ཐོགས་ཏེ་ཡོདཔ་ལས་གནས་སྟངས་དེ་འགྱུར་བ་སོང་ཡོདཔ་ཨིན་མས། དེ་ལས་བརྟེན་མི་སེར་སོ་ནམ་པ་ཚུ་གིས་ཚོད་བསྲེ་དེ་ཚུ་ཡང་བཙུགས་དོ་ཡོདཔ་ད་ཁོང་ལ་ལུ་ཅིག་གིས་ཞིང་སྟོངམ་སྦེ་ཡོད་མི་ཚུ་ནང་ཨ་ལན་ཅི་གི་ལཱ་ཚུ་ཡང་འབད་དེ་འཚོ་བ་སྐྱོང་ནི་ནང་ལྷན་ཐབས་འབད་དེ་འདུག། ད་རེས་ཆུ་ལངམ་སྦེ་ཡོད་མི་དེ་གིས་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་ཡང་འབད་ཚུགས་ཏེ། དེ་མ་ཚད་དགེ་ལེགས་ཕུག་ལུ་ཡང་ཚོང་ལམ་ལེགས་ཤོམ་སྦེ་ར་ཡོདཔ་ལས་གནམ་མེད་ས་མེད་སེམས་དགའ་སྟེ་ཡོདཔ་མ་ཚད་ཚོང་ལམ་རྒྱ་སྐྱེད་འབད་ནི་གི་འཆར་གཞི་ཚུ་ཡང་ཡོད། ཧེ་མ་འབད་བ་ཅིན་སོ་ནམ་ཞིང་ལཱ་གི་དོན་ལུ་འདི་ཕར་བཞག་འཐུང་ཆུ་ཡང་ལངམ་སྦེ་མེད། ཨིན་རུང་ད་རེས་འབད་བ་ཅིན་ཞིང་ལཱ་གི་དོན་ལུ་འཐུང་ཆུ་འདི་ལག་ལེན་འཐབ་མི་དགོ་ནི་ཨིནམ་ལས་སོ་ནམ་གྱི་ལཱ་འབད་ནི་ནང་ཕན་སྦོམ་སྦེ་ར་ཐོགས་ཅི། ཏེ་ཐོན་ཤུགས་ལེགས་ཤོམ་ཐོན་དོ་ཡོད་མི་དེ་གིས་མི་སེར་སོ་ནམ་པ་ཚུ་ལུ་ཡང་ཐོན་ཤུགས་ཡར་སེང་འབད་དེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡང་ཐོན་སྐྱེད་གསརཔ་དེ་ཚུ་བཀྲམ་སྤེལ་འབད་ཚུགས་པའི་རེ་བ་ཡང་འདུག། དེ་མ་ཚད་ས་གནས་དེ་ཁའི་མི་ཚུ་གིས་འབད་བ་ཅིན་ལས་འགུལ་དེ་སྤྱི་འོག་དེ་ནང་སོ་ནམ་ཐོན་ཤུགས་ཡར་སེང་དང་གོང་འཕེལ་བཏང་ནི་ནང་ལྷན་ཐབས་འབད་དོ་ཡོད་མི་དང་བསྟུན་དུས་དང་བསྟུན་པའི་ལས་འགུལ་ཅིག་ཨིན་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་དགོངས་འདུས་རྒེད་འོག་ནང་ལུ་ཡོད་པའི་ཏེ་ས་གནས་ཡངས་པ་རི་དེ་ལྟ་བཤལཔ་འོང་ས་གི་ས་གོ་ཅིག་ལུ་འགྱུར་ནི་ཨིནམ་ལས་ཏེ་ཤར་ཕྱོགས་ཁ་ཐུག་ལྟ་བཤལཔ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་པས། དེ་ཡང་ཏེ་མོང་སྒར་ལུ་ཡོད་པའི་ནགས་ཚལ་སྡེ་ཚན་ཡིག་ཚང་གིས་གསེར་ཉ་དང་འབྲེལ་བའི་གི་རྩེདམོ་རྩེ་ནི་གི་སྤྲོ་བ་ཡོད་མི་ཚུ་གི་དོན་ལས་ཏེ་སྐྱེ་ལྡན་མགྲོན་ཁྱིམ་ཅིག་རྐྱབ་སྟེ་ཡོདཔ་ཨིན་མས། དེ་མ་ཚད་མ་འོངས་པའི་ནང་ལུ་ཏེ་ས་གོ་དེ་མཐའ་འཁོར་དང་མཐུན་པའི་ལྟ་བཤལཔ་འོང་ས་གི་ས་གོ་ཅིག་སྦེ་བཟོ་ནི་གི་འཆར་གཞི་ཡང་འདུག། ད་རེས་ཡངས་པ་རི་ལུ་གྲངས་མེད་ཆུ་གི་རྩ་བར་སྐྱེ་ལྡན་མགྲོན་ཁྱིམ་བདུན་རྐྱབ་སྟེ་ཡོདཔ་ད་དེ་ནང་བཞེས་སྒོ་བཟའ་སའི་ཁང་མིག་དང་ཕྱི་རུ་མེ་ཕུ་སྟེ་སྤྲོ་བ་སྟོན་སའི་མཐུན་རྐྱེན་ཚུ་ཡོདཔ་ཨིན་མས། ཏེ་མི་ཚུ་གིས་ཀུ་རི་གོང་རི་ལས་འགོ་བཙུགས་ཏེ་གཞལམ་སྒང་པན་སྦང་ཚུན་ཚོད་ར་གྲུ་ནང་སྦེ་གསེར་ཉ་ཚུ་བཟུང་ཡི་ར་ལོག་ཆུ་ནང་བཏང་སྟེ་རྩེདམོ་ཚུ་རྩེ་ཚུགས་ནི་ཨིནམ་མ་ཚད་སྐྱེ་ལྡན་རི་ནག་ཚུ་ཡང་བལྟ་ཚུགས་ནི་ཨིན་མས། ཀུ་རི་གོང་རི་འཛོམས་ས་ལས་སྦེ་ཏེ་ནཱ་ཡངས་པ་རི་ཚུན་ཚོད་ཏེ་ས་གོ་ས་གོ་ནང་ལས་ཕར་ཉ་བཟུང་ཉ་པར་བཏབ་དེ་ལས་བཏང་སྦེ་སྦེ་ཉིནམ་གཅིག་འདི་དེ་སྦེ་འགོར་ནི་མས། དེ་ལས་ཡངས་པ་རི་ལས་སྦེ་ཏེ་མར་གཞལམ་སྒང་གི་ས་གོ་གཟར་ཁབ་ལ་ཚུན་ཚོད་འབདཝ་ད་ལུ་ཏེ་ཉིནམ་གཉིས་པམ་འདི་དེ་སྦེ་དེ་ལས་ཉིནམ་གསུམ་པམ་འདི་གཟར་ཁབ་ལ་ལས་སྦེ་དེ་ལས་མར་པན་སྦང་ཚུན་ཚོད་འབདཝ་ད་ལུ་ནཱ་ལས་ང་བཅས་ཀྱི་ལས་རིམ་སྤྱིར་བཏང་ལུ་ཉིནམ་གསུམ་འགོར་ནི་མས་ཞུ་ནི་ལགས། ཏེ་ན་ཧིང་པདྨ་དགའ་ཚལ་ལུ་སྦེ་འགོ་འདྲེན་འཐབ་མི་ཆུ་བཤལ་རྐྱབ་ནི་གི་དུས་སྟོན་གྱི་སྐབས་ལུ་སྒོ་འབྱེད་འབད་མི་སྐྱེ་ལྡན་མགྲོན་ཁྱིམ་ཚུ་གིས་ས་གནས་ཀྱི་མི་ཚུ་ལུ་ལཱ་གཡོག་གི་གོ་སྐབས་ཚུ་བྱིན་ཏེ་དཔལ་འབྱོར་ཡར་དྲག་བཏང་ནི་ནང་ཕན་ཐོགས་ཏེ་འདུག། ཏེ་མཐུན་རྐྱེན་འདི་ཡང་ཡངས་པ་རི་ལས་འཐུས་མི་བདུན་འབད་མི་སྡེ་ཚན་གཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་ན་ཧིང་སྤྱི་ཟླ་9པ་ལས་ཚུར་ལྟ་བཤལཔ་100ལྷགཔ་ཅིག་ལུ་ཞབས་ཏོག་ཚུ་བྱིན་ནུག། མ་གཞི་མི་མང་ཤོས་ཅིག་ར་ཉི་མའི་ལྟོ་བཟའ་ནི་གི་དོན་ལས་མཐུན་རྐྱེན་འདི་ནང་འོང་དོ་ཡོདཔ་ད་ཕྱི་རུ་ཞག་སྡོད་མི་ཡང་འོང་དོ་ཡོདཔ་མ་ཚད་ལྟ་བཤལཔ་དག་པ་ཅིག་ཡང་འོང་དོ་ཡོདཔ་ཨིན་མས། ཧའུསི་ཀིཔིང་གི་ད་ལྟོ་ཊེ་ནིང་འདི་མ་ཐོབ་ལགས། དེ་འབདཝ་ད་ངེའི་ཆ་རོགས་ནི་ཧའུསི་ཀིཔིང་གི་ཊེ་ནིང་འབད་བ་ཅིག་ཁར་ང་ཆ་རོགས་སྦེ་ཡར་ཚུད་རུབ་སྦེ་འབད་དོ་ལགས། ཆ་རོགས་སྦེ། དེ་ལས་ནཱ་ཀི་ཅན་གྱི་ལཱ་འདི་ཚུ་ཨ་ཙི་རུབ་འདུག། ཧེ་མ་འབད་བ་ཅིན་ག་རི་གཅིག་དང་གཉིས་ལས་ཀྱི་འགྱོ་ནི་མེད། ཉིནམ་གཅིག་ལུ་ལགས། ང་ག་རི་ལམ་སྦོ་ལོགས་ཁར་ཨིན་ལགས་ང་ཨིན་ཤིམ། ཏེ་ད་ལྟོ་འབད་བ་ཅིན་འདི་ཧ་ལམ་ཅིག་ད་ལྟོ་ར་ཤུལ་ཏོ་ད་ལྟོ་ར་ཐལ་འགྱོ་ས་ས་སྦེ་ཧ་ལམ་ཅིག་ཉིནམ་གཅིག་ལུ་ག་དེམ་ཅིག་མེད་རུང་ཡོང་ཤུལ་ར་ག་རི་ཁལ་ཀ་ཀོ་ཅིག་ཨིན་པ་ཅིན་30 40འདི་ཉིནམ་གཅིག་ལུ་ལམ་ཨ་ནི་འགྱོ་མས་ཟེར་ནི་ལགས། ཨ་ནི་འབདཝ་ད་ལུ་འདི་སོང་ཚུགས་པས་ཟེར་ནི་ལགས། བྱ་ནག་གོང་ཚད་ལགས། དེ་གི་ནང་འཁོད་ནང་ལས་ཧེ་མ་འོང་ནི་མེད། ད་རེས་ནངས་པ་འདི་ཨེམ་ཨའི་ཏེ་ཨེམ་ཨ་དང་ནཱ་ཕར་སོང་དགོཔ་ད་ལུ་འདི་ང་བཅས་ཡངས་པ་རི་ནང་ལས་ར་ཨིན། གཞན་ཁ་ལས་སྐད་ཅིག་གང་ཡང་འབག་འོང་ནི་མེད། ཨ་ནི་བཟུམ་ཅིག་ཡང་ང་བཅས་ནཱ་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ངེས་པ་ཡོད་ཅིག་ནཱ་ཤིང་གི་སྦོམ་སྦེ་ཤིང་མ་ཟེར་འགྲོ་ས་ཅིག་སྦེ་འབདཝ་ད་ལུ་ད་ང་བཅས་མི་རྒྱུན་རིང་ཐབས་ཡང་གནམ་མེད་ས་མེད་འགྲོ་ས་ཅིག་ཨིན་ཞུ་ནི་ལགས། ད་ལས་འགུལ་ད་ཨི་ཀོ་ལོ་ཇི་ཆ་སྦེ་ད་ང་བཅས་ནཱ་ཡང་བུ་རི་གཡུས་ཁ་ལགས། ད་སྒོམ་བསོད་ནམས་ཅན་ཚུ་ཞབས་བཀྱག་ཏེ་བྱིན་རླབས་འདི་ཐོག་ཁ་ལུ་ལགས། ཚོང་འབྲེལ་ཅིག་འབད་རུང་ཡང་ལགས། ད་ས་གོ་སོ་སོ་ནང་འབག་མ་དགོ་པར་ལགས། ད་ང་བཅས་ནཱ་ད་ནཱ་རང་བཙོང་ནི་གི་གོ་སྐབས་ཐོབ་པས་ཞུ་ནི་ལགས། ཏེ་སྐྱེ་ལྡན་རྒུན་ཆུམ་འདི་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལས་འཛིན་སྐྱོང་གི་ལམ་སྟོན་ཅིག་བཟོ་བའི་ཤུལ་མ་སྒེར་གྱི་ཚོང་ལཱ་འབད་མི་ཅིག་ལུ་རྩིས་སྤྲོད་ནི་ཨིན་མས། ཚོང་འབྲེལ་འཐབ་ད་ལུ་ཏེ་ནཱ་མི་སྡེ་གིས་འབད་བ་ཅིན་ཏེ་ཕྱི་གླིངཔ་དང་ཏེ་འབྲེལ་བ་མེདཔ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ནཱ་ལུ་ལྟ་བཤལ་པ་འདི་ཚུ་འཁྱིད་མི་ཚུགས་པས། དེ་ལས་ཅིག་འདི་ནཱ་སྤུས་ཚད་ཅན་སྦེ་བཞག་མི་ཚུགས་ནི་མས། ཏེ་ཨ་ནི་ད་ལྟོ་སྒེར་ལུ་སྤྲོད་ད་པ་ཅིན་དང་པ་ཟེརཝ་ད་སྤུས་ཚད་ཅན་སྦེ་བཞག་ནི་མས། ཏེ་གཉིས་པ་ཟེརཝ་ད་ལུ་ཏེ་ཚོང་འབྲེལ་ཡང་ཏེ་ཁོང་རྒྱ་ཆེཝ་སྦེ་ད་རེས་ཉམས་མྱོང་ཅན་ཏེ་ག་ཅི་ལོ་ལེགས་ཤོམ་སྦེ་འབད་ཚུགས་ནི་གི་ཨིནམ་ལས་བརྟེན་ཏེ་གིས་སྦེ་ཏེ་སྒེར་ལུ་སྤྲོད་དགོ་མི་གི་འདི་ཨིན་ཞུ་ནི་ལགས། སྒེར་གྱི་ནང་ལུ་ཏེ་འགོ་འདྲེན་འཐབ་ནི་གི་དོན་ལས་ཅི་ནུག་ར་ཏེ་ལོ་དག་པ་ཅིག་ཏེ་ཅིག་བྱིན་སྦེ་གིས་སྦེ་ཏེ་ཨ་ནཱ་ལས་ཏེ་རོགས་ནཱ་ནང་འཁོད་ནང་ཡོད་མི་ན་གཞོན་འདི་ཚུ་ཡང་ཉམས་མྱོང་འདི་ཚུ་ཐོབ། དེ་ལས་འདི་ནང་ལས་ཡོན་ཏན་འདི་ཚུ་ཐོབ་སྟེ་གིས་སྦེ་ཏེ་ཁོང་ར་གིས་རང་མགོ་རང་འདྲོངས་སྦེ་ར་ཏེ་འགོ་འདྲེན་འཐབ་ཚུགས་འོང་ཟེར་ཏེ་ཨ་ནི་གི་ཁེ་ཕན་ཅིག་འབྱུང་ནི་མས་ཟེར། ཡོན་ཏན་འདི་ཅིག་ཤེས་ཀྱི་ད་སྒེར་གྱི་ནང་བྱིན་ད་པ་ཅིན་ཏེ་རོགས་ནཱ་ལུ་ད་རིལ་བུ་སྦེ་ཐོབ་ནི་བ་ཕྱེད་ཀ་ལས་ཕྱེད་བཅའ་སྒོ་རྐྱབ་པ་ཅིན་ཏེ་མི་སྡེ་ནང་ལུ་ཡང་ཏེ་ཕན་ཐོགས་ནི་གི་ཡང་ཏེ་ཨ་ཙི་ཅིག་མར་ཕབ་འབྱུང་འོང་ཟེར་ཨིན། ད་རུང་ས་གནས་འདི་ནང་མགྱོགས་པ་ར་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་རིམ་ཡང་འོང་ནི་ཨིན་མས། འདི་དང་གཅིག་ཁར་ཉ་བཟུང་ནི་གི་ལམ་སྟོན་པ་ཚུ་ལུ་ཁོང་རའི་རིག་རྩལ་དང་ཞབས་ཏོག་གི་སྤུས་ཚད་ཚུ་ཡར་དྲག་བཏང་ནི་གི་དོན་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། འདི་མ་ཚད་ས་གནས་ཀྱི་མི་ཚུ་གིས་ཡང་འོང་འབབ་ཐེབས་བཟོ་ནི་གི་དོན་ལས་རྒྱལ་སྤྱིའི་ཀེ་བ་བཟུམ་གྱི་ནང་འཁོད་ཀྱི་ཐོན་སྐྱེད་ཚུ་ཡར་དྲག་བཏང་ནི་ཨིན་མས། ཏེ་ཐབས་ལམ་འདི་ལས་བརྟེན་ལྟ་བཤལཔ་ཚུ་ལོངས་སྤྱོད་འདྲ་མཉམ་སྦེ་ཡར་དྲག་བཏང་ནི་གིས་མ་དོ་བར་ས་གནས་ཀྱི་མི་སེར་ཚུ་ཡུན་བརྟན་དང་ལྡན་པའི་འོང་འབབ་ཀྱི་ཐོན་ཁུངས་ཅིག་སྦེ་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་གཡུ་ས་ནག་ཝ་རོང་དང་དེ་ལས་ར་གླིང་སྤྱི་འོག་ཚུ་ནང་ལུ་སོ་ནམ་ཞིང་ལམ་ཚུ་ཉམས་བཅོས་འབད་དེ་རྩི་འདམ་ཚུ་བླུག་དོ་ཡོདཔ་ལས་སོ་ནམ་པ་ཚུ་སེམས་དགའ་སྟེ་འདུག། ཏེ་ལམ་འདི་གིས་མི་སེར་ཚུ་ལུ་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ཏེ་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ཁྱིམ་གུང་པ་250ལྷགཔ་ཅིག་གི་དོན་ལས་མཇུག་པ་ར་འདམ་དང་ཐལཝ་གིས་གང་ཡོད་པའི་ལམ་ཚུ་བདའ་སྟེ་རྒྱུན་འགྲུལ་འཐབ་དགོཔ་མི་ཐོན་ནི་ཨིན་མས། དེ་ཡང་ལམ་ཀི་ལོ་མི་ཊར་5འབད་མི་སོ་ནམ་ཞིང་ལམ་འདི་ཉམས་བཅོས་འབད་བའི་བསྒང་ཡོད་མི་དང་བསྟུན་ད་ལྟོ་ཚུན་ཚོད་ཀི་ལོ་མི་ཊར་1ནང་རྩི་འདམ་བླུག་ནི་དང་ཆུའི་གཡུར་བ་བསལ་ནི་གི་ལཱ་ཚུ་ཡུདཔ་ཅིག་མཇུག་བསྡུ་སྟེ་འདུག། ཏེ་ལམ་དེ་གིས་སོ་ནམ་པ་ཚུ་ལུ་ས་ཀ་དང་ཆུམ་དེ་ལས་རྡོག་མ་དང་ཚོད་བསྲེ་ཚུ་ཚོང་འབྲེལ་འཐབ་ནི་ནང་ཕན་ཐོགས་ནི་ཨིན་མས། ལམ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགསཔ་ཨིན། ཏེ་གནམ་བྱཱར་ལུ་ལམ་འདི་མེདཔ་ཐོན་ནི་ཡོད་རུང་ད་རེས་རྩི་འདམ་ཚུ་བླུགས་ཡོདཔ་ལས་རྒྱུན་འགྲུལ་འཐབ་ནི་ནང་ཕན་ཐོགས་ནི་མས། ད་རེས་ལམ་འདི་ཐལ་ཁོག་ཁོག་སྦེ་ཡོདཔ་མ་ཚད་གནམ་བྱཱར་ལུ་འབད་བ་ཅིན་འདམ་ཁོག་ཁོག་ལུ་འགྱོཝ་མས། ཏེ་ལམ་འདི་ཉམས་བཅོས་འབད་ཚར་བའི་སྒང་ལས་ཁྲོམ་དང་གཡུས་ཚན་གྱི་བར་ན་ཅ་ཆས་ཚུ་སྐྱེལ་འདྲེན་འབད་ནི་འདི་སྟབས་བདེ་ཏོག་ཏོ་འགྱོ་ནི་མས། གནམ་བྱཱར་ལུ་ལམ་གྱི་གནས་སྟངས་འདི་སྐྱོ་སུ་ཐལཝ་མས། ཨིན་རུང་ད་རེས་རྩི་འདམ་ཚུ་བླུགས་ཡོདཔ་ལས་སྟབས་བདེ་ནི་མས། ཧེ་མ་འབད་བ་ཅིན་ལམ་གྱི་གནས་སྟངས་འདི་སྐྱོ་སུ་སྦེ་ཡོད་པའི་ཁར་ཉམས་བཅོས་འབད་རུང་ར་ཆབ་ཀྱིས་ཕྱགས་བདའ་ནི་ཡོད། ཨིན་རུང་ད་རེས་ཆུའི་གཡུར་བ་ཚུ་ལེགས་ཤོམ་སྦེ་ར་བསལ་དོ་ཡོདཔ་མ་ཚད་རྩི་འདམ་ཚུ་བླུགས་དོ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་མས། པདྨ་ཐང་རྒཔོ་དང་འཁྲིལཝ་ད་ཉམས་བཅོས་ཀྱི་ལཱ་ག་ར་ཤུལ་མའི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ལམ་དེ་གིས་སོ་ནམ་པ་ཚུ་ལུ་ནམ་དུས་བཞི་གི་རིང་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་དང་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བླམ་གསརཔ་གསུམ་དང་དབུ་འཛིན་འོགམ་ཅིག་ལུ་ལེགས་དར་གནང་ནུག། ལྷོ་ཨེ་ཤི་ཡ་གི་རྒྱལ་ཁབ་ལྔ་གིས་ཨེ་ཨའི་འཕྲུལ་རིག་གི་གཞུང་སྐྱོང་གཞི་བཀོད་གུ་ལུ་ཏེ་མཉམ་འབྲེལ་འབད་དོ་ཡོདཔ་ཨིན་མས། མོང་སྒར་རྫོང་ཁག་ཡངས་པ་རི་འདི་ཏེ་གསེར་ཉ་དང་འབྲེལ་བའི་གི་རྩེདམོ་རྩེ་ས་དང་མཐའ་འཁོར་དང་མཐུན་པའི་ལྟ་བཤལ་གྱི་ས་གོ་ཅིག་སྦེ་འོང་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་25གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་26གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་དང་ཉི་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ནང་ཆས་དང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་དང་པའི་སྤྱི་ཚེས་21ཚུན་ཕར་འགྱངས་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་21དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་surjaman@rma.org.bt དང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་རིགས་2026ལོའི་དོན་ལུ་རང་ཆས་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433གི་ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་དགྲ་མེད་རྩེ་ལས་སྐྱེས་ལོ་32ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་བདེ་ཆེན་དབང་འདུས་འདི་སྤྱི་ལོ་2025མཇུག་བསྡུ་ཁམས་ལུ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་ཨོ་པོ་ཟི་ཊིབ་དང་ཨེ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་175807དང་17328636གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE དེ་ལས་ཨའི་ཨེལཊསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་ཨེ་ཌིཐ་ཀོ་ཝན་ཡུ་ནི་ཝར་སི་ཊི། མར་ཌོག་ཡུ་ནི་ཝར་སི་ཊི། The University of Adelaide། Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77172757དེ་ལས་tenzinecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDT ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་དེ་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317 དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་གའི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུག་འཕྲོད་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་17850167དང་སྐལ་བཟང་དབང་མོ་དང་གཅིག་ཁར་17622432དེ་ལས་ཀརྨ་ཉི་མ་དང་གཅིག་ཁར་77674924དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། ལགས་སོ། ད་ད་རིས་ལས་རིམ་འཕྲོ་མཐུད་དེ་ར་ད་ནཱ་ལས་མར་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཏེ་ཕུལ་དོ་ཟེར་ཞུ་ནི་ལགས། ད་ད་ཅི་གི་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ཀྱི་གཙོ་བོ་འདི་ནང་ལུ་ཏེ་ཐོ་བཀོད་ཏེ་ང་བཅས་ར་ག་དེ་སྦེ་གྲུབ་ཨིན་ན། ཏེ་དེ་ལས་ང་བཅས་ར་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་ཆོག་ཐམ་འདི་ཚུ་ཏེ་ཐོ་བཀོད་འབད་ཞིནམ་ལས་དེ་ལས་ཙམ་ཅིག་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་འདི་ཏེ་བཀལ་བཏུབ་མ་བཏུབ་འདི་ཚུ་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཞུ་ཚར་ཡི་ཟེར། ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་འཁོར་རིམ་ནང་ལུ་ད་ང་བཅས་ར་GST གི་སའི་ཀལ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་འདི་ནང་ལུ་བུང་ཚོང་རྐྱབ་མི་ཚོང་དེ་ལས་ང་བཅས་ར་ཚོང་རྐྱབ་མི་དེ་ལས་ཚོང་ཉོ་མི་འདི་ཚུ་གི་བར་ན་ལུ་ཡང་ཏེ་ཧ་གོ་མ་གོ་གི་ཏེ་འདི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་འདི་འབདཝ་ད་ལུ་འདི་ཚུ་གུ་ང་བཅས་ཀྱིས་ནཱ་ལས་མར་ཏེ་འཕྲོ་མཐུད་དེ་ར་ཏེ་དོགས་སེལ་འདི་ཚུ་ཏེ་ནཱ་ལས་མར་ཏེ་དྲི་བ་སྦེ་ཞུ་སྟེ་གིས་སྦེ་ནཱ་ལས་མར་འཕྲོ་མཐུད་དེ་ར་ཏེ་ཕུལ་འོང་ཟེར་ཞུ་ནི་ལགས། ད་དྲི་བ་ཐད་ཀར་དུ་ཏེ་ནཱ་ལུ་དྲི་བ་འདི་འཕྲོ་མཐུད་དེ་ར་ཞུ་དགོ་པས་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཅ་ཆས་དང་ཏེ་ཞབས་ཏོག་གི་ཏེ་ཁྲལ་གྱི་འཁོར་རིམ་ནང་ལུ་ད་GST སའི་ཀལ་ནང་ལུ་ག་ཅི་འདུག་ཟེར་བ་ཅིན་ད་དཔྱེ་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་མི་འདི་ཚུ་གིས་འདི་ཧ་གོ་དགོཔ་འདི་ག་ནི་བ་ཁག་ཆེ་ཟེར་ལགས། དཀའ་ངལ་འདི་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན་མས་ཟེར། མི་གི་དོགས་པ་འདི་དེ་ལས་བརྟེན་ཏེ་བཙུགསཔ་ཨིན་མས་ཟེར་ལགས། ཏེ་དང་པ་ང་བཅས་ར་གི་ད་བུང་ཚོང་རྐྱབ་མི་འདི་མས་ཟེར་ཞུ་ནི་ལགས། ད་ཧོལ་སེ་ལར་ཨིན་མས་ལགས། དེ་ལས་ང་བཅས་ར་གི་ཚོང་བཙོང་མི་འདི་ཚུ་ད་རི་ཊེ་ལར་ཨིན་མས་ལགས། དེ་ལས་གསུམ་པ་འབད་བ་ཅིན་ད་ང་བཅས་ར་ཀོན་ཛིའུ་མར་ཏེ་ཚོང་ཉོ་མི་ཨིན་མས་ཟེར། ད་ཨ་ནི་གསུམ་གྱི་བར་ན་ལུ་ང་འདི་དྲི་བ་ཅིག་བཀོད་དེ་གིས་སྦེ་ཞུ་དགོ་པས་ཟེར་ལགས། ད་ ད་ང་བཅས་ར་གིས་ད་རིས་མི་གི་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ད་ཁྲལ་ང་བཅས་ཀྱིས་ཏེ་ལོག་ལྟབ་སྦེ་སྤྲོད་དགོ་པས་ཟེར་ཚར་གཉིས་སྤྲོད་དགོ་པས་ཟེར་ཊེགསི་ཨོན་ཊེགསི་སྦེ་ཏེ་སྤྲོད་དགོཔ་ཐོནམ་མས་ཟེར། འདི་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཏེ་དང་པ་ཏེ་ང་བཅས་ར་བུང་ཚོང་རྐྱབ་མི་ལས་ཚོང་རྐྱབ་མི་གིས་ཏེ་ཚོང་ཉོ་བའི་གི་སྐབས་ལུ་ཚར་གཅིག་ཇི་ཨེསི་ཊི་འདི་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་སྤྲོདཔ་ཨིན་མས་ཟེར། དེ་ལས་ཚོང་རྐྱབ་མི་གིས་ཚོང་ཉོ་མི་གུ་ཏེ་དོ་རུང་ཚར་གཅིག་ང་བཅས་ར་གི་ཏེ་ཇི་ཨེསི་ཊི་འདི་ཏེ་ང་བཅས་ར་ཅ་ཆས་དང་ཏེ་ཞབས་ཏོག་གི་ཁྲལ་འདི་བཀལཝ་ཨིན་མས་ཟེར། མི་འདི་ཚུ་གིས་ཏེ་དོགས་པ་འདི་གུ་ཨིན་མས་ཟེར། ཏེ་ཨ་ནི་འབདཝ་ད་འདི་ག་དེ་སྦེ་སེལ་ནི་ཡོད་ག་ཟེར་མི་ཅིག་ལགས། ལགས། དང་པ་ར་ལས་རིམ་གཟིགས་གནང་མི་ག་ར་ལུ་དོ་རུང་ཡང་བསྐྱར་གྱི་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་ཅི་ཅིག་ཞུ་བརྗེད་སོ་ནུག་ལགས། ད་ང་བཅས་འཛམ་བུ་གླིང་ནང་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་བསྟར་སྤྱོད་ཏེ་ལག་ལེན་འཐབ་མི་རྒྱལ་ཁབ་175དེ་ཨིན་ལགས། ལགས། ཏེ་ད་ད་རེས་ཀྱི་དབྱིན་ཟླ་དང་པའི་གི་དབྱིན་ཚེས་1ལས་ཏེ་ང་བཅས་འདི་གི་གྲལ་ཁར་འཛུལ་འབདཝ་ད་ལུ་ཏེ་176པ་འདི་ཏེ་འབྲུག་རྒྱལ་ཁབ་ཨིན་ཟེར། ལགས་ལགས། ཨ་ནི་གི་གྲལ་ཁར་འཛུལ་སོ་ཡི་ཟེར་ཞུ་ནི་ལགས། ཏེ་འདི་གནམ་མེད་ས་མེད་ལེགས་ཤོམ་རྟེན་འབྲེལ་ལེགས་ཤོམ་ཅིག་ཡར་སོ་ཡི་ཟེར་ཞུ་ནི། ལགས། ཏེ་ད་སློབ་དཔོན་སྐལ་བཟང་གི་དྲི་བ་གི་ལན་འདི་ད་ཨ་ཙི་ཅིག་ང་བཅས་ད་དང་ཞག་ང་བཅས་ཚོང་པ་དང་ད་སྒེར་སྡེ་གི་མི་འདི་ཚུ་ལུ་ད་ང་བཅས་ཀྱིས་སྦྱོང་བརྡར་རེ་ཕུལ། ཏེ་ཨ་ནི་དེ་ལས་ང་བཅས་ཀྱི་གཞུང་གི་ད་ང་བཅས་ཀྱི་འགོ་དཔོན་དང་འདི་ཚུ་ལུ་ཏེ་ང་བཅས་ཀྱིས་གཟིགས་ཕུལ་རེ་ཕུལ་འབདཝ་ད་ལུ་ཏེ་མང་ཆེ་ཤོས་ཅིག་ཏེ་ཨ་ནི་གུ་ར་ཨིན་པས་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ད་ལྟོ་འགོ་ཐོག་དང་པ་འབད་ནི་འདི་གིས་ཏེ་ཚར་གཅིག་ལུ་ཏེ་ཇི་ཨེསི་ཊི་གི་སྐོར་ལས་ཞག་གཅིག་དང་གཉིས་ལུ་ཁྱབ་འགྱོ་འོང་ཟེར་ཨ་ཙི་ལཱ་ཁག་འདུག་ཟེར་ཞུ་ནི་ལགས། ལགས། འདི་ལོག་ཅི་ལོག་ཅི་ལོག་ཅི་ང་བཅས་ཀྱིས་མནོ་བསམ་བཏང་འབད་འབད་མནོ་བསམ་བཏང་འབད་འབདཝ་ད་རྐྱངམ་ཅིག་བ་གིས་ཏེ་དྭངས་གསལ་སྦེ་ཐོན་མི་ཚུགས་པས་ཞུ་ནི། ལགས། ཏེ་ད་ད་རེས་འདི་ད་རེས་ལས་འདི་ཏེ་ང་བཅས་ད་བསྟར་སྤྱོད་འབད་ནི་འགོ་བཙུགས་སྨོ་ལགས། པརེཀ་ཊིསི་འབད་ནི་འགོ་བཙུགས། ཨ་ནི་འབདཝ་ད་ལུ་འདི་གནམ་མེད་ས་མེད་འཇམ་ཟེར་ཞུ་ནི་ལགས། ལགས། ཏེ་ད་ང་གིས་ད་རྒྱས་བཤད་རྐྱབ་པ་ཅིན་ཟླཝ་ཟླཝ་སྦེ་སླབ་རུང་ལོ་བཟོ་མི་ཚུགས་ལགས། ལགས་ལགས། ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ཨ་ནི་སྦེ་ཨིན་ལགས། ད་ང་བཅས་ཀྱི་ཚོང་གི་གནས་ཚད་ནང་ལུ་ག་དེ་སྦེ་འབད་འོང་ཟེར་བ་ཅིན་ང་བཅས་ཚོང་པ་གང་རུང་ཅིག་ཐོ་བཀོད་གྲུབ་པའི་གི་ཚོང་པ་ཟེར་ཆ་བཞག་དགོ་པས་ལགས་ད་ལྟོ། ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ཐོ་བཀོད་གྲུབ་པའི་གི་ཚོང་པ་འདི་གིས་ད་ཧེ་མ་ར་ཅ་ལ་འདི་ད་བཟོ་སྐྲུན་འབད་ནི་ཡང་ཡོད་ལ་ལུ། དེ་ལས་ལ་ལུ་ནང་འདྲེན་འབད་མི་ཡང་ཡོད་སྨོ་ལགས། ལགས། ཏེ་ད་གོ་བ་འདི་ང་བཅས་ནང་འདྲེན་འབད་མི་གི་སྐོར་ལས་ཞུ་བ་ཅིན་ཏེ་ཨ་ཙི་ཅིག་གོ་བརྡ་འཇམ་ཏོག་ཏོ་སྦེ་འགྱོ་ཚུགས་པས། ཏེ་ཨ་ནི་བཟུམ་འབདཝ་ད་ལུ་ད་དཔྱེ་ཅིག་སྦེ་ཞུ་དོ་ཅིག་འབད་བ་ཅིན་ལགས། ཏེ་ཁ་ཙ་སློབ་དཔོན་ཁྱོད་ར་དང་ང་འཇུ་རྟ་གི་སྐོར་ལས་ལགས། ཨེག་ཛམ་པཱལ་ལགས། ཅིག་བཞག་སྦེ་ང་བཅས་ཨ་ནི་བློ་སླབ་ཅི། ཏེ་ཨ་ནི་བཟུམ་འབདཝ་ད་ལུ་ད་འཇུ་རྟ་ནང་འདྲེན་པ་ཅིག་གིས་ལགས། ད་ལགས། ཚོང་པ་འཇུ་རྟ་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་ལམ་ལུགས་ནང་ལུ་ཚུད་མི་ཚོང་པ་འཇུ་རྟ་གི་ཚོང་རྐྱབ་མི་ཅིག་ཨིན་པ་ཅིན་ཏེ་ཁོ་གིས་མར་ཕུན་ཚོགས་གླིང་ལས་སྒོ་ར་ནང་ལས་འོངམ་ད་ལུ་ཏེ་འཇུ་རྟ་འདི་ཏི་རུ་100ཅིག་སྦེ་འབག་འོང་ཡི་ཟེར་ཆ་བཞག་གེ་ལགས་ད་ལྟོ། ལགས་ལགས། ཏི་རུ་100ཅིག། ལགས་ལགས། ཏེ་ཆ་གཅིག་ལུ་ཏི་རུ་100ཅིག་འབག་འོང་ཡི། ཏེ་ཏི་རུ་100ཅིག་ལུ་ཁོ་གིས་བརྒྱ་ཆ་5ཁྲལ་བཏབ་དགོ་ལགས། ལགས། ཏེ་བརྒྱ་ཆ་5ཁྲལ་བཏབ་ད་ལུ་ཁོ་གི་འཇུ་རྟ་གི་གོང་ཚད་འདི་ག་དེམ་ཅིག་ཡོད་ཅི། 105། 105ཨིན་ནི་མས་ལགས། ད་ཨ་ནི་105འགྱོ་ཡི། ཏེ་ 100འདི་100ཅིག་འདི་ཁོ་ར་གི་འཇུ་རྟ་གི་གོང་ཚད་ཨིན། ལྔ་འདི་གཞུང་གི་ཁྲལ་ཨིན་སྨོ་ལགས། ཏེ་ལྔ་འདི་གཞུང་ལུ་ཁྲལ་ཕུལ་དགོ། ཏེ་ད་ཁོ་གི་འཇུ་རྟ་འདི་མར་ཕུན་ཚོགས་གླིང་ལས་ང་བཅས་ཐིམ་ཕུག་ལྷོད་ཞིནམ་ལས། ལགས། ད་ཐིམ་ཕུག་ལུ་ལྷོདཔ་ད་ལུ་ད་འཇུ་རྟ་འདི་ད་ང་བཅས་ཀྱིས་ད་ལྷམ་འདི་ད་ང་བཅས་ཉོ་མི་ཅིག་ལུ་བཙོངམ་མས། ཏེ་ཉོ་མི་ཅིག་ལུ་བཙོང་པའི་སྐབས་ལུ་ཁོ་ར་གིས་ད་ང་བཅས་ཀྱི་ཇི་ཨེསི་ཊི་གི་ནང་ལུ་ཨ་ནི་ཁྱད་ཆོས་ཅིག་ཨ་ནི་ཨིན་ལགས་ངོ་མ། ལགས། འདི་ར། ད་ཁོ་གིས་ཏི་རུ་200སྦེ་བཙོངམ་འདྲཝ་ཅིག་འབད་བ་ཅིན། ལགས། ད་ཁོ་གིས་ཏི་རུ་200འདི་ག་ཅི་སྦེ་འབདཝ་སྨོ་ཟེར་བ་ཅིན་ཏི་རུ་100གུ་100འདི་ཁོ་ར་གི་འཇུ་རྟ་གི་གོང་ཚད་སྦེ་ར་ཡར་སོ་ཡི། ལགས། ཏེ་འདི་གུ་ཁོ་ར་གིས་ཁེབ་ས་ཅིག་བཀལ་འོང་། ཏེ་ཁོ་གིས་ཊཱནསི་པོར་ཊེ་ཤཱན་གྱི་ཅིག་བཀལ་ནི་ཡོད་འོང་། ཏེ་དེ་ལས་འདི་དང་འདྲཝ་སྦེ་ད་ཚོང་པ་མང་ཤོས་ཅིག་མར་ཐིམ་ཕུག་ལས་ཕར་རེནཊ་ལེན་ཏེ་གིས་སྦེ་འབདཝ་མས། ལགས། ཏེ་འདི་ཚུ་ག་ར་ཨིན་ཌའི་རེཀཊ་ཊེགསི་འབད་ནི་འདི་ཐད་ཀར་མེན་པའི་གི་ཁྲལ་འབད་ནི་གི་ཁྲལ་གྱི་ཏེ་ཕོག་ལམ་འདི་ང་བཅས་ཉོ་མི་འདི་གུ་ར་འགྱོ་བའི་གི་ཁྲལ་ཅིག་ཨིན་པས་ལགས། ལགས། ཨ་ནི་འདི་ག་ར་གིས་མཁྱེན་དགོ་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ཁོ་གིས་ད་ཨ་ནི་འདི་ཚུ་ག་ར་བཀལ་ནི་འདི་ཚུ་ག་ར་བཀལ་བའི་སྒང་ལས་ད་ཨ་ནི་འདི་ཝེ་ལུ་ཨེ་ཌི་ཤཱན་ཟེར། ལགས། ཏེ་ཨ་ནི་འདི་ད་ཏི་རུ་200སྦེ་ལྷོདཔ་འདྲཝ་ཅིག་འབད་བ་ཅིན་ཁོ་གིས་ད་200གུ་ཁོ་གི་ལྷམ་གྱི་གོང་ཚད་འདི་200ཡར་སོ་ཡི། ལགས། ཏེ་ཏི་རུ་200གི་ལྷམ་འདི་ཚོང་ཨ་ནི་ད་ཉོ་མི་ལུ་བཙོངམ་ད་ལུ་200གུ་ཁྲལ་བརྒྱ་ཆ་5བཀལཝ་ད་ལུ་ཏེ་ཏི་རུ་10ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཟླཝ་བཤུབ་ད་ལུ་ད་རིམ་ང་བཅས་གསལ་སྟོན་འབད་དགོ་པའི་ལམ་ལུགས་ཅིག་ཨིན་ཇི་ཨེསི་ཊི་འདི། ལགས། ང་བཅས་ཀྱིས་ཐད་ཀར་དུ་ཐོ་བཀོད་སྒྲུབ་དགོ་པའི་གི་ཚོང་པ་འདི་ཚུ་གིས་ད་རིམ་གསལ་སྟོན་འབད་དགོ་ཟེར་ཞུ་ནི། ལགས། ཏེ་ད་རིམ་གསལ་སྟོན་འབད་བའི་སྐབས་ལུ་ད་ཁོ་གིས་ཉོཝ་ད་ལུ་ཏི་རུ་15སྤྲོད་ཡི་ཁྲལ། ལགས། ཏེ་བཙོངམ་ད་ལུ་ཁོ་གིས་ཏི་རུ་10ལེན་ཡི་ལགས། ལགས། ད་གསལ་སྟོན་འབད་བའི་སྐབས་ལུ་གཞུང་ལུ་ཁོ་གིས་ཁྲལ་འདི་ག་དེ་སྦེ་ཕུལ་དགོཔ་སྨོ་ཟེར་བ་ཅིན་ད་ཏི་རུ་10བསྡུ་མི་ནང་ལས་ལགས། ཧེ་མ་བཏབ་མི་ཏི་རུ་ལྔ་འདི་ལགས། མར་ཕབ་སྟེ་གི་སྦེ་ཕབ་བཏང་སྟེ་གི་སྦེ་ལགས། ཕབ་ཆ་ལེན་ནི། ལགས། ཀེ་རེ་ཌིཊ་ཟེར་ཨ་ནི་སླབ་ཨིན་ལགས། ཏེ་ཨ་ནི་ཕབ་ཞིནམ་ལས་གཞུང་ལུ་ད་ལྷག་ལུས་ཏི་རུ་ལྔ། ལྔ་འདི་ཨིན་མས། ཏི་རུ་ལྔ་ཙམ་ཅིག་གཞུང་ལུ་ཕུལ་དགོ་ཟེར་ཞུ་ནི་ལགས། ད་ཇི་ཨེསི་ཊི་འདི་ཨ་ནི་ཏི་རུ་ལྔ་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་ཨིན་མས། ཨ་ནི་སྦེ་འགྱོ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ཁྱད་ཆོས་བཟང་པོ་ཅིག་ཇི་ཨེསི་ཊི་གི་ལམ་ལུགས་ནང་ལུ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ཁྲལ་གུ་ཁྲལ་ཕོགཔ་མས་ཟེར་ཚ་གྱང་ལངམ་མས། ཏེ་ཇི་ཨེསི་ཊི་འབག་འོང་དགོ་མི་གི་གནད་དོན་དམིགས་དོན་ངོ་མ་འདི་ར་ད་ང་བཅས་ད་ལྟོ་མི་སེར་གུ་ཁྲལ་གུ་ཁྲལ་ཕོག་སྟེ་གི་སྦེ་ཏེ་ལོ་ང་བཅས་ཀྱི་ཅ་ཆས་ཀྱི་ཅ་ནམ་གྱི་གོང་ཚད་འདི་ཚུ་ཏེ་ང་བཅས་ཀྱིས་ད་གནམ་མེད་ས་མེད་ད་ཀོན་ཊོལ་ཡང་འབད་མ་ཚུགས་པའི་གི་གནམ་མེད་ས་མེད་ཡར་འཕར་འགྱོ་དོ་ཟེར། ཏེ་འདི་ང་བཅས་ཀྱིས་གདོང་ལེན་འབད་ནི་གི་ཐབས་ལམ་ལུ་དམིགས་ཏེ་གི་སྦེ་ཨིན་ཟེར་ཞུ་ནི། ལགས། ཏེ་ཨ་ནི་ད་ལྟོ་ང་བཅས་འགོ་བཙུགསཔ་ད་མི་མང་ག་ར་གིས་མཁྱེན་མི་ཚུགས་པས། ཏེ་མཇུག་ལས་མཇུག་སུ་འདི་ང་བཅས་ཀྱི་གོང་ཚད་འདི་ཚུ་ཡང་ག་དེ་སྦེ་ཡར་འཛེགསཔ་ཨིན་ན་ཨ་ནི་གིས་གནམ་མེད་ས་མེད་ཁེ་ཕན་འབྱུང་ཟེར་ཞུ་ནི། ལགས། ཏེ་ཕུལ་ཐངས་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འདི་ང་གིས་རྒྱུ་ད་ཅིག་གུ་སྦེ་ཆ་བཞག་ཞུ་ཡི། ལགས། ད་ཚོང་བུང་ཚོང་སྦེ་རྐྱབ་མི་འདི་ཚུ་འབད་བ་ཅིན་ཏེ་ད་ཁྱོད་ས་ཡ་10གྱི་ཚོང་རྐྱབ་པའི་བཞག་གེ། ལགས། དེ་སྨོ་ལགས། ལགས། ས་ཡ་10གྱི་ཚོང་ཉོ་ཡི་ཁྱོད་ཀྱིས། ལགས། ས་ཡ་10གུ་ཁྲལ་བཏབ་ཅི། ལགས། དེ་འབདཝ་ད་བཙོང་ནི་འདི་ཁྱོད་ཀྱིས་ས་ཡ་20བཙོང་ཡི། ལགས། 20གུ་ཅ་ཆས་བསྡུ་ཡི། ཏེ་ཨ་ནི་བསྡུ་མི་ནང་ལས་ས་ཡ་10གུ་ཁྲལ་བཏབ་ཅི་པ་དེ་སྨོ་ཤིག་ལགས། ཨ་ནི་ཕབ་བཏང་སྟེ་གི་སྦེ་ལྷག་ལུས་ཙམ་ཅིག་གཞུང་ལུ་ཕུལ་དགོ་ཟེར། ལགས། ཨ་ནི་འདི་ད་རིམ་བཞིན་དུ་གསལ་སྟོན་འདི་འགྱོ་དགོ་པའི་གི་ལམ་ལུགས་ཅིག་ཨིན། ཁྲལ་གུ་ཁྲལ་དང་ཨ་ནི་བཟུམ་གྱི་གནམ་མེད་ས་མེད་འབག་མ་ཐེག་པའི་གི་ཁྲལ་རྩ་ལས་ར་མི་ཕོག་ཟེར་ཞུ་ནི་ཨིན་ལགས། ཏེ་ལགས། ཁྲལ་གྱི་ཚད་གཞི་འབད་དེ་འབད་རུང་ང་བཅས་བཙོང་ཁྲལ་གྱི་རིང་ལུགས་ནང་ལུ་ཏེ་ཧམ་པ་16དེ་ཅིག་བཏབ་སྟེ་སྡོད་ཡི་ང་བཅས། ད་རེས་འདི་ད་ང་བཅས་གནམ་མེད་ས་མེད་དྭངས་གསལ་གྱི་ཐོག་ལས་འབད་འབད་ཏེ་བརྒྱ་ཆ་གནམ་མེད་ས་མེད་སྦོམ་མ་འདྲ། ཏེ་གནམ་མེད་ས་མེད་རོགས་རྒྱལ་ཁབ་གཞན་དང་ཕྱདཔ་ད་ལུ་འདི་ཆུང་ཀུ་ལས་ཆུང་ཀུ་ཨིན་ཟེར་ཞུ་ནི་ལགས། ལགས། བརྒྱ་ཆ་5ཟེར་མི་འདི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ད་དོན་ངོ་མ་ལུ་འབད་བ་ཅིན་ད་ཁྲལ་གུ་ཁྲལ་མེན་པར་འབད་ཞིནམ་ལས་ཏེ་ད་རེས་ང་བཅས་ར་གི་ཚོང་རྐྱབ་མི་བུང་ཚོང་གི་ང་བཅས་ར་རི་ཊེ་ལར་སྨོ་ལགས། ད་ཚོང་རྐྱབ་མི་ལུ་ཚོང་རྐྱབ་མི་གིས་ཏེ་ང་བཅས་ར་ཚོང་ཉོ་མི་ལུ་བཀལ་སྦེ་འབདཝ་ད་ལུ་སྤྱིར་བཏང་མི་གིས་དེ་སྦེ་མནོ་བསམ་བཏང་མི་སྦེ་དེ་འབདཝ་ད་ལུ་ད་རེས་ངོ་མ་སྦེ་ཏེ་ནཱ་ཏེ་ད་རེས་ང་བཅས་ར་ནཱ་ཏེ་ལས་འགུལ་སྤྱི་ཁྱབ་ཀུན་བཟང་འཕྲིན་ལས་ཀྱི་ཁ་ཐུག་ལས་གསུངམ་ད་གསུང་མི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྲལ་འདི་ཏེ་ང་བཅས་ར་གི་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་ཚོང་བཙོངམ་ད་ཨ་རྟག་ར་བཙོང་མི་གཅིག་བ་གཅིག་གིས་གཉིས་གཉིས་གུ་བཙོངམ་ད་མེན་པར་འབད་ཞིནམ་ལས་ད་རེས་ཁྲལ་བཀལ་མི་འདི་ག་ཅི་གུ་སྨོ་ཟེར་བ་ཅིན་ད་ཝེ་ལུ་ཨེ་ཌི་ཤཱན་ཟེར་ནཱ་གིས་གསུངམ་མེན་པ་ལགས། ཏེ་ང་བཅས་ར་གི་ནང་ན་གི་འདི་ནང་ལུ་ད་གོང་བསྡོམས་ཏེ་གི་སྦེ་ད་ཝེ་ལུ་ཨེ་ཌི་ཤཱན་ཟེར་ཏེ་འདི་གུ་ཙམ་ཅིག་བཀལ་དོ་ཨིན་ཟེར། ཏེ་འདི་ཁ་གསལ་ཅིག་སྦེ་ལོག་སྟེ་ར་ཚར་ཅིག་ཏེ་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཁྲལ་གུ་ཁྲལ་དེ་སྦེ་རྩ་ལས་ར་བཀལ་ནི་མེད། དེ་འབདཝ་ད་ལུ་ཝེ་ལུ་ཨེ་ཌི་ཤཱན་ཟེར་ཏེ་ང་བཅས་ར་གི་གོང་ཚོང་པ་གི་ཁ་ཐུག་ལས་ཁེབ་ས་ཟ་ཁེབ་ས་གུ་ཙམ་ཅིག་ཝེ་ལུ་ཨེ་ཌི་ཤཱན་འདི་ཨ་ནི་བཟུམ་ཅིག་ང་གིས་འབད་བ་ཅིན་ཨ་ནི་ཧ་གོ་ཡི་ལགས། ག་དེ་སྦེ་ཨིན་ན་ཅིག་ལགས། ཨ་ནི་སློབ་དཔོན་སྐལ་བཟང་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ད་ད་ཅི་ང་བཅས་རྒྱུ་ད་གི་དཔྱེ་གུ་ལོག་འགྱོ་དགོ་པས་ལགས། ཏེ་རྒྱུ་ད་འདི་ཁོ་གིས་མར་ལས་ཏི་རུ་100ཅིག་སྦེ་འབག་ཡི་སྨོ་ལགས། ལགས། དེ་ལས་བཙོངམ་ད་ལུ་ཁོ་གིས་ཏི་རུ་200སྦེ་བཙོང་ཡི། ལགས། ཏེ་ 200དང་100ཅིག་གི་བར་ན་ལུ་ཏེ་ཝེ་ལུ་ཨེ་ཌི་ཤཱན་འདི་ག་དེམ་ཅིག་སྨོ། ཏི་རུ་100ཅིག་མ་སྨོ་ལགས། 100ཅིག་གུ་བརྒྱ་ཆ་5བཀལ་བ་ཅིན་ག་དེམ་ཅིག་སྨོ་ལགས། ཏི་རུ་5། ཏི་རུ་5། ལགས། ཏེ་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ཏི་རུ་ཝེ་ལུ་ཨེ་ཌི་ཤཱན་གུ་ཙམ་ཅིག་ཕོག། ལགས། ད་རྒྱུ་ད་བཙོང་མི་གང་རུང་ཅིག་གིས་ཏེ་ད་ལྟོ་ང་བཅས་དཔྱེ་ནང་ལུ་འདི་200སྦེ་བཙོངམ་མས་ཟེར་བཞག་ཡི་པ་ལགས། ལགས། ཏེ་200སྦེ་ར་མེན་ཏེ་ལགས། ཁོ་གིས་150སྦེ་བཙོང་བཏུབ་ལགས། ལགས། ཏེ་150འབད་བ་ཅིན་ཝེ་ལུ་ཨེ་ཌི་ཤཱན་ག་དེམ་ཅིག་སྨོ། ལགས། 50། ལགས། ཏེ་ཁྲལ་འདི་50གུ་ཙམ་ཅིག་ཕོག་སྟེ་སྡོད་འོང་ཟེར་ཞུ་ནི་ལགས། ཏི་རུ་2དང་ཐ་ལ་གཅིག། ལགས། ཨ་ནི་སྦེ་ཏེ་རེ་ད་གཙོ་བོ་ར་ང་བཅས་ཀྱི་ཁྲལ་གྱི་ད་ང་བཅས་ཀྱི་ད་ཁ་ཙ་ལས་གནམ་མེད་ས་མེད་མི་འདི་ཚུ་གིས་ད་གནམ་མེད་ས་མེད་རྣམ་རྟོག་ལང་ནི་འགོ་བཙུགས་ཡི་ལགས། ད་གནམ་མེད་ས་མེད་གོང་ཚད་ལས་བརྒལ་ཏེ་གི་གོང་ཚད་ཡར་འཛེགས་འགྱོ་ཡི་ཟེར། ཏེ་ལ་ལུ་ད་ལྟོ་ང་བཅས་ད་འབད་ཚཝ་ཅིག་འབད་ནི་འདི་གིས་རྙིངམ་ནང་རྙིངམ་གི་ནང་ལས་གསརཔ་ནང་འཛུལ་ཚཝ་ཅིག་འབད་ནི་གིས་ཚོང་པ་ལ་ལུ་ཅིག་སི་ཊོག་རྙིངམ་འདི་ཚུ་ལག་ལེན་འཐབ་ནི་འདི་གིས་ཨ་ཙི་རེ་འདི་འགྱོ་སྲིད་ཟེར་ཞུ་ནི། ལགས། ཏེ་དེ་འབདཝ་ད་ལུ་ཟླཝ་དག་པ་ཅིག་གི་ནང་འཁོད་ནང་ལུ་འདི་ཨ་ནི་འདི་ཧིང་སངས་ས་འགྱོ་བའི་སྒང་ལས་ཏེ་ད་ཧིང་སངས་ས་སྦེ་ཏེ་ཁོ་ར་གི་ད་ཝེ་ལུ་ཨེ་ཌི་ཤཱན་ག་དེམ་ཅིག་ཨིན་ན་ཨ་ནེམ་ཅིག་ཙམ་ཅིག་ཕོག་སྟེ་སྡོད་འོང་ཟེར། ལགས། ཏེ་ད་ཇི་ཨེསི་ཊི་གི་རིང་ལུགས་ནང་ལུ་ཁྲལ་གྱི་ལྗིད་ཚད་འདི་ལགས། ག་ཅི་ལུ་ག་ཅི་ལས་བརྟེན་ཏེ་གི་ཐོན་འོང་ཟེར་བ་ཅིན་ཏེ་ང་བཅས་ཀྱི་བར་ན་ལུ་ཚོང་རྐྱབ་མི་འདི་ཚུ་གི་ཁེབ་ས་ཁེབ་ས་དང་བསྟུན་ཏེ་གི་སྦེ། འོང་ལགས། དེ་གུ་ཝེ་ལུ་ཨེ་ཌི་ཤཱན་ཟེརཝ་ད་ལུ་ཝེ་ལུ་ཨེ་ཌི་ཤཱན་ག་དེམ་ཅིག་འབདཝ་མས། ད་ང་བཅས་ཁེབ་ས་ཟེར་སླབ་ད་ཚོང་པའི་འདི་ཚུ་དགོངསམ་ཁྲེལ་འོང་སྨོ་ལགས། ལགས། ད་ཝེ་ལུ་ཨེ་ཌི་ཤཱན་ག་དེམ་ཅིག་འབདཝ་མས་ཨ་ནི་གུ་རག་ལས་ཟེར་ཞུ་ནི། ཨ་ནི་དང་འཁྲིལ་ཏེ་ཝེ་ལུ་ཨེ་ཌི་ཤཱན་ཚད་མེད་མི་གི་ཝེ་ལུ་ཨེ་ཌི་ཤཱན་བཀལ་བཏངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་ཅ་ཆས་འདི་ཅ་ལ་འདི་ཚོང་ཉོ་མི་འདི་ཚུ་གིས་ཉོ་མ་ཚུགསཔ་སྦེ་འགྱོ་འོང་ཟེར་ཞུ་ནི། ལགས། ཏེ་ཚད་དང་ལྡན་ཏོག་ཏོ་སྦེ་བཞག་པ་ཅིན་ཏེ་ཚོང་ཉོ་མི་འདི་ཚུ་གིས་འབད་དེ་འབད་རུང་ཏེ་གནམ་མེད་ས་མེད་སེམས་ཁ་ལུ་དོགས་པ་དང་ཐེ་ཚོམ་མེད་པར་ཁོང་གིས་ཉོ་སྦེ་ཨ་ནི་འབདཝ་ད་ལུ་ཏེ་ར་ད་GST་གི་རིང་ལུགས་ནང་ལུ་ཅིག་ཨ་ནི་ལགས། ཁེ་ཕན་ཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་ཚོང་པ་འབད་དེ་འབད་རུང་ད་གོང་ཚད་རྐྱབ་པའི་སྒང་ལས་མནོ་བསམ་ཐེབས་ཅིག་ར་བཏང་དགོ་ཟེར་ཞུ་ནི་ལགས། ཏེ་ཚོང་ཁ་ཁྲོམ་ཁ་ལུ་ཚོང་རྐྱབ་མི་རང་རྐྱངམ་ཅིག་མེན་པས་སྨོ་ལགས། ཏེ་ཚོང་ཁ་ལུ་ཁྲོམ་ཁ་ལུ་ཚོང་རྐྱབ་མི་མི་བརྒྱ་བརྒྱ་སྟོང་ཕྲག་སྟོང་ཕྲག་སྦེ་འདུག། ད་ཅི་ཨ་ནི་ཞུ་དགོ་ནི་མས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་བཀལ་ནི་འགོ་བཙུགས་པའི་སྒང་ལས་ད་ང་བཅས་ར་གི་ཅ་ཆས་ལགས། ད་འདི་ད་ཅ་ཆས་ལེ་ཤ་ཡོད་ལགས། ང་བཅས་ར་ཁྲོམ་ཁ་ལུ་ད་རིས་ཚོང་ཁང་ནང་ལུ། ད་ཨ་ནི་འབདཝ་ད་ལུ་ལ་ལུ་ཏེ་ཅ་ཆས་ཡར་འགྱོ་འོང་ཟེར། ཅ་ཆས་ཀྱི་གོང་ཚད་འདི་ཚུ་ཡར་འགྱོ་འོང་ཟེར། ལ་ལུ་ཅ་ཆས་ཀྱི་གོང་ཚད་འདི་ཚུ་མར་བབས་འགྱོ་འོང་ཟེར། འདི་ཚུ་གནས་སྟངས་ག་དེ་སྦེ་ཅིག་འགྱོ་འོང་ག་ཟེར་མི་ཅིག་ལགས། ང་བཅས་ཀྱི་ད་ལྟོ་ལམ་ལུགས་རྙིངམ་ནང་ལས་གསརཔ་ནང་འཛུལཝ་ད་ལུ་ཏེ་ཨ་ཙི་ཙི་སྟབས་བདེཝ་མ་བདེཝ་ཐོནམ་སྲིད་ཟེར་ཞུ་ནི། ཏེ་ད་ཁ་ཙ་ང་གིས་ད་ང་བཅས་ཀྱི་ཊིཀ་ཊོཀ་ནང་ལས་ཕར་ཨ་ནི་སྦེ་བལྟ་འབདཝ་ད་ལུ་མི་འདི་ཚུ་གནམ་མེད་ས་མེད་སེམས་ཁར་ཚ་གྱང་སྦོམ་འབག་སྟེ་གི་སྦེ་གནམ་མེད་ས་མེད་བློ་སླབ་ས་དགོ་ཡི་ཟེར་ཞུ་ནི། ཏེ་ང་ར་ཡང་གྷན་ཊ་གསུམ་དེ་ཅིག་འདི་ནང་འཛུལ་ཏེ་གི་སྦེ་ང་གིས་ཏེ་དོགས་སེལ་འདི་ཚུ་ཨ་ཙི་རེ་འབད་ཚུགས་མི་ཅིག་ང་གིས་དོགས་སེལ་ཞུ་ཡི་ཟེར་ཞུ་ནི། ཨིན་རུང་ཡང་ད་ང་བཅས་ད་ད་རེས་ད་ང་བཅས་འབྲུག་རྒྱང་བསྒྲགས་ཀྱི་འབྲུག་རྒྱང་བསྒྲགས་ལས་འཛིན་མ་གཟིགས་མི་ག་ཡང་མེད། ཏེ་ད་མི་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པར་ག་ར་གིས་འབྲུག་རྒྱང་བསྒྲགས་ལས་འཛིན་གཟིགས་མི་ར་ཨིན། ཏེ་ག་ར་ལུ་ང་གི་ཁ་ཐུག་ལས་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ཀྱི་ལམ་ལུགས་གསརཔ་འགོ་བཙུགས་ཚརཝ་ཅིག་ཨིན་ཟེར། ཏེ་ཨ་ནི་འབདཝ་ད་ལུ་ག་ར་ཉིན་དང་པ་འདི་ནང་ལུ་ར་ཏེ་ད་གནམ་མེད་ས་མེད་སྐྱོན་མེད་འཁྲུལ་མེད་སྦེ་འགྱོ་ཚུགས་པ་ཟེར་འདི་ཤོབ་ཨིན་ཟེར་ཞུ་ནི་ལགས། ཏེ་ད་ཚོང་པ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་རོགས་ཏེ་ད་འདི་སྒང་གི་ད་རྙིངམ་གི་སི་ཊོག་རྙིངམ་འདི་ཚུ་འདུག་པ་ལགས། ཏེ་ཁོང་འདི་ཚུ་ཨ་ནི་བཙོང་དགོ། ཁོང་ཡང་ཏེ་འདི་མཇུག་བསྡུ་དགོ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་དེ་བཞིན་རབ་ཏུ་བྱུང་པ་ཅིན་ཏེ་ང་བཅས་ཀྱི་ཚོང་པ་འདི་ཚུ་ལུ་དྲན་སྐུལ་འདི་ག་ཅི་ཞུ་ཡི་ཟེར་བ་ཅིན་ཏེ་ད་དབྱིན་ཟླ་དང་པའི་གི་དབྱིན་ཚེས་1་སྤྱི་ལོ་2026་ལས་GST་འོང་དོ་ཟེར། GST་འོང་པའི་སྒང་ལས་ཁྱོད་ཀྱི་སི་ཊོག་རྙིངམ་འདི་ཚུ་ལེ་ཤ་ར་ཡོད་པ་ཅིན་ཅིག་ཁྱོད་ལུ་སྟབས་བདེཝ་མ་བདེཝ་ཐོན་འོང་ཟེར། ཏེ་སི་ཊོག་འདི་ཚུ་ཨ་ཙི་ཙི་ཁྱོད་ར་བདག་སྐྱོང་འབད་གནང་ཟེར། ཨ་ནི་སྦེ་ང་བཅས་ཀྱིས་ཞུ་བ་ཕུལ། ཏེ་ལ་ལུ་ཅིག་གིས་གནམ་མེད་ས་མེད་བདག་སྐྱོང་ལེགས་ཤོམ་འབད་ནུག། ང་བཅས་ཁྲོམ་ཁ་ལས་ཕར་འགྱོཝ་ད་ལུ་འདི་ཚུ་ལུ་གནམ་མེད་ས་མེད་ཨི་ཤུ་མིན་འདུག་ལགས། ཁོང་གནམ་མེད་ས་མེད་རེ་ཌི་ཡར་སོ་ལགས། གྲ་སྒྲིག་ཡར་སོ། ཏེ་ལ་ལུ་ཅིག་ད་ང་བཅས་ཀྱི་ཁྱབ་བསྒྲགས་གཟིགས་མ་ཚུགས་མི་ཨ་ནི་ཨ་ཙི་རེ་འདུག་ལགས། ཏེ་ཨ་ནི་འབདཝ་ད་ལུ་ཁོང་གི་སི་ཊོག་རྙིངམ་འདི་བཙོངམ་ད་ལུ་ཨ་ནི་གི་ཐོག་ཁ་ལུ་བཙོང་ཁྲལ་བཏབ་བཏབ་ཡོད་པ་ལགས་ཧེ་མ། ཏེ་བཙོང་ཁྲལ་བཏབ་བཏབ་ཡོད་ནི་འདི་གིས་ཏེ་བཙོང་ཁྲལ་འདི་ང་བཅས་ཀྱིས་ཕབ་ཆ་བྱིན་གེ་ཟེར་རུང་བཙོང་ཁྲལ་དང་ཅ་ཆས་ཞབས་ཏོག་འདི་ཁྲལ་གྱི་རིང་ལུགས་མ་འདྲ་ནི་འདི་གིས་ཏེ་ང་བཅས་ཕབ་ཆ་ཕུལ་མ་ཚུགས་མི་ཚུགས་པས་ལགས་གཞུང་གིས། ཨ་ནི་བཟུམ་འབདཝ་ད་ལུ་ཏེ་ད་མཐའ་མཇུག་ལུ་ངོ་མ་ར་ད་ང་བཅས་ཀྱིས་ད་བཙོང་ཁྲལ་འདི་གུ་ཡང་ཏེ་ཅ་ཆས་དང་ཞབས་ཏོག་བཀལ་ཏེ་གི་སྦེ་ལེན་དགོཔ་གི་གནས་ཚུལ་ཅིག་ཐོན་ཡི་པ་ལགས། ད་ཨ་ནི་འབདཝ་ད་ལུ་ཟླཝ་དག་པ་ཅིག་འདི་ཏེ་ད་ཨ་ནི་སྦེ་ར་ཁོང་གི་སི་ཊོག་རྙིངམ་འདི་མ་བཟོ་ཚུན་ཚོད་ཨ་ཙི་ཙི་མི་སེར་གྱི་སེམས་ཁ་ལུ་གནམ་མེད་ས་མེད་གོང་ཡར་འཛེགས་དོ་བཟུམ་སྦེ་མཇལཝ་ཨིན། དེ་འབད་དེ་འབད་རུང་མཐར་ངོ་མ་ལུ་ཏེ་ངོ་བོ་ལུ་འདི་ཏེ་གནམ་མེད་ས་མེད་འཛེགས་ནི་མི་འཛེགས། འཛེགས་ནི་འདི་ཨ་ཙི་རེ་འཛེགས་འོང་ཟེར་ཞུ་ནི། འཛེགས་ཏེ་འབད་རུང་བརྒྱ་ཆ་5་གི་ཁྱད་པར་ཅིག་ཨ་ནི་གི་འོག་འཇུག་ནང་ལུ་ཏེ་འཛེགས་ནི་གི་ཨ་ནི་ཅིག་ཡོད་ཟེར་ཞུ་ནི་ལགས། ལགས། ཏེ་ད་ཅི་ནཱ་ཏེ་ང་བཅས་ར་ཅ་ཆས་དང་ད་རིས་ཞབས་ཏོག་གི་ཁྲལ་འབདཝ་ད་ལུ་ཏེ་ཞབས་ཏོག་གི་ནང་ལུ་ཡང་ད་དེ་ནང་ལུ་ཁྲལ་མ་འདྲཝ་ལེ་ཤ་ར་ཡོད་ཟེར། ཏེ་དེ་ཡང་ང་བཅས་ཀྱིས་དགའ་དགའཝ་སྦེ་སྨོ་ལགས། ཏེ་ང་བཅས་ར་ཐོ་བཀོད་གྲུབ་མི་མ་གྲུབ་མི་འདི་ཚུ་གིས་ཡང་དགའ་དགའཝ་སྦེ་དེ་སྦེ་བཀལ་ནི་གི་ཉེན་ཁ་ཡོད་ཟེར། ད་རིས་ཅིག་ང་བཅས་ར་ཏེ་རྡོག་མ་བཙོང་མི་འདི་ཚུ་ལས་འགོ་བཙུགས་ཏེ་གི་སྦེ་གླ་འཁོར་བཏང་མི་འགོ་བཙུགས་ཏེ་གི་སྦེ་ཏེ་འདི་ནང་ལུ་ཁྱིམ་ཚུ་གི་འགོ་བཙུགས་ཏེ་གི་སྦེ་ཞབས་ཏོག་གི་ཁྲལ་འདི་ཚུ་ཡང་མ་འདྲཝ་སྦེ་བཀལ་བའི་གི་ལོ་རྒྱུས་ཚུ་ཡང་གོ་ཡི་མས། འདི་ཚུ་ག་དེ་སྦེ་ཨིན་ན་ཟེར་ནི་ཅིག་ཡོད་ག་ཟེར་མི་ཅིག་ལགས། ལགས། ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ཟེར་ཞུ་དགོ་མི་ར་ཏེ་ཁྲལ་འདི་ཅ་ཆས་གུ་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ཞབས་ཏོག་འདི་ཚུ་གུ་ཡང་ཏེ་ཕོག་པའི་གི་ཁྲལ་ཅིག་འབད་ནི་འདི་གིས་ཏེ་ངོ་མ་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཞུ་དགོ་མི་འདི་གནད་དོན་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་ཞབས་ཏོག་ཟེར་དེ་འབད་དེ་འབད་རུང་ད་ང་བཅས་ཀྱི་ཞབས་ཏོག་རྣམ་པ་ལེ་ཤ་ཅིག་ཡོད། ཏེ་བཙོང་ཁྲལ་གྱི་རིང་ལུགས་ནང་ལུ་ཡང་ཞབས་ཏོག་ལུ་ཁྲལ་མེད་ག་ཟེར་བ་ཅིན་ཏེ་མི་བདེན་ཟེར་ཞུ་ནི། ཏེ་ཁྲལ་འདུག་ཟེར་ཞུ་ནི། དེ་འབདཝ་ད་ལུ་ཏེ་ཞབས་ཏོག་དག་པ་ཅིག་བ་གིས་ང་བཅས་ཀྱི་ཁྲལ་གྱི་རིང་ལུགས་ནང་ལུ་མ་འདུ་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་ཅ་ཆས་དང་ཞབས་ཏོག་གི་GST་འོང་པའི་སྒང་ལས་ཏེ་ད་ང་བཅས་ཀྱི་ཞབས་ཏོག་མང་ཆེ་ཤོས་ཅིག་ཏེ་འདི་ཁྲིམས་ཀྱི་ནང་ན་ལུ་ཚུད་འོང་ཟེར་ཞུ་ནི། ཏེ་མ་ཚུད་མི་ཁག་དག་པ་ཅིག་ཡོད། ཏེ་འདི་ཚུ་ང་བཅས་མི་སེར་འདི་ཚུ་གིས་མཁྱེན་དོ་འོང་། ཏེ་ད་ང་གིས་ལོག་སྟེ་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ཏེ་ཁྲལ་མ་ཕོག་མི་གི་ཞབས་ཏོག་འདི་ཏེ་དངུལ་འབྲེལ་གྱི་ད་ང་བཅས་ཀྱི་Core Financial Services ཟེར་སླབ་མི་བེངཀ་གི་གཅིག་ཨ་ནི་མི་ཕོག་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱི་ཤེས་རིག་གི་ཞབས་ཏོག། དེ་ལས་གཅིག་གསོ་བ་གི་ཞབས་ཏོག། ཏེ་ཨ་ནི་འདི་ཚུ་ལུ་མི་ཕོག་ཟེར་ཞུ་ནི། ཏེ་ གནམ་མེད་ས་མེད་ད་ག་ར་ཞུ་བ་ཅིན་ཏེ་ཨ་ཙི་ཊེཀ་ནི་ཀལ་འགྱོཝ་མས། ཏེ་འདི་ཨ་ནི་ངོ་མ་ལུ་ཏེ་ཞབས་ཏོག་ལ་ལུ་ཅིག་ཕོག་མི་ཡོད། ལ་ལུ་ཅིག་མ་ཕོག་མི་ཡོད་ཟེར་ཞུ་ནི། ཏེ་ཕོག་མི་འདི་ག་ཅི་གུ་ཕོག་ཟེར་བ་ཅིན་ད་ཞབས་ཏོག་འདི་མེན་པའི་གི་ད་ཅི་ང་གིས་ཨ་ནི་ཞུ་མི་ནང་ལུ་མ་ཚུད་མི་གི་ཞབས་ཏོག་གཞན་མི་འདི་ཚུ་གཞན་རྣམས་ག་ར་ཏེ་ཁྲལ་ཕོགཔ་སྦེ་འགྱོ་འོང་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་ད་ཅི་ང་ཞུ་དོ་བཟུམ་སྦེ་ཨ་ནི་སྦེ་ཨིན་ལགས། ཏེ་ད་ང་བཅས་ཚོང་པ་ཚོང་པ་ཚོང་པ་ཟེར་ར་སླབ་སྟེ་འགྱོཝ་མས། ཏེ་ཚོང་པ་རྐྱངམ་ཅིག་མེན་པར་འབད་ཞིནམ་ལས་ཚོང་པ་དང་མི་རྐྱང་ཟེར། ཏེ་ད་ང་བཅས་ཀྱི་ཊེག་སེ་བཱལ་སབ་ལའི་ཟེར་ཡོད་པ་ཅིན་ཏེ་ག་ར་ལུ་ཕོག་ཟེར་ཞུ་ནི། ཏེ་ད་ཅི་འདི་ཨ་ནི་ཞུ་དགོ་པས་ལགས། ང་བཅས་ཀྱི་ཐིམ་ཕུག་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ཁྱིམ་འགྱོ་ད་ལེ་ཤ་ཡོད་སྨོ་ལགས། ཁྱིམ་གྱི་སྦྱིན་བདག་ལེ་ཤ་ཡོད། ད་ཨ་ནི་བཟུམ་འབདཝ་ད་ལུ་ད་ཁྱིམ་གྱི་སྦྱིན་བདག་གང་རུང་ཅིག་གིས་ཏེ་རེན་ཊལ་གྱི་ཞབས་ཏོག་འདི་ལགས། ད་ཁང་གླ་གི་ཞབས་ཏོག། ཁང་གླ་གི་ཞབས་ཏོག་གི་ཚད་གཞི་འདི་ས་ཡ་ལྔ་ལས་ཕུལ་མི་ཡོད་པ་ཅིན་ཏེ་འདི་ཡང་ཤེས་ཏེ་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་ཐོ་བཀོད་གྲུབ། དེ་ལས་ཁོ་གིས་ད་ཁྱིམ་ནང་ལུ་ད་ལ་ལུ་ང་བཅས་ད་ཨམ་སྲུ་ཨ་ལུ་འཁྱིད་དེ་གིས་སྦེ་ཕེ་མི་ལི་འཆང་སྟེ་གིས་སྡོད་མི་འོང་། བཟའ་ཚང་སྡོད་མི་འོང་། ཏེ་འདི་ཚུ་ལུ་ཁྲལ་མི་ཕོག་ཟེར་ཞུ་ནི། ཏེ་འདི་མེན་པའི་གི་ང་བཅས་ཀྱིས་ཁོ་གི་ཁྱིམ་ནང་ལུ་ཚོང་རྐྱབ་སྟེ་གིས་སྦེ་ད་ཨ་ནི་བཟུམ་སྦེ་སྡོད་མི་ཡོད་པ་ཅིན་ཏེ་འདི་ཚུ་ནང་ལས་ཏེ་ཅ་ཆས་དང་ཞབས་ཏོག་གི་ད་ཇི་ཨེསི་ཊི་5%འདི་ལེན་ཏེ་གིས་སྦེ་ཏེ་གཞུང་ལུ་ཕུལ་དགོ་ཟེར་ཞུ་ནི་ལགས། ཏེ་ཨ་ནི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཚོང་མ་པ་རེ་རེ་བཞིན་དུ་ཞུ་བ་ཅིན་ཞུ་ཡང་མི་ཚར་ལགས། ད་རིས་ཐོ་བཀོད་མ་གྲུབ་མི་གི་དེ་ལས་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་ད་རིས་ད་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཏེ་གིས་ར་སྦེ་འོང་མས་ཟེར། ཏེ་ང་བཅས་ར་གི་ཚོང་ཁང་ནང་འགྱོ་རྡོག་མ་ཅིག་ལེན་རུང་ཤེས་པས་ཟེར། ཏེ་ད་རིས་རྡོག་མ་གུ་དཔྱེ་འདི་གུ་བཞག་སྟེ་གིས་སྦེ་མ་པ་ཚོང་ག་ར་ལུ་ཏེ་འདི་ཨིན་ཟེར་ཞུ་ནི་ལགས། ཨིན་རུང་རྡོག་མ་ཅིག་གུ་ཏེ་དཔྱེ་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ཏེ་སྔོན་མ་ང་བཅས་ར་གི་རྡོག་མ་གི་འདི་ནང་ལུ་ཡང་ཏེ་ཁྲལ་མིན་འདུག་ག་ཟེར་བ་ཅིན་ཁྲལ་འདུག་ཟེར་ཞུ་ནི་ལགས། ཁྲལ་བརྒྱ་ཆ་20འདུག་ལགས། ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་འདི་ཏེ་བརྒྱ་ཆ་5ར་ཨིན་མས་ཟེར། གཞན་དེ་བཞིན་གྱི་འབད་བ་ཅིན་ད་རིས་ང་བཅས་ར་གི་ཏེ་འདི་ཚུ་གོང་ཚད་འདི་ཕབ་དགོཔ་བཟུམ་ཅིག་མཐོངམ་མས་ལགས། གོང་ཚད་ཕབ་མ་ཚུགས་ཏེ་གིས་སྦེ་ཞུ་ད་ལྟོ་ག་ཨིན་མི་གི་ཏེ་བཞག་སྟེ་སྦེ་ཏེ་ཞུ་བཏུབ་པས། དེ་འབདཝ་ད་ལུ་ད་རིས་ཁྲལ་འདི་བཀལ་ད་འོང་མི་ག་ལས་མི་འདི་ཚུ་གིས་བཀལ་བཞག་མི་ཅིག་འདི་མས་ཟེར། འདི་ག་དེ་སྦེ་གསལ་ནི་ཨིན་ན་ཟེར་མི་ཅིག་ལགས། ལགས། ད་ནི་རྡོག་མ་གི་ཐད་ཁར་ལྷོདཔ་ད་ལུ་དང་པ་དང་པ་ར་ངེའི་དྲི་བ་འདི་ཨ་ནི་ཨིན་ལགས། ད་རྡོག་མ་བཙོང་མི་ཆ་ཁྱབ་ཇི་ཨེསི་ཊི་གི་ཐོ་བཀོད་ནང་གྲུབ་ཅི་ག་ཟེར་དྲི་བ་དང་པ་ར་ཨ་ནི་ཨིན་ལགས། ཏེ་ཇི་ཨེསི་ཊི་གི་ཐོ་བཀོད་ནང་ལུ་གྲུབ་ཇི་ཨེསི་ཊི་ཐོ་བཀོད་གྲུབ་གྲུབ་ཀྱི་རྡོག་མ་བཙོང་མི་ཨིན་པ་ཅིན་ཏེ་ད་ཁོང་གིས་བསྡུ་དགོ་ཟེར་ཞུ་ནི་ལགས། བསྡུ་དགོ་ཟེར། ཅ་ཆས་དང་ཞབས་ཁྲལ་ཇི་ཨེསི་ཊི་5%འདི་བསྡུ་དགོ། ཏེ་5%འདི་བསྡུཝ་ད་ལུ་ད་ལྟོ་ང་ཇ་ཅིག་ཞུ་དོ་བཟུམ་ར་ཨིན་ལགས། ད་རོགས་སེལསི་བཙོང་ཁྲལ་གྱི་རིང་ལུགས་ནང་ལུ་བརྒྱ་ཆ་20བཏབ་སྟེ་གིས་སྦེ་སི་ཊོག་ཡོདཔ་འདྲཝ་ཅིག་འབད་བ་ཅིན་ད་ཨ་ནི་སི་ཊོག་འདི་ཀི་ལིར་མ་འབད་ཚུན་ཚོད་འདི་ཁོང་ཡང་ཐབས་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་ཐོག་ཁ་ལུ་བརྒྱ་ཆ་5བཀལ་ཏེ་ར་ལེན་དགོ་ཟེར་ཞུ་ནི་ལགས། དེ་སྦེ་ར་ཨིན་ལགས། ཏེ་འདི་མེན་པའི་གི་ཐོ་བཀོད་ར་གྲུབ་གྲུབ་མེད་མི་གི་རྡོག་མ་བཙོང་མི་འདི་ཚུ་ཨིན་པ་ཅིན་ཏེ་ངེའི་ཁ་ཐུག་ལས་འདི་ཨ་ཙི་ཙི་ད་ང་བཅས་ཀྱི་གོ་བ་བརྡ་སྤྲོད་རེ་ད་ཕུལ་དོ། ཨ་ནི་བཟུམ་གྱི་ལས་རིམ་ནང་འོང་སྟེ་གིས་སྦེ་ང་བཅས་ཀྱིས་ཏེ་འདི་ཚུ་ལས་ང་བཅས་ཀྱིས་ཞུ་མི་ལས་གསན་ཏེ་གིས་སྦེ་ཏེ་འཛེམ་གནང་ཟེར། ཏེ་དེ་སྦེ་འཛེམ་མ་ད་ཟེར། ཏེ་ད་ཇི་ཨེསི་ཊི་ཐོ་བཀོད་གྲུབ་དགོཔ་ཡོད་པ་ཅིན་ཁྱེད་ར་ང་བཅས་ད་ཅི་ཞུ་དོ་བཟུམ་སྦེ་ཁྱེད་ཀྱི་ཚོང་གི་ཏེ་ད་གནས་གོང་འདི་ཏེ་ས་ཡ་ལྔ་ལས་ལྷག་སྟེ་གིས་སྦེ་འོང་དགོ། ཏེ་འདི་ཐོ་བཀོད་གྲུབ་འབད་ཞིནམ་ལས་དེ་ལས་ཏེ་བསྡུ་ད་རུང་བཏུབ་ཟེར། ཏེ་ད་རིམ་གསལ་སྟོན་འབད་སྦེ་ཨ་ནི་སྦེ་འགྱོ་དགོ་པའི་ལམ་ལུགས་ཅིག་ཨིན་ཟེར་ཞུ་ནི་ལགས། ཏེ་རྡོག་མ་མ་ཚད་སྤྱིར་བཏང་གི་ར་ཨིན་ལགས། ད་ལྟོ་ང་ཞུ་མི་འདི་འོང་ལགས། ད་དཔྱེ་བཟུམ་ཅིག་སྦེ་རྡོག་མ་གུ་བཞག་ཡི་ལགས། དེ་འབདཝ་ད་ལུ་ཅ་ཆས་ག་ར་ཅ་རྣམས་ག་ར་ལུ་འདི་ཏེ་དེ་སྦེ་ར་ཨིན་མས་ཟེར་ཏེ་དེ་སྦེ་ཞུ་དོ་ལགས། ད་ཐོ་ཐོ་འདི་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ད་ཚོང་ཉོ་མི་འདི་གིས་འདི་ཚུ་གིས་འབད་དེ་འབད་ཞུ་རུང་ད་ཚོང་འདི་མ་པ་ལས་ང་བཅས་ར་གིས་ཏེ་ཉོ་བར་འགྱོ་དགོ་ལགས། ད་ད་རིམ་བཞིན་དུ་ཏེ་ཉིན་ལྟར་བཞིན་དུ་འགྱོ་དགོ་པས། ད་ཨ་ནི་འབདཝ་ད་ལུ་ད་ཀོན་ཛིའུ་མར་ཨིན་མས་པ་ལགས། ཚོང་ཉོ་མི་འདི་ཚུ་གི་ཁ་ཐུག་ལས་འདི་ནང་ལུ་ཤེས་དགོཔ་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ལགས་སོ། ད་ང་བཅས་ཀྱི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ད་མི་མང་ལས་གཞུང་ལུ་ཕུལ་དགོ་པའི་ཁྲལ་ཅིག་འབད་ནི་འདི་གིས་ཏེ་ད་ང་བཅས་ཀྱི་ད་དོན་གྱི་ངོ་སྙིང་པོ་འདི་ད་ང་བཅས་ཀྱི་མི་སེར་གྱིས་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་འདི་ཏེ་མ་པ་ད་ང་བཅས་ཚོང་པ་དང་འདི་ཚུ་སྒེར་སྡེ་དང་དེ་ལས་ང་བཅས་གཞུང་ནང་ལུ་ཕྱག་ཞུ་མི་འདི་ཚུ་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་ཅི་ལྕོགས་གང་ལྕོགས་ཅིག་ཕུལ། ཨིན་རུང་ང་བཅས་ད་མི་སེར་སྤྱིར་བཏང་ལུ་འབད་བ་ཅིན་ཏེ་ང་བཅས་ཀྱིས་ཨ་ནི་བཟུམ་གྱི་ལས་རིམ་ཏེ་ད་བི་བི་ཨེསི་དང་རྒྱང་བསྒྲགས་ལས་འཛིན་དང་ཨ་ནི་བཟུམ་ནང་འོང་སྟེ་བ་གིས་ཞུ་ནི་མ་ཤེས། ཏེ་ད་ང་ཨི་གུ་ཤེས་ཏེ་ཨ་ནི་བཟུམ་སྦེ་འགྱོ་ནི་གི་ཏེ་ཨ་ནི་ཅིག་མ་དུས་ཚོད་ཅིག་མིན་འདུག། ཏེ་ཨ་ནི་འབད་ནི་འདི་ང་བཅས་འབད་མ་ཚུགས་ཟེར་ཞུ་ནི། ཏེ་ད་རིས་ད་ང་བཅས་གོ་སྐབས་ཅིག་ལེན་ཏེ་གིས་སྦེ་ང་བཅས་ད་འབྲུག་གི་མི་སེར་ག་ར་ལུ་ཏེ་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་ཡི་ཟེར། ཏེ་ད་འོངམ་ད་ལུ་ད་ཅ་ཆས་དང་ཞབས་ཏོག་སྤྱོད་ནི་ཨིན་པ་ཅིན་ཏེ་ཁྲལ་ཅིག་ཡོད་ཟེར་མཁྱེན་དགོ་ཟེར་ཞུ་ནི། ཏེ་ཁྲལ་འདི་ཕུལཝ་ད་ལུ་ཏེ་ད་ནཱ་བུ་གིས་ག་ཅི་མཁྱེན་དགོ་ཟེར་བ་ཅིན་ ད་ང་ད་ཅི་ཞུ་དོ་བཟུམ་ར་ཨིན་ལགས། ད་ཐོ་བཀོད་གྲུབ་མི་གི་ཚོང་པ་འདི་ཚུ་གིས་རྐྱངམ་ཅིག་ཁྱེད་ལུ་ཏེ་ཁྲལ་བཀལ་ཆོག་ཟེར། ལགས་ལགས། ཏེ་ཁྲལ་གྱི་ཚད་གཞི་འབད་བ་ཅིན་བརྒྱ་ཆ་5་ཨིན་ཟེར། ལགས། ཏེ་ཁྲལ་བཏབ་པའི་གི་སྐབས་ལུ་ཏེ་ཁྱེད་ར་དོགས་པ་ཟ་བ་ཅིན་ཨ་ནི་མི་ལུ་འདྲི་ནི་གི་ཁེ་དབང་ཡོད་ཟེར་ཞུ་ནི། ལགས། ཝའི་ཁྱེད་ཐོ་བཀོད་གྲུབ་པའི་གི་ཚོང་པ་ཨིན་ན་ཟེར། ལགས། ཏེ་འདྲི་ནི་གི་ཁེ་དབང་འདི་མི་སེར་ལུ་ཡོད་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཏེ་ཚོང་པ་འདི་ཚུ་ལུ་ཡང་ཏེ་ང་བཅས་ཀྱི་ཚོང་ཉོ་མི་ཁ་ཐུག་ལས་ཏེ་དྲི་བ་འདི་བཀོད་འོང་པ་ཅིན་གོངམ་མ་སྤྲོད་ཟེར་ཞུ་ནི་ལགས། ཏེ་ཁ་ཙ་ང་བཅས་ཀྱིས་ཨ་ནི་ལོ་རྒྱུས་འདི་ཚུ་ནང་ཁར་གོ་འབདཝ་ད་ལུ་ཚོང་པ་ལ་ལུ་ཅིག་གོངམ་ཁྲེལ་མས་ཟེར་གོ་ཡི་ལགས། ལགས། ཏེ་གོངམ་ཁྲེལ་བ་ཅིན་སྐྱོན་ཡོད་པའི་རྟགས་ཨིན། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་སྐྱོན་མེད་པ་ཅིན་ཏེ་གོངམ་ཁྲེལ་དགོཔ་མེད། ཏེ་རོགས་འདྲི་ནི་གི་ཁེ་དབང་འདི་མི་སེར་ལུ་ཡོད་ཟེར་ཞུ་ནི། ཏེ་ཚོང་ཉོ་ཚར་ཞིནམ་ལས་ད་ཨ་ནི་འབྱོར་འཛིན་འདི་ལགས། ད་ལགས། ཨིན་བོའིསི་འདི་ཊེགསི་ཨིན་བོའིསི་ཟེར་སླབ་ཨིན། ད་ཧེ་མ་འབད་བ་ཅིན་འདི་ཀེཤ་མེ་མོ་ལོ་བིལ་ལོ་ཟེར་ཨ་ནི་བཟུམ་སླབ་མས་པ་ལགས། ད་ད་རིས་ཀྱི་ཐད་ཁར་ལྷོདཔ་ད་ལུ་ད་ཐོ་བཀོད་གྲུབ་ཇི་ཨེསི་ཊི་ཐོ་བཀོད་གྲུབ་པའི་ཚོང་ནང་ལས་ཚོང་ཉོཝ་ད་ལུ་ང་བཅས་ཀྱི་རྒྱལ་ཁབ་ལུ་ཡང་ཏེ་ཁྲལ་ཕུལ་དོ་ཟེར། ལགས། མང་མང་ཉུང་ཉུང་ཅིག་ཏེ་ཚོང་ཏི་རུ་100་གིས་ཉོ་བ་ཅིན་100་གི་ཁྲལ་ར་གཞུང་ལུ་ཕུལ་དོ་ལགས། ལགས། ཨ་ནི་འབདཝ་ད་ལུ་ཁྲལ་གྱི་འབྱོར་འཛིན་ཟེར། ད་ཊེགསི་ཨིན་བོའིསི་ཟེར། ལགས། ཨ་ནི་འདི་ངེས་པར་དུ་ཚོང་པ་གི་ཁ་ཐུག་ལས་སྤྲོད་དགོ། ཏེ་སྤྲོདཔ་ད་ལུ་ཏེ་ཚོང་ཉོ་མི་གིས་ལེན་ར་ལེན་དགོ་ཟེར་ཞུ་ནི་ལགས། ལགས། ཏེ་ད་ལྟོ་ད་ཅིག་སྟབས་མ་བདེཝ་ག་ཅི་ཡོད་ཟེར་བ་ཅིན་ང་བཅས་ད་ལམ་ལུགས་གསརཔ་ནང་གཟི་ཚ་བོ་ཅིག་འབད་ནི་འདི་གིས་ད་ད་རེས་ར་འབད་ཟེར་སླབ་རུང་ཨ་ཙི་ཅིག་ལཱ་ཁག་འདུག་པ་ལགས། ལགས། ང་བཅས་ཚོང་པ་འདི་ཚུ་ལུ་ལགས། ཏེ་ཨ་ནི་བཟུམ་འབད་འབདཝ་ད་ལུ་ཏེ་ད་ཁོང་གིས་ཨ་ཙི་ཅིག་དུས་ཚོད་ཅིག་དགོ་པས་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ད་དུས་ཚོད་མ་ཆིབ་ཅིག་སྦེ་ལགས། ད་དག་པ་ཅིག་གི་ནང་འཁོད་ནང་ལུ་ཁོང་གིས་ཨ་ནི་ཚུ་འབད་ཚུགསཔ་ལགས། ཏེ་ཨ་ནི་ཅིག་མཁྱེན་དགོ་ཟེར་ཞུ་ནི་ལགས། ང་བཅས་ཚོང་ཉོ་མི་ཁ་ཐུག་ལས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཁྱེན་དགོཔ་ཅིག་དོ་རུང་ར་ལོག་ཞུ་དགོ་པས། ད་ང་བཅས་ར་ཚོང་ཉོ་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཚོང་ཉོ་བར་འགྱོ་བའི་གི་སྐབས་ལུ་དེ་ནང་ལུ་ཐོ་བཀོད་གྲུབ་པའི་གི་ལག་ཁྱེར་ཆགས་མི་གི་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ནི་གི་ཏེ་ལག་ཁྱེར་ཆགས་མི་གི་ཏེ་ཚོང་ཁང་ཅིག་ནང་ཨིན་པ་ཅིན་དེ་ལས་ཏེ་དེ་ནང་ལུ་ང་བཅས་ར་གིས་ཏེ་ལེན་དགོཔ་འདི་ཏེ་འབྱོར་འཛིན་འདི་ཨིན་མས་ཟེར་ཞུ་ནི་ལགས། རི་སིཊ་འདི་ཨིན་མས། ཨིན་བོའིསི་འདི་ཨིན་མས་ཟེར་ཞུ་ནི་ལགས། དེ་ནང་ལུ་ཏེ་རང་གི་ཚོང་ཉོ་བའི་གི་ཅ་ཆས་ཀྱི་གོང་ཚད་དེ་ལས་ད་དེ་ནང་ལུ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་གི་ཁྲལ་དེ་ཚུ་ཧིང་སངས་ས་སྦེ་བཀལ་ཏེ་གི་སྦེ་འོང་ནི་མས་ཟེར། དེ་ཚུ་ག་ར་གིས་ལེགས་ཤོམ་སྦེ་ར་ཚོང་ཉོ་མི་གི་ཁ་ཐུག་ལས་འབད་རུང་དེ་ཚུ་དབྱེ་ཞིབ་འབད་དེ་གི་སྦེ་ག་དེམ་ཅིག་སྦེ་ཏེ་ཐོ་བཀོད་མ་གྲུབ་པའི་གི་ཚོང་ཁང་ཅིག་གིས་དེ་ནང་ལུ་ཏེ་རང་གི་དེ་ནང་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ལོག་སྟེ་ར་རང་གིས་དོགས་སེལ་འབད་ནི་གི་ས་གོ་འདུག་ཟེར་དྲི་བ་ཞུ་ནི་གི་ས་གོ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་ར་མཛད་དགོཔ་འདི་ཁག་ཆེ་ཟེར། ད་དུས་ཚོད་གང་མིན་འདུག། ད་ཨ་ནི་འབདཝ་ད་ལུ་ད་རིས་གནས་སྟངས་ཅིག་བལྟ་འབདཝ་ད་ལུ་མི་སེར་མང་ཤོས་ཅིག་གིས་འདི་ཧ་མ་གོ་བས་ཟེར་ཞུ་ནི་ལགས། ཏེ་ཧ་མ་གོ་མི་འདི་དང་པ་ཏེ་ད་རིས་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་འདི་ཚུ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འབད་མ་ཚུགསཔ་བཟུམ་ཅིག་ཡང་ཚོར་ཡི་ཟེར། ད་ཁྲལ་གྱི་ལམ་ལུགས་ཅིག་སྦེ་འབདཝ་ད་ལུ་ད་གནམ་མེད་ས་མེད་ཨ་ཙི་ཙི་ད་གོ་བ་བརྡ་སྤྲོད་འབད་ནི་གི་ད་དཔེ་འདི་འབད་དེ་འབད་རུང་མི་གིས་ངོས་ལེན་འབད་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ལགས། ད་གཞན་གྱིས་ཞུ་རྒྱུ་བཟུམ་ཅིག་འབད་བ་ཅིན་འདི་བཏུབ་པས་ལགས། ལགས། ཏེ་ང་བཅས་ཀྱི་ཁྲལ་གྱི་ལམ་ལུགས་ཅིག་ཨིན། ཏེ་དང་པ་ཅིག་ང་བཅས་ར་གྲོས་བསྟུན་འབད་གེ་ཟེར་རུང་མི་གིས་གནམ་མེད་ས་མེད་ངོས་ལེན་འབད་བ་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་ནི། ལགས། ཏེ་རྩ་འགེངས་ཡི་ང་བཅས་ཀྱི་ཁ་ཐུག་ལས། ཏེ་རྩ་འགེངས་པའི་མཐའ་མ་ལུ་ང་བཅས་ཀྱིས་ད་ཐོ་འདི་ཚུ་ད་རིས་ང་ནཱ་མ་ལྷོད། ཏེ་ང་བཅས་ཀྱིས་ངོ་མ་ངོ་མ་འདི་ད་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འོངམ་ད་ལུ་དཀའཝ་ཅིག་ང་བཅས་ཚོང་པ་ཆ་ཁྱབ་ཨིན་ཟེར་ཞུ་ནི། ཏེ་ཚོང་པ་འདི་ཚུ་ལུ་འདི་ད་འབྲུག་རྒྱལ་ཁབ་ནང་ལུ་མེན་མ་ཤེས། ང་བཅས་ཀྱི་ད་ཅ་ཆས་དང་ཞབས་ཏོག་གི་ཐོ་བཀོད་ནང་ལུ་ཚུད་ནི་གི་འོས་འབབ་ཡོད་མི་ཚོང་པ་འདི་ཚུ་འདི་ང་བཅས་ཀྱིས་བཞག་ར་མ་བཞག་ཟེར་ཞུ་ནི། ལགས། ད་ཐིམ་ཕུག་ང་བཅས་ལུང་ཕྱོགས་ཡིག་ཚང་བརྒྱད་ཡོད། ཅ་དམ་གྱི་ཡིག་ཚང་བརྒྱད་ཡོད། བརྒྱད་ཀྱི་ནང་ལུ་ང་བཅས་ཀྱིས་ཟླཝ་ཟླཝ་སྦེ་ང་བཅས་ཀྱིས་ཕུལ་ཟེར་ཞུ་ནི་ལགས། ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ཀྱིས་ད་ལ་ལུ་ཅིག་ད་ད་རིས་ཀྱི་ཐད་ཁར་ལྷོདཔ་ད་ལུ་རོགས་ཚོང་པ་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་དོགས་པ་མེན་པས། ལགས། ཏེ་ངོ་མ་འདི་ར་ང་བཅས་མི་སེར་གྱི་ད་ཅ་ལ་ཉོ་མི་འདི་ཚུ་གི་ཁ་ཐུག་ལས་ཨིན་པས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་རིས་ཀྱི་ལས་རིམ་གྱི་ཐོག་ལས་སྦེ་ཏེ་ང་བཅས་ཀྱི་ཚོང་ཉོ་མི་འདི་ཚུ་ལུ་ཡང་ཏེ་ང་བཅས་མི་སེར་སྤྱིར་བཏང་ལུ་ཏེ་ང་བཅས་ཀྱི་ཁ་ཐུག་ལས་ཞུ་བ་འདི་ཏེ་ཁྱོད་ལུ་ཡང་ད་འགན་ཁུར་ཡོད་ལགས། ད་གཞི་སྒྱུར་གྱི་འགན་ཁུར་འདི་ང་བཅས་དངུལ་རྩིས་ལྷན་ཁག་རྐྱངམ་གཅིག་གིས་འབད་ཚུགས་པའི་གི་འགན་ཁུར་མེན་ཟེར་ང་ལོག་ཅི་ལོག་ཅི་ར་ཞུ་ཡི་ལགས། ལགས། ང་བཅས་མི་མང་གིས་བཅའ་མར་གཏོགས་དགོ་ལགས། ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ད་རིས་ད་ཨ་ནི་བཟུམ་ང་བཅས་ར་ཐོ་བཀོད་གྲུབ་མ་གྲུབ་ལག་ཁྱེར་ཆགས་མི་ད་འདི་ནང་ལུ་ཏེ་ཡོདཔ་མེདཔ་དེ་ལས་ཏེ་ང་བཅས་ར་ཚོང་ཉོ་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ཏེ་རང་གི་འགན་ཁུར་འདི་ཚུ་ཤེས། ཚོང་བཙོང་མི་གི་ཁ་ཐུག་ལས་འགན་ཁུར་ཤེས་དགོ་པས། འདི་ཚུ་ལྟ་རྟོག་འབད་མི་ཅིག་ག་ཡོད་ག། འདི་དང་འབྲེལ་བའི་གི་ད་ང་བཅས་ར་ཏེ་དྲི་བ་མཇུག་ཅིག་གཅིག་ཁར་ལུ་སྦེ་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་གིས་སྦེ་མ་འོངས་པ་ནང་ལུ་འདི་ཚུ་གིས་ག་དེ་སྦེ་ཕན་ཐོགས་ནི་ན་ཟེར་མི་ཅིག་ལགས། མཇུག་ཅིག་ལགས། ལགས་སོ། ད་མཇུག་གི་དྲི་བ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྐལ་བཟང་། ཏེ་ ད་ལྟ་རྟོག་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་ད་ལས་རིམ་འདི་ཚུ་ཡང་བརྩམས་ཏེ་ཡོད། ལུང་ཕྱོགས་ཡིག་ཚང་བརྒྱད་ཡོད། ང་བཅས་ར་དངུལ་རྩིས་ལྷན་ཁག་གི་འོག་ལུ་ད་ཅ་དམ་དང་འོང་འབབ་དང་ཅ་དམ་ལས་ཁུངས་ཀྱི་འོག་ལུ་ང་བཅས་ཡིག་ཚང་བརྒྱད་ཀྱི་ཁ་ཐུག་ལས་ཏེ་ད་རིས་ལས་ང་བཅས་ཀྱི་ཨ་ལུ་འདི་ཚུ་གི་ལྟ་རྟོག་གི་ལས་རིམ་ཁ་ཙ་ཁ་ཉིནམ་མ་པ་གཞན་འདི་ང་གིས་རབ་ཏུ་བྱུང་པ་ཅིན་དབྱིན་ཟླ་དང་པའི་དབྱིན་ཚེས་1་ལས་ར་ང་བཅས་ཀྱིས་དེ་སྦེ་འབད་འབདཝ་ཨིན། ཏེ་གཉིས་གསུམ་གྱི་བར་ན་ང་བཅས་ཏེ་ད་རེས་གཉིས་གསུམ་དང་ང་བཅས་ཆུ་ཁྲི་གཅིག་ཚུད་སྦེ་ཨ་ནི་སྦེ་ལུས་སོ་ནུག། ཨིན་རུང་ཡང་ང་བཅས་ད་ལས་འགུལ་གྱི་ཁ་ཐུག་ལས་ཏེ་ལྟ་རྟོག་འདི་ཚུ་འབད་ཡི་ཟེར་ཞུ་ནི། ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དེས་ཟེར། ཏེ་ང་བཅས་མི་སེར་འདི་ཚུ་ལུ་རྣམ་རྟོག་མ་ལང་ཟེར། ཏེ་ལྟ་རྟོག་གི་འདི་ཚུ་ཡང་ཏེ་ད་ལྟོ་ང་བཅས་ཀྱིས་ཆ་རོགས་འབད་ནི་གོ་བརྡ་སྤེལ་ནི་དམིགས་པ་འདི་ཨ་ནི་གུ་ར་བསྐྱེད་དོ་ཟེར་ཞུ་ནི་ལགས། ཏེ་འདི་ཟླཝ་དག་པ་ཅིག་ང་བཅས་དེ་སྦེ་ར་སྡོད་འོང་ཟེར་ཞུ་ནི་ལགས། ཏེ་ང་བཅས་ནང་འཁོད་ནང་གི་ཨ་ནི་པི་ལེན་ཨིན། ཏེ་འདི་ནང་གནམ་མེད་ས་མེད་ཞུ་དགོ་པའི་མིན་འདུག་ལགས། ཏེ་ད་ཅ་ཆས་དང་ཞབས་ཏོག་ལས་བརྟེན་ཏེ་གིས་མཇུག་ལས་མཇུག་སུ་ག་དེ་སྦེ་འགྱོ་ནི་སྨོ་ཟེར་མི་དྲི་བ་ཅིག་ཨིན་པས། འདི་གནམ་མེད་ས་མེད་ལེགས་ཤོམ་ཨིན་ལགས། ད་མི་སེར་གྱིས་མཁྱེན་དགོཔ་འདི་ང་བཅས་ཀྱི་གཞི་བསྒྱུར་གྱི་ལས་རིམ་འདི་ད་ལྟོ་མངའ་བདག་རིན་པོ་ཆེ་གིས་གསུང་དོ་བཟུམ་ཨིན་ལགས། འགོ་བཙུགས་ཡི་ལགས། འགོ་བཙུགས་སྦེ་མཇུག་ཨ་ནེམ་ཅིག་ནང་བསྡུ་བའི་ཟེར་ང་བཅས་ཞུ་མི་ཤེས་ལགས། ཞུ་མི་ཚུགས་ལགས། ཨ་ནི་ག་ཅི་སྨོ་ཟེར་བ་ཅིན་ལཱ་འབད་དགོཔ་ལེ་ཤ་ཡོད་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ཕན་པའི་གི་ད་མི་སེར་ལུ་ཕན་པའི་གི་ཁྲལ། རྒྱལ་ཁབ་ཀྱི་ད་ང་བཅས་གཞུང་གིས་བདག་སྐྱོང་འབད་ཚུགས་པའི་གི་ཁྲལ། ཚོང་པ་གིས་བསྟར་སྤྱོད་འབད་ཚུགས་པའི་གི་ཁྲལ། གནམ་མེད་ས་མེད་ཁྲལ་གྱི་ལས་རིམ་དྭངས་གསལ་ཅན་འཇོན་ཐང་ཅན་ཅིག་དགོ་པས་ཟེར་བ་ཅིན་འཛམ་བུ་གླིང་ག་ཏེ་ནང་བལྟ་སྟེ་འབད་རུང་ཇི་ཨེསི་ཊི་ལས་ལྷག་པའི་གི་ཁྲལ་གྱི་རིང་ལུགས་གསརཔ་མིན་འདུག་ལགས། ད་ལྟོ་ཨ་ནི་འབདཝ་ད་ལུ་མཇུག་ལས་མཇུག་སུ་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཁྲལ་གྱི་རིང་ལུགས་དང་པམ་འདི་ཇི་ཨེསི་ཊི་གཙོ་རིམ་ཅན་སྦེ་འགྱོ་ནི་གི་གོ་སྐབས་ཡོད་ཟེར། ཏེ་ཇི་ཨེསི་ཊི་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁྲལ་བསྟར་སྤྱོད་འབད་མི་ཁྲལ་གྱི་ནང་ལུ་ཡིག་ཚང་ནང་ལུ་ཕྱག་ལཱ་གནང་མི་འདི་ཚུ་གི་འཇོན་ཐང་ཅན་འགྱོ་ནི་གི་གོ་སྐབས། དེ་ལས་གཞུང་ལུ་ཁྲལ་བདག་སྐྱོང་འབདཝ་ད་ལུ་ཟད་འགྲོ་གནམ་མེད་ས་མེད་མ་ལྕི་བ་སྦེ་ཏེ་ཁེ་ཏོག་ཏོ་སྦེ་གནམ་མེད་ས་མེད་ཐབས་ལམ་ཡང་ལེགས་ཤོམ་ཅིག་སྦེ་ཏེ་ཨ་ནི་བཟུམ་གྱི་འགྱོ་ནི་གི་ཏེ་གོ་སྐབས་དང་ཏེ་ཐབས་ལམ་འདི་ཚུ་ཨ་ནི་སྦེ་ཤུལ་ལས་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་སྤྱི་ཟླ་དང་པའི་གི་ཏེ་སྤྱི་ཚེས་1་ལས་འགོ་བཙུགས་ཏེ་གིས་སྦེ་ཏེ་ཅ་ཆས་དང་ཞབས་ཏོག་གི་ཁྲལ་ལགས། ད་ང་བཅས་ར་ཇི་ཨེསི་ཊི་འདི་འགོ་བཙུགསཔ་ཨིན་མས་ཟེར། ཏེ་འགོ་བཙུགས་པའི་གི་ནམ་དུས་ལས་ཏེ་ང་བཅས་ར་འདི་ནང་ལུ་ད་མི་སེར་འདི་ཚུ་གིས་ཧ་གོ་མ་གོ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཅིག་ཐོནམ་ཨིན་མས། ཐོན་མི་འདི་ཚུ་ཏེ་ད་རིས་མི་སེར་གྱིས་ཏེ་འདི་ནང་ལུ་དོགས་པ་ཡོད་མི་འདི་ཚུ་ང་བཅས་ཀྱིས་དྲི་བ་འདི་ཚུ་རེ་རེ་བཞིན་དུ་ཏེ་ད་རིས་ནཱ་དོགས་སེལ་ཕུལ་ནི་གི་གོ་སྐབས་ཅིག་ཐོབ་སྦེ་ཏེ་ག་ར་ཧིང་སངས་ས་སྦེ་གསུངས་གནངམ་ཨིན་མས་ཟེར་ཞུ་ནི་ལགས། གཅིག་ང་བཅས་ར་གི་མི་སེར་འདི་ཚུ་གིས་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ད་རིས་ནཱ་ཏེ་སློབ་དཔོན་ཀུན་བཟང་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་རྒྱལ་ཁབ་འདི་ཏེ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་འདི་ནང་ལུ་ཏེ་ང་བཅས་ར་གི་བསྟར་སྤྱོད་འབད་མི་ཏེ་176པ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འབད་དེ་འབད་ཞུ་རུང་རྒྱལ་སྤྱི་གི་གནས་ཚད་ནང་ལུ་རྒྱལ་ཁབ་མང་ཤོས་ཅིག་ནང་ར་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་ལེགས་ཤོམ་སྦེ་འགྱོ་སྟེ་གིས་སྦེ་འདུག་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་དེ་འབད་ཞུ་རུང་དེ་སྦེ་ར་འགྱོ་འོང་ཟེར་བའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་བཀལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Dorji Lopen confers Dah to appoint new Lhamo and Vice Principal. Five South Asian nations collaborate on AI governance framework. And Yangbari emerges as promising golden mahseer fly fishing destination, nature tourism plans underway. Now the details. The Dorji Lopen of the Zhung Dratshang conferred Dah to three newly appointed Lhamos and a vice principal at Punakha Dzong this morning. 35-year-old Sonam Tashi from Naja in Paro has been appointed as the new Lhamo of Tami Damchu Thamji at Tewang Gewog in Punakha. He joined in the monk body at the age of 13 and graduated from Tango Buddhist University. He also received teachings from several revered religious masters and completed his 3-year retreat at Tango Nyeten Gatsal Meditation Center in Thimphu. Prior to the present post, he served as a program officer at the Human Resources Commission of the Zhung Dratshang. Chato Wangdi from Gasi Tsogom Gewog in Wangdue Phodrang is the new vice principal of Selung Gyonzon Dratshang in Paro. He enrolled in the monk body at the age of 14 and completed his studies from Khotaka Rinchen Sheda and Dzongsar Sheda in India. He served as an education counselor at the same Dratshang prior to the present post. Similarly, 38-year-old Pema from Kavesa Gewog in Punakha has been appointed as the new Lhamo of Pasakha Ugyen Dorji Choekhor Ling Gyonzon Dratshang in Chungkha. His monastic education began at Dechen Phodrang Monastic School at a young age and graduated from Tango Dordun Tashithang Buddhist University. He also received teachings from several revered religious masters and completed his 3-year retreat from Lhazong Trashigang Goenpa in Thimphu. He served as a lecturer at Selzing Gyonzon Dratshang in Paro before the current appointment. And Tshering Dorji from Dogar Gewog in Paro is the new Lhamo of Selung Gyonzon Dratshang in Paro. He joined the monk body in 2003 and graduated from Tango Dordun Tashithang Buddhist University in Thimphu. He also received teachings from several revered religious masters and served as a lecturer at the same monastery prior to the present post. For Chenga Dorji in Punakha, this is Kipchu for BBS News. The world has reached a critical stage in digital governance. Governments are increasingly turning to artificial intelligence to improve public service delivery and policy making. Bhutan is no exception. To ensure responsible use of AI, Canada's Indo-Pacific Engagement Initiative is developing an official document to regulate and guide the future development of artificial intelligence in five South Asian countries, including Bhutan. Data centers, they take a lot of energy. Unless it is used by environmental energy. Around 15 participants attended the high-level stakeholder consultations under Canada's Indo-Pacific Engagement Initiative. They included government officials, policymakers, and educators. The consultations focused on the use of artificial intelligence and cybersecurity. The aim was to strengthen governance systems, improve education, and promote regional cooperation across South Asia. Through the consultations, the initiative seeks to enhance Indo-Pacific cooperation on AI governance and digital diplomacy. It also aims to develop a South Asia-focused document to guide future AI policies and build practical, sustainable AI governance capacity across the region. I think it's an opportunity to share and to learn from each other. Canada is seen as a global leader in artificial intelligence, both in the development of AI and in its governance. And I think Bhutan is fascinating because you're also at the cutting edge of these modern questions about how do we deal with technology, how do we stay human as we enter this new world. But you also have a traditional perspective, which is, you know, mindfulness and gross national happiness. And so you bring both tradition and modernity. So I think we have a lot to learn from Bhutan as well. Step by step, we are trying to create the frameworks for Bhutan, which needs to be aligned with their AI strategy and gross national happiness. And this philosophy need to be applied for any AI automated system, because this is protect the values of Bhutan and the culture and the well-being. In addition, organizers conducted capacity building workshops on AI in governance. Participants included representatives from policy-making bodies, civil society organizations, and educational institutions. The workshops covered the practical and ethical use of AI in governance and education. The regional initiative covers five South Asian countries. Workshops have already taken place in Bangladesh and Bhutan. Sessions are planned next in India, Nepal, and Sri Lanka. Namgay Wangdi for BBS News. Age-old local festivals in rural pockets of Bhutan continue to play a vital role in preserving and strengthening community bonds. However, residents of Tache and Thasa villages in Dagana's Laja Gewog have been facing difficulty in observing the three-day Lhonda festival without a permanent structure. They say a permanent structure would make the festival much safer and easier to run. Until about two decades ago, Lhonda was observed inside this two-story traditional house, locally known as Tache Chubichim. But due to safety concerns caused by its deteriorating condition, the venue was moved to an open space nearby. In the absence of a proper hall, villagers have been relying on temporary sheds built out of old tarpaulins and bamboo. The makeshift structure serves multi-purposes. It is used as a guest house and resting place during the daytime. And it is also used for sleeping for elderly residents who attend the festival from Thasa throughout the three nights during the festival. Locals say constructing temporary shed every year is difficult. Moreover, extreme cold in the mornings and evenings further adds to their hardship, as the festival begins as early as 5 in the morning and continues until late at night. Similarly, meals are prepared in a temporary kitchen set up beside the event ground. Cooks say maintaining hygiene in such open space remains a major challenge. Despite the difficulties, villagers say the annual festival cannot be discontinued under any circumstances. And they say they reported the matter to their local leaders. When we rely on temporary shed, we don't even have a proper space for butter lamps and offerings. We continue making the offerings from that house, which is not in good condition. We face serious difficulties, but we cannot do anything as of now. If possible, we would be grateful to have a hall that can accommodate 100 to 200 people during the festival. We also need a proper toilet. ཤོང་མི་གི་རྒན་ཁྱིམ་ཅིག་ད་དེ་ལས་ང་བཅས་ར་ཆབ་གསང་ཅིག། When we rely on temporary sheds, we are forced to endure extreme cold. In the absence of financial support, we are unable to construct a permanent structure ourselves. Meanwhile, the Chiwog Tshogpa said that the matter was discussed with larger Gewog administration last year. However, the construction of a permanent structure was delayed due to budget constraints. The Tshogpa added that the project has been now included in the next financial year. Like in a few other communities in Dagana, residents of Tache and Thasa observe Londa every year as a gesture of gratitude to their local deities for peace, safety, and good harvests. For Pema Tshewang in Dagana, this is Kipchu for BBS News. An integrated irrigation water supply system has brought renewed hope and opportunity to farmers in Khangma Chiwog in Pema Gatshel. Once crippled by chronic water shortages that limited farming activities, the community is now witnessing a remarkable transformation in livelihoods and agricultural productivity. In Khangma Chiwog, water was once the biggest challenge for farmers. For years, households had barely enough water for drinking and daily use, leaving little to none for irrigation, especially during the winter months. As a result, vegetable cultivation was minimal and vast stretches of fertile land lay fallow. That reality has changed with the introduction of 18 million ngultrum water supply system a few months ago. It is benefiting more than 80 households. The farmers are now cultivating vegetables year-round. Many have also started growing cardamom on land that was once unused, turning previously barren fields into productive farmlands. Now that we have enough water, we can grow all kinds of vegetables and fruit trees. We hope to expand our cultivation both inside and outside greenhouses. In the past, there wasn't enough water for drinking, let alone farming. Now we no longer use drinking water for irrigation because we have a separate supply. We now grow vegetables both for sale and personal consumption. This has made our lives easier. Encouraged by the positive results, many farmers are now planning to expand production with hopes of supplying fresh produce to Gelephu Mindfulness City in the future. Residents describe the irrigation system as a timely and much needed intervention, one that has unlocked Khangma Chiwog's agricultural potential. For Thinley Dorji in Pema Gatshel, this is Tanden Phuntsho for BBS News. Yangbari in Mongar is set to become a tourist destination, a move that could promote tourist visits in the east. Capitalizing on the pristine Drangmechhu, the Divisional Forest Office in Mongar has constructed an eco-lodge for golden mahseer fly fishing enthusiasts, with plans to turn the area into a full-fledged nature-based tourist attraction. Spending your days in a well-furnished cottage in the middle of a wilderness and going fly fishing for leisure while you are out there in the wild. If this sounds like your idea of a getaway, look no further than Golden Mahseer Lodge in Yangbari when you are in Mongar. The establishment features seven furnished cottages, a dining room, and an outdoor campfire in a peaceful natural setting right next to the Drangmechhu. Visitors can access these amenities as a package. The expedition begins on a raft at Kuri Gongri, continues downstream to Panbang in Zhemgang, and expands as far as Manas. Guests can experience catch and release fishing of golden mahseer and explore the rich biodiversity along the banks of the Drangmechhu. ཀུ་རི་གོང་རི་འཛོམས་ས་ལས་སྦེ་ཏེ་ནཱ་ཡང་བ་རི་ཚུན་ཚོད། The expedition will begin at Kuri Gongri. Visitors will catch the golden mahseer, take pictures, and release it. We have identified fishing areas along the river. Visitors will be rafting, which will be an adventurous journey. They will rest at Yangbari and conclude day one. On the second day, we will head towards Zarkapla in Zhemgang and on the third to Panbang. Rafting, fishing, releasing is the catch. and enjoying the pristine Drangme Chu's biodiversity will complete the trip. Therefore, we are developing a 3-day itinerary. ང་བཅས་ཀྱི་ལས་རིམ་སྤྱིར་བཏང་ལུ་ཉིནམ་གསུམ་འགོར་ནི་མས་ཞུ་ནི་ལགས། Opened last year during bathing carnival in Pema Gatshel, the lodge is already benefiting the community by employing locals and boosting local economy. A seven-member group from Yangbari currently manages the facility. Since September last year, it has hosted more than 100 visitors. While many visitors stop for lunch, a good number also stay overnight. The lodge also received a few tourists. Housekeeping གི་ད་ལྟོ་ཊེ་ནིང་འདི་མ་ཐོབ་ལགས། I did not get a formal training for housekeeping, but two of my friends did. I learned from them and together we take care of the housekeeping. I also help in the kitchen. དེ་ལས་ནཱ་ཀི་ཅེན་གྱི་ལཱ་འདི་ཚུ་ཨ་ཙི་འབད་དོ། ཧེ་མ་འབད་བ་ཅིན་ག་རི་གཅིག་དང་གཉིས་ལས་བརྒལ་འགྱོ་ནི་མེད་ཉིནམ་གཅིག་ལུ་ལགས། ང་ག་རི་ལུ། Earlier, only a few vehicles drove by our community. I noticed this as my house is near the road. Now, on a daily basis, more than 20 to 30 vehicles come and go. We are able to sell cash crops such as fruits and chili to visitors. Similarly, whenever there are guests at the lodge, we can supply vegetables there. ད་ཉིནམ་འབད་བ་ཅིན་ནཱ་ཤིང་གི་སྦོམ་སྦེ་ཤིང་ལ་སི་རྡོ་སི་སི་སྦེ་འབདཝ་ད་ལུ། Earlier, where the lodge is now located was a dense forest. We could not come here even during daytime. Now, with this development, it has become a must-visit destination. Lately, we have been receiving very important guests, and we feel truly blessed. ས་གོ་སོ་སོ་ནང་འབག་མ་དགོ་པར་ལགས། ད་ང་བཅས་ནཱ་ད་ནཱ་རང་སོང་ནི་གི་གོ་སྐབས་ཐོབ་པས་ཞུ་ནི་ལགས། The lodge will soon be handed over to a private entrepreneur for efficiency after developing a proper management guideline. ཚོང་འབྲེལ་འཐབ་ད་ལུ་ཏེ་ནཱ་མི་སྡེ་གིས་འབད་བ་ཅིན་ We will be releasing it to a private entrepreneur because we understand that locals lack connections within the tourism industry, which is a major setback in attracting tourists. Moreover, locals do not have the experience in running such a facility, so it would not serve its purpose. Therefore, for now, we will be leasing it to a private entity with experience in this field for maximum efficiency. ཚུགས་ནི་གི་ཨིནམ་ལས་བརྟེན་ཏེ་གིས་སྦེ་ཏེ་སྒེར་ལུ་སྤྲོད་དགོ་མི་གི་འདི་ཨིན་ཞུ་ནི་ལགས། སྒེར་གྱི་ནང་ལུ་ཏེ་འགོ་འདྲེན་འཐབ་ནི་གི་ With private entities running the place, our youth will gain knowledge and exposure in this field. In the future, they will then be able to take care of their own. In the longer run, locals must take over to ultimately benefit the community. ཏེ་ཨ་ནི་གི་ཁེ་ཕན་ཅིག་འབྱུང་ནི་མས། The full-fledged nature-based tourism is expected to commence soon. Meanwhile, the fishing area will have its spawning sites identified and protected with the help of the local community. Rafting and fishing guides will receive intermediate level training to improve their skills and service quality. Additionally, the community will promote local products such as tapioca to generate additional income. As Yangbari prepares to welcome more visitors, the Eco Lodge and river-based adventure tourism not only aim to pave the way for balanced regional tourism growth, but also create a sustainable source of income for residents. For Namgay Wangchuk in Mongar, this is Kinzang Lhaden, BBS News. Better road access is expected to boost local incomes and ease transportation of farm produce in two chiwogs of Pemathang Gewog in Samdrup Jongkhar. Residents of Raling and Yusana Warung chiwogs are getting closer to having a concrete road. Soon, residents of more than 250 households will no longer have to travel on dusty and muddy roads. So far, 1 kilometer of the 5-kilometer farm road has been laid with a concrete base and drainage construction is almost finished. The road is expected to help villagers transport ginger, paddy, areca nut and vegetables for commercial purposes. This road will benefit us. During summer, the road used to get damaged by rain, but with a concrete base, I think traveling will be convenient. Currently, the road is dusty and during summer it becomes muddy. Once complete, transporting materials between the town and the villages will be easier. During summer, the road used to be in worse condition. Now, with concrete base laid, it will be convenient for us. Earlier, it was a rough road, and even after maintenance, rain used to wash it away. Now, with proper drainage and concrete base, it will be helpful. According to Pema Thanggup, all the work is expected to complete by next month. The completion of the concrete road is expected to bring lasting economic benefits to the two gewogs, improving access while helping farmers transport their produce more efficiently and reliably throughout the year. For Kinley Wangchuk in Samdrup Jongkhar, this is Kezang Chophel for BBS News. A recap of the headlines. Dorji Lopen confers Dhar to appoint new Lam and Vice Principal. Five South Asian nations collaborate on AI governance framework. And Yangbari emerges as promising golden mahseer fly fishing destination, nature tourism plans underway. In the weather forecast, partly cloudy weather is expected over the country during the next 2 days. The weather on Thursday is expected to remain partly to mostly cloudy across the country. That's all from the newsroom. For news and updates, visit bbs.bt or follow us on social media. Thank you for joining us. The Pelsung is recruiting an executive director. Pelsung Guardians of Prosperity is entering its next phase of institutional growth. They are seeking a full-time executive director to lead the organization at a national scale. This role carries complete operational responsibility, from strategy and team building to partnerships, program delivery, and long-term sustainability. The executive director will work closely with the board to ensure Pelsung remains aligned with Bhutan's broader development vision, including Gelephu Mindfulness City and 10X Bhutan. This is not an advisory or symbolic position. It is a hands-on leadership role for someone prepared to build and lead a high-performing institution. Applications are open till 20th January. For details on qualifications, responsibilities, and how to apply, please log on to www.pelsung.bt. The Yangchenphug Higher Secondary School invites bids from valid license holders to operate school cafeteria for the academic year 2026. For more details, please call 77141433 during office hours. The Royal Monetary Authority of Bhutan informs the general public that the submission and opening date for the supply of furniture and equipment has been extended to 20th of January 2026. Therefore, interested individuals can submit the tender documents within 20th January 2026 before 11 a.m., and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at surjaman@rma.org.bt or ugyenl@rma.org.bt. Mr. Dechen Wangdi, blood group A positive, 32 years, from Dramitse Gewog under Mongar Dzongkhag, is suffering from the end-stage renal disease since December 2025. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 17580710 or 17328636 for kidney donation. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Bhutan Telecom Limited notifies that the submission and opening for the compound lighting is extended to 22nd of January 2026 before 11 a.m. E-tender will be opened on the same day at 2 p.m. For details, please visit www.tender.bt or call 17862317 or 17112449 during office hours. The regional offices of Industry, Commerce and Employment of Gelephu, Trongsa and Mongar informs the general public that a regional job fair will be held on 14th of January 2026 at GT Park, Gelephu for one day only. The job fair provides an opportunity for job seekers to connect directly with private sector employers from various industries. Participants can attend on-the-spot interviews, receive career guidance, and explore available employment opportunities. The event will also feature local artist performances and cultural dance programs. The job fair is open to job seekers, pass-out students and fresh graduates, working professionals seeking new opportunities, and employers in need of manpower. For further information, the public may contact Chöku Dorji at 17850167 or Kezang Wangmo at 17622432 or Karma Nyima at 77674924 or Sangay Wangmo at 17978646. The regional offices kindly invites all interested individuals to attend and make full use of this opportunity. Kuzuzang pu la and warm greetings to everyone joining us. My name is Sonam Wangdi. Well, innovation is at the heart of how the world moves forward today, from technology to entrepreneurship to the ways that communities solve their everyday problems. And for Bhutan as well, it is essential to build a robust innovation ecosystem that creates the right place for ideas, talent, and solutions to grow. And to discuss more on this, I am joined by Mr. Rabsal Dorji, Chief of Communications, Gelephu Mindfulness City Authority, and Hirat Sabeti, the co-founder and CEO, the Fourth Sector Group, and Mr. Phup Dorji, the Interim Executive Director, Pelsung, and Mr. Ujjwal Deep Dahal, the CEO of DHI. Well, welcome to the show. And just to set the tone, briefly, what does innovation mean to Bhutan at this moment? So I can start. I think, first of all, thank you, Sonam, for inviting us. It's a pleasure to be here all the time. I think for me personally, innovation for Bhutan means, at this stage, finding our place in this 21st century, in this very rapidly changing ecosystem, and therefore being pragmatic, but also being resilient, being mindful, of course, but being adaptive to the changing ecosystems. And I think that's something that we value very much at the GMC, and in fact, it's part of our guiding foundational philosophy. So finding our place in this modern world is how I would briefly sum it up. Well, what about you, Hirad? Thank you so much, Sonam, and honored to be here on this panel. I think along the same lines as Rabsel, it feels to me like the core innovation is how do you bring the deeply rooted sort of cultural and spiritual values of Bhutan manifest into a modern, technologically complex, rapidly changing, globalized world. And that is a lot of innovation, a lot of scope for innovation. And so GMC is the exemplar of how to do that. And how do you see it, Phub? I get to go third, so I get to build on two preceding answers. But I think for me, innovation is, as Au Rabsel said, finding our place in the 21st century and basing that on our cultural ethos, our history, our context, as Hirad has said. I think additionally, also recognizing that the situation is changing, but that we are in some vulnerable times. You know, climate change, there's a lot of these big, big problems around the world, and innovation, regardless of when it is happening, innovation has always been finding the most creative, the most elegant, the most efficient solutions to whatever problem is there, right? And so, within the context of what it means for Bhutan right now, it is to use that innovation, to use that problem solving for ever-changing circumstances, but always making sure that we're guided by our cultural values. And Ujjwal. Thank you. Thank you, Sonam, for having us here. I get the opportunity to build on all three of you. So, I mean, I look at innovation from all the knowledge, inventions, discoveries that humanity has done over the centuries, thousands of years. I think those knowledge, inventions, discoveries put to use is innovation. And Bhutan, as Hirad, you were mentioning, I think Bhutan, we have a unique opportunity to really reflect on our unique, you know, culture and values and see how that can add the put to use on the knowledge that is created by human. And that's where the opportunity lies for us. Just as a quick example, I mean, the knowledge of Newton's third law of motion, and I always mention this, like, is the knowledge, but to put to use to send a rocket is an innovation. Chairs have evolved over centuries, but there are still new chairs being designed, and that is innovation. So a knowledge that is put to use. So I think we have a lot of opportunity, and especially with GMC, with the agility in policy making and agility in rules and regulations, I think all of us have a wonderful opportunity to innovate and create a resilient economy for Bhutan. Well, thank you. And just to build on to whatever of everyone's opinion, that it's finding a place, answers to some of the vulnerabilities that we're facing now. And it is that innovation is as knowledge, and also, I think most importantly, a unique opportunity, as Ujjwal mentioned. And so building upon that, for Bhutan, so why innovation or why now? So Rabsel, if you could just share, so what is the core vision behind GMC's innovation ecosystem? As in, why is this partnership with the fourth sector group relevant at this moment? Thank you, Sonam. So I think that the GMC itself is an innovation ecosystem. It's being designed as a special administrative region. It's being built as a national platform for experimentation, for enterprise creation, and also as anticipatory governance. But what we're really building, I think, is this economic engine that is values-based, that is inclusive, that is regenerative, but one that we are looking at innovation that can open up these pathways to economic prosperity. And I think you can see this vision taking shape in many of these concrete innovation initiatives that we have in Bhutan already through the GMC, whether it is the Pelsung program, whether it is the adoption of digital assets in our strategic reserves, whether it is the Ter token, or whether it is the types of global partnerships that we are building. But the GMC's culture and our approach is actually very innovative as well, because the way that we're building the GMC is like the way a startup would build a company. And what I mean by that is that we're very entrepreneurial in spirit, very adaptive in our design, and very resilient in our execution. And this kind of way of thinking, which is very inclusive and which is very agile, very innovation driven, is quite rare in government structures. And this is one of the reasons why the GMC is emerging not just as this physical city, but also as this living innovation ecosystem, this live innovation ecosystem that is evolving and that is adaptive as well. The Fourth Sector Group, of course, brings in decades of global experience in building these purpose-driven, for-benefit ecosystems. Their philosophy aligns very well with our values. And so we're very excited to partner with Mr. Hirad and with the Fourth Sector Group in co-creating what these enterprise pathways could look like, but also working with other players in the ecosystem, in the national ecosystem, in seeing what programs for capacity building we can have, so that I believe we can bring in these innovative structures that fit into our unique context instead of just trying to emulate or to try to model it on existing structures. I think it's very timely for us. It's a big opportunity for Bhutan and for GMC to be able to leapfrog into this new economic paradigm, but one that is rooted in our values, in our ethos, and in our identity. Well, as Rabsel mentioned, GMC in itself as an innovation that is inclusive and agile. So, Mr. Hirad, you have worked globally with governments and institutions. So, what made Bhutan and specifically GMC the right partner for FSG? And what did you see here that you did not see elsewhere? I love that question 'cause it goes to the heart of why I think what's happening in Bhutan is so special. Sort of just put in a box everything Rabsel just said. Excuse me. Just put in a box everything Rabsel just said and consider the context in which GMC is happening. So, Phub, you mentioned vulnerabilities that we're facing in Bhutan and the whole world. If you trace back the root cause of most of those vulnerabilities, you get to the architecture of the economic system. And it's one that predates all of our lifetimes. It's been around for a long time, and it was designed for a different set of objectives than mindfulness. And if you want to address those vulnerabilities in a systemic way, all the Band-Aid solutions that you see all over the world that are the dominant ways governments and actors respond are never gonna succeed. The SDGs are never gonna succeed in the way they're framed, because they are trying to use the system that created the vulnerabilities, that generates vulnerabilities as it scales, to solve the problems it's generating. It doesn't work. So we're in a kind of a vortex of increasing chaos and vulnerability that we can't spin out of. And more and more people are becoming aware of this globally. And so the way out of this thing is not by rearranging structures within it. This is an old legacy architecture. We have to innovate the structure itself. We have to innovate the fundamental structure of the economy in order to solve the problems the old structure is generating. So there is no country in the world that I'm aware of, and I've been doing this for decades, where a government official can say what Rabsel just said we're up to doing. You know, there's just not a more compelling proposition than a national government recognizing the need for an alternative development paradigm, having indelible commitment to that recognition, because it's deeply rooted in its cultural heritage and spiritual values. It is unshakable, the commitment. Having the legacy of innovating development paradigms by introducing GNH decades before anybody else was talking about alternatives to GDP. Having a very special position in the world, held in very high regard and loved by many people, because of its unique, its just special quality. And so there are a lot of allies who want to see this succeed. So not just in Bhutan, but in the world, because many, many people are awakened to the recognition that the fundamental architecture of the system is the problem. And we need to somehow find a way to transition out of it, but we're so path dependent on that architecture because it holds everything up that we're standing on. And so we're in this paradox that we can't get out of, even as we become more aware of it. And so the innovation in Bhutan is to solve that problem that the whole world needs solved. And it can only happen with a kind of agility, commitment to innovation, depth of awareness about the nature of change, you know, and all the other stuff, all the partners around the world and allies who want to see it succeed, its soft power and having already demonstrated this path. It's native to what Bhutan is trying to do. It's not some external idea being adopted or imposed. And as you mentioned, innovation rooted in cultural values. So when we think of it, I think Pelzang is one of the boldest institutional reforms that we have seen. And so if Phurbu, you could explain why was it created at this stage of Bhutan's development? I think Rabsel, Hirat have described building something that the world needs and building something that Bhutan needs. And His Majesty, at the launch of Pelzang, put it very succinctly. He said, "Everything we're building is for the youth." It's of course up to us to build that thing, but it's up to the youth to take it forward, right? So Pelzang has been created because I think it serves two main functions. The first thing is, in terms of the city that's being built, the mindfulness city, the concept that's being developed, right? The vision that exists. Now we are adding details to it, and I think finer details come when people live in the city, people learn to innovate in the city. And so, if we're building a mindfulness city, then any business, any fresh idea that comes out of the city, by definition, has to be mindful, right? That is going to be the ultimate test of whether the city is mindful. And so, Pelzang, by keeping our cohorts in Gelephu, making them innovate, trying to see what they come up with, I think it allows us to add details to this mindfulness innovation ecosystem that we're building. And, you know, that's what Pelzang does for GMC. And at the same time, what Pelzang does for itself is, the way I see Pelzang being shaped is, we're building GMC, we're building 10X Bhutan, DHI has the 10X strategy. There's a lot of ambitious goals all over Bhutan. And as these goals come in, I think a very important question that all of us young people have to ask is, you know, it sure would be great to get 10 times my salary from DHI in 10 years, but is my productivity tenfold? And how do you get to that 10X capacity, right? You get there not by, you know, working 10 times, right? There's only so many hours in the day. You get there by having good discipline so that you're always working, right? You always show up. Having the resilience that, you know, you try something, you fail, you go back and try again, right? Having that mindset, you know, you see a problem, your first instinct should not be, as I see a lot of the times on our social media, to write to, "Hey, concerned authority must take a look at this." Our first approach, as soon as we see a problem, should be, "I'm going to find a solution for it. And when I find a solution for it, I'm going to either monetize it," and then you become an entrepreneur, right? Or you build a governance tool around it, in which case you can work for GMCA or the royal government, right? And after that entrepreneurial mindset, I think Pelzung as an institution also gives Pelzugs the opportunity to sandbox ideas, right? Right now, as an entrepreneur, I can tell you, it's very expensive to fail in Bhutan, right? You take out a loan, you try to do something. If it doesn't work, then your credit rating gets hit, and then it becomes difficult to do anything after that, right? So Pelzung is going to be a sandbox opportunity where people can test out ideas. So even right now, we have two cohorts on the ground, and as they're testing out ideas, the mantra, the approach that we're taking is when they pitch to their partners, when they pitch to the GMC team, it should not be the first idea they pitch. It should be the 70th or the 80th idea, because in the 3 months they are there, they need to test out their ideas, fail continuously, and then still have the resilience to keep going, right? So that's how I see the function of Pelzung, right? Firstly, as Pelzugs, they're going to add details to the innovation ecosystem. Secondly, as an institution, this is what Pelzung is going to do. And at the end of it, what it's going to do is GMC on one side, 10X Bhutan on the other side, and the whole world on the third side, right? It's going to make sure that every young person in Bhutan is ready, has the capacity to get a job in GMC, to get a job in 10X DHI, and get a job in 10X Bhutan without requiring quotas or without requiring any special treatment. They're just that capable, and that's what Pelzung does for the ecosystem as a whole. Thank you, Phub. So we see Pelzung as not just innovation for GMC, adding finer details, but also finding solutions, long-term solutions, and in a way, a personal journey or a rite of passage for the Pelzugs. And I'd like to mention or pick on the 10X concept that you just mentioned and take this to Ujjwal, because DHI has recently articulated an ambitious innovation strategy that as part of DHI 10X framework. So can you share how this innovation fits into DHI's long-term vision and what is the design of this innovation or this strategy looks like? Right. Thank you. Thank you, Sonam. I think when you talk about DHI 10X, we cannot not talk about GMC, the vision of His Majesty, the 21st Century Economic Roadmap, the present government's 10X GDP by 2050. Then comes DHI 10X, but more importantly, or as importantly, is the private sector, if I may say, or the entrepreneurial sector. So we can look at it from at least from four quadrants, fourth sector, four quadrants group, four quadrants from GMC's angle as an economic development pattern for Bhutan. So when we created and designed the DHI 10X strategy, and as Phub you rightly mentioned, 10X is not about 10 times the revenue alone. It is a 10 times the leadership, 10 times the mindset, 10 times the aspiration that we do. So hope we can, you know, take the whole journey together to be 10 times better in 10 years, to create an economy that is resilient. But that's the idea. So if you look specifically at DHI's 10X strategy, we have three fundamental strategies in there. The first one is to, you know, look at our portfolio companies. DHI having invested in 25 different companies. We operate in so many various sectors. There is so much more we can do in efficiency innovation there, which I'll talk about later. The second important strategy for us is the investment strategy. As a investment arm of the Royal Government of Bhutan, we are mandated to invest on behalf of the government, and we actually have a very if I may say, ambitious plan of $40 billion plus of investment strategy. We need to be really creative and innovative in terms of financing this kind of capital that we require. And of course, of the 40 billion investment strategy, 26 plus billion is only for hydropower and solar, 20 gigawatt of hydropower and solar. We really need to be creative and innovative to really look for efficient capital around the world, a good capital around the world to really build this energy base and build this investment strategy. But then to come to the innovation strategy that, Sonam, you talked about, and to build a bridge, you know, between and amongst all the different actors in this innovation ecosystem that we are trying to catalyze for everybody to participate to build a resilient economy. DHI's innovation strategy, we have brought together seven actors to work together. So the seven actors, when I talk about seven actors, these are, you know, academicians, very important. These are innovators, where Pelsung really comes in. These are startup founders. So these three actors are very important to be brought into one congregation place, right? So, and then these are all global and local. We cannot innovate alone at the end of the day. So these three actors, we're trying to create an ecosystem where we can bring these three actors together. But we felt that just having these three actors are not enough. What are the other actors that needs to come in? Then we started experimenting 20, 30 different projects in our own capacity at DHI, which we have been doing for last 3 or 4 years, 5 years now. Out came the National Digital Identity on the vision of His Majesty, actually, that we are actually today the first sovereign government in the world to have a decentralized identity. It came out of this, you know, brewing innovation ecosystem that we create. But that's not enough, because we want our national startups and startups from around the world to come in and work with us together, which is happening with Hirad now joining us through GMC channel. We also created the Super Fab Lab, and with MIT, and we are doing a bunch of research in whether it's the voxel robotics project there, or the training of AI and ML there, or cutting a piece of 1 feet by 1 feet metal at sub-mm degree precision. So that kind of fabrication space is available there. And then finally, of course, the variable of creating a financing platform. Phub, you were mentioning that's very expensive to fail in Bhutan. So we require a innovation fund. So the ecosystem of DHI also conceptualizes a multi-channel innovation fund, where we should have a lot of philanthropic donations, grant channel to really catalyze pre-seeding of ideas and seeding of ideas before we go into venture capital financing. And so that's the other instrument that we need to co-create together to ensure that we have more innovative ideas being pushed at the grassroots, so that eventually we can have venture capitalists, we can have mergers and acquisition, we can have IPOs. We eventually need to go there, but we need to start today to start creating this innovative model. Probably the last thing I will mention in DHI's innovation strategy, but trying to build, trying to co-create an ecosystem together for all of us to come into that ecosystem to create good solutions for the future and for benefit. I think we are also starting a DHI Innovate Accelerator within DHI. We bring in the experience of all the established companies, but we also bring in the experience of the innovation strategy together. Build a safe environment where you can test and fail. So this is exactly where PELSUBs come in. I mean, Bhutan Power Corporation or DGPC or Bhutan Telecom has a lot of operational experience. There's a lot to innovate to build next generation products there, which should go out of Bhutan. And hopefully the DHI Innovate Accelerator becomes that vehicle to collaborate together within DHI and with Fourth Sector Group, with GMC, with PELSUBs, all of us together to innovate for the industry, for benefit, to build innovation as a pillar of Bhutanese economy, largely Bhutanese economy. We'll talk about hydropower, agriculture, tourism. I think it's time that with this conversation happening, with Hirad joining us, with GMC being the instrument of innovation in a certain way, I think we are poised to build innovation as a pillar of Bhutanese economy, and I'm very excited to see what we can do together. The Pelsung is recruiting an executive director. Pelsung Gardens of Prosperity is entering its next phase of institutional growth. They are seeking a full-time executive director to lead the organization at a national scale. This role carries complete operational responsibility, from strategy and team building to partnerships, program delivery, and long-term sustainability. The executive director will work closely with the board to ensure Pelsung remains aligned with Bhutan's broader development vision, including Gelephu Mindfulness City and 10X Bhutan. This is not an advisory or symbolic position. It is a hands-on leadership role for someone prepared to build and lead a high-performing institution. Applications are open till 20th January. For details on qualifications, responsibilities, and how to apply, please log on to www.pelsung.bt. The Yangchenphug Higher Secondary School invites bids from valid license holders to operate school cafeteria for the academic year 2026. For more details, please call 77141433 during office hours. The Royal Monetary Authority of Bhutan informs the general public that the submission and opening date for the supply of furniture and equipment has been extended to 20th of January 2026. Therefore, interested individuals can submit the tender documents within 20th January 2026 before 11 a.m., and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at surjaman@rma.org.bt or ugyenl@rma.org.bt. Mr. Dechen Wangdi, blood group A positive, 32 years, from Dhamitse Gewog under Mongar Dzongkhag, is suffering from the end-stage renal disease since December 2025. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 17580710 or 17328636 for kidney donation. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Bhutan Telecom Limited notifies that the submission and opening for the compound lighting is extended to 22nd of January 2026 before 11 a.m. E-tender will be opened on the same day at 2 p.m. For details, please visit www.tender.bt or call 17862317 or 17112449 during office hours. The regional offices of Industry, Commerce and Employment of Gelephu, Trongsa and Mongar informs the general public that a regional job fair will be held on 14th of January 2026 at GT Park, Gelephu for one day only. The job fair provides an opportunity for job seekers to connect directly with private sector employers from various industries. Participants can attend on-the-spot interviews, receive career guidance, and explore available employment opportunities. The event will also feature local artist performances and cultural dance programs. The job fair is open to job seekers, pass-out students and fresh graduates, working professionals seeking new opportunities, and employers in need of manpower. For further information, the public may contact Chöku Dorje at 17850167 or Kezang Wangmo at 17622432 or Karma Nyima at 77674924 or Sangay Wangmo at 17978646. The regional offices kindly invites all interested individuals to attend and make full use of this opportunity. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Dorji Lopen confers Dhar to appoint new Lama and vice principal. Five South Asian nations collaborate on AI governance framework. And Yangbari emerges as promising golden mahseer fly fishing destination, nature tourism plans underway. Now the details. The Dorji Lopen of the Zhung Dratshang conferred Dhar to three newly appointed Lamas and a vice principal at Punakha Dzong this morning. 35-year-old Sonam Tashi from Naja in Paro has been appointed as the new Lama of Tami Damchu Thamji at Tewang Gewog in Punakha. He joined in the monk body at the age of 13 and graduated from Tango Buddhist University. He also received teachings from several revered religious masters and completed his 3-year retreat at Tango Nyeten Gatsal Meditation Center in Thimphu. Prior to the present post, he served as a program officer at the Human Resources Commission of the Zhung Dratshang. Chado Wangdi from Gasi Tsogom Gewog in Wangdue Phodrang is the new vice principal of Selung Gyonzin Dratshang in Paro. He enrolled in the monk body at the age of 14 and completed his studies from Khotaka Rinchen Sheda and Dzongsar Sheda in India. He served as an education counselor at the same Dratshang prior to the present post. Similarly, 38-year-old Pema from Kavisa Gewog in Punakha has been appointed as the new Lama of Pasakha Ugyen Dorji Choekhorling Gyonzin Dratshang in Chungkha. His monastic education began at Dechepoda Monastic School at a young age and graduated from Tango Dordun Tashithang Buddhist University. He also received teachings from several revered religious masters and completed his 3-year retreat from Lhazong Trashigang Goenpa in Thimphu. He served as a lecturer at Selzing Gyonzon Thasa in Paro before the current appointment. And Tshering Dorji from Dogar Gewog in Paro is the new Lama of Selung Gyonzon Thasa in Paro. He joined the monk body in 2003 and graduated from Tango Dordun Tashithang Buddhist University in Thimphu. He also received teachings from several revered religious masters and served as a lecturer at the same monastery prior to the present post. For Chenga Dorji in Punakha, this is Kipchu for BBS News. The world has reached a critical stage in digital governance. Governments are increasingly turning to artificial intelligence to improve public service delivery and policy making. Bhutan is no exception. To ensure responsible use of AI, Canada's Indo-Pacific Engagement Initiative is developing an official document to regulate and guide the future development of artificial intelligence in five South Asian countries, including Bhutan. Data centers, sir, they take a lot of energy. Unless it is used by environmental energy. Around 15 participants attended the high-level stakeholder consultations under Canada's Indo-Pacific Engagement Initiative. They included government officials, policymakers, and educators. The consultations focused on the use of artificial intelligence and cybersecurity. The aim was to strengthen governance systems, improve education, and promote regional cooperation across South Asia. Through the consultations, the initiative seeks to enhance Indo-Pacific cooperation on AI governance and digital diplomacy. It also aims to develop a South Asia-focused document to guide future AI policies and build practical, sustainable AI governance capacity across the region. I think it's an opportunity to share and to learn from each other. Canada is seen as a global leader in artificial intelligence, both in the development of AI and in its governance. And I think Bhutan is fascinating because you're also at the cutting edge of these modern questions about how do we deal with technology, how do we stay human as we enter this new world. But you also have a traditional perspective, which is, you know, mindfulness and gross national happiness. And so you bring both tradition and modernity. So I think we have a lot to learn from Bhutan as well. Step by step, we are trying to create the frameworks for Bhutan, which needs to be aligned with their AI strategy and gross national happiness. And this philosophy need to be applied for any AI automated system, because this is protect the values of Bhutan and the culture and the well-being. In addition, organizers conducted capacity-building workshops on AI in governance. Participants included representatives from policy-making bodies, civil society organizations, and educational institutions. The workshops covered the practical and ethical use of AI in governance and education. The regional initiative covers five South Asian countries. Workshops have already taken place in Bangladesh and Bhutan. Sessions are planned next in India, Nepal, and Sri Lanka. Namgay Wangdi for BBS News. Age-old local festivals in rural pockets of Bhutan continue to play a vital role in preserving and strengthening community bonds. However, residents of Tache and Thasa villages in Dagana's Laja Gewog have been facing difficulty in observing the 3-day Londa festival without a permanent structure. They say a permanent structure would make the festival much safer and easier to run. Until about two decades ago, Londa was observed inside this two-story traditional house, locally known as Tache Chubichim. But due to safety concerns caused by its deteriorating condition, the venue was moved to an open space nearby. In the absence of a proper hall, villagers have been relying on temporary sheds built out of old tarpaulins and bamboo. The makeshift structure serves multi-purposes. It is used as a guest house and resting place during the daytime. and it is also used for sleeping for elderly residents who attend the festival from Thasa throughout the three nights during the festival. Locals say constructing temporary shed every year is difficult. Moreover, extreme cold in the mornings and evenings further adds to their hardship, as the festival begins as early as 5 in the morning and continues until late at night. Similarly, meals are prepared in a temporary kitchen set up beside the event ground. Cooks say maintaining hygiene in such open space remains a major challenge. Despite the difficulties, villagers say the annual festival cannot be discontinued under any circumstances. And they say they reported the matter to their local leaders. When we rely on temporary shed, we don't even have a proper space for butter lamps and offerings. We continue making the offerings from that house, which is not in good condition. We face serious difficulties, but we cannot do anything as of now. If possible, we would be grateful to have a hall that can accommodate 100 to 200 people during the festival. We also need a proper toilet. When we rely on temporary sheds, we are forced to endure extreme cold. In the absence of financial support, we are unable to construct a permanent structure ourselves. Meanwhile, the Chiwog Tshogpa said that the matter was discussed with larger Gewog administration last year. However, the construction of a permanent structure was delayed due to budget constraints. The Tshogpa added that the project has been now included in the next financial year. Like in a few other communities in Dagana, residents of Tache and Thasa observe Londa every year as a gesture of gratitude to their local deities for peace, safety, and good harvests. For Pema Tshewang in Dagana, this is Kipchu for BBS News. An integrated irrigation water supply system has brought renewed hope and opportunity to farmers in Khangma Chiwog in Pema Gatshel. Once crippled by chronic water shortages that limited farming activities, the community is now witnessing a remarkable transformation in livelihoods and agricultural productivity. In Khangma Chiwog, water was once the biggest challenge for farmers. For years, households had barely enough water for drinking and daily use, leaving little to none for irrigation, especially during the winter months. As a result, vegetable cultivation was minimal and vast stretches of fertile land lay fallow. That reality has changed with the introduction of 18 million ngultrum water supply system a few months ago. It is benefiting more than 80 households. The farmers are now cultivating vegetables year-round. Many have also started growing cardamom on land that was once unused, turning previously barren fields into productive farmlands. Now that we have enough water, we can grow all kinds of vegetables and fruit trees. We hope to expand our cultivation both inside and outside greenhouses. In the past, there wasn't enough water for drinking, let alone farming. Now we no longer use drinking water for irrigation because we have a separate supply. We now grow vegetables both for sale and personal consumption. This has made our lives easier. Encouraged by the positive results, many farmers are now planning to expand production with hopes of supplying fresh produce to Gelephu Mindfulness City in the future. Residents describe the irrigation system as a timely and much needed intervention, one that has unlocked Khangma Chiwog's agricultural potential. For Thinley Dorji in Pema Gatshel, this is Tanden Phuntsho for BBS News. Yangbari in Mongar is set to become a tourist destination, a move that could promote tourist visits in the east. Capitalizing on the pristine Drangmechhu, the Divisional Forest Office in Mongar has constructed an eco-lodge for golden mahseer fly fishing enthusiasts, with plans to turn the area into a full-fledged nature-based tourist attraction. Spending your days in a well-furnished cottage in the middle of a wilderness and going fly fishing for leisure while you are out there in the wild. If this sounds like your idea of a getaway, look no further than Golden Mahseer Lodge in Yangbari when you are in Mongar. The establishment features seven furnished cottages, a dining room, and an outdoor campfire in a peaceful natural setting right next to the Drangme Chhu. Visitors can access these amenities as a package. The expedition begins on a raft at Kuri Gongri, continues downstream to Panbang in Zhemgang, and expands as far as Manas. Guests can experience catch and release fishing of golden mahseer and explore the rich biodiversity along the banks of the Drangme Chhu. ཀུ་རི་གོང་རི་འཛོམས་ས་ལས་སྦེ་དེ་ནང་ཡང་བ་རི་ཚུན་ཚོད། The expedition will begin at Kuri Gongri. Visitors will catch the golden mahseer, take pictures, and release it. We have identified fishing areas along the river. Visitors will be rafting, which will be an adventurous journey. They will rest at Yangbari and conclude day one. On the second day, we will head towards Zarkapla in Zhemgang and on the third to Panbang. Rafting, fishing, releasing is the catch, and enjoying the pristine Drangme Chhu's biodiversity will complete the trip. Therefore, we are developing a 3-day itinerary. ང་བཅས་ཀྱི་ལས་རིམ་སྤྱིར་བཏང་ལུ་ཉིནམ་གསུམ་འགོར་ནི་མས་ཞུ་ནི་ལགས། Opened last year during bathing carnival in Pemagatshel, the lodge is already benefiting the community by employing locals and boosting local economy. A seven-member group from Yangbari currently manages the facility. Since September last year, it has hosted more than 100 visitors. While many visitors stop for lunch, a good number also stay overnight. The lodge also received a few tourists. Housekeeping གི་ད་ལྟོ་ཊེ་ནིང་འདི་མ་ཐོབ་ལགས། I did not get a formal training for housekeeping, but two of my friends did. I learned from them and together we take care of the housekeeping. I also help in the kitchen. དེ་ལས་ནཱ་ཀི་ཅེན་གྱི་ལཱ་འདི་ཚུ་ཨ་ཙི་འབད་དོ། ཧེ་མ་འབད་བ་ཅིན་ག་རི་གཅིག་དང་གཉིས་ལས་བརྒལ་འགྱོ་ནི་མེད་ཉིནམ་གཅིག་ལུ་ལགས། ང་ག་རི་ལ། Earlier, only a few vehicles drove by our community. I noticed this as my house is near the road. Now, on a daily basis, more than 20 to 30 vehicles come and go. We are able to sell cash crops such as fruits and chili to visitors. Similarly, whenever there are guests at the lodge, we can supply vegetables there. ད་ངེས་པར་ཅིག་ནང་ཤིང་གི་སྦོམ་སྦེ་ཤིང་མ་ཟེར་རྡོ་སི་སི་སྦེ་ཡོད་དོ་ལུ། Earlier, where the lodge is now located was a dense forest. We could not come here even during daytime. Now, with this development, it has become a must-visit destination. Lately, we have been receiving very important guests, and we feel truly blessed. ས་གོ་སོ་སོ་ནང་འབག་མ་དགོ་པར་ལགས། ད་ང་བཅས་ནཱ་ད་ནཱ་རང་སོང་ནི་གི་གོ་སྐབས་ཐོབ་པས་ཞུ་ནི་ལགས། The lodge will soon be handed over to a private entrepreneur for efficiency after developing a proper management guideline. ཚོང་འབྲེལ་འཐབ་ད་ལུ་དེ་ནང་མི་སྡེ་གིས་འབད་བ་ཅིན་ We will be releasing it to a private entrepreneur because we understand that locals lack connections within the tourism industry, which is a major setback in attracting tourists. Moreover, locals do not have the experience in running such a facility, so it would not serve its purpose. Therefore, for now, we will be leasing it to a private entity with experience in this field for maximum efficiency. ཚུགས་ནི་གི་ཨིནམ་ལས་བརྟེན་ཏེ་གིས་སྦེ་ཏེ་སྒེར་ལུ་སྤྲོད་དགོ་མི་གི་འདི་ཨིན་ཞུ་ནི་ལགས། སྒེར་གྱི་ནང་ལུ་ཏེ་འགོ་འདྲེན་འཐབ་ནི་གི་ With private entities running the place, our youth will gain knowledge and exposure in this field. In the future, they will then be able to take care of their own. In the longer run, locals must take over to ultimately benefit the community. ཏེ་ཨ་ནི་གི་ཁེ་ཕན་ཅིག་འབྱུང་ནི་མས། The full-fledged nature-based tourism is expected to commence soon. Meanwhile, the fishing area will have its spawning sites identified and protected with the help of the local community. Rafting and fishing guides will receive intermediate level training to improve their skills and service quality. Additionally, the community will promote local products such as tapioca to generate additional income. As Yangbari prepares to welcome more visitors, the Eco Lodge and river-based adventure tourism not only aim to pave the way for balanced regional tourism growth, but also create a sustainable source of income for residents. For Namgay Wangchuk in Mongar, this is Kinzang Lhaden, BBS News. Better road access is expected to boost local incomes and ease transportation of farm produce in two chiwogs of Pemathang Gewog in Samdrup Jongkhar. Residents of Raling and Yusana Warung chiwogs are getting closer to having a concrete road. Soon, residents of more than 250 households will no longer have to travel on dusty and muddy roads. So far, 1 kilometer of the 5-kilometer farm road has been laid with a concrete base and drainage construction is almost finished. The road is expected to help villagers transport ginger, paddy, areca nut and vegetables for commercial purposes. This road will benefit us. During summer, the road used to get damaged by rain, but with a concrete base, I think traveling will be convenient. Currently, the road is dusty and during summer it becomes muddy. Once complete, transporting materials between the town and the villages will be easier. During summer, the road used to be in worse condition. Now, with concrete base laid, it will be convenient for us. Earlier, it was a rough road, and even after maintenance, rain used to wash it away. Now, with proper drainage and concrete base, it will be helpful. According to Pemathang Gup, all the work is expected to complete by next month. The completion of the concrete road is expected to bring lasting economic benefits to the two gewogs, improving access while helping farmers transport their produce more efficiently and reliably throughout the year. For Kinley Wangchuk in Samdrup Jongkhar, this is Kezang Chophel for BBS News. A recap of the headlines. Dorji Lopen confers Dar to appoint new Lam and Vice Principal. Five South Asian nations collaborate on AI governance framework. And Yangbari emerges as promising golden mahseer fly fishing destination, nature tourism plans underway. In the weather forecast, partly cloudy weather is expected over the country during the next 2 days. The weather on Thursday is expected to remain partly to mostly cloudy across the country. That's all from the newsroom. For news and updates, visit bbs.bt or follow us on social media. Thank you for joining us. The Pelsung is recruiting an executive director. Pelsung Gardens of Prosperity is entering its next phase of institutional growth. They are seeking a full-time executive director to lead the organization at a national scale. This role carries complete operational responsibility, from strategy and team building to partnerships, program delivery, and long-term sustainability. The executive director will work closely with the board to ensure Pelsung remains aligned with Bhutan's broader development vision, including Gelephu Mindfulness City and 10X Bhutan. This is not an advisory or symbolic position. It is a hands-on leadership role for someone prepared to build and lead a high-performing institution. Applications are open till 20th January. For details on qualifications, responsibilities, and how to apply, please log on to www.pelsung.bt. The Yangchenphug Higher Secondary School invites bids from valid license holders to operate school cafeteria for the academic year 2026. For more details, please call 77141433 during office hours. The Royal Monetary Authority of Bhutan informs the general public that the submission and opening date for the supply of furniture and equipment has been extended to 20th of January 2026. Therefore, interested individuals can submit the tender documents within 20th January 2026 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at surjaman@rma.org.bt or ugyenl@rma.org.bt. Mr. Dechen Wangdi, blood group A positive, 32 years, from Dramitse Gewog under Mongar Dzongkhag, is suffering from the end-stage renal disease since December 2025. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 17580710 or 17328636 for kidney donation. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Bhutan Telecom Limited notifies that the submission and opening for the compound lighting is extended to 22nd of January 2026 before 11 a.m. E-tender will be opened on the same day at 2 p.m. For details, please visit www.tender.bt or call 17862317 or 17112449 during office hours. The regional offices of Industry, Commerce and Employment of Gelephu, Trongsa and Mongar informs the general public that a regional job fair will be held on 14th of January 2026 at GT Park, Gelephu for one day only. The job fair provides an opportunity for job seekers to connect directly with private sector employers from various industries. Participants can attend on-the-spot interviews, receive career guidance, and explore available employment opportunities. The event will also feature local artist performances and cultural dance programs. The job fair is open to job seekers, pass-out students and fresh graduates, working professionals seeking new opportunities, and employers in need of manpower. For further information, the public may contact Choeku Dorji at 17850167 or Kezang Wangmo at 17622432 or Karma Nyima at 77674924 or Sangay Wangmo at 17978646. The regional offices kindly invites all interested individuals to attend and make full use of this opportunity. Kuzuzangpo la and warm greetings to everyone joining us. My name is Sonam Wangdi. Well, innovation is at the heart of how the world moves forward today, from technology to entrepreneurship to the ways that communities solve their everyday problems. And for Bhutan as well, it is essential to build a robust innovation ecosystem that creates the right place for ideas, talent, and solutions to grow. And to discuss more on this, I am joined by Mr. Rabsal Dorji, Chief of Communications, Gelephu Mindfulness City Authority, and Hirad Sabeti, the co-founder and CEO, the Fourth Sector Group, and Mr. Phup Dorji, the Interim Executive Director, Pelsung, and Mr. Ujjwal Deep Dahal, the CEO of DHI. Well, welcome to the show. And just to set the tone, briefly, what does innovation mean to Bhutan at this moment? So I can start. I think, first of all, thank you, Sonam, for inviting us. It's a pleasure to be here all the time. I think for me personally, innovation for Bhutan means, at this stage, finding our place in this 21st century, in this very rapidly changing ecosystem, and therefore being pragmatic, but also being resilient, being mindful, of course, but being adaptive to the changing ecosystems. And I think that's something that we value very much at the GMC, and in fact, it's part of our guiding foundational philosophy. So finding our place in this modern world is how I would briefly sum it up. Well, what about you, Hirad? Thank you so much, Sonam, and honored to be here on this panel. I think along the same lines as Rabsal, it feels to me like the core innovation is how do you bring the deeply rooted sort of cultural and spiritual values of Bhutan manifest into a modern, technologically complex, rapidly changing, globalized world. And that is a lot of innovation, a lot of scope for innovation. And so GMC is the exemplar of how to do that. And how do you see it, Phup? I get to go third, so I get to build on two preceding answers. But I think for me, innovation is, as Awo Rabsal said, finding our place in the 21st century and basing that on our cultural ethos, our history, our context, as Hirad has said. I think additionally, also recognizing that the situation is changing, but that we are in some vulnerable times. You know, climate change, there's a lot of these big, big problems around the world, and innovation, regardless of when it is happening, innovation has always been finding the most creative, the most elegant, the most efficient solutions to whatever problem is there, right? And so, within the context of what it means for Bhutan right now, it is to use that innovation, to use that problem solving for ever-changing circumstances, but always making sure that we're guided by our cultural values. And Ujjwal. Thank you. Thank you, Sonam, for having us here. I get the opportunity to build on all three of you. So, I mean, I look at innovation from all the knowledge, inventions, discoveries that humanity has done over the centuries, thousands of years. I think those knowledge, inventions, discoveries put to use is innovation. And Bhutan, as Hirad, you were mentioning, I think Bhutan, we have an unique opportunity to really reflect on our unique, you know, culture and values and see how that can add the put to use on the knowledge that is created by human. And that's where the opportunity lies for us. Just as a quick example, I mean, the knowledge of Newton's third law of motion, and I always mention this, like, is the knowledge, but to put to use to send a rocket is an innovation. Chairs have evolved over centuries, but there are still new chairs being designed, and that is innovation. So a knowledge that is put to use. So I think we have a lot of opportunity, and especially with GMC, with the agility in policy making and agility in rules and regulations, I think all of us have a wonderful opportunity to innovate and create a resilient economy for Bhutan. Well, thank you. And just to build on to whatever everyone's opinion that it's finding a place, answers to some of the vulnerabilities that we are facing now. And it is that innovation is as knowledge and also, I think most importantly, a unique opportunity, as Ujjwal mentioned. And so building upon that, for Bhutan, so why innovation or why now? So Rabsel, if you could just share, so what is the core vision behind GMC's innovation ecosystem? As in, why is this partnership with the fourth sector group relevant at this moment? Thank you, Sonam. So I think that the GMC itself is an innovation ecosystem. It's being designed as a special administrative region. It's being built as a national platform for experimentation, for enterprise creation, and also as anticipatory governance. But what we're really building, I think, is this economic engine that is values-based, that is inclusive, that is regenerative, but one that we are looking at innovation that can open up these pathways to economic prosperity. And I think you can see this vision taking shape in many of these concrete innovation initiatives that we have in Bhutan already through the GMC, whether it is the Pelsung program, whether it is the adoption of digital assets in our strategic reserves, whether it is the TER token, or whether it is the types of global partnerships that we are building. But the GMC's culture and our approach is actually very innovative as well, because the way that we're building the GMC is like the way a startup would build a company. And what I mean by that is that we're very entrepreneurial in spirit, very adaptive in our design, and very resilient in our execution. And this kind of way of thinking, which is very inclusive and which is very agile, very innovation-driven, is quite rare in government structures. And this is one of the reasons why the GMC is emerging not just as this physical city, but also as this living innovation ecosystem, this live innovation ecosystem that is evolving and that is adaptive as well. The Fourth Sector Group, of course, brings in decades of global experience in building these purpose-driven, for-benefit ecosystems. Their philosophy aligns very well with our values. And so we're excited to partner with Mr. Hirad and with the Fourth Sector Group in co-creating what these enterprise pathways could look like, but also working with other players in the ecosystem, in the national ecosystem, in seeing what programs for capacity building we can have, so that I believe we can bring in these innovative structures that fit into our unique context instead of just trying to emulate or to try to model it on existing structures. I think it's very timely for us. It's a big opportunity for Bhutan and for GMC to be able to leapfrog into this new economic paradigm, but one that is rooted in our values, in our ethos, and in our identity. Well, as Rabsel mentioned, GMC in itself as an innovation that is inclusive and agile. So, Mr. Hirad, you have worked globally with governments and institutions. So, what made Bhutan and specifically GMC the right partner for FSG? And what did you see here that you did not see elsewhere? I love that question 'cause it goes to the heart of why I think what's happening in Bhutan is so special. Sort of just put in a box everything Rabsel just said. Excuse me. Just put in a box everything Rabsel just said and consider the context in which GMC is happening. So, Phub, you mentioned vulnerabilities that we're facing in Bhutan and the whole world. If you trace back the root cause of most of those vulnerabilities, you get to the architecture of the economic system. And it's one that predates all of our lifetimes. It's been around for a long time, and it was designed for a different set of objectives than mindfulness. And if you want to address those vulnerabilities in a systemic way, all the Band-Aid solutions that you see all over the world that are the dominant ways governments and actors respond are never gonna succeed. The SDGs are never gonna succeed in the way they're framed, because they are trying to use the system that created the vulnerabilities, that generates vulnerabilities as it scales, to solve the problems it's generating. It doesn't work. So we're in a kind of a vortex of increasing chaos and vulnerability that we can't spin out of. And more and more people are becoming aware of this globally. And so the way out of this thing is not by rearranging structures within it. This is an old legacy architecture. We have to innovate the structure itself. We have to innovate the fundamental structure of the economy in order to solve the problems the old structure is generating. So there is no country in the world that I'm aware of, and I've been doing this for decades, where a government official can say what Rabsel just said we're up to doing. You know, there's just not a more compelling proposition than a national government recognizing the need for an alternative development paradigm, having indelible commitment to that recognition, because it's deeply rooted in its cultural heritage and spiritual values. It is unshakable, the commitment. Having the legacy of innovating development paradigms by introducing GNH decades before anybody else was talking about alternatives to GDP. Having a very special position in the world, held in very high regard and loved by many people, because of its unique, its just special quality. And so there are a lot of allies who want to see this succeed. So not just in Bhutan, but in the world, because many, many people are awakened to the recognition that the fundamental architecture of the system is the problem. And we need to somehow find a way to transition out of it, but we're so path dependent on that architecture because it holds everything up that we're standing on. And so they can't, we're in this paradox that we can't get out of, even as we become more aware of it. And so the innovation in Bhutan is to solve that problem that the whole world needs solved. And it can only happen with a kind of agility, commitment to innovation, depth of awareness about the nature of change, you know, and all the other stuff, all the partners around the world and allies who want to see it succeed, its soft power and having already demonstrated this path. It's native to what Bhutan is trying to do. It's not some external idea being adopted or imposed. And when we, as you mentioned, innovation rooted in cultural values. So when we think of it, I think Pelzung is one of the boldest institutional reforms that we have seen. And so if Phurbu, you could explain why was it created at this stage of Bhutan's development? I think Rabsel, Hirat have described building something that the world needs and building something that Bhutan needs. And His Majesty, at the launch of Pelzung, put it very succinctly. He said, "Everything we're building is for the youth." It's of course up to us to build that thing, but it's up to the youth to take it forward, right? So Pelzung has been created because I think it serves two main functions. The first thing is, in terms of the city that's being built, the mindfulness city, the concept that's being developed, right? The vision that exists. Now we are adding details to it, and I think finer details come when people live in the city, people learn to innovate in the city. And so, if we're building a mindfulness city, then any business, any fresh idea that comes out of the city, by definition, has to be mindful, right? That is going to be the ultimate test of whether the city is mindful. And so, Pelzung, by keeping our cohorts in Gelephu, making them innovate, trying to see what they come up with, I think it allows us to add details to this mindfulness innovation ecosystem that we're building. And, you know, that's what Pelsung does for GMC. And at the same time, what Pelsung does for itself is, the way I see Pelsung being shaped is, we're building GMC, we're building 10X Bhutan, DHI has the 10X strategy. There's a lot of ambitious goals all over Bhutan. And as these goals come in, I think a very important question that all of us young people have to ask is, you know, it sure would be great to get 10 times my salary from DHI in 10 years, but is my productivity tenfold? And how do you get to that 10X capacity, right? You get there not by, you know, working 10 times, right? There's only so many hours in the day. You get there by having good discipline so that you're always working, right? You always show up. Having the resilience that, you know, you try something, you fail, you go back and try again, right? Having that mindset, you know, you see a problem, your first instinct should not be, as I see a lot of the times on our social media, to write to, "Hey, concerned authority must take a look at this." Our first approach, as soon as we see a problem, should be, "I'm going to find a solution for it. And when I find a solution for it, I'm going to either monetize it," and then you become an entrepreneur, right? Or you build a governance tool around it, in which case you can work for GMCA or the royal government, right? And after that entrepreneurial mindset, I think Pelsung as an institution also gives Pelsungs the opportunity to sandbox ideas, right? Right now, as an entrepreneur, I can tell you, it's very expensive to fail in Bhutan, right? You take out a loan, you try to do something. If it doesn't work, then your credit rating gets hit, and then it becomes difficult to do anything after that, right? So Pelsung is going to be a sandbox opportunity where people can test out ideas. So even right now, we have two cohorts on the ground, and as they're testing out ideas, the mantra, the approach that we're taking is when they pitch to their partners, when they pitch to the GMC team, it should not be the first idea they pitch. It should be the 70th or the 80th idea, because in the 3 months they are there, they need to test out their ideas, fail continuously, and then still have the resilience to keep going, right? So that's how I see the function of Pelsung, right? Firstly, as Pelsups, they're going to add details to the innovation ecosystem. Secondly, as an institution, this is what Pelsung is going to do. And at the end of it, what it's going to do is GMC on one side, 10X Bhutan on the other side, and the whole world on the third side, right? It's going to make sure that every young person in Bhutan is ready, has the capacity to get a job in GMC, to get a job in 10X DHI, and get a job in 10X Bhutan without requiring quotas or without requiring any special treatment. They're just that capable, and that's what Pelsung does for the ecosystem as a whole. Thank you, Phuppa. So we see Pelsung as not just innovation for GMC, adding finer details, but also finding solutions, long-term solutions, and in a way a personal journey or a rite of passage for the Pelsups. And I'd like to mention or pick on the 10X concept that you just mentioned and take this to Ujjwal, because DHI has recently articulated an ambitious innovation strategy that, as part of DHI 10X framework. So can you share how this innovation fits into DHI's long-term vision and what is the design of this innovation or this strategy looks like? Right. Thank you. Thank you, Sonam. I think when you talk about DHI 10X, we cannot not talk about GMC, the vision of His Majesty, the 21st Century Economic Roadmap, the present government's 10X GDP by 2050. Then comes DHI 10X, But more importantly, or as importantly, is the private sector, if I may say, or the entrepreneurial sector. So we can look at it from at least from four quadrants, fourth sector, four quadrants group, four quadrants from GMC's angle as an economic development pattern for Bhutan. So when we created and designed the DHI 10X strategy, and as Phupre, you rightly mentioned, 10X is not about 10 times the revenue alone. It is 10 times the leadership, 10 times the mindset, 10 times the aspiration that we do. So hope we can, you know, take the whole journey together to be 10 times better in 10 years, to create an economy that is resilient. But that's the idea. So if you look specifically at DHI's 10X strategy, we have three fundamental strategies in that. The first one is to, you know, look at our portfolio companies. DHI having invested in 25 different companies, we operate in so many various sectors. There is so much more we can do in efficiency innovation there, which I'll talk about later. The second important strategy for us is the investment strategy. As a investment arm of the Royal Government of Bhutan, we are mandated to invest on behalf of the government, and we actually have a very, if I may say, ambitious plan of $40 billion plus of investment strategy. We need to be really creative and innovative in terms of financing this kind of capital that we require. And of course, of the 40 billion investment strategy, 26 plus billion is only for hydropower and solar, 20 gigawatt of hydropower and solar. We really need to be creative and innovative to really look for efficient capital around the world, a good capital around the world to really build this energy base and build this investment strategy. But then to come to the innovation strategy that, Sonam, you talked about, and to build a bridge, you know, between and amongst all the different actors in this innovation ecosystem that we are trying to catalyze for everybody to participate to build a resilient economy. DHI's innovation strategy, we have brought together seven actors to work together. So the seven actors, when I talk about seven actors, these are, you know, academicians, very important. These are innovators, where Pelsung really comes in. These are startup founders. So these three actors are very important to be brought into one congregation place, right? So, and then these are all global and local. We cannot innovate alone at the end of the day. So these three actors, we're trying to create an ecosystem where we can bring these three actors together. But we felt that just having these three actors are not enough. What are the other actors that needs to come in? Then we started experimenting 20, 30 different projects in our own capacity at DHI, which we have been doing for last 3 or 4 years, 5 years now. Out came the national digital identity on the vision of His Majesty, actually, that we are actually today the first sovereign government in the world to have a decentralized identity. It came out of this, you know, brewing innovation ecosystem that we create. But that's not enough, because we want our national startups and startups from around the world to come in and work with us together, which is happening with Hirad now joining us through GMC channel. We also created the Super Fab Lab, and with MIT, and we are doing a bunch of research in whether it's the voxel robotics project there, or the training of AI and ML there, or cutting a piece of 1 feet by 1 feet metal at sub-mm degree precision. So that kind of fabrication space is available there. And then finally, of course, the variable of creating a financing platform. Phupho, you were mentioning that's very expensive to fail in Bhutan. So we require a innovation fund. So the ecosystem of DHI also conceptualizes a multi-channel innovation fund, where we should have a lot of philanthropic donations, grant channel to really catalyze pre-seeding of ideas and seeding of ideas before we go into venture capital financing. And so that's the other instrument that we need to co-create together to ensure that we have more innovative ideas being pushed at the grassroots, so that eventually we can have venture capitalists, we can have mergers and acquisition, we can have IPOs. We eventually need to go there, but we need to start today to start creating this innovative model. Probably the last thing I will mention in DHI's innovation strategy, but trying to build a trying to co-create an ecosystem together for all of us to come into that ecosystem to create good solutions for the future and for benefit. I think we are also starting a DHI Innovate Accelerator within DHI. We bring in the experience of all the established companies, but we also bring in the experience of the innovation strategy together. Build a safe environment where you can test and fail. So this is exactly where PELSUBs come in. I mean, Bhutan Power Corporation or DGPC or Bhutan Telecom has a lot of operational experience. There's a lot to innovate to build next generation products there, which should go out of Bhutan. And hopefully the DHI Innovate Accelerator becomes that vehicle to collaborate together within DHI and with Fourth Sector Group, with GMC, with PELSUBs, all of us together to innovate for the industry, for benefit, to build innovation as a pillar of Bhutanese economy. Largely Bhutanese economy, we'll talk about hydropower, agriculture, tourism. I think it's time that with this conversation happening, with Hirat joining us, with GMC being the instrument of innovation in a certain way, I think we are poised to build innovation as a pillar of Bhutanese economy. And I'm very excited to see what we can do together. The Pelsung is recruiting an executive director. Pelsung Gardens of Prosperity is entering its next phase of institutional growth. They are seeking a full-time executive director to lead the organization at a national scale. This role carries complete operational responsibility, from strategy and team building to partnerships, program delivery, and long-term sustainability. The executive director will work closely with the board to ensure Pelsung remains aligned with Bhutan's broader development vision, including Gelephu Mindfulness City and 10X Bhutan. This is not an advisory or symbolic position. It is a hands-on leadership role for someone prepared to build and lead a high-performing institution. Applications are open till 20th January. For details on qualifications, responsibilities, and how to apply, please log on to www.pelsung.bt. The Yangchenphug Higher Secondary School invites bids from valid license holders to operate school cafeteria for the academic year 2026. For more details, please call 77141433 during office hours. The Royal Monetary Authority of Bhutan informs the general public that the submission and opening date for the supply of furniture and equipment has been extended to 20th of January 2026. Therefore, interested individuals can submit the tender documents within 20th January 2026 before 11 a.m., and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at surjaman@rma.org.bt or ugenl@rma.org.bt. Mr. Dechen Wangdi, blood group A positive, 32 years, from Dramitse Gewog under Mongar Dzongkhag, is suffering from the end-stage renal disease since December 2025. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and A positive are requested to call 17580710 or 17328636 for kidney donation. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, Affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Bhutan Telecom Limited notifies that the submission and opening for the compound lighting is extended to 22nd of January 2026 before 11 a.m. E-tender will be opened on the same day at 2 p.m. For details, please visit www.tender.bt or call 17862317 or 17112449 during office hours. The regional offices of Industry, Commerce and Employment of Gelephu, Trongsa and Mongar informs the general public that a regional job fair will be held on 14th of January 2026 at GT Park, Gelephu for one day only. The job fair provides an opportunity for job seekers to connect directly with private sector employers from various industries. Participants can attend on-the-spot interviews, receive career guidance, and explore available employment opportunities. The event will also feature local artist performances and cultural dance programs. The job fair is open to job seekers, pass-out students and fresh graduates, working professionals seeking new opportunities, and employers in need of manpower. For further information, the public may contact Choku Dorji at 17850167 or Kezang Wangmo at 17622432 or Karma Nyima at 77674924 or Sangay Wangmo at 17978646. The regional offices kindly invites all interested individuals to attend and make full use of this opportunity. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense.